ལྡན་བཀོད་པའི་རྒྱལ་ཁབ་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་འཕྲུལ་ཁང་ནང་ལས་རྒྱང་མཐོང་གི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ད་ཆ་ག་ས་གནས་ཁག་ལས་ཕར་གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་ད་རེས་ཀྱི་ལས་རིམ་ནང་ལུ་དང་པ་ར་གནས་ཚུལ་དང་གནམ་བཟང་ངན་དེ་བཟུམ་སྦེ་ར་གཟའ་སྐར་བཟང་ངན་ཏེ་མི་མང་གསལ་བསྒྲགས་དང་ལས་རིམ་འདི་ཚུ་ཕུལ་འོང་། ད་འདི་ཚུ་མ་ཕུལ་ཧེ་མ་གནས་ཚུལ་འདི་ཞུ་གེ། དཔལ་སྒྲོན་གྱི་གནས་ཚུལ་ཞུ་གེ། སྤ་རོ་ལུ་ཡོད་པའི་རྒྱལ་ཡོངས་འགྲེམས་སྟོན་ཁང་དང་ཤ་རི་འབྲིང་རིམ་སློབ་གྲྭ་གོང་མ་གཉིས་ཀྱིས་ཁ་ཙ་སློབ་གྲྭའི་འགྲེམས་སྟོན་ལས་རིམ་ཅིག་སྒོ་འབྱེད་འབད་ནུག། འགྲེམས་སྟོན་འདི་ནང་ལུ་སློབ་ཕྲུག་ཚུ་གིས་ཁོང་ར་གི་བཟའ་ཚང་ནང་འཁོད་ལས་ཅ་རྙིང་གངས་ཅན་ཚུ་ཁས་བླངས་ཀྱི་ཐོག་ལས་འབག་འོང་ཞིནམ་ལས་གསལ་སྟོན་འབད་དོ་ཡོདཔ་ཨིན་མས། ཏེ་འགྲེམས་སྟོན་འདི་ཡང་ལམ་སྲོལ་དང་སྲོལ་རྒྱུན་བཟངམ་ཚུ་མི་ཉམས་རྒྱུན་སྐྱོང་འཐབ་ནི་དང་བདག་དབང་ཡར་དྲག་བཏང་ནི་ནང་ལུ་ལྷན་ཐབས་འབད་ནི་གི་དོན་ལུ་ཨིན་མས། འགྲེམས་སྟོན་འདི་ནང་དང་ཕུ་ལས་ཀྱི་ཅ་ཆས་ཚུ་དང་ནང་རྟེན་བྱིན་ཅན་ཚུ་བདག་འཛིན་འཐབ་བཞག་མི་འདི་གིས་འབྲུག་རྒྱལ་ཁབ་ཀྱི་ཡར་རྒྱས་གོང་འཕེལ་གྱི་རིམ་པ་དང་ཧེ་མའི་གནས་སྟངས་ཚུ་ཤེས་ཚུགསཔ་ཨིན་མས། ཏེ་འགྲེམས་སྟོན་འདི་ནང་ཤ་རི་འབྲིང་རིམ་སློབ་གྲྭ་གོང་མའི་སློབ་ཕྲུག་ཚུ་གིས་ཁས་བླངས་ཀྱི་ཐོག་ལས་འབག་འོང་མི་ཅ་རྙིང་19་དེ་ཅིག་གསལ་སྟོན་འབད་ཡོདཔ་ད་འདི་ཚུ་ཡང་མང་ཤོས་ར་མི་རབས་བརྒྱུད་དེ་བདག་འཛིན་འཐབ་བཞག་བཞགཔ་ད་ལ་ལུ་མི་དབང་སྐུ་འཁོར་ཚུ་གིས་གནང་མི་གསོལ་རས་ཚུ་ཡང་ཡོདཔ་ཨིན་མས། སློབ་ཕྲུག་ཚུ་གི་གྲས་ལས་སྐྱེས་ལོ་15་ལང་མི་ཨ་མིར་རའི་གིས་རྣམ་ཅོ་ཅིག་ཡང་གསལ་སྟོན་འབད་བའི་བསྒང་ར་འདུག། 2000་དེམ་ཅིག་ཁར་ནི་ཐཱན་ཌར་སི་ཊ་རའིཀ་ཅིག་འབད་ཡི་པ་ལགས། ཏེ་ས་གོ་འདི་འབདཝ་ཅིག་མར་ཇང་སན་ཨིན་ལགས། ཏེ་ངེའི་ཨ་རྒས་འདི་མ་པ་ལས་ར་དཔའ་བོ་འབད་ནི་དེ་གིས་ཁོ་གིས་འདི་ཤེས་ཤེས་ནུག་པ་ལགས། ཡང་ཅ་ལ་ཁག་ཆེ་ཅིག་ར་འབད་འབདཝ་ཨིན་མས་ཟེར་ལགས། ཏེ་ཁོ་ར་ནི་ལྟ་བ་འགྱོཝ་ད་ལུ་ཐོབ་ཐོབ་མས་ལགས། ཅིག་ཁར་ཨ་ཙི་ཚ་ཏོག་ཏོ་སྦེ་དམར་སྦེ་སྡོད་སྡོདཔ་མས་ལགས། ཏེ་ཁོ་རའི་ཁྱིམ་ནང་འབག་འོང་སྟེ་ང་བཅས་ག་ར་ཨ་ནི་བལྟ་སྦེ་སྡོདཔ་ད་ལུ་ཏེ་ཨ་རྒས་སླབ་ས་འདི་འདི་རྣམ་ཅོ་དོ་ཨིན་མས་ཨ་ནི་བཟུམ་ཅིག་ཡང་སླབ་དེས་ལགས། ཏེ་འདི་2000་ལས་འགོ་བཙུགས་ད་ལྟོ་ཚུན་ཚོད་ཀྱི་བར་ན་ང་བཅས་ཆེ་ཤམ་ནང་ར་བཙུགས་བཞག་ཡི་ལགས། ད་རུང་སྐྱེས་ལོ་16་ལང་མི་བསོད་ནམས་གཡུ་སྒྲོན་གྱི་ཨ་རྒས་ཧེ་མ་ལོ་18་སྦེ་སྡོདཔ་ད་སྤྱི་ལོ་1978་ལུ་བལ་ལས་ཉོ་མི་རྟའི་སྲབ་ཐག་ཅིག་ཡང་གསལ་སྟོན་འབད་བའི་བསྒང་ར་འདུག། ད་རུང་སློབ་དཔོན་ཅིག་དང་ཁོང་རའི་བཟའ་ཚང་གིས་ཡང་འགྲེམས་སྟོན་འདི་ནང་རྗེ་མཁན་ཁྲི་རབས་39་པ་རྗེ་བློ་གྲོས་རྒྱལ་མཚན་གྱི་སྐུ་འདྲ་ཅིག་ཕུལ་ནུག། ཏེ་སློབ་དཔོན་འདི་གིས་འབད་བ་ཅིན་ལས་རིམ་འདི་ལས་བརྟེན་སློབ་ཕྲུག་ཚུ་གིས་རྒྱལ་རབས་དང་འབྲེལ་བའི་ལོ་རྒྱུས་དང་ཤེས་ཡོན་སྤེལ་ནི་ནང་འབྲེལ་གཏོགས་ལེགས་ཤོམ་སྦེ་འབད་ཚུགས་དོ་ཡོདཔ་སྦེ་བཤད་ཅི། ཏེ་ཨ་ནི་བཟུམ་སྦེ་ཧིསི་ཊོ་རི་གི་སབ་ཇེཀཊ་འདི་ཨ་ནི་བཟུམ་སྦེ་ལྷབ་པ་ཅིན་ཨ་ལུ་ཚུ་ལུ་གནམ་མེད་ས་མེད་སྤྲོ་བ་ཐོན་ནི་མས་པ་ལགས། ཏེ་ཁོང་ལུ་ཨེགསི་པི་རི་ཡེནསི་ཡང་མངམ་ཐོབ་ནི་མས། ཏེ་ཨ་ནི་གིས་ཁོང་གིས་ཨིན་ཇོའི་ཡང་འབདཝ་མས་ལགས། ཏེ་ཧིསི་ཊོ་རི་ཟེར་སླབ་ད་ཁོང་གིས་ཨ་ནི་སྦེ་དང་ཕུ་འབད་བ་ཅིན་འདི་ང་བཅས་ཀྱིས་ཨ་ནི་གཉིད་དུ་བཅས་པ་ཨ་ནི་སྦེ་སྡོད་པའི་ས་ཨ་ནི་བཟུམ་མནོཝ་མས་ལགས། ལེག་ཅར་མེ་ཐོཌ་སྦེ། ཏེ་ད་ཨ་ནི་བཟུམ་སྦེ་པི་ལེསི་བེསཌ་ཨེ་ཇུ་ཀེ་ཤཱན་སྦེ་བཏོན་སྦེ་འབད་བ་ཅིན་ཏེ་ཨ་ནི་ཀོ་ལེ་བོ་རེ་ཤཱན་དགོ་པས་ལགས་རྩ་བ་ར། དེ་མ་ཚད་བདུན་ཕྲག་ངལ་གསོ་གི་སྐབས་སློབ་ཕྲུག་ཚུ་གིས་འབག་འོང་མི་ཅ་རྙིང་ཚུ་གི་སྐོར་ལས་འགྲེལ་པ་རྐྱབ་ནིའི་གོ་སྐབས་ཚུ་ཡང་སློབ་ཕྲུག་ཁོང་ར་ཚུ་ལུ་ར་བྱིན་ཏེ་ཡོདཔ་ཨིན་མས། ད་ལྟོ་འདི་ང་བཅས་ཀྱི་ད་འགོ་དང་པ་ཨིན་ལགས། འདི་ད་འགོ་དང་པ་འབད་ནི་འདི་གིས་ང་བཅས་ཆུང་ཀུ་ཅིག་སྦེ་འགོ་བཙུགས་ཡི། ད་ཤུལ་ལས་འདི་ང་བཅས་ར་གི་ཨ་ནི་ སློབ་གྲྭ་ནང་ལས་ཕར་ང་བཅས་ར་གི་ན་གཞོན་ཚོགས་སྡེ་ཟེར་མི་འདི་ཡུཐ་ཀའུན་སིལ་འདི་ང་བཅས་ར་གི་ད་ལྟོ་ནཱ་ཤ་རི་འབྲིང་རིམ་སློབ་གྲྭ་ལས་འགོ་བཙུགསཔ་ཅིག་ཨིན། ད་ཨ་ནི་ཁོང་ལག་ལེན་འཐབ་སྟེ་གིས་སྦེ་ང་བཅས་རྒྱལ་ཁབ་ད་ང་བཅས་ར་གི་རྒྱལ་ཁབ་ནང་འཁོད་ཀྱི་སློབ་གྲྭ་འདི་ཚུ་ནང་ཡང་ང་བཅས་ཀྱིས་ཨ་ནི་བཟུམ་ད་ཁོང་འཁྱིད་འགྱོ་སྟེ་གིས་སྦེ་ཨ་ནི་བཟུམ་གཞི་བཙུགས་འབད་ནི་གི་ད་ལས་རིམ་ཡོད་ཟེར་ཞུ་ནི་ཨིན་ལགས། འགོ་དཔོན་ཚུ་གིས་སླབ་མིའི་ནང་ལས་རིམ་འདི་ལས་བརྟེན་ན་གཞོན་སློབ་ཕྲུག་ཚུ་གིས་བྱུང་རབས་ལུ་སྤྲོ་བ་བསྐྱེད་ཚུགས་པ་གིས་མ་ཚད་མི་སྡེ་དང་མཉམ་འབྲེལ་འབད་དེ་འབྲུག་གི་སྲོལ་རྒྱུན་བཟངམ་ཚུ་བདག་འཛིན་འཐབ་ནི་ནང་ལྷན་ཐབས་འབད་བའི་རེ་བ་འདུག། ཏེ་འགྲེམས་སྟོན་ལས་རིམ་འདི་ཟླཝ་གཅིག་གི་རིང་ལུ་འགོ་འདྲེན་འཐབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་ལུ་ན་གཞོན་ཚུ་གིས་སྲིད་བྱུས་དང་བཅའ་ཡིག་དེ་ལས་སྒྲིག་གཞི་དང་གཞི་བཀོད་ཚུ་གི་སྐོར་ལས་ལྷབ་དགོཔ་ཐོན་དོ་ཡོད་རུང་ཁྲིམས་ལུགས་ཚུ་བསྟར་སྤྱོད་འབད་བའི་སྐབས་ལུ་ཁོང་ལུ་སྟབས་མ་བདེཝ་རྐྱངམ་ཅིག་ཐོན་དོ་ཡོདཔ་ཨིན་མས། དེ་གིས་སྦེ་ཁོང་ན་གཞོན་ཚུ་གིས་འབད་བ་ཅིན་གནས་སྟངས་འདི་བསྒྱུར་བཅོས་འབད་དགོཔ་འདུག་ཟེར་བཤད་ཅི། དེ་ཡང་ཁོང་ཆ་ཁྱབ་ལུ་སྲིད་བྱུས་ཀྱི་ཁེ་ཕན་ཚུ་ཐད་ཀར་དུ་འོང་ནི་གི་དོན་ལས་སྲིད་བྱུས་ཚུ་བརྩམ་མི་གི་སྐབས་ལས་ར་ཁོང་ཆ་ཁྱབ་ཡང་གྲལ་གཏོགས་འབད་དེ་ན་གཞོན་དང་འབྲེལ་བའི་སྲིད་བྱུས་ཚུ་བརྩམ་དགོཔ་འདུག་ཟེར་ཨིན་མས། སྲིད་བྱུས་ཀྱི་གོ་བརྡའི་ལས་རིམ་ནང་ན་གཞོན་གྲལ་གཏོགས་འདི་ཡར་དྲག་གཏང་ནི་གི་དོན་ལས་ན་གཞོན་སྲིད་བྱུས་ཀྱི་གྲོས་འཛོམས་ནང་མཐོ་རིམ་སློབ་གྲྭའི་སློབ་ཕྲུག་ཚུ་དང་འབྲེལ་ཡོད་ལས་སྡེ་ཚུ་འཛོམས་ནུག། ཏེ་གྲོས་འཛོམས་ནང་སྲིད་བྱུས་ཚུ་བརྩམ་པའི་སྐབས་ན་གཞོན་གྲལ་གཏོགས་འདི་ཚད་གཅིག་ལས་བརྒལ་མེད་མི་དང་གྲོས་བསྟུན་མ་འབད་མི་ལུ་བརྟེན་སྲིད་བྱུས་བསྟར་སྤྱོད་འབད་ནི་དང་དེ་གི་གྲུབ་འབྲས་ཚུ་ལུ་ཐོ་ཕོག་དོ་ཡོད་པའི་སྐོར་ལས་གཙོ་རིམ་བཟུང་ནུག། ད་རུང་གྲོས་འཛོམས་ནང་གྲལ་ཁར་གཏོགས་མི་སློབ་ཕྲུག་ཚུ་གིས་འབད་བ་ཅིན་སྲིད་བྱུས་ཚུ་བརྩམ་པའི་ནམ་དུས་ལུ་ན་གཞོན་ཚུ་ཐད་ཀར་དུ་གྲལ་གཏོགས་འབད་བཅུག་དགོཔ་འདུག་ཟེར་བཤད་ཅི། ང་གིས་འབད་བ་ཅིན་ཏེ་ང་བཅས་ཀྱི་སྲིད་བྱུས་དང་ཏེ་ཨ་ནི་དང་འབྲེལ་བའི་གི་ཏེ་ལས་རིམ་འདི་ཚུ་ནང་ཕར་ཏེ་ང་བཅས་ན་གཞོན་འདི་ཚུ་གིས་ཏེ་གནམ་མེད་ས་མེད་ཅིག་གོ་སྐབས་མི་ཐོབ་པས་ཟེར་ཞུ་ནི་སྦེ་ཨིན་ལགས། ཏེ་ག་ཅི་སྦེ་ཟེར་བ་ཅིན་ཏེ་ད་ང་བཅས་ཀྱི་སྲིད་བྱུས་འདི་བརྩམ་པའི་སྐབས་སུ་ལུ་ཏེ་ད་རང་རྐྱང་གི་བསམ་འཆར་ཨིན་ལགས། ཏེ་དེ་བཟུམ་སྲིད་བྱུས་འདི་ཚུ་བརྩམ་པའི་སྐབས་སུ་ལུ་ཏེ་ད་སྲིད་བྱུས་དཔེ་འབད་བ་ཅིན་ད་ན་གཞོན་དང་འབྲེལ་བའི་གི་སྲིད་བྱུས་འདི་བརྩམ་པའི་སྐབས་སུ་ལུ་ཏེ་ང་བཅས་ན་གཞོན་ཚུ་གི་བསམ་འཆར་དང་དེ་ལས་ང་བཅས་ན་གཞོན་ཚུ་གིས་ཏེ་ག་ཅི་ཚོར་དོ་ག་ཏེ་ག་ཅི་མྱོང་དོ་ག་ལགས། ཏེ་ཨ་ནི་འདི་ཚུ་ཏེ་ང་བཅས་ལུ་དྲི་བ་དྲིས་ལན་གྱི་ལས་རིམ་དང་ཏེ་དེ་བཟུམ་གྱི་ད་རིས་ཀྱི་ལས་རིམ་བཟུམ་ཏེ་འགོ་འདྲེན་འཐབ་ཚུགས་པ་ཅིན། ད་ཨ་ནེམ་ཅིག་ལམ་ཐག་རིང་ས་ལས་འོང་སྦེ་ད་རང་གིས་མནོ་མི་འདི་སྒྲུབ་མ་ཚུགས་རེ་བ་འདི་སྐོང་མ་ཚུགས་པ་ཅིན་འདི་ད་སེམས་ཡང་ཤི་ནི་མས། ཨ་ཙི་བློ་ཡང་ཕམ་ནི་མས། ཨ་ནི་འབད་ནི་འདི་གིས་ད་ད་རིས་ཀྱི་ཐད་ཁར་ལྷོདཔ་ད་འདི་ང་བཅས་ཕར་ལུ་འབད་བ་ཅིན་འདི་སི་ཊའི་ཕེནཌ་གི་ཅིག་དང་ཨིན་ཕ་སི་ཊ꯭ꯔག་ཅར་གྱི་ཅིག་གིས་ང་བཅས་ཀྱི་ནང་འོང་ལས་ཏེ་གཅིག་ཁར་སྦེ་ད་ང་བཅས་ཀྱི་ནང་ལུ་ཨ་ནི་བཟུམ་པོ་ལི་སི་ནང་ལུ་བཅའ་མར་གཏོགས་སྦེ་འབདཝ་ད་ལུ་ད་ང་བཅས་ཀྱི་རེ་བ་ཅིག་ཏེ་བསྐྱེད་ར་བསྐྱེད་དོ་ལགས། ཏེ་འགོ་དཔོན་ཚུ་གིས་སླབ་མིའི་ནང་དེ་བཟུམ་གྱི་གྲོས་འཛོམས་ལས་བརྟེན་ན་གཞོན་ཚུ་ལུ་སྲིད་བྱུས་ཚུ་བརྩམ་ནི་ནང་གོ་སྐབས་ཚུ་བྱིན་ཚུགས་ཟེར་ཨིན་མས། ད་རིས་ནཱ་ན་གཞོན་ཚུ་གིས་ཞུ་མི་ཚུ་ག་ར་ཏེ་ཁོང་ར་གི་གནས་སྟངས་དང་འཁྲིལ་བའི་གི་དཀའ་ངལ་ཚུ་ཞུ་ཡི་པ་ལགས། ཏེ་ཁོང་ར་གི་ཀོ་ལེཇ་དང་ཚུ་ནང་ལུ་ག་དེ་སྦེ་ཡོད་དཀའ་ངལ་ཚུ། དེ་ཚུ་ད་ད་རིས་ཁོང་ནཱ་བཞུགས་སྦེ་དེ་སྦེ་རྫོགསཔ་ཨིན་ན་ཟེར་མེན་ལགས། གཙོ་བོ་དམིགས་ཡུལ་འདི་ཁོང་གིས་ཞུ་མི་འདི་ང་བཅས་ཀྱི་ཌེ་ཊ་ཏེ་ཨིན་ཕོར་མེ་ཤཱན་ཚུ་ག་ར་ཧིང་སངས་ས་སྦེ་བཙུགས་སྦེ་ཏེ་ལོག་སྟེ་ཏེ་ང་བཅས་ཀྱི་རྒྱལ་ཡོངས་ཚོགས་སྡེ་རྒྱལ་ཡོངས་ཚོགས་འདུ་དེ་ཏེ་ཁོང་ར་Royal University of Bhutan ཏེ་ང་བཅས་ཤེས་རིག་ལྷན་ཁག་ཏེ་འབྲེལ་བ་ཡོད་པའི་གི་ཏེ་ལས་སྡེ་ལས་ཁུངས་ཏེ་ང་བཅས་གཞུང་མིན་ལས་ཚོགས་འདི་ཚུ་ནང་ཕྱག་ལཱ་གནང་མི་ག་ར་ལུ་བཀྲམ་སྤེལ་ཅིག་འབད་ནི་ཨིན་ཟེར། ན་གཞོན་དབང་ཆ་ལས་སྡེ་གིས་འགོ་འདྲེན་འཐབ་མི་གྲོས་འཛོམས་འདི་གིས་ལཱ་གཡོག་གི་གོ་སྐབས་ཚུ་བཟོ་སྟེ་ན་གཞོན་ལཱ་གཡོག་མེད་པའི་དཀའ་ངལ་སེལ་ནི་དང་ལག་རྩལ་ཤེས་ཡོན་ཡར་དྲག་གཏང་ནི་དེ་ལས་ཚོང་ལཱ་གོང་འཕེལ་གཏང་ནི་ནང་གཙོ་བོ་བཏོན་དོ་ཡོདཔ་ཨིན་མས། ཏེ་གྲོས་འཛོམས་འདི་མཇུག་བསྡུ་མི་དང་བསྟུན་ན་གཞོན་ཚུ་གིས་བཤད་མི་ནང་དེ་བཟུམ་གྱི་གྲོས་འཛོམས་ཚུ་འཕྲོ་མཐུད་དེ་ར་འགོ་འདྲེན་འཐབ་སྟེ་ཁོང་ཆ་ཁྱབ་ཀྱིས་ཡང་སྲིད་བྱུས་ཚུ་བརྩམ་ནི་ནང་གྲལ་ཁར་གཏོགས་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་རན་ཏོག་ཏོ་ཅིག་དང་ཡང་ཅིན་ཤུགས་སྦེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ས་གནས་ལ་ལུ་ཅིག་ནང་ལུ་གློག་བཀྱེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་གསུམ་པའི་གི་ཚེས་13་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསརཔ་བཀོད་ནི་ཁྱིམ་གསརཔ་ནང་ལུ་འཛུལ་ནི་ལེགས་པའི་གི་དོན་འགྲུབ་འབད་ནི་སྡོད་གནས་སྤོ་ནི་དང་གོང་མའི་ཞབས་སར་བཅར་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་ལྷ་སྲུང་གསོལ་ནི་དང་ཨ་ལུ་གི་རྩེད་འགྲན་འབད་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་དེ་ལས་ཕྱི་རུ་ཆུ་ཚོད་5་དང་སྐར་མ་37་ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་གསུམ་པའི་གི་ཚེས་14་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་ལྷ་སྲུང་གསོལ་ནི་དང་གོ་གནས་གསརཔ་གྱོན་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་ཞིང་ཁར་སོན་བཏབ་ནི་དང་ཏེ་ཚོང་ལཱ་གསརཔ་འགོ་བཙུགས་ནི་ས་ཐག་རིང་སར་ལམ་འགྲུལ་འབད་ནི་དང་དམག་དཔོན་གསརཔ་གྱོན་ནི་དམག་སྦྱོང་འགོ་བཙུགས་ནི་དེ་ལས་ལེགས་པའི་གི་བསྟུན་གྲོས་འབད་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འདི་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ན། རྒྱལ་སྲུང་ལྟེ་བ་གི་ཁ་ཐུག་ལས་རྒྱལ་སྲུང་སྦྱོང་བརྡར་སྤྱི་ལོ་2027གྱི་དོན་ལུ་སྤྱི་ཟླ་ལྔ་པའི་སྤྱི་ཚེས་1ལས་སྤྱི་ཟླ་བདུན་པའི་སྤྱི་ཚེས་30ཚུན་གྱི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། དེ་ཡང་སྤྱི་ལོ་2005ལུ་སྐྱེས་མི་དང་དེ་ལས་སྤྱི་ལོ་2006དང་བདུན་ནང་སྐྱེས་ཏེ་སྤྱི་ལོ་2026གི་ཤོག་ཐེངས་ཀྱི་སྐབས་ལས་ཕྱིར་འགྱངས་ལུས་མི་སྤྱི་ལོ་2008ལུ་སྐྱེས་མི་སྤྱི་ལོ་2008ཀྱི་ཤུལ་ལས་སྐྱེས་མི་སློབ་ཕྲུག་ད་ལྟོ་སློབ་རིམ་12པ་ནང་ཤེས་ཡོན་སྦྱང་མི་ཡང་ན་དེ་དང་མཉམ་པའི་སྤྱི་ལོ་2026གི་སློབ་དུས་ནང་ཤེས་ཡོན་སྦྱང་མི་ཚུ་གིས་ཐོ་བཀོད་འབད་གནང་ཟེར་ཨིན་མས། གྲོགས་རམ་དང་དྲི་དཔྱད་ཀྱི་དོན་ལུ་གཤམ་གསལ་གྱི་མི་ངོམ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ཐོ་བཀོད་འགོ་དཔོན་དང་གཅིག་ཁར་17172828དང་དམག་ཞུ་འགོ་དཔོན་དང་གཅིག་ཁར་174_2601 ཡང་ན་སྤྱོད་ཁྲལ་དགོངས་ཡངས་ཨང་2_24དང་གློག་འཕྲིན་ཁ་བྱང་info@ns.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བཞི་པའི་སྤྱི་ཚེས་7ལས་གོ་ཧ་ཊི་བརྒྱུད་དེ་སྤ་རོ་ལས་སིང་ག་པོར་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་KB540འདི་གིས་བདུན་ཕྲག་ཨ་རྟག་ར་གཟའ་ལྷགཔ་ལུ་སྤ་རོ་ལས་དྲོ་པ་ཆུ་ཚོད་8དང་སྐར་མ་30ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་55ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9དང་སྐར་མ་35ལུ་འཕུར་འགྲུལ་འབད་དེ་སིང་ག་པོར་ལུ་ཕྱི་རུ་ཆུ་ཚོད་4དང་སྐར་མ་25ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་KB541འབད་མི་དེ་གིས་བདུན་ཕྲག་ཨ་རྟག་ར་གཟའ་ཕུརཔ་ལུ་སིང་ག་པོར་ལས་དྲོ་པ་ཆུ་ཚོད་6ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་10ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་8དང་སྐར་མ་50ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10དང་སྐར་མ་15ལུ་ལྷོད་ནི་ཨིན་མས། སྤ་རོ་རྫོང་ཁག་བདག་སྐྱོང་དང་གཞིས་ཆགས་ལས་ཁུངས་གཉིས་མཉམ་འབྲེལ་གྱི་ཐོག་ལས་ས་ཡི་ཇོ་བདག་དང་འབྲུག་རྒྱལ་སྡིངས་ཁ་ས་གནས་ས་ཁོངས་འཆར་གཞིའི་འོག་ལུ་རྩིས་མི་ཡོངས་ཀྱིས་མི་མང་གྲོས་བསྟུན་ཞལ་འཛོམས་ཐེངས་གཉིས་པའི་ནང་ལུ་གྲལ་གཏོགས་འབད་གནང་ཟེར་ཨིན་མས། གྲོས་བསྟུན་ཞལ་འཛོམས་འདི་ཡང་སྤྱི་ཟླ་བཞི་པའི་སྤྱི་ཚེས་30་དྲོ་པ་ཆུ་ཚོད་9ལས་ལུགས་གཉིས་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིནམ་ད་ཁ་གསལ་གྱི་དོན་ལུ་སྤ་རོ་རྫོང་ཁག་བདག་སྐྱོང་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བཟོ་སྐྲུན་དང་འཛིན་སྐྱོང་གི་རིན་བསྡུར་ཁག་དག་པ་ཅིག་ཡོད་མི་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་ལྔ་པའི་སྤྱི་ཚེས་8ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་343434དང་ཐད་ཀར་ཨང་1818ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཁབ་འདི་རིག་པ་ཅན་དང་ཉེན་སྲུང་ཅན་དེ་ལས་མི་སྡེ་གནས་སྟངས་ཡང་སྒྲིང་སྒྲིང་སྦེ་ཡར་རྒྱས་འགྱོ་བའི་སྒང་ར་ཡོདཔ་ཨིན། འདི་བཟུམ་མའི་འཆར་སྣང་ལུ་རྒྱབ་སྐྱོར་འབད་ནིའི་དོན་ལུ་གཞིས་ཆགས་ལས་ཁུངས་ཀྱིས་བཟོ་སྐྲུན་གནང་བའི་ལམ་ལུགས་ཡང་ཅིན་CAS ཟེར་མི་ལོག་ཐོ་གཞི་སྟེགས་ཅིག་བཟོ་སྟེ་འདུག། དེ་ཡང་སྒྲིང་ཁྱིམ་གྱི་གནང་བ་ལེན་ནི་བཟོ་སྐྲུན་འབད་བའི་སྒང་ཡོད་པའི་བཟོ་སྐྲུན་གྱི་ལྟ་རྟོག་དང་ནན་ལག་ཁྱེར་སྤྲོད་ནིའི་བྱ་རིམ་ཚུ་ཡར་དྲག་གཏང་ནིའི་དོན་ལུ་དམིགས་ཏེ་བཟོ་བཀོད་འབདཝ་ཨིན་མས། ཞུ་ཡིག་ཕུལ་མི་ཡང་ན་ལག་ལེན་འཐབ་མི་ཚུ་གིས་དང་པ་ར་རྒྱལ་ཡོངས་ཨང་ཅན་ངོ་རྟགས་ལག་ལེན་འཐབ་སྟེ་ནང་འཛུལ་འབད་དགོ། དེ་ལས་མི་ངོམ་དེ་རིམ་ལུགས་ནང་ལུ་རང་བཞིན་གྱིས་ཐོ་བཀོད་འབད་འགྱོ་འོང་། ཤུལ་ལས་ནང་འཛུལ་འབད་ནིའི་དོན་ལུ་ལག་ལེན་པའི་མིང་དང་གསང་ཡིག་དེ་ལག་ལེན་འཐབ་སྟེ་འབད་བཏུབ། རང་གིས་ཞུ་ཡིག་བཙུགས་ཡོད་མི་དེ་རྗེས་ལས་ལས་འཛིན་ལུ་བཏང་ཞིནམ་ལས་གནང་བའི་བྱ་རིམ་ཚུ་དེ་འཕྲོ་ལས་འགོ་བཙུགསཔ་ཨིན། CAS་དེ་དེང་སང་འཕྲུལ་རིག་དང་འབྲེལ་བའི་བྱ་རིམ་ཅིག་ཨིནམ་ལས་མགྱོགས་དྲགས་དང་དྭངས་གསལ་ཅན་སྦེ་ལག་ལེན་འཐབ་ནི་ལུ་ཁེ་ཕན་ཡོད། CAS་ཀྱིས་ཞབས་ཏོག་ག་ཅི་ར་སྤྲོད་སྨོ་ཟེར་བ་ཅིན། དང་པ་འཆར་གཞི་བརྡ་དོན། འཆར་གཞི་བརྡ་དོན་ལས་རིམ་འདི་འཆར་གཞི་ཆོག་ཐམ་གྱི་དོན་ལུ་ཞུ་ཡིག་མ་ཕུལ་བའི་ཧེ་མ་ཞུ་བ་ཕུལ་མི་གིས་སའི་ཐོག་ལུ་ག་ཅི་འབད་ཆོགཔ་ཨིན་ན་ཧ་གོ་ཐབས་ལུ་CAS་བརྒྱུད་དེ་བྱིན་མི་གདམ་ཁ་ཅན་གྱི་ངན་འགྲོ་གི་འབྲེལ་མཐུན་ཞབས་ཏོག་ཅིག་ཨིན། ཞུ་ཡིག་ཕུལ་མི་གིས་འཆར་གཞི་ཆོག་ཐམ་གྱི་དོན་ལུ་ཐད་ཀར་དུ་ཞུ་ཚིག་ཕུལ་ནི་ཨིན་པ་ཅིན་གོང་གི་ལས་རིམ་འདི་མ་བཏང་རུང་བཏུབ། གཉིས་པ་འཆར་གཞི་ཆོག་ཐམ། གྲོས་འཆར་བཀོད་ཡོད་པའི་གོང་འཕེལ་གྱི་དོན་ལུ་ས་ཆ་ལག་ལེན་འཐབ་ནི། ས་ཁོངས་བཟོ་ནི། གདོང་ལེན་འབད་ནི། ས་ཁོངས་ཞི་འཇམ་གྱི་ཚད་གཞི། རིང་ཚད་ཀྱི་མཚམས་ཚད། ནད་ཉེན་ས་ཁོངས་དང་ངལ་སེལ་བཀག་དམ་ཚུ་ངེས་གཏན་བཟོ་ནི་གི་དོན་ལུ་ངེས་པར་དུ་ཆ་འཇོག་འབད་དགོ། ག་དེམ་ཅིག་སྦེ་ཞུ་བ་ཕུལ་མི་དེ་ཇོ་བདག་མེན་པ་ཅིན་ས་ཆ་གི་ཇོ་བདག་གིས་རྒྱལ་ཡོངས་ཨང་ཅན་ངོ་རྟགས་བརྒྱུད་དེ་གནང་བ་བྱིན་དགོ། གསུམ་པ་བཟོ་བཀོད་ཆོག་ཐམ། སྒྲིང་ཁྱིམ་ཆ་ཚང་གི་ཆོག་ཐམ་མ་ཞུ་བའི་ཧེ་མ་བཟོ་བཀོད་དང་བཟོ་རིག་གི་དཔེ་རིས་ཚུ་ངོས་ལེན་འབད་ནིའི་དོན་ལུ་ལས་རིམ་གསརཔ་ཅིག་CAS་ནང་བཙུགས་ཏེ་ཡོད། བཟོ་བཀོད་ཆོག་ཐམ་དང་སྒྲིང་ཁྱིམ་ཆོག་ཐམ་གྱི་དོན་ལུ་BCTA་གི་རིམ་ལུགས་ནང་ཐོ་བཀོད་འབད་ཡོད་པའི་མཁས་རིག་གི་ལཱ་འབད་མི་ཚུ་རྐྱངམ་ཅིག་གདམ་ཁ་རྐྱབ་བཏུབ། དེ་འབདཝ་ལས་འབྲེལ་མཐུན་པ་ག་ར་གིས་ཐོ་བཀོད་འབད་དགོ། བཞི་པ་སྒྲིང་ཁྱིམ་ཆོག་ཐམ། སྒྲིང་ཁྱིམ་བཟོ་སྐྲུན་གྱི་ལཱ་འདི་འཕྲུལ་རིག་གི་དཔེ་རིས་དང་བཟོ་ལས་ཀྱི་རྩིས་ཁྲ་དེ་ལས་ཉེན་སྲུང་གཡོག་མི་དང་སྒྲིག་གཞི་དང་འབྲེལ་བའི་དགོས་མཁོ་ཚུ་སྒྲིག་གཞི་ལུ་གནས་ཡོདཔ་དོན་གཅོད་འབད་བའི་ཤུལ་ལུ་ངེས་པར་དུ་གནང་བ་བྱིན་དགོ། ལྔ་པ་ཟ་ཁང་གི་འཕྲུལ་རིག་ཉོག་མེད་ལྟ་བཤལ་ཆོག་ཐམ་དང་དྲག་ཤུགས་ཀྱི་ཚད་གཞི་བཟོ་སྐྲུན་ཆོག་ཐམ་ཡང་ཅིན་འབྲེལ་ཡོད་ཀྱི་ཆོག་ཐམ་ཚུ་མ་སྤྲོད་པའི་ཧེ་མ་སྐར་རྟགས་1་དང་2་འབད་མི་ཟ་ཁང་སྐར་རྟགས་3་ལས་5་འབད་མི་ཟ་ཁང་ལྟ་བཤལ་གྱི་གནས་ཚད་ཡོད་མི་ཟ་ཁང་དང་གུར་སྡོད་གནས་ཚུ་བརྩིས་པའི་ཟ་ཁང་གཞི་བཙུགས་ཀྱི་ལཱ་གཡོག་ག་ར་གི་དོན་ལུ་ངེས་པར་དུ་འཕྲུལ་རིག་ཉོག་མེད་དགོ། དྲུག་པ་འབད་བའི་བསྒང་ཡོད་པའི་བཟོ་སྐྲུན། སྒྲིང་ཁྱིམ་བཟོ་སྐྲུན་གྱི་ཞིབ་དཔྱད་དང་ལྟ་རྟོག་གི་ལཱ་ཚུ་ངོས་ལེན་འབད་ཡོད་པའི་ཆོག་ཐམ་དང་འཁྲིལ་ཏེ་འབདཝ་ཨིནམ་ངེས་གཏན་བཟོཝ་ཨིན། བདུན་པ་ཉེན་ལག་ཁྱེར། སྒྲིང་ཁྱིམ་འདི་ཉེན་སྲུང་ཅན་དང་བཟོ་སྐྲུན་གྱི་ཤུལ་ལས་ལག་ལེན་འཐབ་ནིའི་དོན་ལུ་གྲ་སྒྲིག་ཡོད་པའི་གནང་བ་ཨིན། བརྒྱད་པ་སྒྲིང་ཁྱིམ་ལེགས་བཅོས། ད་ལྟོ་འབད་བའི་བསྒང་ཡོད་པའི་བཟོ་སྐྲུན་གྱི་ལཱ་ཚུ་ཧེ་མ་ལས་སྒྲིང་ཁྱིམ་བཟོ་ནིའི་ཆོག་ཐམ་ཡོད་པའི་སྐབས་ལུ་བསྒྱུར་བཅོས་འབད་ནི་གི་གནང་བ་ཨིན། ཁྱིམ་རྐྱབ་ཡོད་པའི་ས་ཁོངས་ས་ཁོངས་ཞི་འཇམ་གྱི་ཚད་གཞི་ས་ཐང་གི་ཁྱབ་ཚད་ཡང་ན་བཟོ་བཀོད་ལུ་གནོད་པ་མེད་པ་ཅིན་ཁྱིམ་གྱི་ནང་ལོགས་དང་ཡང་ཅིན་བསྒྱུར་བཅོས་ཆུང་ཀུ་ཅིག་རྐྱངམ་ཅིག་འབད་ཆོག། སི་ཨེ་ཨེསི་གིས་ཤོག་གུའི་ལཱ་ཚུ་མར་ཕབ་འབདཝ་མ་ཚད་དུས་ཚོད་འཕྲོ་བརླག་མི་འགྱོ་ནི་དང་གཞུང་སྐྱོང་ལེགས་ཤོམ་སྦེ་ཡར་དྲག་བཏང་ཚུགས་ནི་གི་དོན་ལུ་གསར་གཏོད་དང་འགན་འཁྲི་གཅིག་ཁར་འབག་འོང་མི་ཁ་གསལ་སྦེ་མཁྱེན་ནི་གི་དོན་ལུ་ཡོངས་འབྲེལ་འཆར་སྒོ་www.moit.gov.bt གི་ཐོག་ལས་ནང་འཛུལ་འབད་ནི་དང་ཡང་ན་ང་བཅས་ཀྱི་རྩིས་ཁྲལ་དགོངས་ཡངས་ཀྱི་ཨང་གྲངས་དང་གཅིག་ཁར་འབྲེལ་བ་འཐབ་གནང་། ངན་ལྷད་བཀག་སྡོམ་ལྷན་ཚོགས་ཀྱིས་འབྲེལ་ཡོད་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ལོ་2025ལོའི་ནང་མི་ངོམ་25492ཐོ་བཀོད་གྲུབ་ཡོད་པའི་རྒྱུ་དངོས་གསལ་སྟོན་འབད་དགོ་མི་ལས་ད་ལྟོ་ཚུན་23386རྐྱངམ་ཅིག་གིས་ནང་སོའི་རྒྱུ་དངོས་གསལ་སྟོན་འབད་ཡོདཔ་ད་གཞན་2106དེ་ཅིག་གིས་གསལ་སྟོན་མ་འབད་བར་ཡོདཔ་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་འབྲུག་མི་ངོ་རྐྱང་ཚུ་གིས་ཀེ་བ་དང་སི་ཊྲས་ཐོན་སྐྱེད་ཀྱི་དོན་ལུ་སོ་ནམ་རྒྱ་སྐྱེད་ལམ་ལུགས་དབྱེ་ཞིབ་འབད་ནི་དང་ཁྱད་པར་ངོས་འཛིན་འབད་དེ་ཞབས་ཏོག་སྤྲོད་ཐངས་ཚུ་སྒྲིང་སྒྲིང་བཟོ་ནི་གི་དོན་ལུ་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། གྲོས་འཆར་ཡི་གུ་ཚུ་སྤྱི་ཟླ་5པའི་སྤྱི་ཚེས་4ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.moal.gov.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་ཤེས་རབ་g@moal.gov.bt དང་སྐལ་བཟང་དབང་མོ་@moal.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། སྤུངས་ཐང་ཁ་རྫོང་ཁག་བཀྲ་ལོ་རྒེད་འོག་དཔལ་རི་རྡོ་རྗེ་གདན་ནོར་བུ་སྒང་སློབ་གྲྭ་ནང་ལུ་རྒྱལ་ཁབ་ཀྱི་ཞི་བདེ་དང་མི་དབང་སྐུ་འཁོར་ལྷན་རྒྱས་རྣམས་སྐུ་ཚེ་བརྟན་ཐབས་ལུ་དམིགས་ཏེ་ལོ་ལྟར་མ་ཎི་དུང་སྒྲུབ་བསགས་གནང་ནི་དང་བཀའ་འགྱུར་དག་ས་ལྷག་གནང་སྲོལ་ཡོད་མི་དེ་རང་ཟླ་3པའི་ཚེས་16ལས་20ཚུན་བསགས་གནང་ནི་ཨིནམ་ལས་མ་ཎི་བགྱང་ནི་གི་ཐུགས་འདོད་ཡོད་མི་ཚུ་ཞལ་ཆས་དང་ཞལ་རས་དེ་ལས་གཟིམ་ཆས་ཚུ་བསྣམས་ཏེ་གོང་གི་ཚེས་གྲངས་ཁར་བྱོན་གནང་ཟེར་ནུབ་སྒང་སློབ་གྲྭའི་བླམ་གིས་ཞུ་བ་འབདཝ་ཨིན་མས། དད་ཅན་གྱི་མི་སེར་ཡོངས་གསོལ་ཚོགས་དང་གསོལ་ཇ་དྲང་ནི་གི་ཐུགས་འདོད་ཡོད་མི་ཚུ་གིས་171411་4ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་འབྲུག་མི་ངོ་རྐྱང་ཚུ་གིས་རྒྱལ་ཡོངས་སྔོ་ཚལ་གོང་འཕེལ་ལྟེ་བའི་དོན་ལུ་འཕྲུལ་རིག་ཞབས་ཏོག་སྤྲོད་ནི་གི་དོན་ལུ་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། གྲོས་འཆར་ཡི་གུ་ཚུ་སྤྱི་ཟླ་5པའི་སྤྱི་ཚེས་4ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.moal.gov.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་ཤེས་རབ་g@moal.gov.bt དང་སྐལ་བཟང་དབང་མོ་@moal.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། བཀྲ་ཤིས་གཡང་རྩེ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ལོ་ལྟར་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཐེངས་22པ་དེ་རང་ཟླ་3པའི་ཚེས་15ལས་19སྤྱི་ཟླ་5པའི་སྤྱི་ཚེས་1ལས་5ཚུན་ཉིན་གྲངས་ལྔའི་རིང་ལུ་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་མཆོག་གི་དབུ་བཞུགས་ཀྱི་ཐོག་དགེ་སློང་ཞལ་གྲངས་200ལྷག་ཙམ་གྱིས་རྟེན་བཟང་མཆོད་རྟེན་སྐོར་ར་ལུ་སྦེ་ཚོགས་གནང་སྟེ་སྤྱི་ཟླ་5པའི་སྤྱི་ཚེས་6ལུ་བཀའ་དབང་གནང་སྟེ་གྲོལ་གནང་ནི་ཨིནམ་ལས་དད་ཅན་གྱི་མི་སེར་ཡོངས་ཐུགས་སྨོན་གནང་བར་བྱོན་གནང་ཟེར་མས། དེ་དང་གཅིག་ཁར་སྨོན་ལམ་ཆེན་མོ་ཚོགས་པའི་སྐབས་ལུ་དད་ཅན་གྱི་སྦྱིན་བདག་ཡོངས་ཀྱིས་ཚོགས་ཟས་རེ་ཕུལ་ནི་གི་དང་འདོད་ཡོད་པ་ཅིན་ཚོང་ཁང་ནང་ལས་ཐོབ་པའི་ཁ་ཟས་ཀྱི་རིགས་མེན་པར་ཤིང་འབྲས་དང་རང་གི་ཁྱིམ་ནང་གཙང་སྦྲ་དང་ལྡན་པའི་སྒོ་ལས་བཟོ་བཟོ་བའི་ཁ་ཟས་ཀྱི་རིགས་རྣམས་ཕུལ་གནང་ཟེར་མས། ཁ་གསལ་གྱི་དོན་ལུ་རབ་བརྟན་སློབ་དྲུང་ཆེན་དང་གཅིག་ཁར་17992410དང་ཡང་ཅིན་སྲོལ་འཛིན་འགོ་དཔོན་དང་གཅིག་ཁར་17495597ནང་ལུ་འབྲེལ་བ་མཛད་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་འབྲུག་མི་ངོ་རྐྱང་ཚུ་གིས་སི་ཊྲས་ཨོར་ཌི་ནནསི་གི་ཕན་ནུས་བརྟག་དཔྱད་དང་འཐབ་ཇུས་གོང་འཕེལ་གྱི་ཐབས་ལམ་ཚུ་འགོ་འདྲེན་འཐབ་ནི་གི་དོན་ལུ་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། གྲོས་འཆར་ཡི་གུ་ཚུ་སྤྱི་ཟླ་5པའི་སྤྱི་ཚེས་4ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.moal.gov.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་ཤེས་རབ་g@moal.gov.bt དང་སྐལ་བཟང་དབང་མོ་@moal.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་སྲུང་ལྟེ་བ་གི་ཁ་ཐུག་ལས་རྒྱལ་སྲུང་སྦྱོང་བརྡར་སྤྱི་ལོ་2027གྱི་དོན་ལུ་སྤྱི་ཟླ་5པའི་སྤྱི་ཚེས་1ལས་སྤྱི་ཟླ་7པའི་སྤྱི་ཚེས་30ཚུན་གྱི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། དེ་ཡང་སྤྱི་ལོ་2005ལུ་སྐྱེས་མི་དང་དེ་ལས་སྤྱི་ལོ་2006དང་བདུན་ནང་སྐྱེས་ཏེ་སྤྱི་ལོ་2026གི་ཤོག་ཐེངས་ཀྱི་སྐབས་ལས་ཕྱིར་འགྱངས་ལུས་མི་སྤྱི་ལོ་2008ལུ་སྐྱེས་མི་སྤྱི་ལོ་2008ཀྱི་ཤུལ་ལས་སྐྱེས་མི་སློབ་ཕྲུག་ད་ལྟོ་སློབ་རིམ་12པ་ནང་ཤེས་ཡོན་སྦྱང་མི་ཡང་ན་དེ་དང་མཉམ་པའི་སྤྱི་ལོ་2026གི་སློབ་དུས་ནང་ཤེས་ཡོན་སྦྱང་མི་ཚུ་གིས་ཐོ་བཀོད་འབད་གནང་ཟེར་ཨིན་མས། གྲོགས་རམ་དང་དྲི་དཔྱད་ཀྱི་དོན་ལུ་གཤམ་གསལ་གྱི་མི་ངོམ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ཐོ་བཀོད་འགོ་དཔོན་དང་གཅིག་ཁར་17712828དང་དམག་ཞུ་འགོ་དཔོན་དང་གཅིག་ཁར་1740260། ཡང་ན་སྤྱོད་ཁྲལ་དགོངས་ཡངས་ཨང་204དང་གློག་འཕྲིན་ཁ་བྱང་info@ns.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། ཐིམ་ཕུག་ཀ་ཇ་ཁྲོམ་གྱིས་གསལ་བསྒྲགས་འབད་མི་ནང་སོ་ནམ་པའི་ཤ་ཁང་འདི་ཀརྨ་གླིང་ཤ་ཁང་གི་ཉེ་འདབས་འོག་ཐོག་ལུ་སྒོ་ཕྱེ་སྟེ་ཡོད་ཟེར་ཨིན་མས། ཤ་ཁང་འདི་དར་དཀར་ན་Livestock Aggregator Cooperative་གིས་འཛིན་སྐྱོང་འཐབ་སྟེ་ཕག་ཤ་ཀེ་ཇི་རེ་ལུ་དངུལ་ཀྲམ་450སྦེ་ཐོབ་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་17830281གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་2ལས་གོ་ཧ་ཊི་བརྒྱུད་དེ་སྤ་རོ་ལས་བེང་ཀོག་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་ལོག་སྟེ་ར་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་KB140འདི་གིས་བདུན་ཕྲག་ཨ་རྟག་ར་གཟའ་པ་སངས་དང་ཟླཝ་ལུ་སྤ་རོ་ལས་དྲོ་པ་ཆུ་ཚོད་11དང་སྐར་མ་50ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་ཉིནམ་ཆུ་ཚོད་12དང་སྐར་མ་15ལུ་ལྷོད་ནི་དང་གོ་ཧ་ཊི་ལས་ཉིནམ་ཆུ་ཚོད་12དང་སྐར་མ་55ལུ་འཕུར་འགྲུལ་འབད་དེ་བེང་ཀོག་ལུ་ཕྱི་རུ་ཆུ་ཚོད་5དང་སྐར་མ་25ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་KB141འབད་མི་འདི་གིས་བདུན་ཕྲག་ཨ་རྟག་ར་གཟའ་སྤེནམ་དང་མིག་དམར་ལུ་བེང་ཀོག་ལས་དྲོ་པ་ཆུ་ཚོད་7ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་30ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9དང་སྐར་མ་10ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10དང་སྐར་མ་35ལུ་ལྷོད་ནི་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་བསམ་གྲུབ་ལྗོངས་མཁར་རྫོང་ཁག་བསམ་རང་རྒེད་འོག་གཡུས་འདམ་ས་སྒང་སྨད་ལུ་སྤྱི་ཟླ་4པའི་སྤྱི་ཚེས་25ལུ་ཨེཕ་རི་ཀཱན་སུའིན་ཕི་བར་ཐོན་ནི་སྦེ་ཨིན་མས། དེ་ཡང་ཕགཔ་གསོ་སྐྱོང་འཐབ་མི་ཚུ་གིས་གསོ་སྐྱོང་ཁང་ཚུ་གཙང་སྦྲ་དང་ལྡནམ་སྦེ་མི་བཞག་དོ་ཡོདཔ་ད་ཕགཔ་གི་ལྟོ་ཚུ་ལེགས་ཤོམ་སྦེ་མ་བཙོ་བར་བྱིན་མི་ལུ་བརྟེན་དེ་མ་ཚད་ཁྲིམས་འགལ་གྱི་ཐོག་ལས་དེའི་ཐོན་སྐྱེད་ཚུ་ནང་འདྲེན་འཐབ་དོ་ཡོད་མི་ལུ་བརྟེན་ཏེ་ཐོན་དོ་ཡོདཔ་ཨིན་མས། ལྷན་ཁག་གིས་ནད་གཞི་དེའི་ཉེན་ཁ་ཡོད་ལུགས་ཀྱི་གོ་བ་བརྡ་སྤྲོད་ལས་རིམ་དང་ཁྱབ་བསྒྲགས་ཚུ་འབད་དེ་ར་ཡོད་རུང་དེ་ལུ་ངོས་ལེན་མེད་པར་བྱ་ངན་འབད་མི་ལེ་ཤ་ར་ཐོན་དོ་ཡོདཔ་ཨིནམ་ད་ཁྱབ་བསྒྲགས་དེ་འབད་བའི་ཉིནམ་ལས་འབྲེལ་ཡོད་ཡོངས་ཀྱིས་དེ་བཟུམ་གྱི་བྱ་ངན་འབད་མི་རེ་ཐོན་པ་ཅིན་ད་ལྟོ་ཡོད་པའི་ཁྲིམས་ལུགས་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། ནད་གཞི་དེ་ལས་བརྟེན་ཕགཔ་གསོ་སྐྱོང་འཐབ་མི་ཚུ་གི་འཚོ་བའི་གནས་སྟངས་ལུ་གནོད་ངན་འབྱུང་སྲིད་ནི་ཨིནམ་ལས་རང་སོའི་ཕགཔ་གསོ་སྐྱོང་ཁང་ཚུ་ནང་ལུ་ཉེན་སྲུང་གི་འགན་ཁུར་ཚུ་ཡང་ཕགཔ་གསོ་སྐྱོང་འཐབ་མི་རང་གིས་ར་འབག་དགོ་ཟེར་ཨིནམ་ད་ནད་གཞི་ཐོན་མི་གནད་དོན་གཙོ་བོ་ར་ཕགཔ་གསོ་སྐྱོང་ཁང་ནང་ལུ་གཙང་སྦྲ་མེདཔ་མ་ཚད་ཕགཔ་གི་ལྟོ་ཚུ་ལེགས་ཤོམ་སྦེ་མ་བཙོ་བར་བྱིན་མི་དང་ཡང་ན་ཟ་ཁང་གི་བཞེས་སྒོ་ལྷག་ལུས་བྱིན་མི་ལུ་བརྟེན་ཏེ་ཐོན་དོ་ཡོདཔ་ཨིན་མས། དེ་འབདཝ་ལས་མི་སེར་ཚུ་གིས་ཕགཔ་ཚུ་ན་ནི་དང་ཤི་རྐྱེན་བྱུང་ནི་དེ་ལས་ཁྲིམས་འགལ་གྱི་ཐོག་ལས་དེའི་ཐོན་སྐྱེད་ནང་འདྲེན་འབད་མི་རེ་མཐོང་པ་ཅིན་རང་སོའི་ཉེ་འདབས་ཀྱི་འབྲེལ་ཡོད་ཡིག་ཚང་ཚུ་ནང་ལུ་སྙན་ཞུ་འབད་གནང་ཟེར་ཨིནམ་ད་ཡང་ན་1555དང་1244ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ཆུ་ཁ་རྫོང་ཁག་འོག་ལུ་རྒེད་འོག་11དང་དེ་ནང་ལུ་སྤྱི་འོག་11ཡོད་པའི་ནང་ལས་གཅིག་སྤ་ག་དགོན་པའི་སྤྱི་འོག་དེ་ཨིན་མས། ཏེ་དེ་ནང་གི་གཡུས་ཚན་དེ་སྐྱིད་ཉམས་ལྡན་པའི་ས་གནས་ཅིག་ནང་ཨིནམ་ལས་སྤ་ག་ཐུབ་བསྟན་ལེགས་བཤད་ཆོས་གླིང་དགོན་པའི་ལྷ་ཁང་དེ་ཡང་ཨ་ནི་གཡུས་ཀྱི་ལྟག་ལུ་གདན་ས་བཏབ་གནང་སྟེ་ཡོདཔ་ཨིན་མས། ཏེ་དགོན་པ་དེ་སྣུམ་འཁོར་གྱི་གཞུང་ལམ་ཁ་ལས་ཁ་ཡར་བལྟ་སྟེ་སོ་ནམ་ཞིང་ལམ་བདའ་སྟེ་ཀི་ལོ་མི་ཊར་9ལྷགཔ་ཅིག་འགྱོཝ་ད་ལྷོད་ཚུགས་པས། ཏེ་ཆུ་ཁ་རྫོང་ཁག་འོག་ལུ་གནས་དང་དགོནམ་ལེ་ཤ་ཅིག་ར་ཡོད་པའི་གྲས་ལས་ཨ་ནི་སྤ་ག་ཐུབ་བསྟན་ལེགས་བཤད་ཆོས་གླིང་དགོན་པའི་ལྷ་ཁང་དེ་ཧེ་མ་སྤྱི་ལོ་1726ལུ་སྤ་ག་གཡུས་ཁ་ལུང་རིགས་དགོན་པ་ལུ་སྐུ་འཁྲུངས་མི་སྤ་ག་དགེ་བཤེས་ཀུན་དགའ་རྒྱ་མཚོ་མཆོག་གིས་བཞེངས་གནང་ནུག། དེ་སྦེ་བཞེངས་དགོ་མི་དེ་ཡང་རྗེ་ཀུན་དགའ་རྒྱ་མཚོ་མཆོག་སྤ་ག་དགོན་པའི་གཡུས་ཀྱི་ལྟག་ལུ་དགོནམ་རྙིངམ་མཚོ་སྒོ་སྡིངས་ཟེར་མི་དེ་ནང་ལུ་གདན་ས་བཏབ་གནང་སྟེ་བཞུགས་པའི་སྐབས་ལུ་མཆོད་པའི་ཏིང་རེ་རེ་སྦེ་བྱག་ཨོ་ལ་གིས་འབག་སྟེ་དགོནམ་འོག་མ་ད་རེས་ལྷ་ཁང་ཡོད་ས་ལུ་བསྐྱལཝ་ལས་ལུང་བསྟན་དེ་ནང་ལུ་ཨིན་པས་ཟེར་གདན་ས་གཙུག་ལག་ཁང་གསརཔ་བཞེངས་གནང་གནངམ་ཨིན་མས། ད་ཏེ་ཁོ་ར་གི་རིགས་རྒྱུད་འདི་སླབ་འགྱོ་ཅི་པ་ཅིན་ཏེ་མར་ས་སྐྱ་གི་རིགས་རྒྱུད་ཅིག་མས། ཡར་ལས་མར་གྱི་ཏེ་དེ་སྦེ་ཏེ་འཁྲུངས་ས་འདི་མར་ཨ་མ་གི་ལྷ་ཁང་ཅིག་ཡོད། ཨ་ནཱ་ལུ་ཨིན་ཟེར་ཞུ་ནི། ཏེ་ཨ་ནཱ་ལུ་ཡབ་བསོད་ནམས་དོན་གྲུབ་ཟེར་མི་དང་ཡུམ་བུ་ཁྲིད་མགོ་ལེགས་ཟེར་མི་གཉིས་ཀྱི་སྲས་སུ་ལུ་ཏེ་སྤྱི་ལོ་1702ལུ་སྐུ་འཁྲུངས་ནུག་ཟེར་ཞུ་ནི། ཁོ་སྐུ་འཁྲུངས་ཏེ་གི་སྦེ་དེ་ལས་ཁོ་ར་གིས་ཡང་ག་ཅི་ལོ་ཡང་མཐའ་དག་གསང་སྔགས་རྒྱ་མཚོ་གི་ཀློང་སྦེ་ཏེ་ཕྱག་དཔེ་ག་ར་ཡང་གཟིགས། དེ་ལས་ཕུརཔ་མཐའ་དག་གི་ཕུརཔ་མཐའ་དག་འདི་ཏེ་དེ་ལས་ནཱ་ལུ་བཙུགས། ཏེ་ཁོ་ར་ཆོས་བརྒྱུད་འདི་རིས་མེད་སྦེ་ཡར་སོ་ནུག་པ་ཟེར་ཞུ་ནི། ཡུདཔ་ཅིག་དགུང་ལོ་25་དེ་ཅིག་སྐབས་སུ་ལུ་ཏེ་ནཱ་གི་འདི་ལྷ་ཁང་འདི་བཞེངས་བཞེངསཔ་བཟུམ་ཅིག་ཨིན་མས་ཟེར་ཞུ་ནི། ཏེ་དེའི་སྔོན་མ་ལུ་མ་འོངས་པའི་གི་ལུང་བསྟན་བཟུམ་ཅིག་ད་དཔོན་སློབ་གྲགས་པ་རྒྱ་མཚོ་ཟེར་མི་འདི་གིས་ཕར་གྱི་རི་ལས་གཟིགསཔ་ད་ལུ་ནཱ་གི་འདི་དུང་དཀར་གཡས་འཁྱིལ་གྱི་གུ་ལུ་ཏེ་དེ་ལས་སྲིད་ཞི་གི་མེ་ཏོག་གིས་གང་སྟེ་གི་སྦེ་གཟིགས། ཏེ་མ་འོངས་པ་ནང་ལུ་ཏེ་དགེ་སློང་གི་སྡེ་སྦོམ་སྦེ་ཆགས་འོང་ཟེར་གྱི་ལུང་བསྟན་ཅིག་གནང་སྦེ་ཞིནམ་ལས་ཁོ་ལྷོད་ཞིནམ་ལས་འགོ་བཟུང་སྟེ་ཁོ་གི་ནང་ན་དགེ་སློང་གི་སྡེ་གནམ་མེད་ས་མེད་དར་ཁྱབ་འགྱོ། ཏེ་སངས་རྒྱས་བསྟན་པ་གནམ་མེད་ས་མེད་སྤེལ་ནུག་ཟེར་ཞུ་ནི། ཏེ་ཁོ་ར་གི་སྐུ་སྐྱེ་ཡང་སྲིད་འདི་བཟུམ་ཅིག་འབད་སོང་ཅི་རུང་ཏེ་དང་པ་ག་ཅི་སྨོ་ཟེར་བ་ཅིན་ཀ་བ་དཔལ་བརྩེགས་ཀྱི་ཡང་སྲིད་མས། ཤུལ་མ་ལུ་འགྲོ་མགོན་ཆོས་རྒྱལ་འཕགས་པའི་སྐྱེ་བ་བཞེས་ནུག། ཤུལ་མ་དེ་ལས་ཤུལ་མ་རྗེ་རྒྱལ་ཚབ་པའི་སྐྱེ་བ་བཞེས་ནུག། མཐའ་མཇུག་ཀུན་མཁྱེན་གོ་བོ་རབ་འབྱམས་པའི་སྐྱེ་བ་བཞེས་ནུག། དེ་ལས་དེ་སྦེ་ཀུན་དགའ་རྒྱ་མཚོ་ཟེར་ཏེ་ཨ་ནི་བྱོན་ནུག་ཟེར་ཞུ་ནི། གདན་ས་དང་པ་ར་ཨ་ནི་ཨ་ཕི་ཨིན་ལགས། ཏེ་ང་འབདན་ང་བཅས་ལྷ་ཁང་རྙིངམ་ཟེར་ཞུ་ཡི། སྐབས་ཅིག་ལས་གཉིས་དོན་གསུམ་ཟེར། དགའ་བའི་དོན་སྐྱིད་པའི་དོན་བསམ་པའི་གི་དོན་དོན་གསུམ་འབྲུ་གསུམ་འདི་གི་སྨོན་ལམ་ག་བཏབ་ཐོན་འདི་གི་གཉིས་དོན་གསུམ་ཟེར་ཏེ་ཨ་ཕི་ནང་ཨ་ནི་སྦེ་ཞུ་ཡི། ཏེ་ཨ་ནི་གདན་ས་འདི་ཟླཝ་གཅིག་པའི་སྐུ་ཆས་གང་བླམ་ཆོསཔ་བཏང་འོང་འདི་རྗེ་ཀུན་དགའ་རྒྱ་མཚོ་གི་སྐུ་ཆས་ཨིན་ལགས་ཨ་ནི། ཨ་ནི་རྗེ་ཀུན་དགའ་རྒྱ་མཚོ་གིས་གདན་ས་འདི་དེ་སྦེ་མི་བཏུབ་པས། ད་ང་བཅས་ནཱ་ལྷ་ཁང་འདི་སྦོམ་བཅའ་དགོ་པས་ཟེར་ཏེ་ཐུགས་སྨོན་གནང་། ཏེ་ད་ལས་རྗེ་ཀུན་དགའ་རྒྱ་མཚོ་གིས་གདན་ས་བཅའ། ཏེ་ལོག་བཅའ་མི་འདི་བཞེངས་ནི་འདི་རྗེ་བཙུན་དམ་ཆོས་རྒྱལ་མཚན་གྱིས་བཞེངས་བཞེངསམ་མས་ལགས། ཏེ་དེ་ལས་དེའི་ཤུལ་མ་ལུ་དེ་ལས་ཞབས་དྲུང་འཇིགས་མེད་ནོར་བུ་བྱོན་ཏེ་གི་སྦེ་ཏེ་དེ་ལས་ནཱ་གི་རྒྱ་སྐྱེད་གནང་མི་ལོ་རྒྱུས་འདུག། ད་དེའི་སྐབས་ལུ་ཏེ་ཞབས་དྲུང་འཇིགས་མེད་ནོར་བུའི་སྐབས་སུ་ལུ་ཏེ་རྗེ་ནཱ་གི་བླམ་བྱང་ཆུབ་རྒྱལ་མཚན་ཟེར་མི་འདི་ཏེ་བྱང་ཆུབ་རྒྱལ་མཚན་ཟེར་མི་འདི་ནཱ་བཞུགས་སྡོདཔ་ད་ལུ་ཏེ་ཁོ་གིས་ཞབས་དྲུང་འཇིགས་མེད་ནོར་བུ་འདི་ཏེ་ཁོ་རའི་གི་སློབ་ཕྲུག་བཟུམ་ཅིག་ཨིན་དོ་མས། ད་ཞབས་དྲུང་འཇིགས་མེད་ནོར་བུའི་སློབ་དཔོན་བཟུམ་ཅིག་ཨིན་དོ་མས་བྱང་ཆུབ་རྒྱལ་མཚན་འདི། ཏེ་ཞབས་དྲུང་འཇིགས་མེད་ནོར་བུ་ནཱ་ཏེ་ས་ལམ་གྱི་རྟེན་འབྲེལ་སྦེ་ཏེ་ནཱ་བཞུགས། ཏེ་རྒྱ་སྐྱེད་ཅིག་གནང་དགོ་པས་ཟེར། ཏེ་ནཱ་བྱོན་འབདཝ་ད་ཏེ་དེ་ལས་ཞབས་དྲུང་འཇིགས་མེད་ནོར་བུ་གསུངས་གསུངསམ་མས། ད་ཏེ་ང་ཆོསཔ་དཀརཔོ་དམརཔོ་ཟེར་ཨ་ནི་སྦེ་གྱལ་བཅད་དོན་སྦེ་བཞུགསཔ་ད་ལུ་ཡར་ལས་མར་གཟིགས། ཏེ་ད་ཆོས་ཀྱི་འདི་བཞེངས་མི་ཚུགས་འོང་ཟེར། ལུང་བསྟན་འདི་ཏེ་མར་ཨ་ལུ་འདི་ལུ་འདུག། ཏེ་ཨ་མི་འདི་གིས་བཞེངས་འོང་ཟེར། འབདཝ་ད་ལུ་ཏེ་ཨ་མི་དམ་ཆོས་རྒྱལ་མཚན་ཟེར་མི་འདི་ཏེ་ཆོསཔ་སྦེ་ད་ལྟོ་ཨ་ལུ་ཅིག་སྦེ་མར་ཡོད་དོ་མས་ཀྱང་། ཏེ་ཨ་ནི་སྦེ་བཞུགསཔ་ད་ལུ་ཏེ་དེ་ལས་ད་མར་ལུང་བསྟན་ཁོ་ལུ་ཡོད། ཁོ་གིས་མེན་ཏེ་དཀའ་ཚེགས་ག་ནི་མེད་པར་བཞེངས་འོང་ཟེར། ཏེ་ཨ་ནི་སྦེ་ཁོ་ལུ་བཀའ་གནང་སྟེ་འབདཝ་ད་ཏེ་དེ་ལས་ཁོ་གི་སྐབས་སུ་ལུ་ཏེ་དེ་ལས་གནམ་མེད་ས་མེད་བཞེངས་མ་ཚུགས་པས། དེ་ལས་ཏེ་དེ་ལས་ཨ་ནི་ཁོ་གི་ཨ་ནི་དམ་ཆོས་རྒྱལ་མཚན་གྱིས་ཏེ་དེ་ལས་ཁོ་ཕོཝ་རྒྱགས་ཏེ་འབད་བཅུག་སྦོམ་སོང་བའི་སྒང་ལས་ཏེ་དེ་ལས་སྦེ་ཁོ་གིས་སྦེ་ཏེ་དེ་ལས་ནཱ་གི་ཏེ་ནཱ་གི་རྒྱལཔོ་འདི་ཏེ་ང་ཞབས་དྲུང་འཇིགས་མེད་ནོར་བུའི་སྐབས་སུ་ལུ་བཙུགས་བཙུགསཔ་བཟུམ་ཅིག་མས། ད་ནཱ་གི་རྒྱལཔོ་འདི་ཏེ་ཨ་ནི་སྦེ་ཞིནམ་ལས་ཏེ་དེ་ནང་ལུ་ཏེ་ག་ཅི་ར་དེ་སྦེ་འབད་སོང་རུང་དཀའ་ངལ་ག་ནི་མེད་པར་ཏེ་ནཱ་གི་རྒྱལཔོ་འདི་གིས་རོགས་ཏེ་ཉེ་ས་འབད་རུང་ག་ཅི་འབད་རུང་ཏེ་རྫོགསཔ་ཅིག་ཏེ་འཕྲོ་ལས་ཏེ་སྦྱིན་བདག་ཚུ་གིས་བསྐུལ་ཏེ་གིས་སྦེ་ཏེ་ད་ཡར་ལས་འབག་འོང་། ཏེ་ནཱ་བླམ་རྫོགས་ཟེར་མནོཝ་ཅིག་ཏེ་ཁོ་ར་ཐུགས་ཀྱི་ག་ཅི་ལོ་ཐུགས་རྗེ་ཡ་ད་ད་རེས་འབདན་ཏེ་ཆུ་མེད་མི་ད་མེན་ཉེ་ས་རྫོགས་ཟེར་སྨ་རེ་མནོཝ་ཅིག་ཏེ་དེ་ནང་འབད་བ་ལས་ཏེ་ཡར་ཝང་ལས་ཀྱི་སྦྱིན་བདག་འདི་ཚུ་གིས་ཏེ་ཆུམ་དོ་ཏེ་མར་ཏེ་དེ་ལས་ཤ་ཨ་ནི་འབག་འོང་མི་ཟེར་མས། ཏེ་ག་དེམ་ཅིག་འབག་འོང་ཟེརཝ་ད་ཏེ་ནཱ་ན་བླ་མའི་གི་ཏེ་གཟིམ་ཁང་ཅིག་ཡར་བཏང་ནི་མས། ཏེ་ནཱ་ཤ་ཟ་ད་ཨ་ནི་སྦེ་རྫོགས་ཟེར་སླབ་སྟེ་མས། ཏེ་ཨ་ནི་སྦེ་འདི་ནཱ་སྐྱེལ་འོང་མས་ཟེར། ཏེ་ལྟ་བུ་ར་ཏེ་ཨ་ནི་རྒྱལཔོ་འདི་གིས་ཨ་ནི་སྦེ་བསྐུལ་བསྐུལ་དཀའ་ལས་ག་ནི་མེད་པར་རྐྱབ་ད་ཡི་ཟེར་མས། ཏེ་དེ་ལས་ནཱ་གི་ཁྲི་ཟུར་འཇའ་ཟེར་དགུ་ཨིན་ན་ཅིག་བཙུགས་ནུག། ཏེ་ཨ་ནི་འདི་ཚུ་ཡང་ཏེ་ཞབས་དྲུང་འཇིགས་མེད་ནོར་བུ་ཁོ་ར་གིས་ཕྱག་དམ་རྐྱབ། རེ་རེ་ལུ་ཐུགས་སྨོན་གནང་པུ་ར་ཨ་ནི་སྦེ་བཙུགས་ཡི་ཟེར་ཞུ་ནི། ཏེ་སྤ་ག་ཐུབ་བསྟན་ལེགས་བཤད་ཆོས་གླིང་དགོན་པའི་ལྷ་ཁང་དེ་ནང་ལུ་ཧེ་མ་ལས་ར་སངས་རྒྱས་ཀྱི་བསྟན་པ་དེ་མ་ཉམས་པར་འཛིན་སྐྱོང་སྤེལ་གསུམ་འབད་མི་དགེ་སློང་དང་ཆོས་པའི་སྡེ་སྦེ་ཡོདཔ་ཨིན་མས། ཏེ་ཧེ་མ་གི་མི་རྒན་ཤོས་གཉིས་གསུམ་ཅིག་ད་ལྟོ་ཡང་འདུག། ཏེ་ང་བཅས་ཆུང་ཀུ་སྦེ་ལོ་15་སྦེ་སྡོད་པའི་སྒང་ཏེ་ལྷ་ཁང་འདི་ནང་ལུ་འབུམ་སྡེ་ཟླཝ་དང་པའི་ཀུན་རིག་ལས་མར་འགོ་བཙུགས་པས་ལགས། ཏེ་ཟླཝ་དང་པའི་ཀུན་རིག་འགོ་བཙུགས་དགོ་མི་འདི་གོང་ས་སྐུ་ཞབས་དབུ་གི་དབང་ཕྱུག་ཞིང་གཤེགས་ཀྱི་སྐུ་རིམ་སྦེ་ཏེ་ཕར་ལས་ཐིག་ལུ་མར་ལས་མཆོད་མེ་གི་ས་གནང་། ཏེ་ནཱ་གི་སྐུ་རིམ་ཞག་16་འདི་ཟླཝ་དང་པའི་ཀུན་རིག་ཞག་16་འདི་ང་བཅས་བྱ་རྒྱུ་སྦེ་བཟུང་དགོ་ལགས། ད་ཨ་ནི་ཕར་ལས་ཚུར་ལུ་ཆུམ་དང་ང་བཅས་ཆོསཔ་ཆ་ཁྱབ་ཀྱིས་རེ་རེ་ཆུམ་ཁེ་རེ་ཆུམ་ཁེ་རེ་ཆུམ་དང་རྐྱབ་གཉིས་འདི་གིས་རྐྱབ་བཏང་ལགས། ཏེ་ཟླཝ་དང་པའི་ཀུན་རིག་ཞག་16་འདི་སོ་སོ་འདི་སོ་སོའི་ཧོ་འདི་ཨ་ནི་དྲངས་མི་ལགས། ཏེ་ད་ལས་ཟླཝ་དང་པའི་ཀུན་རིག་ཞག་16་འདི་བཟུང་ཞིནམ་ད་མ་བཟུང་མི་བཟུང་ཕྱག་ཁར་ལྷོདཔ་ད་ད་ལས་ཚེས་15 ཚེས་8་ལུ་གནམ་གྱི་སྟོང་མཆོད། ད་ལས་ཚེས་15་ལུ་དྲོ་པ་གནས་བརྟན་གསོལ། ཏེ་དེ་ང་བཅས་སྐབས་དེ་འདི་ཕྱ་རི་གོ་ཆུ་དམར་དུ་ཅིག་གྱོན་མས། ཨ་ནཱ་ལས་ཨ་མ་ལྷོད་ལགས་འགོ་མཇུག། ཡར་ལས་མར་འགོ་བཙུགས་མི་འདི་གིས་ཨ་ནཱ་ལུ་འགོ་བཙུགས་ཆ་མཉམ་ཏེ་ཆོསཔ་ཆ་མཉམ་སྐད་ཅིག་ ཆང་གི་འཕྲོ་ར་འོང་ཤ་ནེམ་འགོ་བཙུགས་ཏེ་དེ་སྒང་ཏེ་ཁེབ་ཆ་སྦེ་ཉམས་མས་ལགས། ད་དེ་སྒང་ཨིན་ན་སོ་ད་འོང་སྟེ། ང་བཅས་ཨ་ནི་ཅིག་སྦེ་ནཱ་ཆོས་ལྷ་ད་ནཱ་ཨ་ནཱ་དཀར་པོ་དང་དཀར་པོ་ནང་ཨིན་ཏེ། ཚུར་བཀའ་གཏེར་ཁ་མ་གང་འབག། མི་ད་རིས་ཚུར་མི་མེད། བཀའ་གཏེར་བཀལ། དྲོ་པ་ཨེ་སྦེ་ཕྱི་རུ་འདི་ཕྱི་རུ་བཏང་ས་ཅིག་ལོང་ཕྱི་ཙོག་ཨ་མ་གི་མདུན་ལམ་བྱང་། ཡ་ཨ་ནི་ཁོ་ཚེ་ལས་ཡག་པ་ཏོག་ཏོ་སྦེ། ལོ་ཧ་ལམ་ཡར་སོང་སྨོ་ལགས་ཨ་ནི། ད་ལོ་ང་ནཱ་མ་ལོ་10་11་མས། ད་ལོ་ང་ལོ་90་ལང་མི་དེ། 90་ག་ཅི་ཤེས་ག་ཁེབ་ས་ང་ལང་མས། ཏེ་ཧེ་མ་འབད་བ་ཅིན་སྤ་ག་དགོན་པའི་ལྷ་ཁང་འདི་ནང་ལུ་སྐུ་མཆོད་འབུམ་སྡེའི་སྐབས་ཁྲུས་གནང་པ་ཟེར་ཨ་ནཱ་ལས་ཕར་དུས་ཡུན་སྐར་མ་30་དེ་ཅིག་འགྱོ་དགོ་པའི་ཆུ་མོ་ཡན་ལག་བརྒྱད་ལྡན་ཟེར་མི་སྒྲུབ་ཆུ་ཡོད་ས་ལུ་འགྱོ་དོ་ཡོདཔ་ཨིན་མས། ཆུ་མོ་ཡན་ལག་བརྒྱད་ལྡན་འདི་ཏེ་ང་བཅས་ཕར་རྡོ་དྭངས་མའི་གི་ཀུན་རིག་གཟུངས་ཚིག་15་ཟེར་དྲོ་པ་སེའུ་ཁྲུས་སེའུ་བཞི་ས་ཡི་ཚུ་ལུ་ཏེ་ནཱ་ལས་ཕར་བླ་མ་དགོངས་སྐོར་ཞུ། ཏེ་ཧེ་མ་ལས་ཐབ་ཐབ་ཁོང་གསུམ་བཏང་ནུག་ལགས་ཕར་ལུ། ཏེ་ད་ལས་སེའུ་ཁྲུས་ཚུ་ལས་ཏེ་ཆོསཔ་ཆ་ཁྱབ་ནཱ་ལས་ཕར་ཆིབས་ཏེ་རྩ་བླ་མའི་ཧེམ་ལས་ཏེ་བང་ཏིང་ཏེ་བརྡུང་། བླམ་དབུ་མཛད་ཆོསཔ་ཆ་མཉམ་ཆིབས་ཏེ་རྩ་བང་ཏིང་ཏེ་བརྡུང་སྟེ་ཕར་སྤང་ར་སྦོམ་ཡོད་ལགས། ཏེ་གྲིབ་བསིལ་བཟོ་བླ་མའི་གཞོན་སྐྱབས། ཏེ་ད་ལས་ཕར་ཆུ་ཚོད་བསྐུལ་མི་བསྐུལ། ཆུ་ཨ་ནི་ཅིག་ཡོད་ལགས། ཅོག་རོ་རོ་རོ་ཅོག་དང་ཡར་ལས་མར་ལུ་མཆོད་རྟེན་ཅིག་ཡོདཔ་ལགས་ཨ་ནཱ་ལུ། ཏེ་མཆོད་རྟེན་འདི་སྐབས་ཅིག་ལས་ཏེ་ཕར་ཨ་ནི་འབད་མི་མེད་པར་ཏེ་ཉམས་གསོ་ཞུ་ཞུ་ས་འདི་ནོར་གྱི་ཤིག་ཏེ་ལྷོ་བཀོ་སྦེ་སྦེ་བསམ་སྟེ་གཞན་མཆོད་རྟེན་ཅིག་ཡོད། ཏེ་ཨ་ནཱ་ཁྲུས་གནང་ཆུ་མོ་ཡན་ལག་བརྒྱད་ལྡན་འདི་ཁྲུས་གནང་བ་ད་མི་ཏིབ་ཆ་ཚུད་ཚུདཔ་ཨ་ནེམ་ཏེ་འབདཝ་ཚུ་ཆུ་འཐུང་ཁ་ལས་ཆུ་ཁྲུས་ཚུད་ཚུདཔ་ཨ་ནེམ་འབདཝ་ད་ཏེ་གནམ་མེད་ས་མེད་ཏེ་དྲི་བ་ཞི། ཏེ་ནང་ཚ་བ་ཞི། ཨ་ནི་ང་བཅས་ར་མིག་ཏོ་སྒྲིབ་སྒྲིབ་ཡོད་རུང་ག་ཅི་ཡོད་རུང་ཨ་ནི་ཆུ་འདི་གི་ཆུ་འཐུང་སྦེ་འབད་བ་ཅིན་ཏེ་ཁོ་གནམ་མེད་ས་མེད་ཆུ་མོ་ཡན་ལག་བརྒྱད་ལྡན་ཆུ་མིག་བྱང་ཆུབ་བདུད་རྩི་ཆུ་བདུད་ལྡན་འདི་གནས་མཆོག་ཏུ་ཟེར་མི་འདི་ཨ་ནི་མས་ལགས། སྐྱིད་སྡུག་ཚེ་དང་ཆོས་ཀྱི་ཆོས་རྡོ་རྗེ་རྩེ་དགུ་རྣམས་ཟེར་ཨོ་རྒྱན་རིན་པོ་ཆེ་གིས་ཏེ་གསུངས་ཞལ་ལས་གསུངས། ཏེ་ཆུ་མིག་བྱང་ཆུབ་བདུད་རྩི་ཆུ་འདི་ཨ་ཕི་ནང་ཨིན། ཆུ་མོ་ཡན་ལག་བརྒྱད་ལྡན་ཆུ་འདི་ཨིན་ལགས། ཏེ་ཧེ་མ་འབད་བ་ཅིན་ནཱ་ནང་ལུ་སྤང་སྦོམ་སྦེ་ཡོདཔ་ཨིན་རུང་ད་རེས་ནངས་པ་སྤང་ཡང་ག་ར་ཚལ་མ་གིས་སྤུར་ཏེ་ཡོདཔ་མ་ཚད་ཆུ་ཡང་སྐམ་སྟེ་ཆུང་ཀུ་ཅིག་ལུ་འགྱུར་ཏེ་དང་ཕུ་ཕམ་ཚུ་གི་སྐབས་ལུ་འབད་སྲོལ་ཡོད་མི་ལུགས་སྲོལ་ཚུ་ཨ་ཙི་ཉམས་འགྱོ་དོ་ཡོདཔ་ཨིན་མས། ཏེ་ལྷ་ཁང་འདི་ལོ་ངོ་མང་རབས་ཅིག་འགྱོ་མི་ལས་བརྟེན་ཏེ་ཉམས་ཆག་ཤོར་ཏེ་འདུག་ཟེར་ཨིན་མས། ད་ཉམས་ནི་འདི་མ་པ་ལས་ར་ཏེ་རབ་ནི་ཏེ་མོ་ར་ལྷོད་སོང་ནུག་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན་ང་བཅས་ཧེ་མ་ནཱ་འབུམ་སྡེ་བཏང་སྟེ་སྦེ་སྡོདཔ་ད་ལུ་མར་ལས་ཨ་ལུ་ཚུ་ཡར་མར་འཛེགས་འགྱོཝ་ད་ལུ་ཏེ་ཁྲེ་ཁྲེ་ར་གནམ་མེད་ས་མེད་སྤར་ཡི། ཏེ་སྤརཝ་ད་ར་ང་ཨ་ལུ་ཚུ་ལུ་སྦེ་ཝའི་སེམས་རྐྱབ་མེན་ན་ཟེར་ཁྲེ་ཁྲེ་ར་ཁྲི་འོག་ལས་ལོང་བལྟ་དགོ་ཟེར། ཏེ་ཨ་ནི་སྦེ་ཏེ་ང་བཅས་ཀྱིས་ག་ཅི་ལོ་ཏེ་ཅིག་འབད་ན་ཁོ་ཨ་ནི་སྦེ་མེ་ལྕེ་བཞི་ཡར་སོང་སྟེ་མེ་ལྕེ་མ་བཞིཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཨ་ལུ་དང་ང་བཅས་པུ་ར་ནཱ་རུམ་རྐྱབ་ཐད་རི་བ་རི་འགྱོ་ནི་མས་ཟེར་ཞུ་ནི། ཏེ་ལྷ་ཁང་འདི་སྤྱི་ལོ་2011་ལུ་གཞུང་གྲྭ་ཚང་གིས་ཁོང་སྤ་ག་དགོན་པའི་མི་སེར་ཚུ་ལས་རྩིས་བཞེས་ཏེ་དེ་ནང་ལུ་བླམ་གི་འགོ་འདྲེན་ཐོག་ལུ་སློབ་གྲྭ་ཅིག་ཡང་གཞི་བཙུགས་གནང་ནུག། ཁོང་མི་སེར་ཚུ་ལས་ཏེ་ང་དེ་ནང་ལུ་ད་སློབ་གྲྭ་ཅིག་བཙུགས་ནི་ཨིན། ད་ཁྱེད་ཀྱིས་དེ་དབང་ཚད་འདི་ང་བཅས་ལུ་རྩིས་སྤྲོད་ན་མི་སྤྲོད་ན་ཟེར་ཁོང་ར་ལུ་དྲིཝ་ད་ལུ་ཏེ་ཁོང་ར་གིས་ད་སློབ་གྲྭ་བཙུགས་ག་ར་དེ་སྦེ་འབད་བ་ཅིན་ཏེ་རྩིས་སྤྲོད་ནི་ཨིན་ཟེར། ནཱ་ལུ་བཏང་དགོ་མི་འབུམ་སྡེ་40་ཐམ་པ་བཏང་དགོ་པས་ཟེར་ཞུ་ནི། བཏང་དགོཔ་ར། ཏེ་དེ་ལས་མ་དངུལ་ཡང་གནམ་མེད་ས་མེད་མིན་ནུག། ཏེ་ལ་ལུ་12000་རེ་ལ་ལུ་ཏེ་དྲུག་དྲུག་ལ་ལུ་ལྔ་ལྔ་ཏེ་ཨ་ནི་ལེན་ནི་ཨ་ནི་གིས་སྦེ་ཏེ་འབུམ་སྡེ་ག་ར་ཨ་ནི་གིས་བཟུང་སྡོད་ནུག་ཟེར་ཞུ་ནི། ཏེ་ཨ་ནི་འབད་ཞིནམ་ལས་དེ་ལས་ཁོང་གིས་ད་ཁོང་ཨ་ནི་དེ་འབད་མ་ཚུགས་པས་གནམ་མེད་ས་མེད་དཀའ་ངལ་ཡོད་ཞིནམ་ལས་ཏེ་དེ་ལས་ཁོང་གིས་ད་དེ་སྦེ་འབད་བ་ཅིན་ད་བླ་མ་གིས་ར་དེ་སྦེ་འབད་ད་པ་ཅིན་ཏེ་ང་བཅས་རྩིས་སྤྲོད་ནི་ཟེར་འབད་ཞིནམ་ལས་ན་ཧིང་2011་དབྱིན་ཟླ་11་པའི་ཏ་རིག་9་ཨིན་ན་ཅིག་ལས་ཏེ་དེ་ལས་ཏེ་ཡར་ལས་གཞུང་གྲྭ་ཚང་ཡང་མི་སློབ་དཔོན་བྱོན། དེ་ལས་ཏེ་ཡར་བླ་མ་ཡེ་ཤེས་སྲོལ་འཛིན་གྱི་ད་ག་ར་འོང་སྟེ་གིས་སྦེ་ཏེ་དེ་ལས་ཁོང་ལས་ང་བཅས་ཀྱིས་ཏེ་གཞིས་དང་ཏེ་གྲྭ་ནང་གི་ཆོས་ཅ་ལ་ལས་འགོ་བཟུང་པུ་ར་ར་རྩིས་ལེན་ཡི་ཟེར་ཞུ་ནི། ཏེ་ལྷ་ཁང་འདི་རྒྱལ་ཁབ་ནང་ལུ་རྩ་ཆེ་དྲགས་ཅིག་དང་ནང་རྟེན་ཡང་བཀའ་འགྱུར་གཏེར་མ་རྩ་ཆེ་དྲགས་སྦེ་ཡོདཔ་ཨིན་རུང་སྤྱི་ལོ་2012སྤྱི་ཟླ་2པའི་སྤྱི་ཚེས་29ལུ་མེ་ལྷའི་ཞལ་ལུ་སོང་མི་ལས་བརྟེན་ད་རེས་ནངས་པ་ལྷ་ཁང་འདི་ཤུལ་ར་མེདཔ་སྦེ་ཕྱི་ཁ་ལུ་ཡོད་པའི་གྲྭ་ཤག་འདི་དང་དེ་གི་ཟུར་ཁ་ལུ་ཡོད་པའི་ལྷ་ཁང་ཆུང་ཀུ་ཅིག་ལས་བརྒལ་མཇལ་མི་ཚུགས་པས། ད་སྔོན་མ་གི་འདི་ག་ཅི་སྨོ་ཟེར་བ་ཅིན་རྐྱེན་འདི་ག་ཅི་ལས་བརྟེན་བྱུང་ཡི་ཟེར་བ་ཅིན་ཏེ་ད་ཞུ་བ་ཅིན་དེ་སྦེ་ཡང་མནོཝ་མས། ད་བི་ཇིལ་གྱི་ཧེ་མ་ལས་ཡང་བི་ཇིལ་འདི་བཙུགསཔ་ད་ལུ་ར་ལེགས་ཤོམ་སྦེ་མ་བཙུགས་པས་འབད་ཞིནམ་ལས་ཏེ་དེའི་སྐབས་ལུ་རླུང་འདི་གནམ་མེད་ས་མེད་ཤུགས་ཏེ་འཕུ། ཏེ་འཕུ་ཞིནམ་ལས་སྟ་རི་གཅིག་གཅིག་གུ་དཀྲོག་དཀྲོགཔ་མས་པ། ཏེ་དཀྲོག་ཞིནམ་ལས་སྦེ་ཏེ་དེ་ལས་དེ་གུ་རྐྱབ། ཏེ་དེ་ལས་ཨ་ནི་སྦེ་ཡར་ཐོག་ཁ་ལས་མར་དང་པ་ར་ཡར་ཤ་མོ་ནང་ཤི་ཡར་སོ་ཡི། ཏེ་ཨ་ནི་ཤི་ཡར་སོ་ཞིནམ་ལས་ཏེ་དེ་ལས་པུ་ར་ར་ཨ་ནི་སྦེ་ཉམས་འགྱོ་ཡི་ཟེར་ཞུ་ནི། ཕར་ཕུངམ་འདི་འབད་ས་བསམ་གྲུབ་ལྗོངས་མཁར་ཊི་བི་འདུག་པ་ལགས། ཊི་བི་ནང་བལྟཝ་ད་དྲོ་ཅིག་བལྟཝ་ད་བུམོ་འདི་སླབ་སྟེ་ཨ་པ་ཝའེ་ང་བཅས་རྒྱལ་མོ་ལྷ་ཁང་འདི་བཟུམ་ཅིག་མེ་མཆོད་བཞེས་ཏེ་བལྟ་ཤིག་ལོ། ཏེ་བལྟ་ཟེར་ཨིན་མས། གནམ་མེད་ས་མེད་མེ་འབར་ཟེར་ཟེར་ཟེར། ཏེ་ད་ཏེ་ཊེ་བཱལ་འདི་གུ་ལས་མར་ར་གངས་ཀྱིས་སྤོ་སོ་ནུག། ད་ལས་ཏེ་ཉིནམ་ཨིན་ན་ནུབ་མོ་ཨིན་ན་ར་མ་ཤེས་པས། ཆོསཔ་རྒྱལཔོ་འདི་ཚུ་རྒྱལ་མོ་ཨིན་མནོ་སྟེ་ཏེ་རང་གི་མཚམས་ཁང་ནང་ལུ་མ་ཎི་རེ་བགྱང་། ཏེ་ཐུན་རེ་བཏང་སྦེ་སྡོདཔ་མ་གཏོགས་མར་ལས་ནཱ་བལྟཝ་ད་ཏེ་འབུམ་ཁམས་ཤོར་མས་ལགས། ས་ཆ་གཞན་ཅིག་ཁ་ལས་ཕར་ཡར་འོང་ཟེར་ཨ་ཙི་ཅིག་མནོ་བ་མེད་པར་སེམས་ཁ་ནང་མེད་པས་ལགས། ད་ཨ་ཙི་སེམས་ཨིནམ་ར་མར་ལས་ནཱ་བལྟཝ་ད་ཏེ་ནཱ་ཧམ་ཐི་ཐི་འབདཝ་ད་ཨ་ཙི་ཅིག་ཏེ་སེམས་ཕམ་སོ་ཆ་འགྱོཝ་མས་ལགས། ད་དེ་སྒང་ང་བཅས་སྡོད་པའི་སྒང་ཨ་ནི་སྦེ་ཨིན། ད་ཨ་ནེམ་ཅིག་གུ་དུས་ཀྱི་འགྱུར་བ་ད་ཁྲིད་དེ་ཡམ་ཅིག་གུ་ཐོན་སོང་ནུག་སྨ་རེ་མནོ་སྟེ་ད་ཨ་ཙི་ཅིག་སེམས་ཕམ་མས་ལགས། ཨ་ཁ་མེ་ཤོརཝ་ད་ང་བཅས་དྲོ་པ་ལྟ་བའི་སྒང་ལས་གནམ་མེད་པུ་ར་དམར་སེ་སེ་འགྱོ་དོ་ལགས། དེ་ག་ཅི་སྦེ་ཨིན་ན་ཟེར་མནོ་སོ་ཧ་ག་ཡར་ལྟ་ལུ་པུ་ར་མེ་བཞེས་སོ་ལགས་ཟེར་དོ་ལགས། དེ་ལས་ང་བཅས་ཨ་ལུ་ཆུང་ཀུ་ཚུ་ཧོང་དེ་ལས་ཅ་ལ་བཏོན་ཨ་ནི་སྦེ་ལགས། ལྷ་ཁང་མེ་འབརཝ་ད་ཨ་ཙི་ཙི་ནི་ཅ་ལ་རེ་འབད་རུང་ཨ་ནི་སྦེ་འགྱོ་དོ་བཟུམ་སྦེ་ལགས། ཨ་ནི་སྟོང་ཁ་ཁ་སྦེ་ཚུགས་མས། ང་ནཱ་འོངམ་ད་ཧ་ག་མེ་བཞེས་སོ། ཏེ་ལྷ་ཁང་འདི་མེ་མཆོད་བཞེས་ཏེ་ར་འབད་རུང་བསོད་ནམས་གྲལ་གྱིས་རྫོགས་རུང་ཕུད་ཀྱིས་མ་རྫོགས་ཟེར་སླབ་སྲོལ་ཡོད་དོ་བཟུམ་སྦེ་ནང་ན་གི་ནང་རྟེན་རྩ་ཆེ་དྲགས་དག་པ་ཅིག་མེ་རྐྱེན་མ་བྱུང་པར་ཐོབ་སྟེ་འདུག། ཨ་ནི་བླམ་བསྟན་དར་རྒྱས་ཟེར་མི་འདི་ཏེ་ནཱ་སྤ་རོ་དགོན་པ་གི་བླམ་སྦེ་མཛད་ནུག་པ། ཏེ་དེ་སྒང་གནམ་མེད་ས་མེད་དགེ་བཤེས་མཁས་པ་སྦེ་ཏེ་ཁོ་ངོ་མ་འདི་ད་ནཱ་གནམ་མེད་ས་མེད་དེ་སྒང་ལས་ཆོས་པའི་སྡེ་ལུ་ཆགས་སོ། ཏེ་དེ་ལས་གནམ་མེད་ས་མེད་ཀྱི་མཁས་པ་ཙང་ཙ་ར་སྦེ་ཆོས། ཏེ་དེ་ལས་ནཱ་བླམ་བསྐོ་ནི་ལྷོདཔ་ད་ཏེ་ག་ར་གིས་ཏེ་ག་ཅི་སྨོ་ཟེར་བ་ཅིན་ག་ར་འབད་ནི་གི་རེ་བ་བསྐྱེད་དེ་འབད་འབད། ཏེ་དེ་སྦེ་འབད་སྒང་ལས་གཅིག་གིས་གཅིག་འབད་དགོ་པས་འབད་ཞིནམ་ལས་ཏེ་མ་འགྲིག་པས། ཏེ་དེ་ལས་ཉིནམ་གཅིག་བཟུམ་ཅིག་སྦེ་ཏེ་དེ་ལས་མར་ཨ་མ་སྤ་རོ་གཡུས་ཁ་གི་ཏེ་རྩ་རྒས་འདི་ཏེ་འབད་བ་ཅིན་ང་བཅས་མར་རྩ་རྒས་འདི་བསྐྱལ་ད་གེ་ཟེར་ཏེ་ཁོང་ར་ཨ་ནི་སྦེ་སླབ་སླབ་མས། ཏེ་དེ་ལས་བཏུབ་པས་ཟེར་ཏེ་ཁོང་ར་གིས་ཞུ་སྟེ་སྦེ་ཏེ་ཨ་ནི་ཚར་གཅིག་སྦེ་ཏེ་དེ་ལས་མར་བླམ་འདི་ཞུ་ཞུཝ་ཨིན་ཟེར་མས། ཏེ་ཁོ་མར་གླང་མོ་སྡོད་དེ་བར་ན་ཁོ་ར་ཁྱོད་ཡར་སྤ་རོ་དགོན་པ་གི་བླམ་སྦེ་འགྱོ་དགོ་པས་ཟེརཝ་ད་ཏེ་དེ་ལས་ཁོ་གིས་ཏེ་བཏུབ་ཟེར་ཁོ་ར་མཐོང་ནུག། ཏེ་དེ་ལས་ནཱ་བྱོན་ཏེ་གི་སྦེ་ཏེ་དེ་ལས་ནཱ་བཞུགས་འབུམ་སྡེ་གནང་། ཏེ་ལྟ་བུ་ར་ཨ་ནི་སྦེ་བཞུགས་འབདཝ་ད་ལུ་ཏེ་ཁོ་རྩ་རྒས་ཚར་གཅིག་འབད་ནི་འདི་གིས་ཏེ་ཆོསཔ་འདི་ཚུ་གིས་ཁོ་ལུ་བརྙས་བཅོས་འབད་སོ་ཚར་གཅིག་སྦེ་ཏེ་དེ་སྦེ་ར་བཞུགས་ཡི་དོ་མས། ཏེ་ཚར་གཅིག་འབདཝ་ད་ཁོ་ཀུན་རིག་ས་སྐྱ་གི་ཀུན་རིག་ཟེར་གནང་འདུག་པ་ཏེ་ནཱ། ཏེ་ཀུན་རིག་གནངམ་ད་གཟུངས་ཐག་རྡོ་རྗེ་ཏེ་ཕྱག་ལུ་བཤེད་སྦེ་བཞུགསཔ་ད་ལུ་ཏེ་དེ་ལས་ཁོ་ར་ཏེ་ཁྲེ་ཁྲེ་ར་ཏེ་ཞལ་གྱི་ཤོག་གུ་དྲག་སྡོད་དོ་མས། ཏེ་དེ་ལས་དེ་ནང་ཆོསཔ་འདི་ཚུ་གིས་ད་རྩ་རྒས་འདི་ད་བཞུགས་སྒར་དྲངས་ཏེ་གི་སྦེ་ཏེ་དགོད་བྲ་མས་ཟེར་དེ་སྦེ་འབད། ཏེ་དེ་ཅིག་བར་ན་ཁོ་ཏེ་དབུ་མཛད་འདི་གིས་ཏེ་ཁོ་ལུ་མ་པ་ལས་དད་པ་མ་འདྲཝ་ཅིག་ཡོད་དོ་མས། ཁོ་གི་ཆོས། ཏེ་དེ་ལས་དབུ་མཛད་འདི་ལུ་ཁོ་རའི་ན་བཟའ་གི་གུ་བཀལ་སྦེ་ཁྱོད་ར་ཚར་ལྟ་ཟེར་འབདཝ་ད་འབད་ཟེར་ཏེ་ཀུན་རིག་གི་ལྷ་ཚོགས་འདི་ཚུ་ཏེ་གནམ་མེད་ས་མེད་ཀྱི་མཇལ། དེ་ལས་མཆོད་པའི་ལྷམ་འདི་ཚུ་གཟུངས་ཐག་རྡོ་རྗེ་གང་ཡར་མར་འགྱོ། ཏེ་འབབ་རུང་ས་ཏེ་ཨ་ནི་འབདཝ་ད་ར་ཁོ་གི་གུ་དྲག་སྡོད་དོ་མས། ཏེ་ཨ་ནི་སྦེ་མཇལ་ཡི་ཟེར་མས། ཏེ་ཤུལ་མ་གཤགསཔ་ད་ལུ་ཏེ་དེ་ལས་མར་ཨ་མ་གཅིག་ཁར་མེ་མཆོད་ཕུལ། མེ་བཏང་སྦེ་འབདཝ་ད་ཏེ་དེ་ལས་སྐབས་ལས་ཨ་ནི་སྦེ་སླེབས་ད་དྲག་འབོ་འོང་མོ་མས་པ་ཨ་ནི་སྦེ་ཕུལ། ཏེ་དེ་ལས་དེ་ནང་ཆོསཔ་འདི་ཚུ་ད་རྩ་རྒས་ཀྱི་སྐབས་ལས་ནཱ་ཐོན་འོང་ཟེར་ར་ཏེ་ད་དུང་ཏེ་མེ་བཏང་བཞག་སྦེ་ཏེ་དེ་ཚེ་ཨ་ནི་སྦེ་ཐལ་བ་མར་ཕྱག་སྦེ་བཞག་བཞགཔ་མས། ཏེ་དེ་ཉིནམ་གཉིས་གསུམ་ཅིག་ཨ་ནི་སྦེ་བཞགཔ་འདྲས། ཏེ་དེ་ལས་ཨ་ནི་འབདཝ་ད་ལུ་ཏེ་ཨ་མི་ནང་ལས་ཏེ་ཞག་སྤུབས་ཏེ་མེ་འབརཝ་འབརཝ་ཟེར་ར་ཕྱི་རུ་ང་ར་ཨ་ནི་སྦེ་སྡོད། ཏེ་ག་ཅི་ཨིན་ན་བལྟ་བར་སོང་ཟེར་བལྟ་བར་འགྱོཝ་ད་འབད་ཟེར། ཏེ་ཨ་ནི་སྐབས་ལས་གུ་ཨོཾ་ཨཱཿཧཱུྃ་སྦེ་ཏེ་སྡོད་ནུག་ཟེར་མས། ཏེ་ཨ་ནཱ་ལས་ཏེ་པུ་ཏི་གི་ཏེ་ཁོ་རའི་གི་སྤུ་དུམ་བཟུམ་ཅིག་སྦེ་ཏེ་དེ་ལས་ཨ་ནི་མཆོད་རྟེན་འདི་བཞེངས་ཡང་ན་བཙུགས་ནུག་ཟེར་མས། ཀུན་དགའ་རྒྱ་མཚོ་ཁོ་ར་གིས་ཕྱག་བྲིས་ད་ག་ཅི་ལོ་གཟིགས་སྣང་ཟེར་ང་བཅས་ར་འབད་བ་ཅིན་ཉམས་ལེན་གུ་བཞུགས་ཞིནམ་ལས་ཏེ་དེ་ལས་ནི་ང་བཅས་འབདན་ཏེ་ད་གཉིད་ལམ་བཟུམ་སྦེ་ཨ་ནི་སྦེ་ཤར་ནི་ཡོད་དོ་སྨོ་པ་གཟིགས་སྣང་ཟེར། ཏེ་དེ་ལས་ཏེ་ཞིང་ཁམས་འདི་ཚུ་ཨ་ནི་སྦེ་ཨ་ནི་སྦེ་ཡོད། ཏེ་ཨ་ནི་སྦེ་ཟེར་བ་ཅིན་ཏེ་དེ་ལས་ཁོ་ར་ཕྱག་བྲིས་གནང་ཡི་གནང་ཡི་ནི་པུ་ར་ར་ཨ་ནི་སྦེ་ཏེ་པུ་ར་ཨ་ནི་སྦེ་བྲིས་བཞག་མི་ཨ་ནི་ཨིན་ཟེར། ཏེ་ཨ་ནི་ལུ་གཟིགས་སྣང་ཟེར་སླབ་ཨིན་ཟེར། ཨ་ནི་ཏེ་གྷན་དྷི་གི་ཞིང་བཀོད་ཨིན་ནི་པུ་ར་ར་ཨ་ནི་སྦེ་གཟིགསཔ་ད་ནཱ་པུ་ར་ར་ནཱ་ཁོ་ར་པར་སྦེ་ཨ་ནི་སྦེ་ཨ་ནི་ཚུ་པུ་ར་ཨ་ནི་སྦེ་གཟིགས་སྣང་ཟེར་མི་འདི་ཨ་ནི་ཨིན་ཟེར། ཏེ་དེ་ལས་ཨ་ནི་འདི་འཇམ་དཔལ་མཚན་བརྗོད་ཁོ་ར་ལྟ་བུ་ན་བུ་ཐུགས་དམ་གནང་ནི་འདི་འཇམ་དཔལ་མཚན་བརྗོད་འདི་ཨ་ནི་གནང་ནུག། ཏེ་ཧེ་མ་འདི་འབད་བ་ཅིན་ཨ་ནི་གསེར་བྲིས་སྦེ་ཅིག་ཡོད་པས། ད་ཏེ་མེ་ཚིག་སོང་སྟེ་ཏེ་ཨ་ནི་རྐྱངམ་ཅིག་ལུས་ཏེ་ནུག་པ། ཏེ་ཁོ་ར་ཐུགས་དམ་དྲོ་པ་དང་ཏེ་ཕྱི་རུ་ལྟ་བུ་ན་བུ་འཇམ་དཔལ་མཚན་བརྗོད་ནང་ཨ་ཕ་ཕི་ནང་ལུ་མཆོད་རྟེན་ཅིག་ཡོད་པ། མཆོད་རྟེན་གྱི་འོག་ལུ་བཞུགས་ཁྲི་ཟེར་ཅིག་འདུག། ཏེ་ཨ་ནཱ་ལུ་ག་ཅི་སྨོ་ཟེར་བ་ཅིན་ནཱ་ལས་བྱོནམ་ད་ཡང་ཨ་མི་ནང་ལུ་ཏེ་ཐུགས་དམ་འཇམ་དཔལ་མཚན་བརྗོད་གནང་། ཕར་ལས་ཚུར་བྱོན་རུང་ཡང་ནཱ་ལུ་ཏེ་འཇམ་དཔལ་མཚན་བརྗོད་ཚར་གསུམ་གནང་སྦེ་ཏེ་དེ་ལས་ནཱ་བྱོན་དགོ་ཟེར་མས་པ། ཨ་ནི་མཚན་བརྗོད་སྤང་ཁ་ཟེར་སླབ་མས་པ། ཏེ་ང་བཅས་རའི་སླབ་སྲོལ་ལས་ཡང་པ་ཀབ་དང་རྒྱན་ཆོས་མ་ལྷབ་ཟེར་སླབ་མི་འདི་ཁུངས་སྦོམ་སྦེ་ར་ཡོད་པའི་སྐོར་ལས་ཁོང་ར་པ་ཀ་གྱོན་པའི་རྒས་ཤོས་ཅིག་གིས་སླབ་མི་ནང་། པ་ཀབ་དང་རྒྱན་ཆོས་མ་ལྷབ་ཟེར་མི་འདི་བཀའ་འགྱུར་པོ་ཏི་ཁལ་ལྔ་དང་ལྔ་ཅིག་ཏེ་བླ་མ་གིས་ནཱ་ལས་མར་བོད་ས་བོད་རྒྱལ་མ་པ་ཀ་བོད་རྒྱལ་མ་བྱོན། ང་བཅས་ནཱ་བཀའ་འགྱུར་ལྷབ་མི་སྦྱིན་བདག་ཐོན་ཏེ། ཏེ་ནཱ་ང་བཅས་ནཱ་བཀའ་འགྱུར་མེད་པར་ཏེ་ལོ་བླམ་ནཱ་ལས་མར་བྱོན་མར་པ་ཀ་ལས་ཆོས་ཞུ་སོངམ་ད་མར་ལས་ཆོས་རིལ་མ་སྟེརཝ་མས་ལགས། ཏེ་ད་ལས་རྒྱུན་དུ་བཅུ་གཅིག་ནང་ཏེ་བླམ་ནཱ་ལས་ཏེ་ད་དེ་སྦེ་འདི་མི་བཏུབ་པས། ད་བཀའ་འགྱུར་ཅིག་འདི་བཞེངས་ར་བཞེངས་དགོ་ནི་མས་ཟེར་ཐུགས་སྨོན་གནང་། ཏེ་ནཱ་ལས་མར་བར་ཐག་སྟབས་གང་བྱོནམ་ད་ཏེ་མར་གནསཔ་མར་ཁོ་རའི་གི་གནསཔ་ཅིག་བཞུགས་ས་སྟབས་གང་གནསཔ་ཅིག་བཞུགས་ས་ལུ་བཞུགས་སྦེ་སྦེ་འབདཝ་ད་ཏེ་ཁྱོད་ལུ་ཐུགས་སྨོན་ཅིག་གནང་ཨའོ། ད་ང་ཡར་འགྱོ་རུང་མེད། ད་ནི་བཀའ་འགྱུར་འདི་བཞེངས་ནི་ཅིག་ག་དེ་སྦེ་དྲག་ག་སྨོ་མནོ་ཐུགས་སྨོན་གནང་སྦེ་སྦེ་བཞེངས་བཞེངསམ་མས་ལགས། ཏེ་ཁྱོད་ལུ་ཐུགས་སྨོན་ནང་ལུ་མ་ཡི་ཨམ་གཡང་དམ་འདི་གིས་ཁྱོད་ཐུགས་རྗེ་བཞེས་མ་དགོ་ཟེར། ཐུགས་ཚ་གྱང་བཞེས་མ་དགོ་ཟེར། ཆོས་ཨ་ནེམ་ཅིག་གི་ཧ་ཐུ་ལུ་ཨ་ནི་ཆོས་འདི་མ་རྫོགས་ས་ཆ་ཨ་ནེམ་ཅིག་ཁར་ཨིན་ཟེར། ཤིང་སྦོམ་ཤོས་ཨ་ནེམ་ཅིག་ཡོད་ཟེར། ཁྱོད་ར་ཕྱག་གཡོག་བཏང་ཨ་ནི་ལས་བཞེས་པར་བྱོན་ཟེར། ཏེ་དེ་ལས་དྲོ་པ་བླ་མ་གིས་བཞེངས་ཅི་ཏེ་གསེར་སྐྱེམས་གནང་། དེ་ལས་གནསཔ་འདི་ཏེ་གསོལ་ཁ་གནང་། འབད་འབད་ཏེ་ཕྱག་གཡོག་ཚུ་བཏངམ་ད་ཨ་ནི་བཀའ་འགྱུར་པོ་ཏི་ཁལ་ལྔ་དང་ལྔ་འདི་སྡེ་སྲིད་ཅིག་གི་གུ་ལས་བཞེས་བཞེས་ཡི་ཟེར་ཨིན་མས་ལགས། ཤུལ་ར་རྫོགས་ནི་མེད། ཤུལ་ར་རྫོགས་ནི་མེད་པར། ཏེ་ང་བཅས་པ་ཀབ་དང་རྒྱན་ཆོས་མ་ལྷབ་ཟེར་མི་འདི་མ་པ་ཆོས་ཁྱད་པར་ཡོད་དེ་མེན་མ་ཤེས་ན་ཁོ་རྟེན་ཏི་རུ་ལས་བྱོན་བྱོནམ་བཟུམ་ཅིག་མས་པ་ལགས། ད་ཨ་ནི་གིས་སྦེ་ཏེ་དེ་སྔ་འབད་ས་ཡར་ལས་མར་ག་ཅི་འབད་ར་ཞབས་ག་ཅི་སྐུ་གཟུགས་མ་བདེ་རུང་ག་ཅི་མ་བདེ་རུང་དེ་ཚུ་ལས་ཕྱག་གཡོག་བཏངམ་ཅིག་ཨིན་ན་ཨིན། བཀའ་འགྱུར་རྟེན་འདི་ཞལ་ཕྱེཝ་ཅིག་ད་རེས་ཏེ་གཙང་སྦེ་འབདཝ་བཟུམ་ཧིང་སངས་ས་ལོང་ཡོད་ལགས། ང་བཅས་བཀའ་འགྱུར་པོ་ཏི་འདི་པོ་ཏི་གཅིག་གི་རྒྱུད་སྐབས་འདི་ཞལ་ཕྱེཝ་ཅིག་ཧིང་སངས་ས་ཡར་འོང་། ཏེ་བྱིན་རླབས་འདི་ཨ་ནི་སྦེ་པ་ཀབ་དང་རྒྱན་ཆོས་མ་ལྷབ་ཟེར་མི་ནང་ཨ་ནི་མས་ལགས། པུ་ར་ཚིག་ཚུ་ཡོད་པ་ཏེ། ཨ་ནི་འདི་ད་ནི་གཡསཔ་ཅིག་ཁར་རུལ་རུལ་འབད་ནི་འདི་གིས་ཏེ་ནི་ཐམས་ཅད་ཆུ་རེ་རེ་འབད་ནི་འདི་གིས་ཨ་ནི་ལུས་ཏེ་མི་ད་ནི་མས། གཞན་འདི་ཏེ་ཨ་ནི་ཡོད་པ། ཏེ་དེ་ལས་ནཱ་སྙིང་པོ་དོན་གསུམ་གྱི་ཆོས་སྟོན་ཟེར་མི་འདི་ཏེ་ད་ཨ་ནི་ད་རེས་ངོ་མ་འདི་ར་ཨ་ནི་མས་ཟེར་ཞུ་ནི། ཏེ་ང་བཅས་ར་ནཱ་འབྲུག་རྒྱལ་ཁབ་ནང་ལུ་མཆོད་རྟེན་བྱིན་རླབས་ཆེ་ཤོས་གསུམ་སྦེ་བརྩི་ནི་འདུག་པ། ད་ཏེ་ཨ་ནི་སྙིང་པོ་དོན་གསུམ་མཆོད་རྟེན་འདི་བྱིན་རླབས་ཆེ་དྲགས་སྦེ་འཕགས་པ་སྤྱན་རས་གཟིགས་ཀྱི་བདེན་པའི་ཨིན་པའི་ལོ་རྒྱུས་བཤདཔ་མས། ཏེ་ད་གཅིག་འདི་ནཱ་ང་བཅས་ར་ཡར་མཐའ་བྲག་ནང་ཡོད་པས་ཟེར་མས་པ། ཡར་མཐའ་བྲག་ནང་ཡོད་འདི་མཇལ་དགོ་ཟེར། ཏེ་མཐའ་བྲག་ནང་ལས་དེ་ལས་ནཱ་པ་ཀ་དགོན་པ་ཡོད་འདི་མཇལ་ཡི་ཟེར། ཏེ་གསུམ་པ་འདི་མར་རྡོ་ཁ་ཆུ་དགོན་པ་ཡོད་ཟེར། ཨ་ནི་གསུམ་འདི་ཏེ་མཇལ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ངན་སོང་གསུམ་ལས་གྲོལ་ཡི་ཟེར་ཏེ་བཤད་སྲོལ་ཨ་ནི་སྦེ་འདུག་ཟེར་ཞུ་ནི། ཏེ་དགོན་པ་འདི་ནང་ལུ་བཞུགས་མི་དགེ་སློང་ཨ་ལུ་ཚུ་ལྷ་ཁང་འདི་མེ་མཆོད་བཞེས་མི་ལས་བརྟེན་གནས་སྐབས་ཅིག་སྡོད་ས་དང་དཔེ་ཆ་ལྷབ་ས་གཅིག་ཁར་སྦེ་ཨ་ནི་གྲྭ་ཤག་རྙིངམ་འདི་ནང་ལུ་ཨིན་མས། དཔེ་ཆ་ལྟ་ས་དང་གཟིམ་ས་དང་ག་ར་ད་ལྟོ་དེ་གུ་ཨིན་ཟེར། ཏེ་ད་དེ་ཡང་ཉེན་ཁ་ཅན་གུ་ལྷོད་ཅི་ཟེར་ཞུ་ནི། ད་མར་འོག་ལས་མར་པུ་ར་ར་ནཱ་ཨ་ནི་སྦེ་ཟམ་འདི་གིས་སྦེ་ཏེ་ཁ་ཙ་ཁ་ཉིནམ་མར་འོག་གི་ཁྱིམ་འདི་ནང་ལུ་ཨ་ལུ་ཚུ་ཅ་ལ་བཞག་ས་དང་ང་བཅས་ར་གི་ཅ་ལ་ལ་བཞག་ས་པུ་ར་མར་མེད་པའི་ཁྱིམ་འདི་སྒྲིང་སྒྲིང་ཅིག་ཡོད་ནུག། ད་ནཱ་ཡོད་པ་ཅིན་མར་ཡོད་དེ་སྒྲིང་སྦེ་ཡོད་པས། ཏེ་ཨ་ནི་ད་ནཱ་རུམ་རྐྱབ་སྦེ་ད་པུ་ར་ར་ཅ་ལ་ལ་ལུ་པུ་ར་ནཱ་ནང་ཁོག་ནང་ཡོད་ཟེར་ཞུ་ནི། ད་མར་འོག་ལུ་ཨ་ནི་སྦེ། ད་ཨ་ནི་བཟུམ་སྦེ་ད་ནཱ་གི་འདི་ཡང་ད་ག་ཅི་སྨོ་ཟེར་བ་ཅིན་ད་ད་ར་ཨ་ལུ་ཚུ་ད་ང་བཅས་ནཱ་རུམ་རྐྱབ་ཀྱི་ལྟོ་འདི་ད་གནམ་མེད་ས་མེད་ཀྱི་ཏེ་ཚ་གྱང་ལངམ་ལངམ་ས་ར་ཡོད་ཟེར་ཞུ་ནི། ད་ཨ་ནི། དཔེ་ཆ་ལྟ་ས་ཨ་ཙི་མིན་ནུག་ལགས། ཨ་ཙི་ག་ར་ཅིག་ཁར་ལྟ་དགོ་ནི་ཨ་ཙི་དཀའ་ངལ་འདུག་ལགས། དགོན་པ་འདི་ནང་ལུ་བཞུགས་མི་དགེ་སློང་ཨ་ལུ་མང་ཤོས་ཅིག་ཚོད་འཛིན་མེདཔ་ལས་དགོན་པའི་བླམ་གིས་སྦེ་སྦྱིན་བདག་འཚོལ་ཏེ་ཉིན་ལྟར་བཞིན་དུ་གསོལ་ཚོགས་ཚུ་བཞེས་མི་ཚོད་འཛིན་ཡོད་མི་ཨ་ལུ་ཚུ་དང་འདྲ་མཉམ་སྦེ་ར་བྱིན་མི་མས། དང་པ་ར་ཨ་ལུ་13ཨིན་ན་ཅིག་ཚུ་ཅིག་ཟེར་ཞུ་ནི། ཏེ་དེ་ལས་ཨ་ནཱ་མར་ཚུ་ཅིག་ཚུ་ཅིག་ཏེ་ད་ལྟོ་མཚན་ཐོ་ཡོད་མི་ཏེ་ཆུ་ཁ་གྲྭ་ས་ནང་ལས་ཁོང་ལྔ་འབད་མི་ཅིག་ཡོད། ཏེ་དེ་མེན་ཟེར་ཅིག་འདི་ག་ར་ད་ལྟོ་ང་ར་གིས་ར་གསོ་སྟེ་ཨ་ནི་སྦེ་ཡོད་ཟེར་ཞུ་ནི། ཏེ་སྦྱིན་བདག་འདི་ཚུ་གིས་ད་སྐྱབས་ཆབ་དང་སྒང་ཁ་འདི་ཚུ་གིས་ཏེ་ཡར་ཐིམ་ཕུག་སྡོད་མི་ཏེ་ག་ར་ང་ར་གིས་ཧེ་མ་སྤང་རི་ཟམ་པ་སྡོདཔ་ད་ལུ་ཏེ་འབྲེལ་བ་ཡོད་མི་ཁོང་ཆ་ཁྱབ་ཀྱིས་ཏེ་རྒྱབ་སྐྱོར་འབད་དེ་གིས་སྦེ་ཏེ་ང་ནཱ་ད་རེས་ཨ་ལུ་ཚུ་ཡང་ཏེ་དཀའ་ངལ་ག་ནི་མེད་པར་ཏེ་གསོ་ཚུགས་མི་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི། ཏེ་སྤ་ག་ཐུབ་བསྟན་ལེགས་བཤད་ཆོས་གླིང་དགོན་པ་ལུ་ཧེ་མ་ལས་ར་སངས་རྒྱས་ཀྱི་བསྟན་པ་མ་ཉམས་པར་འཛིན་སྐྱོང་འབད་མི་ཡོདཔ་མ་ཚད་ད་ལས་ཕར་ཡང་སངས་རྒྱས་ཀྱི་བསྟན་པ་འཛིན་སྐྱོང་འབད་མི་ཚུ་བཞུགས་སའི་ལྷ་ཁང་ལོག་གསར་བཞེངས་གནང་ནི་ཨིན་མས། ཏེ་ས་ལྷང་གི་རྟེན་འབྲེལ་འདི་ནང་ལུ་ཁོང་ར་སྤ་ག་དགོན་པའི་མི་སེར་ཚུ་དང་ཉེ་འདབས་ཀྱི་མི་སེར་མང་རབས་ཅིག་འཛོམས་ཏེ་འདུག། ཏེ་ས་ལྷང་རྟེན་འབྲེལ་དང་རབ་གནས་ག་ཅི་ར་འབད་རུང་དེ་ནང་ལུ་སྟ་གོན་གྱི་གསུང་ཆོས་གནང་སྟེ་བགེགས་བསྐྲད་གནང་དགོ་མི་དེ་ཡང་ལྷ་ཁང་གསར་བཞེངས་འབད་ནི་ཨིན་མི་ས་དེ་ནང་ལུ་ཡོད་མི་གནོད་པའི་དགྲ་བོ་བགེགས་དང་འབྱུང་པོ་ཚུ་ག་ར་ཕར་བདའ་བཏང་སྟེ་རྐྱེན་བར་ཆད་སེལ་ནིའི་དོན་ལུ་སྟ་གོན་གནང་མི་མས། ཏེ་ང་བཅས་རའི་ལྷ་ཁང་དགོན་སྡེ་དང་ཁྱིམ་གསརཔ་ག་ཅི་ར་འབད་རུང་དེ་ཚུ་མ་བཞེངས་པའི་ཧེ་མ་བླམ་ལེགས་ཤོམ་ཅིག་ཞུ་སྟེ་སའི་ལྷ་མོ་ལས་ས་ལྷང་དགོ་མི་དེ་ཡང་ལྷ་ཁང་འདི་བཞེངས་ནིའི་ལཱ་འགོ་བཙུགས་ཞིནམ་ལས་མཇུག་མ་བསྡུ་ཚུན་རྐྱེན་བར་ཆད་ཚུ་ག་ནི་ཡང་མ་བྱུང་པར་ལཱ་ཚུ་ལེགས་ཤོམ་སྦེ་ར་མཇུག་བསྡུ་བཅུག་ཟེར་ས་ལྷང་མི་མས། ས་ལྷང་རྟེན་འབྲེལ་ངོ་མ་ར་དེ་འབད་དགོ་མི་དེ་ག་ཅི་སྨོ་ཟེར་བ་ཅིན་དང་པ་ཅིག་ལུ་ང་བཅས་ཀྱི་ས་རྡོ་རི་བྲག་ཐམས་ཅད་འདི་ག་ར་ག་ཅི་སྨོ་ཟེར་བ་ཅིན་ཀླུ་ས་བདག་གིས་མ་འོང་མི་ཅིག་མེད་པ། ཏེ་ཨ་ནི་འབད་ཞིནམ་ལས་ད་ཀླུ་ས་བདག་གི་དབང་ཡོད་ཞིནམ་ལས་འགོ་བཟུང་ད་ད་རེས་ གཟའ་སྐར་རྟེན་འབྲེལ་ཕུན་སུམ་ཚོགས་པའི་དུས་ཚོད་ཨ་ནེམ་ཅིག་ལུ་ཏེ་ད་སྐྱབས་རྗེ་རིན་པོ་ཆེ་ནཱ་ས་གཞི་བྱིན་གྱིས་བརླབས། ཏེ་བྱིན་གྱིས་བརླབས་མས་ཟེར་ཏེ་དེ་ལས་ད་ཀླུ་ས་བདག་འདི་ཚུ་ལས་ད་ང་བཅས་ཀྱི་ས་གོ་འདི་ཨ་ནེམ་ཅིག་ཨིན། ཨ་ནཱ་ལུ་ཏེ་ང་བཅས་ཀྱིས་ད་ལྷ་ཁང་འདི་ཨ་ནི་སྦེ་བཞེངས་ནི་ཨིན་ཟེར་ཏེ་ཁོང་ལས་ཧམ་བཟུམ་ཅིག་ཨིན་ཟེར་ཞུ་ནི། ཏེ་སྤ་ག་ཐོབ་དོན་ལེགས་བཤད་ཆོས་གླིང་དགོན་པའི་ལྷ་ཁང་འདི་ཚར་གཅིག་མེ་མཆོད་བཞེས་ཏེ་ར་འབད་རུང་ལོག་སྟེ་ལེགས་ཤོམ་སྦེ་ཧེ་མ་བ་ལྷགཔ་སྦེ་བཞེངས་ཚུགས་པའི་རེ་བ་ཡོད་ཟེར་ཨིན་མས། ལྷ་ཁང་འདི་ད་ཁོང་ར་སྲོལ་འཛིན་གྱི་ཁ་ཐུག་ལས་འབད་རུང་གཞུང་གི་ཁ་ཐུག་ལས་འབད་རུང་ད་ཐོག་གཉིས་གུ་ཕབ་སྟེ་ཟེར་ཞུ་ནི། ད་ཐོག་གཉིས་འདི་མ་བཏུབ་བཏུབ་སྦེ་ཏེ་ཁོང་ར་གིས་ཧེ་མ་ལས་རིམ་བཟོ་བའི་སྒང་ལས་ར་ད་དེ་ནང་ལུ་འབྲིང་ཤོས་མར་ལས་ཕའུན་ཌེ་ཤཱན་ར་བཙུགས་ཞིནམ་ལས་ལྕགས་བཙུགས་ཏེ་དེ་ལས་རྡོ་གིས་སྦེ་རྩིགཔ་རྐྱབ་སྟེ་གིས་སྦེ་སྒྲིང་སྒྲི་སྦེ་བཟོ་ནི་སྦེ་ཏེ་ལོག་ཅི་ལོག་ཅི་བཟོ་མ་དགོཔ་སྦེ་ཏེ་ད་བཟོ་བའི་སྒང་ལས་ར་མ་བཏུབ་བཏུབ་སྦེ་བཟོ་ནི་གི་འཆར་གཞི་ཨ་ནི་སྦེ། ཏེ་དེ་ལས་ཨ་ལུ་ཚུ་སྡོད་ས་འདི་མར་འོག་ལས་ཕར་རིམ་པ་བཞིན་དུ་མར་ལས་ཕར་སྦེ་འབད་ཞིནམ་ལས་ཏེ་དེ་སྦེ་རྐྱབ་ནི་སྦེ་བཟོ་ཡི་ཟེར་ཞུ་ནི། དེ་བར་དུ་ལུ་ད་ངེ་གི་མི་ཚེ་ཚེ་ལུ་ང་གིས་སྔོན་མ་ཨ་ནཱ་ལུ་ཏེ་ཤོང་མནོ་གི་མནོ་ས་ཡང་མེད། བསམ་བློ་ཡང་མ་པ་ལས་འཁོར་ཡང་མ་འཁོར་ཟེར་སླབ་ནི། ང་ར་ཡུལ་ཕར་གྱི་ཕར་ལས་མར་འབད་འབད་ཞིནམ་ལས་ཏེ་ད་ད་རེས་ཨ་ནི་བཟུམ་ཅིག་ཏུ་ལྷོད་པའི་སྒང་ལས་ད་སངས་རྒྱས་ཀྱི་བསྟན་པ་མས། ང་ར་གིས་ད་ང་ར་མི་འདི་མིན་མ་ཤེས་ཡོད་མི་འདི་ཡང་ང་ར་གིས་ནཱ་བཏང་སྟེ་གིས་སྦེ་དེ་ནང་ལུ་མ་བཏུབ་བཏུབ་སྦེ་བཟོ། སངས་རྒྱས་བསྟན་པ་མ་ཉམས་ཀྱི་བར་དུ་ཏེ་མ་བཏུབ་བཏུབ་སྦེ་བཟོ་སྟེ་གིས་ཤི་རུང་བློ་འགྱོད་པ་མེདཔ་ཅིག་བཟོ་སྟེ་སྦེ་ད་ལྟོ་ཏེ་སྨོན་ལམ་ཡང་དེ་བཏབ། ཏེ་ང་ར་གིས་ག་དེ་དྲག་དྲག་ཤུགས་རྐྱབ་སྟེ་འབད་དོ་ཟེར་ཞུ་ནི། མེ་མཆོད་བཞེས་མི་འདི་ད་དུས་སྐབས་འདི་ཏེ་ང་བཅས་ར་མི་དབང་ཡབ་སྲས་ཚུ་མི་དབང་འབྲུག་རྒྱལ་ལྔ་པ་དེ་ལས་སྐྱབས་རྗེ་རྗེ་མཁན་ཏེ་ཁྲི་རབས་70པ་ཏེ་སྤྲུལ་སྐུ་འཇིགས་མེད་ཆོས་གྲགས་ཏེ་ཁོ་ར་ལུ་ཁོང་གིས་བཞེངས་ནི་གི་ཏེ་དུས་སྐབས་ལུ་ལྷོད་ལྷོདཔ་མས་ཟེར་ངེའི་སེམས་ཁ་ལུ་ཨ་ནི་སྦེ་བྱུང་ཡི། ཏེ་དེ་སྦེ་བྱུངམ་མས་ཟེར་སླབ་དགོ་མི་དོན་དག་ངོ་མ་འདི་ཏེ་ད་རེས་སྐྱབས་རྗེ་རིན་པོ་ཆེ་གིས་ཏེ་བླམ་ཁོ་ར་ཞུ་བཞིན་དུ་ལུ་ནི་ནཱ་ལུ་ཞབས་བཅགས་གནངམ་ད་དང་པ་བྱོནམ་ད་ཏེ་ཉིནམ་ཞག་གི་གུ་མཇུག་ལས་བཀྲ་ཤིས་ཀྱི་ཏེ་ཕར་ས་ལྷང་འབདཝ་ད་ཏེ་ཉིནམ་ཞག་གི་གུ་སྦེ་སྦེ་ཏེ་ག་ར་གནམ་མེད་ས་མེད་ཏེ་འཇིགས་སྐྲག་ཆེ་ཏོག་ཏོ་སྦེ། དེ་ལས་མར་ས་ལྷང་ནང་ལུ་ཏེ་སྐྱབས་རྗེ་གིས་ཏོག་ཙེ་འདི་གསེར་གྱི་ཏོག་ཙེ་འདི་ས་ཁར་རྐྱབ། མར་ལས་སློང་སྟེ་སྦེ་དེ་ནང་ཨོམ་བླུགསཔ་ད་ཏེ་ཨོམ་འདི་གྱངས་ཁ་རྐྱབ་ཟེར་རུང་ཨོམ་སྐམ་ནི་མེད་མི་འདི་རྟེན་འབྲེལ་ལེགས་པ་ཅིག་ལུ་བརྩིཝ་ཨིན་མས། ཏེ་དེ་འབདཝ་ད་ང་རའི་སེམས་ཁ་ལས་ཏེ་ང་བཅས་ར་མི་དབང་འབྲུག་རྒྱལ་ལྔ་པ་གིས་བཞེངས་ནི་གི་དུས་སྐབས་འབྲུག་རྒྱལ་ཁབ་ཀྱི་ཏེ་ག་ཅི་ར་འབད་རུང་ཉམས་མྱོང་ལྷགཔ་ཅིག་འགྱོ་ནི་འདྲས་ཟེར་ངེའི་སེམས་ཁ་ནང་སྦེ་བྱུང་ཡི་ཟེར་ཞུ་ནི་ཨིན། ཏེ་དགོན་པ་འདི་ག་ནི་བ་རྩ་ཆེ་ཏོག་ཏོ་བྱིན་རླབས་ཆེ་བའི་ས་གནས་ཅིག་ནང་གདན་ས་བཏབ་གནང་གནངམ་ཨིནམ་མ་ཚད་ལྷ་ཁང་ཡང་ལོག་གསར་བཞེངས་མ་བཏུབ་བཏུབ་སྦེ་གནང་ནི་ཨིནམ་ལས་དེ་ནང་ལུ་བཞུགས་མི་བླམ་དང་དགེ་སློང་ཨ་ལུ་ཚུ་དེ་ལས་སྤ་ག་དགོན་པའི་མི་སེར་ཚུ་ཡང་ལོག་སྟེ་ར་ཁོང་རའི་དགོན་པའི་ལྷ་ཁང་དེ་ནང་ལུ་ཧེ་མ་ག་ཨིནམ་སྦེ་ར་མཇལ་ཚུགས་ནི་ཨིན་མས། ངན་ལྷད་བཀག་སྡོམ་ལྷན་ཚོགས་ཀྱིས་འབྲེལ་ཡོད་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ལོ་2025ལོའི་ནང་མི་ངོམ་25492་ཐོ་བཀོད་གྲུབ་ཡོད་པའི་རྒྱུ་དངོས་གསལ་སྟོན་འབད་དགོ་མི་ལས་ད་ལྟོ་ཚུན་23386་ཙམ་ཅིག་གིས་ནང་སོའི་རྒྱུ་དངོས་གསལ་སྟོན་འབད་ཡོདཔ་ད་གཞན་2106་དེ་ཅིག་གིས་གསལ་སྟོན་མ་འབད་བར་ཡོདཔ་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་འབྲུག་མི་ངོ་རྐྱང་ཚུ་གིས་ཀེ་བ་དང་སི་ཊྲཱས་ཐོན་སྐྱེད་ཀྱི་དོན་ལུ་སོ་ནམ་རྒྱ་སྐྱེད་ལམ་ལུགས་དབྱེ་ཞིབ་འབད་ནི་དང་ཁྱད་པར་ངོས་འཛིན་འབད་དེ་ཞབས་ཏོག་སྤྲོད་ཐངས་ཚུ་སྒྲིང་སྒྲིང་བཟོ་ནི་གི་དོན་ལུ་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། གྲོས་འཆར་ཡི་གུ་ཚུ་སྤྱི་ཟླ་ལྔ་པའི་སྤྱི་ཚེས་4ཕྱི་རུ་ཆུ་ཚོད་5་གི་ནང་འཁོད་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.moal.gov.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་ཤེས་རབ་g@moal.gov.bt དང་སྐལ་བཟང་དབང་མོ@moal.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། སྤུངས་ཐང་ཁ་རྫོང་ཁག་བཀྲ་ལོ་རྒེད་འོག་དཔལ་རི་རྡོ་རྗེ་གདན་ནོར་བུ་སྒང་སློབ་གྲྭ་ནང་ལུ་རྒྱལ་ཁབ་ཀྱི་ཞི་བདེ་དང་མི་དབང་སྐུ་འཁོར་ལྷན་རྒྱས་རྣམས་སྐུ་ཚེ་བརྟན་ཐབས་ལུ་དམིགས་ཏེ་ལོ་ལྟར་མ་ཎི་དུང་སྒྲུབ་བསགས་གནང་ནི་དང་བཀའ་འགྱུར་དག་ས་ལྷག་གནང་སྲོལ་ཡོད་མི་འདི་རང་ཟླ་གསུམ་པའི་ཚེས་16ལས་20ཚུན་བསགས་གནང་ནི་ཨིནམ་ལས་མ་ཎི་བགྱང་ནི་གི་ཐུགས་འདོད་ཡོད་མི་ཚུ་ཞལ་ཆས་དང་ཞལ་རས་དེ་ལས་གཟིམ་ཆས་ཚུ་བསྣམས་ཏེ་གོང་གི་ཚེས་གྲངས་ཁར་བྱོན་གནང་ཟེར་ནོར་བུ་སྒང་སློབ་གྲྭའི་རྣམ་གྱིས་ཞུ་བ་འབདཝ་ཨིན་མས། དད་ཅན་གྱི་མི་སེར་ཡོངས་གསོལ་ཚོགས་དང་གསོལ་ཇ་དྲང་ནི་གི་ཐུགས་འདོད་ཡོད་མི་ཚུ་གིས་171411་4ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་འབྲུག་མི་ངོ་རྐྱང་ཚུ་གིས་རྒྱལ་ཡོངས་སྔོ་ཚལ་གོང་འཕེལ་ལྟེ་བའི་དོན་ལུ་འཕྲུལ་རིག་ཞབས་ཏོག་སྤྲོད་ནི་གི་དོན་ལུ་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། གྲོས་འཆར་ཡི་གུ་ཚུ་སྤྱི་ཟླ་ལྔ་པའི་སྤྱི་ཚེས་4ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.moal.gov.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་sherabg@moal.gov.bt དང་kalsangangmo@moal.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། བཀྲ་ཤིས་གཡང་རྩེ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ལོ་ལྟར་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཐེངས་22པ་འདི་རང་ཟླ་3པའི་ཚེས་15ལས་19 སྤྱི་ཟླ་ལྔ་པའི་སྤྱི་ཚེས་1ལས་5ཚུན་ཉིན་གྲངས་ལྔའི་རིང་ལུ་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་མཆོག་གི་དབུ་བཞུགས་ཀྱི་ཐོག་དགེ་སློང་ཞལ་གྲངས་200ལྷག་ཙམ་གྱིས་རྟེན་བཟང་མཆོད་རྟེན་སྐོར་ར་ལུ་སྦེ་ཚོགས་གནང་སྟེ་སྤྱི་ཟླ་ལྔ་པའི་སྤྱི་ཚེས་6ལུ་བཀའ་དབང་གནང་སྟེ་གྲོལ་གནང་ནི་ཨིནམ་ལས་དད་ཅན་གྱི་མི་སེར་ཡོངས་ཐུགས་སྨོན་གནང་བར་བྱོན་གནང་ཟེར་མས། དེ་དང་གཅིག་ཁར་སྨོན་ལམ་ཆེན་མོ་ཚོགས་པའི་སྐབས་ལུ་དད་ཅན་གྱི་སྦྱིན་བདག་ཡོངས་ཀྱིས་ཚོགས་རྫས་རེ་ཕུལ་ནི་གི་དང་འདོད་ཡོད་པ་ཅིན་ཚོང་ཁང་ནང་ལས་ཐོབ་པའི་ཁ་ཟས་ཀྱི་རིགས་མེན་པར་ཤིང་འབྲས་དང་རང་གི་ཁྱིམ་ནང་གཙང་སྦྲ་དང་ལྡན་པའི་སྒོ་ལས་བཟོ་བཟོ་བའི་ཁ་ཟས་ཀྱི་རིགས་རྣམས་ཕུལ་གནང་ཟེར་མས། ཁ་གསལ་གྱི་དོན་ལུ་རབ་བརྟན་སློབ་དྲུང་ཆེན་དང་གཅིག་ཁར་1799241 དང་ཡང་ཅིན་སྲོལ་འཛིན་འགོ་དཔོན་དང་གཅིག་ཁར་17495597 ནང་ལུ་འབྲེལ་བ་མཛད་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་འབྲུག་མི་ངོ་རྐྱང་ཚུ་གིས་སི་ཊྲས་ཨོར་ཌི་ནནསི་གི་ཕན་ནུས་བརྟག་དཔྱད་དང་ཐབས་བྱུས་གོང་འཕེལ་གྱི་ཐབས་ལམ་ཚུ་འགོ་འདྲེན་འཐབ་ནི་གི་དོན་ལུ་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། གྲོས་འཆར་ཡི་གུ་ཚུ་སྤྱི་ཟླ་ལྔ་པའི་སྤྱི་ཚེས་4ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.moal.gov.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་sherabg@moal.gov.bt དང་kalsangangmo@moal.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་སྲུང་ལྟེ་བ་གི་ཁ་ཐུག་ལས་རྒྱལ་སྲུང་སྦྱོང་བརྡར་སྤྱི་ལོ་2027གྱི་དོན་ལུ་སྤྱི་ཟླ་ལྔ་པའི་སྤྱི་ཚེས་1ལས་སྤྱི་ཟླ་བདུན་པའི་སྤྱི་ཚེས་30ཚུན་གྱི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། དེ་ཡང་སྤྱི་ལོ་2005ལུ་སྐྱེས་མི་དང་དེ་ལས་སྤྱི་ལོ་2006དང་བདུན་ནང་སྐྱེས་ཏེ་སྤྱི་ལོ་2026གི་ཤོག་ཐེངས་ཀྱི་སྐབས་ལས་ཕྱིར་འགྱངས་ལུས་མི་སྤྱི་ལོ་2008ལུ་སྐྱེས་མི་སྤྱི་ལོ་2008ཀྱི་ཤུལ་ལས་སྐྱེས་མི་སློབ་ཕྲུག་ད་ལྟོ་སློབ་རིམ་12པ་ནང་ཤེས་ཡོན་སྦྱང་མི་ཡང་ན་དེ་དང་མཉམ་པའི་སྤྱི་ལོ་2026གི་སློབ་དུས་ནང་ཤེས་ཡོན་སྦྱང་མི་ཚུ་གིས་ཐོ་བཀོད་འབད་གནང་ཟེར་ཨིན་མས། གྲོགས་རམ་དང་དྲི་དཔྱད་ཀྱི་དོན་ལུ་གཤམ་གསལ་གྱི་མི་ངོམ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ཐོ་བཀོད་འགོ་དཔོན་དང་གཅིག་ཁར་17172828དང་དམག་ཞུ་འགོ་དཔོན་དང་གཅིག་ཁར་1740261ཡང་ན་སྤྱོད་ཁྲལ་དགོངས་ཡངས་ཨང་224དང་གློག་འཕྲིན་ཁ་བྱང་info@ns.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། ཐིམ་ཕུག་ཀ་ཇ་ཁྲོམ་གྱིས་གསལ་བསྒྲགས་འབད་མི་ནང་སོ་ནམ་པའི་ཤ་ཁང་འདི་ཀརྨ་གླིང་ཤ་ཁང་གི་ཉེ་འདབས་འོག་ཐོག་ལུ་སྒོ་ཕྱེ་སྟེ་ཡོད་ཟེར་ཨིན་མས། ཤ་ཁང་འདི་དར་དཀར་ན་Livestock Aggregator Cooperative གིས་འཛིན་སྐྱོང་འཐབ་སྟེ་ཕག་ཤ་ཀེ་ཇི་རེ་ལུ་དངུལ་ཀྲམ་450སྦེ་ཐོབ་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་17830281གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བཞི་པའི་སྤྱི་ཚེས་2ལས་གོ་ཧ་ཊི་བརྒྱུད་དེ་སྤ་རོ་ལས་བེང་ཀོག་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་ལོག་སྟེ་ར་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་KB140འདི་གིས་བདུན་ཕྲག་ཨ་རྟག་ར་གཟའ་པ་སངས་དང་ཟླཝ་ལུ་སྤ་རོ་ལས་དྲོ་པ་ཆུ་ཚོད་11དང་སྐར་མ་50ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་ཉིན་མ་ཆུ་ཚོད་12དང་སྐར་མ་15ལུ་ལྷོད་ནི་དང་གོ་ཧ་ཊི་ལས་ཉིན་མ་ཆུ་ཚོད་12དང་སྐར་མ་55ལུ་འཕུར་འགྲུལ་འབད་དེ་བེང་ཀོག་ལུ་ཕྱི་རུ་ཆུ་ཚོད་5དང་སྐར་མ་25ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་KB141འབད་མི་དེ་གིས་བདུན་ཕྲག་ཨ་རྟག་ར་གཟའ་སྤེནམ་དང་མིག་དམར་ལུ་བེང་ཀོག་ལས་དྲོ་པ་ཆུ་ཚོད་7ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་30ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9དང་སྐར་མ་10ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10དང་སྐར་མ་35ལུ་ལྷོད་ནི་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་བསམ་གྲུབ་ལྗོངས་མཁར་རྫོང་ཁག་བསམ་རང་རྒེད་འོག་གཡུས་འདམ་ས་སྒང་སྨད་ལུ་སྤྱི་ཟླ་བཞི་པའི་སྤྱི་ཚེས་25ལུ་ཨེཕ་རི་ཀཱན་སུ་ཝའིན་ཕི་བར་ཐོན་ནི་སྦེ་ཨིན་མས། དེ་ཡང་ཕགཔ་གསོ་སྐྱོང་འཐབ་མི་ཚུ་གིས་གསོ་སྐྱོང་ཁང་ཚུ་གཙང་སྦྲ་དང་ལྡནམ་སྦེ་མི་བཞག་དོ་ཡོདཔ་ད་ཕགཔ་གི་ལྟོ་ཚུ་ལེགས་ཤོམ་སྦེ་མ་བཙོ་བར་བྱིན་མི་ལུ་བརྟེན་དེ་མ་ཚད་ཁྲིམས་འགལ་གྱི་ཐོག་ལས་དེའི་ཐོན་སྐྱེད་ཚུ་ནང་འདྲེན་འཐབ་དོ་ཡོད་མི་ལུ་བརྟེན་ཏེ་ཐོན་དོ་ཡོདཔ་སྦེ་ཨིན་མས། ལྷན་ཁག་གིས་ནད་གཞི་དེའི་ཉེན་ཁ་ཡོད་ལུགས་ཀྱི་གོ་བ་བརྡ་སྤྲོད་ལས་རིམ་དང་ཁྱབ་བསྒྲགས་ཚུ་འབད་དེ་ར་ཡོད་རུང་དེ་ལུ་ངོས་ལེན་མེད་པར་བྱ་ངན་འབད་མི་ལེ་ཤ་ར་ཐོན་དོ་ཡོདཔ་སྦེ་ཨིནམ་ད་ཁྱབ་བསྒྲགས་དེ་འབད་བའི་ཉིནམ་ལས་འབྲེལ་ཡོད་ཡོངས་ཀྱིས་དེ་བཟུམ་གྱི་བྱ་ངན་འབད་མི་རེ་ཐོན་པ་ཅིན་ད་ལྟོ་ཡོད་པའི་ཁྲིམས་ལུགས་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། ནད་གཞི་དེ་ལས་བརྟེན་ཕགཔ་གསོ་སྐྱོང་འཐབ་མི་ཚུ་གི་འཚོ་བའི་གནས་སྟངས་ལུ་གནོད་ངན་འབྱུང་སྲིད་ནི་ཨིནམ་ལས་རང་སོའི་ཕགཔ་གསོ་སྐྱོང་ཁང་ཚུ་ནང་ལུ་ཉེན་སྲུང་གི་འགན་ཁུར་ཚུ་ཡང་ཕགཔ་གསོ་སྐྱོང་འཐབ་མི་རང་གིས་ར་འབག་དགོ་ཟེར་ཨིནམ་ད་ནད་གཞི་ཐོན་མི་གནད་དོན་གཙོ་བོ་ར་ཕགཔ་གསོ་སྐྱོང་ཁང་ནང་ལུ་གཙང་སྦྲ་མེདཔ་མ་ཚད་ཕགཔ་གི་ལྟོ་ཚུ་ལེགས་ཤོམ་སྦེ་མ་བཙོ་བར་བྱིན་མི་དང་ཡང་ན་ཟ་ཁང་གི་བཞེས་སྒོ་ལྷག་ལུས་བྱིན་མི་ལུ་བརྟེན་ཏེ་ཐོན་དོ་ཡོདཔ་སྦེ་ཨིན་མས། དེ་འབདཝ་ལས་མི་སེར་ཚུ་གིས་ཕགཔ་ཚུ་ན་ནི་དང་ཤི་རྐྱེན་བྱུང་ནི་དེ་ལས་ཁྲིམས་འགལ་གྱི་ཐོག་ལས་དེའི་ཐོན་སྐྱེད་ནང་འདྲེན་འབད་མི་རེ་མཐོང་པ་ཅིན་རང་སོའི་ཉེ་འདབས་ཀྱི་འབྲེལ་ཡོད་ཡིག་ཚང་ཚུ་ནང་ལུ་སྙན་ཞུ་འབད་གནང་ཟེར་ཨིནམ་ད་ཡང་ན་1555དང་1244ནང་ལུ་འབྲེལ་བ་མཛད་གནང་ཟེར་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་སྦེ་འབྲུག་གི་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། ཐའི་ལེནཌ་ལས་འབྱོར་པ་དང་ལྡན་པའི་གི་མི་ངོམ་20ལྷགཔ་ཅིག་གིས་དགེ་ལེགས་ཕུག་དྲན་ཤེས་ཁྲོམ་ཁ་ལུ་མ་རྩ་གཞི་བཙུགས་ཀྱི་གོ་སྐབས་ཚུ་བལྟ་བར་འོང་ནུག། ན་གཞོན་ཚུ་དང་འཁྲིལཝ་ད་ཁོང་ཆ་ཁྱབ་ལུ་སྲིད་བྱུས་ཀྱི་ཁེ་ཕན་ཚུ་ཐད་ཀར་དུ་འོང་ནི་གི་དོན་ལས་སྲིད་བྱུས་ཚུ་བརྩམ་པའི་སྐབས་ཁོང་ཆ་ཁྱབ་ཡང་གྲལ་གཏོགས་འབད་དགོཔ་འདུག་ཟེར་ཨིན་མས། ད་གནས་ཚུལ་ཁ་གསལ་སྦེ་ཞུ་གེ། དགེ་ལེགས་ཕུག་དྲན་ཤེས་ཁྲོམ་ཁ་ལུ་མ་རྩ་གཞི་བཙུགས་འབད་མི་ཐོན་དོ་ཡོདཔ་ཨིན་མས། དེ་ཡང་འཕྲལ་ཁམས་ཅིག་ཁར་ལུ་འབྱོར་པ་དང་ལྡན་མི་མི་ངོམ་20ལྷགཔ་ཅིག་གིས་དྲན་ཤེས་ཁྲོམ་ཁར་འོང་སྟེ་ཁྲོམ་ཚོགས་འདི་གི་འགོ་ཁྲིདཔ་ཚུ་དང་ཕྱད་ཞིནམ་ལས་མ་རྩ་གཞི་བཙུགས་ཀྱི་གོ་སྐབས་ཚུ་བལྟ་ནུག། གནས་ཚུལ་ཁ་གསལ་སྦེ་དང་པ་ཆུ་ཚོད་བརྒྱད་ལུ་ཞུ་གེ། རྒྱལ་ཁབ་ནང་ལུ་ན་གཞོན་ཚུ་གིས་སྲིད་བྱུས་དང་བཅའ་ཡིག་དེ་ལས་སྒྲིག་གཞི་དང་ཞུ་སྐུལ་ཚུ་གི་སྐོར་ལས་ལྷབ་དགོཔ་ཐོན་དོ་ཡོད་རུང་ཁྲིམས་ལུགས་ཚུ་བསྟར་སྤྱོད་འབད་བའི་སྐབས་ལུ་ཁོང་ལུ་སྟབས་མ་བདེཝ་རྐྱངམ་ཅིག་ཐོན་དོ་ཡོདཔ་ཨིན་མས། དེ་གིས་སྦེ་ཁོང་ན་གཞོན་ཚུ་གིས་འབད་བ་ཅིན་གནས་སྟངས་འདི་བསྒྱུར་བཅོས་འབད་དགོཔ་འདུག་ཟེར་བཤད་ཅི། དེ་ཡང་ཁོང་ཆ་ཁྱབ་ལུ་སྲིད་བྱུས་ཀྱི་ཁེ་ཕན་ཚུ་ཐད་ཀར་དུ་འོང་ནི་གི་དོན་ལས་སྲིད་བྱུས་ཚུ་བརྩམ་མི་སྐབས་ལས་ར་ཁོང་ཆ་ཁྱབ་ཡང་གྲལ་གཏོགས་འབད་དེ་ན་གཞོན་དང་འབྲེལ་བའི་སྲིད་བྱུས་ཚུ་བརྩམ་དགོཔ་འདུག་ཟེར་ཨིན་མས། སྲིད་བྱུས་ཀྱི་གོ་བརྡའི་ལས་རིམ་ནང་ན་གཞོན་གྲལ་གཏོགས་འདི་ཡར་དྲག་གཏང་ནི་གི་དོན་ལས་ན་གཞོན་སྲིད་བྱུས་ཀྱི་གྲལ་འཛོམས་ནང་མཐོ་རིམ་སློབ་གྲྭའི་སློབ་ཕྲུག་ཚུ་དང་འབྲེལ་ཡོད་ལས་སྡེ་ཚུ་འཛོམས་ནུག། ཏེ་གྲལ་འཛོམས་ནང་སྲིད་བྱུས་ཚུ་བརྩམ་པའི་སྐབས་ན་གཞོན་གྲལ་གཏོགས་འདི་ཚད་གཅིག་ལས་བརྒལ་མེད་མི་དང་གྲལ་བསྟུན་མ་འབད་མི་ལུ་བརྟེན་སྲིད་བྱུས་བསྟར་སྤྱོད་འབད་ནི་དང་དེ་གི་གྲུབ་འབྲས་ཚུ་ལུ་ཐོ་ཕོག་དོ་ཡོད་པའི་སྐོར་ལས་གཙོ་རིམ་བཟུང་ནུག། ད་རུང་གྲལ་འཛོམས་ནང་གྲལ་ཁར་གཏོགས་མི་སློབ་ཕྲུག་ཚུ་གིས་འབད་བ་ཅིན་སྲིད་བྱུས་ཚུ་བརྩམ་པའི་ནམ་དུས་ལུ་ན་གཞོན་ཚུ་ཐད་ཀར་དུ་གྲལ་གཏོགས་འབད་བཅུག་དགོཔ་འདུག་ཟེར་བཤད་ཅི། ང་གིས་འབད་བ་ཅིན་ཏེ་ང་བཅས་ཀྱི་སྲིད་བྱུས་དང་ཏེ་ཨ་ནི་དང་འབྲེལ་བའི་གི་ཏེ་ལས་རིམ་འདི་ཚུ་ནང་ཕར་ཏེ་ང་བཅས་ན་གཞོན་འདི་ཚུ་གིས་ཏེ་གནམ་མེད་ས་མེད་ཅིག་གོ་སྐབས་མི་ཐོབ་པས་ཟེར་ཞུ་ནི་སྦེ་ཨིན་ལགས། ཏེ་ག་ཅི་སྦེ་ཟེར་བ་ཅིན་ཏེ་ད་ང་བཅས་ཀྱི་སྲིད་བྱུས་འདི་བརྩམ་པའི་སྐབས་སུ་ལུ་ཏེ་ད་རང་རྐྱང་གི་བསམ་འཆར་ཨིན་ལགས། ཏེ་དེ་བཟུམ་སྲིད་བྱུས་འདི་ཚུ་བརྩམ་པའི་སྐབས་སུ་ལུ་ཏེ་ད་སྲིད་བྱུས་དཔེ་འབད་བ་ཅིན་ད་ན་གཞོན་དང་འབྲེལ་བའི་གི་སྲིད་བྱུས་འདི་བརྩམ་པའི་སྐབས་སུ་ལུ་ཏེ་ང་བཅས་ན་གཞོན་ཚུ་གི་བསམ་འཆར་དང་དེ་ལས་ང་བཅས་ན་གཞོན་ཚུ་གིས་ཏེ་ག་ཅི་ཚོར་དོ་ག་ཏེ་ག་ཅི་མྱོང་དོ་ག་ལགས། ཏེ་ཨ་ནི་འདི་ཚུ་ཏེ་ང་བཅས་ལུ་དྲི་བ་དྲིས་ལན་གྱི་ལས་རིམ་དང་ཏེ་དེ་བཟུམ་གྱི་ད་རེས་ཀྱི་ལས་རིམ་བཟུམ་ཏེ་འགོ་འདྲེན་འཐབ་ཚུགས་པ་ཅིན། ད་ཨ་ནེམ་ཅིག་ལ་ལམ་ཐག་རིང་ས་ལས་འོང་སྦེ་ད་རང་གིས་མནོ་མི་འདི་འགྲུབ་མ་ཚུགས་རེ་བ་འདི་སྐོང་མ་ཚུགས་པ་ཅིན་འདི་ད་སེམས་མེད་ཤི་ནི་མས། ཨ་ཙི་ལུ་ཡང་ཕམ་ནི་མས། ཨ་ནི་འབད་ནི་འདི་གིས་ད་ད་རེས་ཀྱི་ཐད་ཁར་ལྷོདཔ་ད་འདི་ང་བཅས་ཕར་ལུ་འབད་བ་ཅིན་འདི་སི་ཊའི་ཕེནཌ་གི་ཅིག་དང་ཨིན་ཕ་སི་ཊྲག་ཅར་གྱི་ཅིག་གིས་ང་བཅས་ཀྱི་ནང་འོང་ལས་ཏེ་གཅིག་ཁར་སྦེ་ད་ང་བཅས་ཀྱི་ནང་ལུ་ཨ་ནི་བཟུམ་པོ་ལི་སི་ནང་ལུ་བཅའ་མར་གཏོགས་སྦེ་འབདཝ་ད་ལུ་ད་ང་བཅས་ཀྱི་རེ་བ་ཅིག་ཏེ་བསྐྱེད་ར་བསྐྱེད་དོ་ལགས། ཏེ་འགོ་དཔོན་ཚུ་གིས་སླབ་མི་ནང་དེ་བཟུམ་གྱི་གྲལ་འཛོམས་ལས་བརྟེན་ན་གཞོན་ཚུ་ལུ་སྲིད་བྱུས་ཚུ་བརྩམ་ནི་ནང་གོ་སྐབས་ཚུ་བྱིན་ཚུགས་ཟེར་ཨིན་མས། ད་རེས་ནཱ་ན་གཞོན་ཚུ་གིས་ཞུ་མི་ཚུ་ག་ར་ཏེ་ཁོང་ར་གི་གནས་སྟངས་དང་འཁྲིལ་བའི་གི་དཀའ་ངལ་ཚུ་ཞུ་ཡི་པ་ལགས། ཏེ་ཁོང་ར་གི་ཀོ་ལེཇ་དང་ཚུ་ནང་ལུ་ཕར་ག་དེ་སྦེ་ཡོད་དཀའ་ངལ་ཚུ། དེ་ཚུ་ད་ད་རེས་ཁོང་ནཱ་ཞུ་སྦེ་དེ་སྦེ་རྫོགསཔ་ཨིན་ན་ཟེར་མེན་ལགས། གཙོ་བོ་དམིགས་ཡུལ་འདི་ཁོང་གིས་ཞུ་མི་འདི་ང་བཅས་ཀྱི་ཌེ་ཊ་ཏེ་ཨིན་ཕོར་མེ་ཤཱན་ཚུ་ག་ར་ཧིང་སངས་ས་སྦེ་བཙུགས་སྦེ་ཏེ་ལོག་སྟེ་ཏེ་ང་བཅས་ཀྱི་རྒྱལ་ཡོངས་ཚོགས་སྡེ་རྒྱལ་ཡོངས་ཚོགས་འདུ་དེ་ཏེ་ཁོང་ར་Royal University of Bhutan ཏེ་ང་བཅས་ཤེས་རིག་ལྷན་ཁག་ཏེ་འབྲེལ་བ་ཡོད་པའི་གི་ཏེ་ལས་སྡེ་ལས་ཁུངས་ཏེ་ང་བཅས་གཞུང་མིན་ལས་ཚོགས་འདི་ཚུ་ནང་ཕྱག་ལཱ་གནང་མི་ག་ར་ལུ་བཀྲམ་སྤེལ་ཅིག་འབད་ནི་ཨིན་ཟེར། ན་གཞོན་དབང་ཆ་ལས་སྡེ་གིས་འགོ་འདྲེན་འཐབ་མི་གྲལ་འཛོམས་འདི་གིས་ལཱ་གཡོག་གི་གོ་སྐབས་ཚུ་བཟོ་སྟེ་ན་གཞོན་ལཱ་གཡོག་མེད་པའི་དཀའ་ངལ་སེལ་ནི་དང་ལག་རྩལ་ཤེས་ཡོན་ཡར་དྲག་གཏང་ནི་དེ་ལས་ཚོང་ལཱ་གོང་འཕེལ་གཏང་ནི་ནང་གཙོ་བོ་བཏོན་དོ་ཡོདཔ་ཨིན་མས། ཏེ་གྲལ་འཛོམས་འདི་མཇུག་བསྡུ་མི་དང་བསྟུན་ན་གཞོན་ཚུ་གིས་བཤད་མི་ནང་དེ་བཟུམ་གྱི་གྲལ་འཛོམས་ཚུ་འཕྲོ་མཐུད་དེ་ར་འགོ་འདྲེན་འཐབ་སྟེ་ཁོང་ཆ་ཁྱབ་ཀྱིས་ཡང་སྲིད་བྱུས་ཚུ་བརྩམ་ནི་ནང་གྲལ་ཁར་གཏོགས་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། སྤ་རོ་ལུ་ཡོད་པའི་རྒྱལ་ཡོངས་འགྲེམས་སྟོན་ཁང་དང་ཤ་རི་འབྲིང་རིམ་སློབ་གྲྭ་གོང་མ་གཉིས་ཀྱིས་ཁ་ཙ་སློབ་གྲྭ་གི་འགྲེམས་སྟོན་ལས་རིམ་ཅིག་སྒོ་འབྱེད་འབད་ནུག། འགྲེམས་སྟོན་འདི་ནང་སློབ་ཕྲུག་ཚུ་གིས་ཁོང་ར་གི་བཟའ་ཚང་ནང་འཁོད་ལས་ཅ་རྙིང་གངས་ཅན་ཚུ་ཁས་བླངས་ཀྱི་ཐོག་ལས་འབག་འོང་ཞིནམ་ལས་གསལ་སྟོན་འབད་དོ་ཡོདཔ་ཨིན་མས། ཏེ་འགྲེམས་སྟོན་འདི་ཡང་ལམ་སྲོལ་དང་སྲོལ་རྒྱུན་བཟངམ་ཚུ་མི་ཉམས་རྒྱུན་སྐྱོང་འཐབ་ནི་དང་བདག་དབང་ཡར་དྲག་གཏང་ནི་ནང་ལུ་ལྷན་ཐབས་འབད་ནི་གི་དོན་ལུ་ཨིན་མས། འགྲེམས་སྟོན་འདི་ནང་དང་ཕུ་ལས་ཀྱི་ཅ་ཆས་ཚུ་དང་ནང་རྟེན་བྱིན་ཅན་ཚུ་བདག་འཛིན་འཐབ་བཞག་མི་འདི་གིས་འབྲུག་རྒྱལ་ཁབ་ཀྱི་ཡར་རྒྱས་གོང་འཕེལ་གྱི་རིམ་པ་དང་ཧེ་མའི་གནས་སྟངས་ཚུ་ཤེས་ཚུགསཔ་ཨིན་མས། ཏེ་འགྲེམས་སྟོན་འདི་ནང་ཤ་རི་འབྲིང་རིམ་སློབ་གྲྭ་གོང་མའི་སློབ་ཕྲུག་ཚུ་གིས་ཁས་བླངས་ཀྱི་ཐོག་ལས་འབག་འོང་མི་ཅ་རྙིང་19དེ་ཅིག་གསལ་སྟོན་འབད་ཡོདཔ་ད་དེ་ཚུ་ཡང་མང་ཤོས་ར་མི་རབས་བརྒྱུད་དེ་བདག་འཛིན་འཐབ་བཞག་བཞགཔ་ད་ལ་ལུ་མི་དབང་སྐུ་འཁོར་ཚུ་གིས་གནང་མི་གསོལ་རས་ཚུ་ཡང་ཡོདཔ་ཨིན་མས། སློབ་ཕྲུག་ཚུ་གི་གྲས་ལས་སྐྱེས་ལོ་15ལང་མི་ཨ་མིར་རའི་གིས་གནསམོ་ཅིག་ཡང་གསལ་སྟོན་འབད་བའི་བསྒང་ར་འདུག། 2000དེམ་ཅིག་ཁར་ ཨ་ནི་ཐན་ཌར་སི་ཊ་རའིཀ་ཅིག་འབད་ཡི་པ་ལགས། ཏེ་ས་གོ་འདི་འབདཝ་ཅིག་མར་ཇང་སན་ཨིན་ལགས། ཏེ་ངེའི་ཨ་རྒས་འདི་མ་པ་ལས་ར་དཔའ་བོ་འབད་ནི་དེ་གིས་ཁོ་གིས་འདི་ཤེས་ཅི་ནུག་པ་ལགས། ཡང་ཅ་ལ་ཁག་ཆེ་ཅིག་ར་འབད་འབདཝ་ཨིན་མས་ཟེར་ལགས། ཏེ་ཁོ་ར་ཨ་ནི་ལྟ་བ་འགྱོཝ་ད་ལུ་ཐོབ་ཐོབ་མས་ལགས། ཕྱི་ཁར་ཨ་ཙི་ཚ་ཏོག་ཏོ་སྦེ་དམར་སྦེ་སྡོད་སྡོདཔ་མས་ལགས། ཏེ་ཁོ་རའི་ཁྱིམ་ནང་འབག་འོང་སྟེ་ང་བཅས་ག་ར་ཨ་ནི་བལྟ་སྦེ་སྡོདཔ་ད་ལུ་ཏེ་ཨ་རྒས་སླབ་ས་འདི་འདི་རྣམ་ཅོ་དོ་ཨིན་མས་ཨ་ནི་བཟུམ་ཅིག་ཡང་སླབ་དེས་ལགས། ཏེ་འདི་2000ལས་འགོ་བཙུགས་ད་ལྟོ་ཚུན་ཚོད་ཀྱི་བར་ན་ང་བཅས་ཆེ་ཤམ་ནང་ར་བཙུགས་བཞག་ཡི་ལགས། ད་རུང་སྐྱེས་ལོ་16ལང་མི་བསོད་ནམས་གཡུ་སྒྲོན་གྱི་ཨ་རྒས་ཧེ་མ་ལོ་18སྦེ་སྡོདཔ་ད་སྤྱི་ལོ་1978ལུ་བལ་ལས་ཉོ་མི་རྟ་ཡི་སྲབ་ཐག་ཅིག་ཡང་གསལ་སྟོན་འབད་བའི་བསྒང་ར་འདུག། ད་རུང་སློབ་དཔོན་ཅིག་དང་ཁོང་རའི་བཟའ་ཚང་གིས་ཡང་འགྲེམས་སྟོན་འདི་ནང་རྗེ་མཁན་ཁྲི་རབས་39པ་རྗེ་བློ་གྲོས་རྒྱལ་མཚན་གྱི་སྐུ་འདྲ་ཅིག་ཕུལ་ནུག། ཏེ་སློབ་དཔོན་འདི་གིས་འབད་བ་ཅིན་ལས་རིམ་འདི་ལས་བརྟེན་སློབ་ཕྲུག་ཚུ་གིས་རྒྱལ་རབས་དང་འབྲེལ་བའི་ལོ་རྒྱུས་དང་ཤེས་ཡོན་སྤེལ་ནི་ནང་འབྲེལ་གཏོགས་ལེགས་ཤོམ་སྦེ་འབད་ཚུགས་དོ་ཡོདཔ་སྦེ་བཤད་ཅི། ད་ཨ་ནི་བཟུམ་སྦེ་ཧིསི་ཊོ་རི་གི་སབ་ཇེཀཊ་འདི་ཨ་ནི་བཟུམ་སྦེ་ལྷབ་པ་ཅིན་ཨ་ལུ་ཚུ་ལུ་གནམ་མེད་ས་མེད་སྤྲོ་བ་ཐོན་ནི་མས་པ་ལགས། ཏེ་ཁོང་ལུ་ཨེགསི་པི་རི་ཡེནསི་ཡང་མངམ་ཐོབ་ནི་མས། ཏེ་ཨ་ནི་གིས་ཁོང་གིས་ཨིན་ཇོའི་ཡང་འབདཝ་མས་ལགས། ཏེ་ཧིསི་ཊོ་རི་ཟེར་སླབ་ད་ཁོང་གིས་ཨ་ནི་སྦེ་དང་ཕུ་འབད་བ་ཅིན་འདི་ང་བཅས་ཀྱིས་ཨ་ནི་གཉིད་དུ་བཅས་པ་ཨ་ནི་སྦེ་སྡོད་པའི་ཟེར་ཨ་ནི་བཟུམ་མནོཝ་མས་པ་ལགས། ལེག་ཅར་མེ་ཐོཌ་སྦེ། ཏེ་ད་ཨ་ནི་བཟུམ་སྦེ་པི་ལེསི་བེསཌ་ཨེ་ཇུ་ཀེ་ཤཱན་སྦེ་བཏོན་སྦེ་འབད་བ་ཅིན་ཏེ་ཨ་ནི་ཀོ་ལེ་བོ་རེ་ཤཱན་དགོ་པས་ལགས་རྩ་བ་ར། དེ་མ་ཚད་བདུན་ཕྲག་ངལ་གསོ་གི་སྐབས་སློབ་ཕྲུག་ཚུ་གིས་འབག་འོང་མི་ཅ་རྙིང་ཚུ་གི་སྐོར་ལས་འགྲེལ་པ་རྐྱབ་ནིའི་གོ་སྐབས་ཚུ་ཡང་སློབ་ཕྲུག་ཁོང་ར་ཚུ་ལུ་ར་བྱིན་ཏེ་ཡོདཔ་ཨིན་མས། ད་ལྟོ་འདི་ང་བཅས་ཀྱི་ད་འགོ་དང་པ་ཨིན་ལགས། འདི་ད་འགོ་དང་པ་འབད་ནི་འདི་གིས་ང་བཅས་ཆུང་ཀུ་ཅིག་སྦེ་འགོ་བཙུགས་ཡི། ད་ཤུལ་ལས་འདི་ང་བཅས་ར་གི་ཨ་ནི་སློབ་གྲྭ་ནང་ལས་ཕར་ང་བཅས་ར་གི་ན་གཞོན་ཚོགས་སྡེ་ཟེར་མི་འདི་ཡུཐ་ཀའུན་སིལ་འདི་ང་བཅས་ར་གི་ད་ལྟོ་ནཱ་ཤར་རི་འབྲིང་རིམ་སློབ་གྲྭ་ལས་འགོ་བཙུགསཔ་ཅིག་ཨིན། ད་ཨ་ནི་ཁོང་ལག་ལེན་འཐབ་སྟེ་གིས་སྦེ་ང་བཅས་རྒྱལ་ཁབ་ད་ང་བཅས་ར་གི་རྒྱལ་ཁབ་ནང་འཁོད་ཀྱི་སློབ་གྲྭ་འདི་ཚུ་ནང་ཡང་ང་བཅས་ཀྱིས་ཨ་ནི་བཟུམ་ད་ཁོང་འཁྱིད་འགྱོ་སྟེ་གིས་སྦེ་ཨ་ནི་བཟུམ་གཞི་བཙུགས་འབད་ནི་གི་ད་ལས་རིམ་ཡོད་ཟེར་ཞུ་ནི་ཨིན་ལགས། འགོ་དཔོན་ཚུ་གིས་སླབ་མིའི་ནང་ལས་རིམ་འདི་ལས་བརྟེན་ན་གཞོན་སློབ་ཕྲུག་ཚུ་གིས་བྱུང་རབས་ལུ་སྤྲོ་བ་བསྐྱེད་ཚུགས་པ་གིས་མ་ཚད་མི་སྡེ་དང་མཉམ་འབྲེལ་འབད་དེ་འབྲུག་གི་སྲོལ་རྒྱུན་བཟངམ་ཚུ་བདག་འཛིན་འཐབ་ནི་ནང་ལྷན་ཐབས་འབད་བའི་རེ་བ་འདུག། ཏེ་འགྲེམས་སྟོན་ལས་རིམ་འདི་ཟླཝ་གཅིག་གི་རིང་ལུ་འགོ་འདྲེན་འཐབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། གནས་ཚུལ་ཞུ་ཚརཝ་ད་ཕྱི་ཁར་གཙོ་དོན་ཚུ་ལོག་སྟེ་ར་ཚར་ཅིག་ཕུལ་གེ། ཐའི་ལེནཌ་ལས་འབྱོར་པ་དང་སྡོད་མི་མི་ངོམ་20ལྷགཔ་ཅིག་གིས་དགེ་ལེགས་ཕུག་དྲན་ཤེས་ཁྲོམ་ཁ་ལུ་མ་རྩ་གཞི་འཛུགས་ཀྱི་གོ་སྐབས་ཚུ་བལྟ་བར་འོང་ནུག། ན་གཞོན་ཚུ་དང་འཁྲིལཝ་ད་ཁོང་ཆ་ཁྱབ་ལུ་སྲིད་བྱུས་ཀྱི་ཁེ་ཕན་ཚུ་ཐད་ཀར་དུ་འོང་ནི་གི་དོན་ལས་སྲིད་བྱུས་ཚུ་བརྩམ་པའི་སྐབས་ཁོང་ཆ་ཁྱབ་ཡང་གྲལ་གཏོགས་འབད་དགོཔ་འདུག་ཟེར་ཨིན་མས། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་པོ་དེ་ཆརཔ་རན་ཏོག་ཏོ་ཅིག་དང་ཡང་ཅིན་ཤུགས་སྦེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ས་གནས་ལ་ལུ་ཅིག་ནང་ལུ་གློག་བཀྱེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་དེ་ཞུ་གེ། ཏེ་ནངས་པ་རང་ཟླ་3པའི་ཚེས་13གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རིག་གནས་ཚུ་ལྷབ་ནི་དང་གོ་གནས་གསརཔ་བཀོད་ནི་ཁྱིམ་གསརཔ་ནང་ལུ་འཛུལ་ནི་ལེགས་པའི་གི་བསྟུན་གྲོས་འབད་ནི་དང་སྡོད་ནི་སྤོ་ནི་གོང་མའི་ཞབས་སར་བཅར་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་ལྷ་སྲུང་གསོལ་ནི་དང་ཨ་ལུ་གི་རྩོད་དོན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་ལས་བྱང་དང་དབྱངས་འཆར་ལས་ཤར་དེ་ལས་ཕྱི་རུ་ཆུ་ཚོད་5དང་སྐར་མ་37ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་3པའི་ཚེས་14གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ཚུ་ཉམསམ་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་ལྷ་སྲུང་གསོལ་ནི་དང་གོ་གནས་གསརཔ་བཀོད་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་ཞིང་ཁར་སོན་བཏབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ས་ཐག་རིང་སར་ལམ་འགྲུལ་འབད་ནི་དང་དམག་དཔོན་གསརཔ་བཀོད་ནི་དམག་སྦྱོང་འགོ་བཙུགས་ནི་དེ་ལས་ལེགས་པའི་གི་བསྟུན་གྲོས་འབད་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་དེ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚར་ཡི། དེ་གི་ཤུལ་ལས་མི་མང་གསལ་བསྒྲགས་དང་ལས་རིམ་དེ་ཚུ་ཕུལ་འོང་ཟེར་ན། རྒྱལ་སྲུང་ལྟེ་བ་གི་ཁ་ཐུག་ལས་རྒྱལ་སྲུང་སྦྱོང་བརྡར་སྤྱི་ལོ་2027གྱི་དོན་ལུ་སྤྱི་ཟླ་ལྔ་པའི་སྤྱི་ཚེས་1ལས་སྤྱི་ཟླ་བདུན་པའི་སྤྱི་ཚེས་30ཚུན་གྱི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། དེ་ཡང་སྤྱི་ལོ་2005ལུ་སྐྱེས་མི་དང་དེ་ལས་སྤྱི་ལོ་2006དང་བདུན་ནང་སྐྱེས་ཏེ་སྤྱི་ལོ་2026གི་ཤོག་ཐེངས་ཀྱི་སྐབས་ལས་ཕྱིར་འགྱངས་ལུས་མི་སྤྱི་ལོ་2008ལུ་སྐྱེས་མི་སྤྱི་ལོ་2008ཀྱི་ཤུལ་ལས་སྐྱེས་མི་སློབ་ཕྲུག་ད་ལྟོ་སློབ་རིམ་12པ་ནང་ཤེས་ཡོན་སྦྱང་མི་ཡང་ན་དེ་དང་མཉམ་པའི་སྤྱི་ལོ་2026གི་སློབ་དུས་ནང་ཤེས་ཡོན་སྦྱང་མི་ཚུ་གིས་ཐོ་བཀོད་འབད་གནང་ཟེར་ཨིན་མས། གྲོགས་རམ་དང་དྲི་དཔྱད་ཀྱི་དོན་ལུ་གཤམ་གསལ་གྱི་མི་ངོམ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ཐོ་བཀོད་འགོ་དཔོན་དང་གཅིག་ཁར་17172828དང་དམག་ཞུ་འགོ་དཔོན་དང་གཅིག་ཁར་1742601། ཡང་ན་སྤྱོད་ཁྲལ་དགོངས་ཡངས་ཨང་224དང་གློག་འཕྲིན་ཁ་བྱང་info@ns.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བཞི་པའི་སྤྱི་ཚེས་7ལས་གོ་ཧ་ཊི་བརྒྱུད་དེ་སྤ་རོ་ལས་སིང་ག་པོར་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་KB540འདི་གིས་བདུན་ཕྲག་ཨ་རྟག་ར་གཟའ་ལྷགཔ་ལུ་སྤ་རོ་ལས་དྲོ་པ་ཆུ་ཚོད་8དང་སྐར་མ་30ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་55ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9དང་སྐར་མ་35ལུ་འཕུར་འགྲུལ་འབད་དེ་སིང་ག་པོར་ལུ་ཕྱི་རུ་ཆུ་ཚོད་4དང་སྐར་མ་25ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་KB541འབད་མི་དེ་གིས་བདུན་ཕྲག་ཨ་རྟག་ར་གཟའ་ཕུརཔ་ལུ་སིང་ག་པོར་ལས་དྲོ་པ་ཆུ་ཚོད་6ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་10ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་8དང་སྐར་མ་50ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10དང་སྐར་མ་15ལུ་ལྷོད་ནི་ཨིན་མས། སྤ་རོ་རྫོང་ཁག་བདག་སྐྱོང་དང་གཞིས་ཆགས་ལས་ཁུངས་གཉིས་མཉམ་འབྲེལ་གྱི་ཐོག་ལས་ས་ཡི་ཇོ་བདག་དང་འབྲུག་རྒྱལ་སྡིངས་ཁ་ས་གནས་ས་ཁོངས་འཆར་གཞིའི་འོག་ལུ་རྩིས་མི་ཡོངས་ཀྱིས་མི་མང་གྲོས་བསྟུན་ཞལ་འཛོམས་ཐེངས་གཉིས་པའི་ནང་ལུ་གྲལ་གཏོགས་འབད་གནང་ཟེར་ཨིན་མས། གྲོས་བསྟུན་ཞལ་འཛོམས་འདི་ཡང་སྤྱི་ཟླ་བཞི་པའི་སྤྱི་ཚེས་30དྲོ་པ་ཆུ་ཚོད་9ལས་ལུགས་གཉིས་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིནམ་ད་ཁ་གསལ་གྱི་དོན་ལུ་སྤ་རོ་རྫོང་ཁག་བདག་སྐྱོང་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བཟོ་སྐྲུན་དང་འཛིན་སྐྱོང་གི་རིན་བསྡུར་ཁག་དག་པ་ཅིག་ཡོད་མི་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་ལྔ་པའི་སྤྱི་ཚེས་8ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་343434དང་ཐད་ཀར་ཨང་1818ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཁབ་འདི་རིག་པ་ཅན་དང་ཉེན་སྲུང་ཅན་དེ་ལས་མི་སྡེ་གནས་སྟངས་ཡང་སྒྲིང་སྒྲིང་སྦེ་ཡར་རྒྱས་འགྱོ་བའི་སྒང་ར་ཡོདཔ་ཨིན། དེ་བཟུམ་མའི་འཆར་སྣང་ལུ་རྒྱབ་སྐྱོར་འབད་ནིའི་དོན་ལུ་གཞིས་ཆགས་ལས་ཁུངས་ཀྱིས་བཟོ་སྐྲུན་གནང་བའི་ལམ་ལུགས་ཡང་ཅིན་CAS ཟེར་མི་ལོག་ཐོ་གཞི་སྟེགས་ཅིག་བཟོ་སྟེ་འདུག། དེ་ཡང་སྒྲིང་ཁྱིམ་གྱི་གནང་བ་ལེན་ནི་བཟོ་སྐྲུན་འབད་བའི་སྒང་ཡོད་པའི་བཟོ་སྐྲུན་གྱི་ལྟ་རྟོག་དང་ནན་ལག་ཁྱེར་སྤྲོད་ནིའི་བྱ་རིམ་ཚུ་ཡར་དྲག་གཏང་ནིའི་དོན་ལུ་དམིགས་ཏེ་བཟོ་བཀོད་འབདཝ་ཨིན་མས། ཞུ་ཡིག་ཕུལ་མི་ཡང་ན་ལག་ལེན་འཐབ་མི་ཚུ་གིས་དང་པ་ར་རྒྱལ་ཡོངས་ཨང་ཅན་ངོ་རྟགས་ལག་ལེན་འཐབ་སྟེ་ནང་འཛུལ་འབད་དགོ། དེ་ལས་མི་ངོམ་དེ་རིམ་ལུགས་ནང་ལུ་རང་བཞིན་གྱིས་ཐོ་བཀོད་འབད་འགྱོ་འོང་། ཤུལ་ལས་ནང་འཛུལ་འབད་ནིའི་དོན་ལུ་ལག་ལེན་པའི་མིང་དང་གསང་ཡིག་དེ་ལག་ལེན་འཐབ་སྟེ་འབད་བཏུབ། རང་གིས་ཞུ་ཡིག་བཙུགས་ཡོད་མི་དེ་རྗེས་ལས་ལས་འཛིན་ལུ་བཏང་ཞིནམ་ལས་གནང་བའི་བྱ་རིམ་ཚུ་དེ་འཕྲོ་ལས་འགོ་བཙུགསཔ་ཨིན། CAS་དེ་དེང་སང་འཕྲུལ་རིག་དང་འབྲེལ་བའི་བྱ་རིམ་ཅིག་ཨིནམ་ལས་མགྱོགས་དྲགས་དང་དྭངས་གསལ་ཅན་སྦེ་ལག་ལེན་འཐབ་ནི་ལུ་ཁེ་ཕན་ཡོད། CAS་ཀྱིས་ཞབས་ཏོག་ག་ཅི་ར་སྤྲོད་སྨོ་ཟེར་བ་ཅིན། དང་པ་འཆར་གཞི་བརྡ་དོན། འཆར་གཞི་བརྡ་དོན་ལས་རིམ་འདི་འཆར་གཞི་ཆོག་ཐམ་གྱི་དོན་ལུ་ཞུ་ཡིག་མ་ཕུལ་བའི་ཧེ་མ་ཞུ་བ་ཕུལ་མི་གིས་སའི་ཐོག་ལུ་ག་ཅི་འབད་ཆོགཔ་ཨིན་ན་ཧ་གོ་ཐབས་ལུ་CAS་བརྒྱུད་དེ་བྱིན་མི་གདམ་ཁ་ཅན་གྱི་ངན་འགྲོ་གི་གྲོས་བསྟུན་ཞབས་ཏོག་ཅིག་ཨིན། ཞུ་ཡིག་ཕུལ་མི་གིས་འཆར་གཞི་ཆོག་ཐམ་གྱི་དོན་ལུ་ཐད་ཀར་དུ་ཞུ་ཚིག་ཕུལ་ནི་ཨིན་པ་ཅིན་གོང་གི་ལས་རིམ་འདི་མ་བཏང་རུང་བཏུབ། གཉིས་པ་འཆར་གཞི་ཆོག་ཐམ། གྲོས་འཆར་བཀོད་ཡོད་པའི་གོང་འཕེལ་གྱི་དོན་ལུ་ས་ཆ་ལག་ལེན་འཐབ་ནི། ས་ཁོངས་བཟོ་ནི། གདོང་ལེན་འབད་ནི། ས་ཁོངས་ཞི་འཇམ་གྱི་ཚད་གཞི། རིང་ཚད་ཀྱི་མཚམས་ཚད། ནད་ཉེན་ས་ཁོངས་དང་ངལ་སེལ་བཀག་དམ་ཚུ་ངེས་གཏན་བཟོ་ནི་གི་དོན་ལུ་ངེས་པར་དུ་ཆ་འཇོག་འབད་དགོ། ག་དེམ་ཅིག་སྦེ་ཞུ་བ་ཕུལ་མི་དེ་ཇོ་བདག་མེན་པ་ཅིན་ས་ཆ་གི་ཇོ་བདག་གིས་རྒྱལ་ཡོངས་ཨང་ཅན་ངོ་རྟགས་བརྒྱུད་དེ་གནང་བ་བྱིན་དགོ། གསུམ་པ་བཟོ་བཀོད་ཆོག་ཐམ། སྒྲིང་ཁྱིམ་ཆ་ཚང་གི་ཆོག་ཐམ་མ་ཞུ་བའི་ཧེ་མ་བཟོ་བཀོད་དང་བཟོ་རིག་གི་དཔེ་རིས་ཚུ་ངོས་ལེན་འབད་ནིའི་དོན་ལུ་ལས་རིམ་གསརཔ་ཅིག་CAS་ནང་བཙུགས་ཏེ་ཡོད། བཟོ་བཀོད་ཆོག་ཐམ་དང་སྒྲིང་ཁྱིམ་ཆོག་ཐམ་གྱི་དོན་ལུ་BCTA་གི་རིམ་ལུགས་ནང་ཐོ་བཀོད་འབད་ཡོད་པའི་མཁས་རིག་གི་ལཱ་འབད་མི་ཚུ་རྐྱངམ་ཅིག་གདམ་ཁ་རྐྱབ་བཏུབ། དེ་འབདཝ་ལས་གྲོས་བསྟུན་པ་ག་ར་གིས་ཐོ་བཀོད་འབད་དགོ། བཞི་པ་སྒྲིང་ཁྱིམ་ཆོག་ཐམ། སྒྲིང་ཁྱིམ་བཟོ་སྐྲུན་གྱི་ལཱ་འདི་འཕྲུལ་རིག་གི་དཔེ་རིས་དང་བཟོ་ལས་ཀྱི་རྩིས་ཁྲ་དེ་ལས་ཉེན་སྲུང་གཡོག་མི་དང་སྒྲིག་གཞི་དང་འབྲེལ་བའི་དགོས་མཁོ་ཚུ་སྒྲིག་གཞི་ལུ་གནས་ཡོདཔ་བདེན་དཔྱད་འབད་བའི་ཤུལ་ལུ་ངེས་པར་དུ་གནང་བ་བྱིན་དགོ། ལྔ་པ་ཟ་ཁང་གི་འཕྲུལ་རིག་ཉོག་མེད། ལྟ་བཤལ་ཆོག་ཐམ་དང་དྲག་ཤུགས་ཀྱི་ཚད་གཞི་བཟོ་སྐྲུན་ཆོག་ཐམ་ཡང་ཅིན་འབྲེལ་ལས་ཀྱི་ཆོག་ཐམ་ཚུ་མ་སྤྲོད་པའི་ཧེ་མ་སྐར་རྟགས་1དང་2འབད་མི་ཟ་ཁང་སྐར་རྟགས་3ལས་ལྔ་འབད་མི་ཟ་ཁང་ལྟ་བཤལ་གྱི་གནས་ཚད་ཡོད་མི་ཟ་ཁང་དང་གུར་སྡོད་གནས་ཚུ་བརྩིས་པའི་ཟ་ཁང་གཞི་བཙུགས་ཀྱི་ལཱ་གཡོག་ག་ར་གི་དོན་ལུ་ངེས་པར་དུ་འཕྲུལ་རིག་ཉོག་མེད་དགོ། དྲུག་པ་འབད་བའི་སྒང་ཡོད་པའི་བཟོ་སྐྲུན། སྒྲིང་ཁྱིམ་བཟོ་སྐྲུན་གྱི་ཞིབ་དཔྱད་དང་ལྟ་རྟོག་གི་ལཱ་ཚུ་ངོས་ལེན་འབད་ཡོད་པའི་ཆོག་ཐམ་དང་འཁྲིལ་ཏེ་འབདཝ་ཨིནམ་ངེས་གཏན་བཟོཝ་ཨིན། བདུན་པ་ནད་ལག་ཁྱེར། སྒྲིང་ཁྱིམ་འདི་ཉེན་སྲུང་ཅན་དང་བཟོ་སྐྲུན་གྱི་ཤུལ་ལས་ལག་ལེན་འཐབ་ནིའི་དོན་ལུ་གྲ་སྒྲིག་ཡོད་པའི་གནང་བ་ཨིན། བརྒྱད་པ་སྒྲིང་ཁྱིམ་ལེགས་བཅོས། ད་ལྟོ་འབད་བའི་བསྒང་ཡོད་པའི་བཟོ་སྐྲུན་གྱི་ལཱ་ཚུ་ཧེ་མ་ལས་སྒྲིང་ཁྱིམ་བཟོ་ནིའི་ཆོག་ཐམ་ཡོད་པའི་སྐབས་ལུ་བསྒྱུར་བཅོས་འབད་ནི་གི་གནང་བ་ཨིན། ཁྱིམ་རྐྱབ་ཡོད་པའི་ས་ཁོངས་ས་ཁོངས་ཞི་འཇམ་གྱི་ཚད་གཞི་ས་ཐང་གི་ཁྱབ་ཚད་ཡང་ན་བཟོ་བཀོད་ལུ་ནད་པ་མེད་པ་ཅིན་ཁྱིམ་གྱི་ནང་ལོགས་དང་ཡང་ཅིན་བསྒྱུར་བཅོས་ཆུང་ཀུ་ཅིག་རྐྱངམ་ཅིག་འབད་ཆོག། སི་ཨེ་ཨེསི་གིས་ཤོག་བུའི་ལཱ་ཚུ་མ་པ་འབདཝ་མ་ཚད་དུས་ཚོད་འཕྲོ་བརླག་མི་འགྱོ་ནི་དང་གཞུང་སྐྱོང་ལེགས་ཤོམ་སྦེ་ཡར་དྲག་བཏང་ཚུགས་ནི་གི་དོན་ལུ་གསར་གཏོད་དང་འགན་འཁྲི་གཅིག་ཁར་འབག་འོངམ་ཨིན། ཁ་གསལ་སྦེ་མཁྱེན་ནི་གི་དོན་ལུ་ཡོངས་འབྲེལ་འཆར་སྒོ་www.moit.gov.bt གི་ཐོག་ལས་ནང་འཛུལ་འབད་ནི་དང་ཡང་ན་ང་བཅས་ཀྱི་སྤྱི་ཁྲལ་དགོངས་ཡངས་ཀྱི་ཨང་གྲངས་དང་གཅིག་ཁར་འབྲེལ་བ་འཐབ་གནང་། ངན་ལྷད་བཀག་སྡོམ་ལྷན་ཚོགས་ཀྱིས་འབྲེལ་ཡོད་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ལོ་2025ལོའི་ནང་མི་ངོམ་25492ཐོ་བཀོད་གྲུབ་ཡོད་པའི་རྒྱུ་དངོས་གསལ་སྟོན་འབད་དགོ་མི་ལས་ད་ལྟོ་ཚུན་23386རྐྱངམ་ཅིག་གིས་ནང་སོའི་རྒྱུ་དངོས་གསལ་སྟོན་འབད་ཡོདཔ་ད་གཞན་2106དེ་ཅིག་གིས་གསལ་སྟོན་མ་འབད་བར་ཡོདཔ་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་འབྲུག་མི་ངོ་རྐྱང་ཚུ་གིས་ཀེ་བ་དང་སི་ཊྲསི་ཐོན་སྐྱེད་ཀྱི་དོན་ལུ་སོ་ནམ་རྒྱ་སྐྱེད་ལམ་ལུགས་དབྱེ་ཞིབ་འབད་ནི་དང་ཁྱད་པར་ངོས་འཛིན་འབད་དེ་ཞབས་ཏོག་སྤྲོད་ཐངས་ཚུ་སྒྲིང་སྒྲིང་བཟོ་ནི་གི་དོན་ལུ་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། གྲོས་འཆར་ཡི་གུ་ཚུ་སྤྱི་ཟླ་ལྔ་པའི་སྤྱི་ཚེས་4ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.moal.gov.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་ཤེས་རབ་g@moal.gov.bt དང་སྐལ་བཟང་དབང་མོ་@moal.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། སྤུངས་ཐང་ཁ་རྫོང་ཁག་བཀྲ་ལོ་རྒེད་འོག་དཔལ་རི་རྡོ་རྗེ་གདན་ནོར་བུ་སྒང་སློབ་གྲྭ་ནང་ལུ་རྒྱལ་ཁབ་ཀྱི་ཞི་བདེ་དང་མི་དབང་སྐུ་འཁོར་ལྷན་རྒྱས་རྣམས་སྐུ་ཚེ་བརྟན་ཐབས་ལུ་དམིགས་ཏེ་ལོ་ལྟར་མ་ཎི་དུང་སྒྲུབ་བསགས་གནང་ནི་དང་བཀའ་འགྱུར་དག་ས་ལྷག་གནང་སྲོལ་ཡོད་མི་འདི་རང་ཟླ་གསུམ་པའི་ཚེས་16ལས་20ཚུན་བསགས་གནང་ནི་ཨིནམ་ལས་མ་ཎི་བགྱང་ནི་གི་ཐུགས་འདོད་ཡོད་མི་ཚུ་ཞལ་ཆས་དང་ཞལ་རས་དེ་ལས་གཟིམ་ཆས་ཚུ་བསྣམས་ཏེ་གོང་གི་ཚེས་གྲངས་ཁར་བྱོན་གནང་ཟེར་ནུབ་སྒང་སློབ་གྲྭའི་བླམ་གིས་ཞུ་བ་འབདཝ་ཨིན་མས། དད་ཅན་གྱི་མི་སེར་ཡོངས་གསོལ་ཚོགས་དང་གསོལ་ཇ་དྲང་ནི་གི་ཐུགས་འདོད་ཡོད་མི་ཚུ་གིས་171411་4ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་འབྲུག་མི་ངོ་རྐྱང་ཚུ་གིས་རྒྱལ་ཡོངས་སྔོ་ཚལ་གོང་འཕེལ་ལྟེ་བའི་དོན་ལུ་འཕྲུལ་རིག་ཞབས་ཏོག་སྤྲོད་ནི་གི་དོན་ལུ་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། གྲོས་འཆར་ཡི་གུ་ཚུ་སྤྱི་ཟླ་ལྔ་པའི་སྤྱི་ཚེས་4ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.moal.gov.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་ཤེས་རབ་g@moal.gov.bt དང་སྐལ་བཟང་དབང་མོ་@moal.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། བཀྲ་ཤིས་གཡང་རྩེ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ལོ་ལྟར་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཐེངས་22པ་འདི་རང་ཟླ་གསུམ་པའི་ཚེས་15ལས་19སྤྱི་ཟླ་ལྔ་པའི་སྤྱི་ཚེས་1ལས་5ཚུན་ཉིན་གྲངས་ལྔའི་རིང་ལུ་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་མཆོག་གི་དབུ་བཞུགས་ཀྱི་ཐོག་དགེ་སློང་ཞལ་གྲངས་200ལྷག་ཙམ་གྱིས་རྟེན་བཟང་མཆོད་རྟེན་སྐོར་ར་ལུ་སྦེ་ཚོགས་གནང་སྟེ་སྤྱི་ཟླ་ལྔ་པའི་སྤྱི་ཚེས་6ལུ་བཀའ་དབང་གནང་སྟེ་གྲོལ་གནང་ནི་ཨིནམ་ལས་དད་ཅན་གྱི་མི་སེར་ཡོངས་ཐུགས་སྨོན་གནང་བར་བྱོན་གནང་ཟེར་མས། དེ་དང་གཅིག་ཁར་སྨོན་ལམ་ཆེན་མོ་ཚོགས་པའི་སྐབས་ལུ་དད་ཅན་གྱི་སྦྱིན་བདག་ཡོངས་ཀྱིས་ཚོགས་རྫས་རེ་ཕུལ་ནི་གི་དང་འདོད་ཡོད་པ་ཅིན་ཚོང་ཁང་ནང་ལས་ཐོབ་པའི་ཁ་ཟས་ཀྱི་རིགས་མེན་པར་ཤིང་འབྲས་དང་རང་གི་ཁྱིམ་ནང་གཙང་སྦྲ་དང་ལྡན་པའི་སྒོ་ལས་བཟོ་བཟོ་བའི་ཁ་ཟས་ཀྱི་རིགས་རྣམས་ཕུལ་གནང་ཟེར་མས། ཁ་གསལ་གྱི་དོན་ལུ་རབ་བརྟན་སློབ་དྲུང་ཆེན་དང་གཅིག་ཁར་1799241་དང་ཡང་ཅིན་སྲོལ་འཛིན་འགོ་དཔོན་དང་གཅིག་ཁར་17495597ནང་ལུ་འབྲེལ་བ་མཛད་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་འབྲུག་མི་ངོ་རྐྱང་ཚུ་གིས་སི་ཊྲས་ཨོར་ཌི་ནནསི་གི་ཕན་ནུས་བརྟག་དཔྱད་དང་འཐབ་ཇུས་གོང་འཕེལ་གྱི་ཐབས་ལམ་ཚུ་འགོ་འདྲེན་འཐབ་ནི་གི་དོན་ལུ་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། གྲོས་འཆར་ཡི་གུ་ཚུ་སྤྱི་ཟླ་ལྔ་པའི་སྤྱི་ཚེས་4ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.moal.gov.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་ཤེས་རབ་g@moal.gov.bt དང་སྐལ་བཟང་དབང་མོ་@moal.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་སྲུང་ལྟེ་བ་གི་ཁ་ཐུག་ལས་རྒྱལ་སྲུང་སྦྱོང་བརྡར་སྤྱི་ལོ་2027གྱི་དོན་ལུ་སྤྱི་ཟླ་ལྔ་པའི་སྤྱི་ཚེས་1ལས་སྤྱི་ཟླ་བདུན་པའི་སྤྱི་ཚེས་30ཚུན་གྱི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། དེ་ཡང་སྤྱི་ལོ་2005ལུ་སྐྱེས་མི་དང་དེ་ལས་སྤྱི་ལོ་2006དང་བདུན་ནང་སྐྱེས་ཏེ་སྤྱི་ལོ་2026གི་ཤོག་ཐེངས་ཀྱི་སྐབས་ལས་ཕྱིར་འགྱངས་ལུས་མི། སྤྱི་ལོ་2008ལུ་སྐྱེས་མི། སྤྱི་ལོ་2008ཀྱི་ཤུལ་ལས་སྐྱེས་མི་སློབ་ཕྲུག་ད་ལྟོ་སློབ་རིམ་12པ་ནང་ཤེས་ཡོན་སྦྱང་མི་ཡང་ན་དེ་དང་མཉམ་པའི་སྤྱི་ལོ་2026གི་སློབ་དུས་ནང་ཤེས་ཡོན་སྦྱང་མི་ཚུ་གིས་ཐོ་བཀོད་འབད་གནང་ཟེར་ཨིན་མས། གྲོགས་རམ་དང་དྲི་དཔྱད་ཀྱི་དོན་ལུ་གཤམ་གསལ་གྱི་མི་ངོམ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ཐོ་བཀོད་འགོ་དཔོན་དང་གཅིག་ཁར་17172828དང་དམག་ཞུ་འགོ་དཔོན་དང་གཅིག་ཁར་174-26-1ཡང་ན་སྤྱོད་ཁྲལ་དགོངས་ཡངས་ཨང་2-24དང་གློག་འཕྲིན་ཁ་བྱང་info@ns.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། ཐིམ་ཕུག་ཀ་ཇ་ཁྲོམ་གྱིས་གསལ་བསྒྲགས་འབད་མི་ནང་སོ་ནམ་པའི་ཤ་ཁང་འདི་ཀརྨ་གླིང་ཤ་ཁང་གི་ཉེ་འདབས་འོག་ཐོག་ལུ་སྒོ་ཕྱེ་སྟེ་ཡོད་ཟེར་ཨིན་མས། ཤ་ཁང་འདི་དར་དཀར་ན་ལའིཕ་སི་ཊོག་ཨེག་རི་གེ་ཊར་ཀོ་པ་རེ་ཊིབ་ཀྱིས་འཛིན་སྐྱོང་འཐབ་སྟེ་ཕག་ཤ་ཀེ་ཇི་རེ་ལུ་དངུལ་ཀྲམ་450སྦེ་ཐོབ་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་1783-2181གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་2ལས་གོ་ཧ་ཊི་བརྒྱུད་དེ་སྤ་རོ་ལས་བེང་ཀོག་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་ལོག་སྟེ་ར་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་KB140འདི་གིས་བདུན་ཕྲག་ཨ་རྟག་ར་གཟའ་པ་སངས་དང་ཟླཝ་ལུ་སྤ་རོ་ལས་དྲོ་པ་ཆུ་ཚོད་11དང་སྐར་མ་50ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་ཉིནམ་ཆུ་ཚོད་12དང་སྐར་མ་15ལུ་ལྷོད་ནི་དང་གོ་ཧ་ཊི་ལས་ཉིནམ་ཆུ་ཚོད་12དང་སྐར་མ་55ལུ་འཕུར་འགྲུལ་འབད་དེ་བེང་ཀོག་ལུ་ཕྱི་རུ་ཆུ་ཚོད་5དང་སྐར་མ་25ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་KB141འབད་མི་འདི་གིས་བདུན་ཕྲག་ཨ་རྟག་ར་གཟའ་སྤེནམ་དང་མིག་དམར་ལུ་བེང་ཀོག་ལས་དྲོ་པ་ཆུ་ཚོད་7ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་30ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9དང་སྐར་མ་10ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10དང་སྐར་མ་35ལུ་ལྷོད་ནི་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་བསམ་གྲུབ་ལྗོངས་མཁར་རྫོང་ཁག་བསམ་རང་རྒེད་འོག་གཡུས་འདམ་ས་སྒང་སྨད་ལུ་སྤྱི་ཟླ་4པའི་སྤྱི་ཚེས་25ལུ་ཨེཕ་རི་ཀཱན་སུ་ཝའིན་ཕི་ཝར་ཐོན་ནི་སྦེ་ཨིན་མས། དེ་ཡང་ཕགཔ་གསོ་སྐྱོང་འཐབ་མི་ཚུ་གིས་གསོ་སྐྱོང་ཁང་ཚུ་གཙང་སྦྲ་དང་ལྡནམ་སྦེ་མི་བཞག་དོ་ཡོདཔ་ད་ཕགཔ་གི་ལྟོ་ཚུ་ལེགས་ཤོམ་སྦེ་མ་བཙོ་བར་བྱིན་མི་ལུ་བརྟེན་དེ་མ་ཚད་ཁྲིམས་འགལ་གྱི་ཐོག་ལས་དེའི་ཐོན་སྐྱེད་ཚུ་ནང་འདྲེན་འཐབ་དོ་ཡོད་མི་ལུ་བརྟེན་ཏེ་ཐོན་དོ་ཡོདཔ་ཨིན་མས། ལྷན་ཁག་གིས་ནད་གཞི་དེའི་ཉེན་ཁ་ཡོད་ལུགས་ཀྱི་གོ་བ་བརྡ་སྤྲོད་ལས་རིམ་དང་ཁྱབ་བསྒྲགས་ཚུ་འབད་དེ་ར་ཡོད་རུང་དེ་ལུ་ངོས་ལེན་མེད་པར་བྱ་ངན་འབད་མི་ལེ་ཤ་ར་ཐོན་དོ་ཡོདཔ་ཨིནམ་ད་ཁྱབ་བསྒྲགས་དེ་འབད་བའི་ཉིནམ་ལས་འབྲེལ་ཡོད་ཡོངས་ཀྱིས་དེ་བཟུམ་གྱི་བྱ་ངན་འབད་མི་རེ་ཐོན་པ་ཅིན་ད་ལྟོ་ཡོད་པའི་ཁྲིམས་ལུགས་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། ནད་གཞི་དེ་ལས་བརྟེན་ཕགཔ་གསོ་སྐྱོང་འཐབ་མི་ཚུ་གི་འཚོ་བའི་གནས་སྟངས་ལུ་གནོད་ངན་འབྱུང་སྲིད་ནི་ཨིནམ་ལས་རང་སོའི་ཕགཔ་གསོ་སྐྱོང་ཁང་ཚུ་ནང་ལུ་ཉེན་སྲུང་གི་འགན་ཁུར་ཚུ་ཡང་ཕགཔ་གསོ་སྐྱོང་འཐབ་མི་རང་གིས་ར་འབག་དགོ་ཟེར་ཨིནམ་ད་ནད་གཞི་ཐོན་མི་གནད་དོན་གཙོ་བོ་ར་ཕགཔ་གསོ་སྐྱོང་ཁང་ནང་ལུ་གཙང་སྦྲ་མེདཔ་མ་ཚད་ཕགཔ་གི་ལྟོ་ཚུ་ལེགས་ཤོམ་སྦེ་མ་བཙོ་བར་བྱིན་མི་དང་ཡང་ན་ཟ་ཁང་གི་བཞེས་སྒོ་ལྷག་ལུས་བྱིན་མི་ལུ་བརྟེན་ཏེ་ཐོན་དོ་ཡོདཔ་ཨིན་མས། དེ་འབདཝ་ལས་མི་སེར་ཚུ་གིས་ཕགཔ་ཚུ་ན་ནི་དང་ཤི་རྐྱེན་བྱུང་ནི་དེ་ལས་ཁྲིམས་འགལ་གྱི་ཐོག་ལས་དེའི་ཐོན་སྐྱེད་ནང་འདྲེན་འབད་མི་རེ་མཐོང་པ་ཅིན་རང་སོའི་ཉེ་འདབས་ཀྱི་འབྲེལ་ཡོད་ཡིག་ཚང་ཚུ་ནང་ལུ་སྙན་ཞུ་འབད་གནང་ཟེར་ཨིནམ་ད་ཡང་ན་1555དང་1244ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ར་སའི་ཁུངས་གསལ་གྱི་ལས་རིམ་གཟིགས་མི་འབྲུག་མི་བསོད་ནམས་ཅན་ཡོངས་ལུ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཟེར་ཞུ་ནི་ཨིན་ལགས། ད་ད་རིས་ཀྱི་ལས་རིམ་ནང་ཨིནམ་འདྲཝ་ཅིག་འབད་བ་ཅིན་ད་འཕྲལ་ཁམས་ཅིག་ཁ་ལས་ང་བཅས་ས་གནས་གཞུང་ཟེརཝ་འབད་ནི་མིན་འདུག། ལྷན་ཁག་དང་ལས་ཁུངས་གཙུག་སྡེ་ཁག་གིས་ལོ་ལྔ་འཆར་གཞི་13པའི་གི་བར་མཚམས་བསྐྱར་ཞིབ་ཚུ་རིམ་པ་བཞིན་དུ་འགོ་འདྲེན་འཐབ་སྟེ་གི་སྦེ་མཇུག་བསྡུ་སྟེ་ཡོད་ཟེར་ཞུ་ནི། ད་བར་མཚམས་བསྐྱར་ཞིབ་དེ་སྦེ་འབདཝ་ལས་བརྟེན་ཏེ་གི་སྦེ་གྲུབ་འབྲས་ག་བཟུམ་ཐོན་ཏེ་ཡོད་ག། སྟབས་མ་བདེཝ་ཚུ་ག་ཅི་ཡོད་ག། ཏེ་སྟབས་མ་བདེཝ་ཚུ་སེལ་དགོ་ནི་ལས་ཕར་ཐབས་ཤེས་གནས་སྐབས་སུ་ག་ཅི་སྟོན་ཏེ་གི་སྦེ་ཕྱག་ལཱ་གནང་ནི་ཨིན་ན། གཞི་དེ་གུ་བཟུང་སྟེ་གི་སྦེ་ད་རེས་དྲི་ལན་གྱི་ལས་རིམ་ཅིག་བཟོ་སྟེ་གི་སྦེ་ཕུལ་གེ་ཟེར་ཞུ་ནི། དེ་གི་དོན་ལུ་ཏེ་ང་ར་གི་སྐུ་མགྲོན་ར་འབད་རུང་ལྷན་རྒྱས་གཞུང་ཚོགས་ཡིག་ཚང་ནང་ལས་ཡོངས་ཁྱབ་མདོ་ཆེན་ནཱ་བཞུགས་ཏེ་གི་སྦེ་ཡོད་ཟེར། ཏེ་ནཱ་བཞུགས་དགོ་མི་འདི་ཏེ་ལོ་ལྔ་འཆར་གཞི་13པའི་གི་བར་མཚམས་བསྐྱར་ཞིབ་འདི་ནཱ་གི་ཡིག་ཚང་གིས་སྦེ་འགོ་འདྲེན་འཐབ་ལས་བརྟེན་ཏེ་གི་སྦེ་ད་རེས་སྐུ་མགྲོན་སྦེ་བཞུགས་ཡི་ཟེར། དུས་ཚོད་བཏོན་ལས་རིམ་ནང་ལུ་བྱོན་གནང་མི་ལུ་བྱོན་པ་ལེགས་སོ་བཀའ་དྲིན་ཆེ་ཟེར། ད་མ་གཞི་བར་མཚམས་བསྐྱར་ཞིབ་ཟེརཝ་ད་ལོ་ལྔ་འདུག་པ་ལགས་འཆར་གཞི་13པ་འདི། ཏེ་ལོ་ལྔ་གུ་རྩིས་ཕབ་པ་ཅིན་ད་རེས་དབྱིན་ཟླ་12པའི་གི་ནང་ལུ་མཇུག་བསྡུ་ནི་ཨིན་པས་ཟེར། ཨིན་རུང་ད་རེས་ཟླ་ངོ་བརྒྱད་དེ་ཅིག་གདོང་ཁར་ཐོན་ཏེ་གི་སྦེ་བར་མཚམས་ཧེ་མ་འབད་མི་འདི་ཏེ་ཟེར་ང་ར་ཡང་འདི་ནང་ལུ་བཅའ་མར་གཏོགས་ཡི་ལགས། མི་རྗེ་བློན་ཆེན་གྱི་ཁ་ཐུག་ལས་ཏེ་ད་རེས་ཧ་སུ་ཅིག་སྦེ་འགོ་འདྲེན་འཐབ་དགོ་མི་འདི་ད་ཨམ་ཅིག་འཆར་གཞི་13པའི་གི་སྟབས་བདེཝ་མ་བདེཝ་ཚུ་ཧ་གོ་ནི་ཨིན་པའི་གི་ཁར་ལུ་དེ་བ་ཡང་ཁག་ཆེཝ་འདི་ང་བཅས་ར་ཌའི་མོནཌ་སི་ཊེ་རེ་ཊི་ཇི་ཟེར་སླབ་མས། 10X ཟེར་སླབ་མས། ཏེ་འདི་ཚུ་དང་མཐུནམ་སྦེ་དམིགས་ཡུལ་དེ་སྦེ་ད་མཐུན་ཏོག་ཏོ་སྦེ་བཟོ་ཚུགས་པ་ཅིན་ཟེར་ཏེ་ལོག་ཅི་ར་བཀའ་དེ་སྦེ་གནང་ཡི་ཟེར། ཨིན་རུང་ང་ར་གི་དོགས་པ་འདི་ག་ཅི་ཆགས་ཅི་ཟེར་བ་ཅིན་ད་མ་དམིགས་ཡུལ་འདི་ཚུ་ཏེ་ཁྲིད་དེ་གི་སྦེ་འབད་མ་ཚུགས་པའི་གི་ཁར་འཆར་གཞི་13པའི་གི་ནང་ལུ་ཡང་དུམ་གྲ་ཅིག་ཐང་ཐད་རེ་ཆག་སྦེ་སྦེ་འཆར་གཞི་13པའི་གི་དམིགས་ཡུལ་གུ་ཡང་ཐོ་དུམ་གྲ་རེ་མི་རྐྱབ་ག་ཟེར་བའི་གི་དོགས་པ་རེ་ཆགསཔ་ཨིན་པས་ཟེར། ག་ཅི་སྨོ་ཟེར་བ་ཅིན་ད་ཏེ་འཆར་གཞི་13པ་འགོ་བཙུགསཔ་མེན་པས། འགོ་བཙུགས་ཏེ་གི་སྦེ་ལོ་གཉིས་ལྷག་སོང་པ་ལགས། ཨ་ནི་འབདཝ་ད་གྲུབ་འབྲས་ཐོན་ནི་དང་དེ་ལས་འདི་དང་བསྟུན་ཏེ་སྦེ་གི་ཉེན་ཁ་ནི་ག་ཐོན་འོང་ག་ཟེར་མི་ཅིག་ཐུགས་བཞེད་གནང་དགོཔ་འདུག་ཟེར། དེ་ཅིག་ག་དེ་སྦེ་གཟིགསཔ་མས་ག་ཟེར། ལགས། གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ནཱ་གི་ལན་འདི་ཐད་ཀར་དུ་མ་ཞུ་བའི་སྔོན་མ་ཏེ་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ར་ང་བཅས་འཆར་གཞི་13པ་གི་ ཏེ་བར་མཚམས་བསྐྱར་ཞིབ་འདི་ཏེ་རྫོང་ཁག་19ནང་ལུ་ག་ར་འབད་ཚར་ཡི། ཏེ་ཧཱ་ལུ་འབད་བ་ཅིན་མི་རྗེ་བློན་ཆེན་ཁོ་ར་གིས་དབུ་ཁྲིད་མཛད་དེ་སྦེ་གནང་། ཏེ་དེ་ལས་རྫོང་ཁག་གཞན་མི་18ནང་ལུ་ཏེ་དེ་ལས་ཁྲོམ་སྡེ་གསུམ་འདི་ཚུ་ནང་འདི་ཏེ་ད་མི་རྗེ་བློན་པོ་འདི་ཚུ་གིས་སྦེ་ཏེ་དབུ་ཁྲིད་མཛད་དེ་ག་ར་གནང་ཚར་ཡི་ཟེར་ཞུ་ནི་ལགས། ཏེ་ཨ་ནི་བཟུམ་སྦེ་ནཱ་ལྷན་ཁག་དང་ལས་ཁུངས་ཁག་གི་ཏེ་བཙུགས་ཏེ་གཞན་མི་གི་འདི་ཚུ་ཡང་ག་ར་ད་མི་རྗེ་བློན་ཆེན་ཁོ་ར་གིས་ཏེ་ཁྲི་འཛིན་མཛད་ཐོག་ལས་གནང་ཚར་ཡི་ཟེར་ལགས། ཏེ་ད་ཨ་ནི་འབདཝ་ད་ད་རེས་འདི་གི་སྐོར་ལས་ཏེ་གནས་ཚུལ་མདོར་བསྡུས་ཅིག་ནཱ་ལུ་ཞུ་ནི་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ད་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ར་ཏེ་ད་བར་མཚམས་བསྐྱར་ཞིབ་འདི་ཟླ་ངོ་བརྒྱད་དེ་ཅིག་ཧེ་མ་འཐེན་ཏེ་གིས་སྦེ་འབད་དགོ་མི་འདི་ཏེ་མི་རྗེ་བློན་ཆེན་གྱིས་ཡང་ལས་ཡང་ར་ཏེ་ད་འཆར་གཞི་13པ་འདི་གནམ་ལོ་2021དང་22ལས་ཕར་བརྩམས་བརྩམས་ཀྱི་འཆར་གཞི་ཏེ་ད་རེས་ལོ་གཉིས་གསུམ་དེ་ཅིག་གི་ནང་འཁོད་ནང་ལུ་ར་ང་བཅས་ར་རྒྱལ་ཁབ་ནང་ལུ་འགྱུར་བ་སྦོམ་སྦེ་འོང་། ཏེ་འཛམ་གླིང་ལུང་ཕྱོགས་ནང་ལས་ཕར་བལྟ་སྟེ་འབད་ས་ཅིག་རུང་ར་ཏེ་འགྱུར་བ་འདི་ཚུ་སྦོམ་སྦེ་འོང་འབདཝ་ད་ལུ་ཏེ་ང་བཅས་རའི་འཆར་གཞི་འདི་ཏེ་ད་དུས་མཐུན་སྦེ་ར་ཡོད་ག་མེད་ག་ཏེ་མི་སེར་ལུ་ཕན་ཐོགས་སྦེ་ཡོད་ག་མེད་ག་ད་ལྟོ་གི་སྟབས་བདེཝ་མ་བདེཝ་འདི་ཚུ་སེལ་ཚུགསཔ་སྦེ་ཡོད་ག་མེད་ག་ནཱ་ལས་ཕར་གྱི་གོ་སྐབས་འདི་ཚུ་ལེན་ཚུགསཔ་སྦེ་ཡོད་ག་མེད་ག་ཏེ་ཨ་ནི་འདི་དབྱེ་བ་འགྱུར་བ་ར་བྱེད་ནི་འདི་གལ་ཆེ་ཟེར་གསུངས་ཞིནམ་ལས་ཏེ་ཟླ་ངོ་བརྒྱད་དེ་ཅིག་གདོང་ཁར་འཐེན་ཏེ་གིས་སྦེ་འབད་དགོ་མི་འདི་ཨ་ནི་ལས་བརྟེན་ཏེ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་ཨིནམ་ད་ལུ་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ཏེ་དང་པ་འཆར་གཞི་གི་ཏེ་དམིགས་གཏད་དམིགས་ཡུལ་འདི་ཚུ་འགྲུབ་མ་ཚུགས། ཏེ་དེ་བཟུམ་སྦེ་ནཱ་ལས་ཕར་གྱི་གོ་སྐབས་གསརཔ་འདི་ཚུ་ལེན་མ་ཚུགསཔ་སྦེ་འགྱོ་འོང་ག་ཟེར་བའི་འགྱོ་ནི་གི་ཉེན་ཁ་མེད་ག་ཟེར་བའི་ཐུགས་ཀྱི་དོགས་པ་ཨིན་པས། ཏེ་དེ་འདི་དེ་སྦེ་རྩ་ལས་མི་འགྱོ་ཟེར་ཞུ་ནི་སྦེ་ཨིན་ལགས། ཏེ་དང་པ་ར་ཌའི་མོནཌ་སི་ཊེ་ཊི་ཇི་ཟེར་མི་འདི་ཏེ་ང་བཅས་ར་ད་ལྟོ་དགེ་ལེགས་ཕུག་གི་དྲན་ཤེས་ཁྲོམ་འདི་འགོ་བཙུགསཔ་ད་ལུ་ཏེ་རྒྱལ་ཁབ་གཅིག་ལམ་ལུགས་གཉིས་སྦེ་འགོ་བཙུགས། ཏེ་དགེ་ལེགས་ཕུག་གི་དྲན་ཤེས་ཁྲོམ་ནང་ལུ་ཏེ་རིག་པ་གསརཔ་གི་ཐོག་ལས་ཏེ་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་ལས་འཁྲུངས་མི་གི་རིག་པ་གསརཔ་རྒྱལ་ཁབ་དང་མི་སེར་ལུ་ཕན་ཐོགས་པའི་གི་མ་འོངས་བུ་བརྒྱུད་ལུ་ཕན་ཐོགས་པའི་གི་ཐབས་ཇུས་རྣམ་པ་སྣ་ཚོགས་འདི་ཚུ་བཏོན་ཏེ་ཕྱག་ལཱ་མཛད་མི་འདི་ཚུ་ཏེ་ནཱ་རྒྱལ་ཁབ་འབྲུག་རྒྱལ་ཁབ་ཀྱི་རྫོང་ཁག་གཞན་མི་འདི་ཚུ་ནང་ལས་ཕར་ཏེ་དེ་ལས་ཨ་ཙི་རེ་ལྟ་དྲངས་ཏེ་ཏེ་ཕྱག་ལཱ་འདི་ཚུ་མཛད་ཞིནམ་ད་ལས་ཤུལ་ལས་དགེ་ལེགས་ཕུག་དྲན་ཤེས་ཁྲོམ་འདི་ཏེ་མ་བཏུབ་བཏུབ་སྦེ་གྲུབ་པའི་སྒང་ལས་ཏེ་དེ་ནང་གི་ཕྱག་ལཱ་འདི་ཚུ་ག་ར་ཡང་དག་མཐིལ་ཕྱིནམ་སྦེ་འབད་ཚར་བའི་སྒང་ལས་ཏེ་རྫོང་ཁག་གཞན་མི་19ནང་ལུ་ཡང་ཏེ་གནམ་མེད་ས་མེད་ཕར་རྒྱབ་ལུ་མ་ལུས་པར་དེ་དང་ཅོག་ར་འཐདཔ་སྦེ་ལོག་སྟེ་རྒྱལ་ཁབ་གཅིག་ལམ་ལུགས་གཅིག་ལུ་འགྱུར་ཚུགས་པའི་གི་ཏེ་ཐབས་ཤེས་གནས་སྐབས་འདི་ལུ་ཏེ་ཌའི་མོནཌ་སི་ཊེ་ཊི་ཇི་ཟེར་ཞུཝ་ཨིན་པས། ཏེ་ཨ་ནི་ཌའི་མོནཌ་སི་ཊེ་ཊི་ཇི་འདི་ཏེ་ད་ལྟོ་ང་བཅས་ཀྱི་ཁ་ཐུག་ལས་ཏེ་མར་དགེ་ལེགས་ཕུག་དྲན་ཤེས་ཁྲོམ་ནང་ལུ་མཛད་མི་གི་ཐབས་ཤེས་གནས་སྐབས་འདི་ཚུ་ལུ་དཔེ་བལྟ་ཞིནམ་ད་ལས་ཨ་ནི་ཚུ་ལས་ལྟ་དྲངས་ཞིནམ་ད་ལས་ཏེ་གཙོ་བོ་གཙོ་བོ་ར་དམིགས་ཡུལ་འདི་འཆར་གཞི་13པ་གི་དམིགས་ཡུལ་ལས་ཏེ་དཔལ་འབྱོར་གོང་འཕེལ་བཏང་ནི་ཨིན། དགེ་ལེགས་ཕུག་དྲན་ཤེས་ཁྲོམ་གྱི་ཁ་ཐུག་ལས་འབད་ས་ཅིག་རུང་ར་རུང་གཙོ་བོ་གཙོ་བོ་ར་གཅིག་འདི་ང་བཅས་ར་འབྲུག་རྒྱལ་ཁབ་ཀྱི་དཔལ་འབྱོར་འདི་ག་དེ་དྲག་དྲག་སྒྲིང་སྒྲིང་བཟོ་ནི་ཨིན་མས། ཏེ་ང་བཅས་ནཱ་དམིགས་ཡུལ་འདི་འབད་ས་འདི་བསྐྱེད་དེ་ད་སྦེ་ཐབས་ཤེས་གནས་སྐབས་འདི་ཚུ་ཏེ་ཨ་ཙི་རེ་རང་གིས་མ་ཤེས་མི་འདི་ཚུ་མར་ལས་བལྟ་སྟེ་སྦེ་ལྟ་དྲངས་ཏེ་སྦེ་འབད་ནི་གི་གོ་སྐབས་འདི་ཚུ་མཇལཝ་མས། ཏེ་ཨ་ནི་འབདཝ་ད་ཏེ་འདི་གིས་འདི་ང་བཅས་ལུ་ཕན་ཐོགས་ནི་མ་གཏོགས་ཅིག་ཏེ་འཆར་གཞི་གི་དམིགས་ཡུལ་འགྲུབ་ནི་ནང་ལུ་ཐོགས་ཏེ་མ་པ་ལས་མི་ཕོག་ཟེར་ཞུ་ནི་སྦེ་ཨིན་ལགས། ཏེ་གཉིས་པ་འདི་གཞུང་གི་ཁ་ཐུག་ལས་འབད་ས་ཅིག་རུང་ར་ད་ད་རེས་རྒྱལ་ཁབ་ནང་ལུ་ཏེ་སྟབས་བདེཝ་མ་བདེཝ་སྦོམ་ཤོས་ཅིག་འདི་ཏེ་ང་བཅས་ར་ན་གཞོན་འདི་ཚུ་ལུ་ལཱ་གཡོག་གི་གོ་སྐབས་ཏེ་བཟངམ་འདི་ཁོང་ལུ་འོང་འབབ་ལེགས་ཤོམ་སྦེ་ཐོབ་ཚུགས་པའི་གི་ལཱ་གཡོག་གི་གོ་སྐབས་བསྐྲུན་ནི་འདི་གལ་ཆེ་ཟེར་ཞིནམ་ད་ལས་ཏེ་དུས་རབས་21པའི་དཔལ་འབྱོར་གྱི་མདུན་ལམ་ཟེར་དམིགས་ཡུལ་གཙོ་བོ་ར་ད་ལྟོ་ཡོད་མི་གི་དཔལ་འབྱོར་འདི་ཏེ་ནཱ་ལས་ཕར་ལོ་ལྟབ་གསུམ་ལྟབ་སྦེ་མེན་པར་ཞིན་ན་ལོ་ངོ་25དེ་ཅིག་གི་ནང་འཁོད་ནང་ལུ་10ལྟབ་སྦེ་གོང་འཕེལ་བཏང་ནི་གི་དོན་དག་ལས་10Xཟེར་ཏེ་གཞི་བཙུགས་འབད་དེ་ཏེ་ལཱ་འདི་ཚུ་འགོ་བཙུགས་ཡི། ཏེ་ཨ་ནི་འབདཝ་ད་ཨ་ནི་གིས་སྦེ་ཏེ་འཆར་གཞི་13པ་གི་དམིགས་ཡུལ་འདི་ལྷག་པར་དུ་ཏེ་མགྱོགས་པ་མགྱོགས་པ་སྦེ་གྲུབ་འབྲས་སྟོན་ནི་ནང་ལུ་ཏེ་ཆ་རོགས་ཧེང་སྐལ་ར་འབད་འོང་ཟེར་ཞུ་ནི་སྦེ་ཨིན་ལགས། ལགས་ལགས། འཆར་གཞི་གི་རིམ་པ་ཚུ་མཐུན་འགྲིག་འབདཝ་ལས་བརྟེན་ཏེ་གིས་སྦེ་གྲུབ་འབྲས་ཐོབ་ཐོན་ནི་མ་གཏོགས་དམིགས་ཡུལ་འགྲུབ་མ་ཚུགས་པའི་གི་ཉེན་ཁ་འདི་མ་པ་ལས་མེད་ཟེར་བཀའ་གནང་ཡི། བཀའ་དྲིན་ཆེ་ཟེར། ད་ཅི་ལོ་ལྔ་འཆར་གཞི་13པའི་གི་དམིགས་ཡུལ་སྦོམ་ཤོས་གཙོ་བོ་འདི་ར་ཏེ་ང་བཅས་ར་ཡུ་ཨེསི་ཌི་གུ་ཕབ་འདྲཝ་ཅིག་འབད་བ་ཅིན་ཌོ་ལར་ཐེར་འབུམ་གཉིས་དང་ཚག་ལྔ་ལས་ཐེར་འབུམ་ལྔ་གུ་རྒྱ་སྐྱེད་བཏང་ནི་ཨིན་ཟེར། དཔལ་འབྱོར་ལོག་ལྟབ་རྐྱབ་སྟེ་གིས་སྦེ་རྒྱ་སྐྱེད་བཏང་ནི་གི་དམིགས་ཡུལ་འདི་ཨིན་པས་ཟེར། ད་དམིགས་ཡུལ་འདི་འགྲུབ་ནི་གི་དོན་ལུ་དེ་ཚེ་བར་མཚམས་བསྐྱར་ཞིབ་གནངམ་ད་ལུ་ཏེ་ང་ར་ཡང་བཅའ་མར་གཏོགས་ཅི་ཟེར་ལགས། ང་ར་མ་ཚད་མི་མང་ཧོན་ཟེར་ཅིག་གིས་ར་བཅའ་མར་གཏོགས་འབདཝ་ད་ད་འགྲུབ་ར་འགྲུབ་ནི་ཨིན་པས་ཟེར་མི་དཔའ་སེམས་འཇོམས་ཏོག་ཏོ་ཅིག་བློ་ཁ་རྫོགས་ཏོག་ཏོ་ཅིག་གྲུབ་འབྲས་ཅིག་ཨ་ནི་སྦེ་ཐོན་དགོ་ནི་མས་པ་ལགས། ཏེ་ང་ར་གི་བསམ་འཆར་ཨིན་མས་པ། འབྱུང་དོ་ཡོདཔ་ག་མི་ཤེས། ཨིན་རུང་ང་བཅས་ར་གིས་བལྟཝ་ད་འདི་ཨིན་པས་མནོ་ཅི་འདི་མི་འབྱུང་པས་ཟེར། དོགས་པ་འདི་ག་ཅི་ཆགས་ཅི་ཟེར་བ་ཅིན་ལོ་ལྔ་འཆར་གཞི་13པའི་གི་དམིགས་ཡུལ་ དཔལ་འབྱོར་ལོག་ལྟབ་སྦེ་རྒྱ་སྐྱེད་བཏང་ནི་འདི་ཤོག་ཀུ་ནང་མིག་ཏོ་སྦེ་ར་ལུས་ནི་འདྲས་ཟེར་བའི་གི་ས་ཆ་ཅིག་ལང་དགོཔ་མིན་འདུག་ག་ཟེར། དེ་ཅིག་ག་དེ་སྦེ་གཟིགསཔ་མས་ག། ལགས། ད་ཨ་ནི་འདི་ནཱ་གིས་མར་ལུ་ང་བཅས་བསྐྱར་ཞིབ་ཀྱི་ཞལ་འཛོམས་འདི་ཚུ་ནང་བཅའ་མར་གཏོགས་སྦེ་ཏེ་མར་གྱི་སྲིད་བྱུས་འདི་ཚུ་ལུ་ཏེ་གཟིགས་འབདཝ་ད་ཏེ་ནཱ་གི་ཐུགས་ལུ་ཨ་ནི་སྦེ་དོགས་པ་ཤར་མི་འདི་ཏེ་བདེན་པས་ཟེར་ཞུ་ནི་ཨིན་ལགས། ཏེ་ང་ར་ར་འབད་ས་ཅིག་རུང་ར་ཏེ་ཨ་ནི་བཟུམ་སྦེ་ཚོར་སྣང་ཨ་ནི་བཟུམ་སྦེ་བྱུང་ནི་གི་ཉེན་ཁ་འདི་མཇལཝ་མས་ཟེར་ལགས། ག་ཅི་སྨོ་ཟེར་བ་ཅིན་ད་ང་བཅས་འཆར་གཞི་13པ་གི་དམིགས་གཏད་ངོ་མ་འདི་དཔལ་འབྱོར་གོང་འཕེལ་བཏང་ནི་ཨིན་ཟེར་ལགས། ཏེ་དཔལ་འབྱོར་གོང་འཕེལ་ཟེར་བ་ཅིན་ཏེ་དུས་འཕྲལ་ལས་ར་ད་སྲིད་བྱུས་འདི་ཚུ་ཕུལ་འབདཝ་ད་ལུ་ཨ་ནཱ་ལུ་ཏེ་གྲུབ་འབྲས་ཨ་ནི་སྦེ་བཏོན་ད་ཡི། ཨ་ནཱ་ལུ་དཔལ་འབྱོར་གོང་འཕེལ་ཨ་ནི་སྦེ་འགྱོ་ཡི་ཟེར་ཏེ་མིག་མཐོང་ལག་བཟུང་སྦེ་ལག་པར་བཟུང་ཚུགསཔ་ཅིག་འདི་ཏེ་ང་བཅས་ལྷན་ཁག་དང་ལས་ཁུངས་ཚུ་གིས་སྟོན་མི་ཚུགས་ཟེར་ཞུ་ནི་སྦེ་ཨིན་ལགས། ག་ཅི་སྨོ་ཟེར་བ་ཅིན་ང་བཅས་ར་གཞུང་གི་ལས་སྡེ་དང་ཡིག་ཚང་འདི་ཚུ་གི་ཆ་རྐྱེན་ངོ་མ་འདི་ད་ང་བཅས་ར་ནང་མི་བཟའ་ཚང་ཅིག་ལུ་བཞག་པ་ཅིན་ཧ་ལམ་ནང་གི་ཨམ་གྱི་ལཱ་བཟུམ་ཅིག་སྦེ་ཏེ་ཨ་ནི་འདི་ཏེ་ལཱ་འདི་གནམ་མེད་ས་མེད་གྲུབ་འབྲས་སྦོམ་ཅིག་སྦེ་བཏོན་བཏོནམ་མཐོང་ཅི་ག་ཟེར་བ་ཅིན་ཏེ་ད་ནང་གི་ཨམ་གྱི་ལཱ་འདི་བཟུམ་སྦེ་ད་རིས་འབད་མི་འདི་ནངས་པ་འབད་ནངས་པ་འབད་མི་འདི་དོ་རུང་གནངས་ཚེ་འབད་འབད་ཏེ་དེ་ཤུལ་གསརཔ་མ་འདྲཝ་ཅིག་ག་ནི་ཡང་མཇལ་མི་ཚུགས་པས་ཟེར་ཞུ་ནི་ལགས། ད་དེ་ཁག་མ་ཆེཝ་ཨིན་ན་ཟེར་མ་འབད་བར་བཀོ་བཞག་པ་ཅིན་ཏེ་དེ་ལས་དེ་གིས་གནོད་པ་ཅིག་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ད་ལྟོ་མར་གཞུང་གི་ལྷན་ཁག་དང་ལས་ཁུངས་ཚུ་གི་བར་མཚམས་བསྐྱར་ཞིབ་ནང་ལུ་ཏེ་ལཱ་གི་གྲུབ་འབྲས་འདི་ཚུ་བལྟ་བ་ཅིན་ཏེ་སློབ་ཕྲུག་ཨ་ནེམ་ཅིག་སློབ་གྲྭ་ནང་ལས་ཏེ་ཆོས་ཡོན་ཏེ་ཨ་ནི་སྦེ་མཐར་འཁྱོལ་ཚུགས་ཅི་ཟེར། ནདཔ་ཨ་ནེམ་ཅིག་བཅོ་ཁ་རྐྱབ་ད་ཡི་ཟེར། ག་རི་ལམ་ཨ་ནེམ་ཅིག་བཅོ་ཁ་རྐྱབ་ད་ཡི་ཟེར། སོ་ནམ་གྱི་ཞིང་ལམ་ཨ་ནེམ་ཅིག་བསལ་ད་ཡི་ལོ་ཟེར་མི་འདི་ཚུ་གི་བཅུད་བཅུད་འདི་ག་ར་བཏོནམ་ད་ལུ་ཏེ་ང་བཅས་ཀྱིས་རྩིས་ཁྲ་འདི་ཚུ་ཕབ་བལྟ་འབདཝ་ད་ལུ་ཧེ་མ་ང་བཅས་གནམ་ལོ་2022ནང་ལུ་འབྲུག་རྒྱལ་ཁབ་ནང་གི་དཔལ་འབྱོར་གྱི་ཐོན་སྐྱེད་ཡོངས་བསྡོམས་འདི་ག་དེམ་ཅིག་འདུག་ཟེར་བ་ཅིན་ཏེ་ད་ཐེར་འབུམ་211མས་ཟེར་ཞུ་ནི་ལགས། ཡུ་ཨེསི་ཌོ་ལར་གུ་རྩིས་ཕབ་པ་ཅིན་ཨ་ནི་ཐེར་འབུམ་ལྔ་དང་ཚག་ཏེ་ལྔ་ཐེར་འབུམ་གཉིས་དང་ཚག་ལྔ་དེམ་ཅིག་ཨིན་ཟེར་ལགས། དེ་ལས་འཆར་གཞི་13པ་གི་ཏེ་དམིགས་གཏད་འདི་འབད་བ་ཅིན་ཨ་ནི་ཐེར་འབུམ་ཡུ་ཨེསི་ཌོ་ལར་ཐེར་འབུམ་ལྔ་གུ་བཀལ་ནི་ཨིན་ཟེར་ལགས། ཏེ་ཨ་ནི་འདི་ཧ་ལམ་ས་ཡ་ང་བཅས་ར་འབྲུག་པའི་ནང་འབད་བ་ཅིན་ཏེ་དངུལ་ཀྲམ་ཐེར་འབུམ་ཧ་ལམ་500ལང་མ་ལང་ཅིག་གུ་བཀལ་དགོཔ་ཨིན་པས་ལགས། ཏེ་ད་ལྟོ་བར་མཚམས་བསྐྱར་ཞིབ་ཁར་ལུ་ཨ་ནི་ཚུ་རྩིས་ཕབ་བལྟ་འབདཝ་ད་ལུ་ཏེ་ག་དེམ་ཅིག་ཐོན་ནུག་ཟེར་བ་ཅིན་ཐེར་འབུམ་311ལགས། ཏེ་ཡུ་ཨེསི་ཌོ་ལར་ནང་འབད་བ་ཅིན་ཧ་ལམ་ཐེར་འབུམ་གསུམ་དང་ཚག་གསུམ་བཞི་དེ་ཅིག་གུ་ལུ་ཕར་ལྷོད་ནུག་ཟེར་ལགས། ལཱ་གཡོག་གི་ཏེ་ཚད་གཞི་ལས་བལྟ་སྟེ་འབད་ས་ཅིག་རུང་ར་ཏེ་གཙོ་བོ་ར་ང་བཅས་ན་གཞོན་ལཱ་གཡོག་མེད་མི་ཚུ་གུ་གཞི་བཞག་སྦེ་ཞུ་དགོ་པས། གནམ་ལོ་2022ནང་ལུ་འབད་བ་ཅིན་ན་གཞོན་ལཱ་གཡོག་མེད་མི་གི་ཚད་གཞི་འདི་ཧ་ལམ་ཏེ་བརྒྱ་ཆ་ལས་ཁལ་ལྷགཔ་སྦེ་ཡར་སོ་ནུག་ཟེར་ཞུ་ནི་སྦེ་ཨིན་ལགས། ཨིན་རུང་ར་ད་རེས་ཨ་ནེམ་ཅིག་ཁར་བལྟ་འབདཝ་ད་ལུ་ཏེ་ད་ཧ་ལམ་མར་བརྒྱ་ཆ་16དེ་ཅིག་གུ་མར་པ་ཨིན་ནི་འདི་ཏེ་ད་ང་བཅས་ཨིང་སྐད་ནང་ལས་འབད་བ་ཅིན་ཌབལ་ཌི་ཇིཊ་ཟེར་སླབ་མས་སྨོ་ལགས། ཏེ་10ལས་ཡར་མཐོ་བའི་སྒང་ལས་ཏེ་ཧ་ལམ་མཐོ་བའི་གྲངས་སུ་ཨིན། ཨིན་རུང་ར་ཧ་ལམ་ཡར་26ལས་མར་16གུ་ལུ་ཏེ་ཧ་ལམ་10དེ་ཅིག་བརྒྱ་ཆ་10དེ་ཅིག་གིས་མར་བབས་ཏེ་འོང་འབདཝ་ད་ལུ་ད་ལ་ལུ་ཅིག་གིས་ཐུགས་བཞེད་གནང་དོ་འོང་། ཏེ་ད་ན་གཞོན་ལེ་ཤ་ཅིག་ར་ཕྱི་རྒྱལ་ཁབ་ལུ་ཕར་གཡོག་འཚོལ་བར་ཡར་སོ་ཡི་ཟེར། ཏེ་གཡོག་འཚོལ་བར་ཡར་སོ་སྟེ་འབད་ས་ཅིག་རུང་ར་བརྒྱ་ཆ་གུ་ཕབ་ཐངས་འདི་ཏེ་ཅོག་ར་འཐད་ཡི་ཟེར་ཞུ་ནི་སྦེ་ཨིན་ལགས། དེ་ཚུ་ནང་ཡོད་དེ་འབད་ས་ཅིག་རུང་ར་བརྒྱ་ཆ་འདི་དེ་སྦེ་ར་སྡོད་འོང་ཟེར་ལགས། ཏེ་ཨ་ནི་འབདཝ་ད་ཨ་ནི་གཉིས་གུ་གཞི་བཞག་སྦེ་བལྟ་བ་ཅིན་འདི་ཏེ་ང་བཅས་ལྷན་ཁག་དང་ལས་ཁུངས་ཚུ་གིས་མར་ལས་ཡར་ཁོང་གིས་གྲུབ་འབྲས་ཨ་ནི་སྦེ་བཏོན་ཨ་ནི་སྦེ་བཏོན་ཡི་ཟེར་མི་འདི་གིས་ཏེ་དོན་མཐར་ཐུག་གི་གྲུབ་འབྲས་འདི་ཏེ་ད་ལྟོ་ཐོན་མི་གང་ར་འདུག། ཏེ་འདི་ང་བཅས་ཀྱི་འཆར་གཞི་13པ་མཇུག་བསྡུ་བའི་སྒང་ལས་འདི་དམིགས་གཏད་བསྐྱེད་དོ་བཟུམ་སྦེ་ར་ཏེ་ཡུ་ཨེསི་ཌོ་ལར་ཐེར་འབུམ་ལྔ་གུ་འདི་ཏེ་ཐེ་ཚོམ་མེད་པར་བསྐྱེད་ཚུགས་ནི་མས་ཟེར་ཞུ་ནི་སྦེ་ཨིན་ལགས། ད་ལྟོ་ནང་འཁོད་ཐོན་ཁུངས་ཚུ་ཡར་སེང་འགྱོ་ཐངས་ལུ་བལྟཝ་ད་ལུ་ལགས། གྲུབ་སྟེ་རྡོག་རྡོག་རེ་རེ་སྦེ་ཟེར་མེད་པའི་རྩིས་འདི་ཕར་ཏི་རུ་གུ་ཕབ་པ་ཅིན་འདི་ཡར་སེང་སྟེ་འགྱོ་དོ་འོང་ནི་མས། གནས་ཚུལ་ལེགས་ཤོམ་ཨིན་པས་ཟེར་ལགས། ད་ཅི་ལྷན་ཁག་དང་གཙུག་སྡེ་ལས་ཁུངས་ཁག་གིས་ཏེ་སྲིད་བྱུས་ཀྱི་རིམ་པ་ཚུ་ཕུལ། བར་མཚམས་བསྐྱར་ཞིབ་ཀྱི་གྲུབ་འབྲས་སྙན་ཞུ་ཚུ་ཕུལ་འབདཝ་ད་སྟབས་མ་བདེཝ་ག་ར་གི་ཁ་ཅིག་མི་བརྒྱ་གཏམ་གཅིག་སྦེ་ག་ཅི་སླབ་སྨོ་ཟེར་བ་ཅིན་མི་སྟོབས་འདི་ར་ཨིན་པས་ཟེར། ད་མི་སྟོབས་ཀྱི་འདི་འཆར་གཞི་གོང་འཕེལ་གྱི་དམིགས་ཡུལ་འདི་ཚུ་སྦོམ་ཨིན་པས། དམིགས་ཡུལ་འདི་ཚུ་འགྲུབ་དགོ་ཁག་ཆེ་ཤོས་འདི་མི་སྟོབས་འདི་ར་ཨིན་པས། ཁུངས་དེ་སྦེ་ར་བཀལཝ་ཨིན་པས་ཟེར། ཨིནམ་ད་ལུ་ལྷན་ཁག་གཅིག་དང་གཉིས་ཟེར་བ་མིན་འདུག། ཡོད་ཚད་ཅིག་ནང་མི་སྟོབས་ཀྱི་དཀའ་ངལ་འདི་ར་ཨིན་པས་ཟེར། ཨིན་རུང་ཕི་ནང་གསུང་གྲོས་ཚུ་བྱུང་འབདཝ་ད་ད་མི་སྟོབས་ཀྱི་དཀའ་ངལ་འདི་ད་རིས་མེན་ནངས་པ་ར་སེལ་ཚུགས་པའི་གི་ཐབས་ཤེས་གནས་སྐབས་རྡོག་རྡོག་རིལ་རིལ་ཅིག་གནམ་མེད་ས་མེད་ཅིག་བྱུང་མ་ཚུགས་ཟེར། བློ་ཁ་རྫོགས་ཏོག་ཏོ་ཅིག་བྱུང་མ་ཚུགས་ཟེར། ཨ་ནི་འབདཝ་ད་ལུ་དམིགས་ཡུལ་འདི་འགྲུབ་ནི་ནང་ལུ་མི་སྟོབས་འདི་ཁག་ཆེ་ར་ཆེ་བས། ད་ད་ལས་ཕར་མི་སྟོབས་འདི་ཐེངས་པོ་གཅིག་ནང་ལུ་འགྲུབ་ཚུགས་པར་ལཱ་ཁག་མས་སྨོ་ལགས། ད་ལྟོ་ཡོད་མི་ཚུ་གིས་རྒྱབ་ཤུགས་རྐྱབ་སྟེ་གིས་སྦེ་ཕྱི་ཁར་འགྱོ་མི་གནས་སྟངས་དེ་སྦེ་ར་སྡོད་ཡི་ལགས། ཏེ་ཨ་ནི་འབདཝ་ད་ལུ་ནཱ་ལས་ཕར་ད་མི་སྟོབས་ཀྱི་དཀའ་ངལ་འདི་ཐབས་ཤེས་གནས་སྐབས་ཅིག་བཏོན་ཏེ་གི་སྦེ་ཡང་ཅིན་མི་སྟོབས་གུ་ར་ཤུགས་རྐྱབ་སྟེ་གི་སྦེ་འབད་དགོཔ་འདུག་ག། ཡང་ཅིན་ཐབས་ཤེས་གནས་སྐབས་གཞན་མི་ཚུ་ཡང་བལྟ་སྟེ་གི་སྦེ་ནཱ་ལས་ཕར་འབད་བ་ཅིན་ནཱ་ལས་ཕར་གྱི་མདུན་ལམ་ཅིག་དཀའ་ངལ་འདི་སེལ་ཐབས་ལུ་ག་ཅི་ཅིག་མཛད་དགོཔ་འདུག་ག་ཟེར་མི་ཅིག། ལགས། ད་ནཱ་གིས་གསུངས་དོ་བཟུམ་སྦེ་ཏེ་ལཱ་ག་ཅི་ར་འབད་དགོ་ས་ཅི་རུང་ར་ཁག་ཆེ་ཤོས་ཆེ་ཤོས་ཅིག་འདི་མི་སྟོབས་དང་ཏེ་མི་སྟོབས་ཀྱི་ལྕོགས་གྲུབ་འདི་མས། ཏེ་ཨ་ནི་འབདཝ་ད་ང་བཅས་འཆར་གཞི་13པ་འདི་གྲུབ་འབྲས་སྟོན་དགོ་པ་ཅིན་ཏེ་ད་མ་དངུལ་ལས་ཁག་ཆེ་བའི་ཁ་ལས་ཏེ་མི་སྟོབས་འདི་ཏེ་ལྷག་པར་དུ་ཁག་ཆེཝ་སྦེ་ཡར་སོ་ཡི། ཨིན་རུང་ར་ཏེ་ང་བཅས་ར་ནད་ཡམས་ཀོ་བིཌ་འདི་ཐོན་ཞིནམ་ད་ལས་ཏེ་དེ་གི་ཏེ་རྗེས་སུ་ལུ་ཏེ་ག་ར་གིས་མཁྱེན་བཞིན་དུ་ཨིན། ཏེ་རྒྱལ་ཁབ་གོང་འཕེལ་ཐལ་ཚར་མི་རྒྱལ་ཁབ་ཚུ་ནང་ལས་ཕར་མི་སྟོབས་མ་ལངམ་གྱི་སྟབས་བདེཝ་མ་བདེཝ་ཚུ་ཐོན། ཨ་ནི་འབདཝ་ད་ཁོང་གིས་མར་ལུ་ཡང་ཏེ་མི་སྟོབས་འདི་ཚུ་ལེན་ཐངས་ཀྱི་ལམ་ལུགས་འདི་ཚུ་གུ་ཡངས་དྲགས་བཟོ། དེ་ལས་ང་བཅས་ར་ནཱ་འབྲུག་རྒྱལ་ཁབ་བཟུམ་ནང་ལས་ཀྱི་རྒྱལ་ཁབ་ཏེ་གནམ་མེད་ས་མེད་དཔལ་འབྱོར་གོང་འཕེལ་སྦོམ་སྦེ་ཐལ་མ་ཚུགས། དེ་འབདཝ་ད་མི་སྟོབས་ཀྱི་ལྕོགས་གྲུབ་ཡོད་མི་ཏེ་ན་གཞོན་ཡོད་མི་ཏེ་ལཱ་གི་ཉམས་མྱོང་ཡོད་མི་གཞོནམ་ཡོད་མི་འདི་ཚུ་ལུ་གོ་སྐབས་ཐེབས་ཅིག་ཐོབ་པའི་སྒང་ལས་ཏེ་ཨ་ནི་གཞུང་གཡོག་ནང་ལས་ཏེ་ཚར་གཅིག་ཧ་ལམ་བརྒྱ་ཆ་ཁལ་ལྷགཔ་སྦེ་ཐོན་འགྱོ་འགྱོ། ཏེ་ད་མི་སྟོབས་ཀྱི་དཀའ་ངལ་འདི་ཨ་ནཱ་ལས་འགོ་བཙུགས་ཡི་ཟེར་ཞུ་ནི་སྦེ་ཨིན་ལགས། ཨིན་རུང་ར་ད་ད་རེས་སྐབས་ཅིག་ཏེ་གོ་ལེ་གོ་ལེ་སྦེ་ཨ་ནི་འདི་མར་ཙི་ཙི་ཏེ་བབས་ཏེ་གི་སྦེ་ཧ་ལམ་བརྒྱ་ཆ་8དེ་ཅིག་ནང་ཡོད་པའི་ལོ་རྒྱུས་ཨིན་པས། ཏེ་ད་ཨ་ནི་འབདཝ་ད་ད་མི་སྟོབས་ཀྱི་དཀའ་ངལ་འདི་ཏེ་ད་ལྟོ་ཡང་སེལ་ནི་འདི་སེལ་མ་ཚུགས་ཟེར་ཞུ་ནི་སྦེ་ཨིན་ལགས། ཏེ་ལྷན་ཁག་འབད་རུང་ར་ས་གནས་གཞུང་འབད་རུང་ར་ག་ཏེ་ལས་ཏེ་དེ་མི་སྟོབས་ཀྱི་དཀའ་ངལ་འདི་ཡོདཔ་སྦེ་ར་ཨིན་པས། ཏེ་ཨ་ནི་འབདཝ་ད་ད་འཕྲལ་དང་ཕུགས་སྦེ་གཉིས་སྦེ་ཏེ་ཐབས་ཤེས་གནས་སྐབས་འདི་གཞུང་གི་ཁ་ཐུག་ལས་ཏེ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཁ་ཐུག་ལས་འབད་ས་ཅིག་རུང་ར་ཨ་ནི་སྦེ་བཏོན་ཏེ། ད་འཕྲལ་ར་མར་ལཱ་འབད་མི་མི་ར་མེད་ཡར་སོང་མི་ཚུ་ནང་འདི་ཏེ་ད་རེས་འཕྲལ་དང་མྱུར་དུ་ར་མི་ཐེབས་གསརཔ་བཙུགས་ཏེ་གི་སྦེ་ཏེ་དེ་ཚུ་ནང་ལུ་སྦྱོང་བརྡར་འདི་ཚུ་ཡང་མགྱོགས་པ་མགྱོགས་པ་བྱིན་ཏེ་གི་སྦེ་ཏེ་ལཱ་འབད་མི་ཐེབས་བཙུགས་དགོ་པས། ཏེ་གཉིས་པ་འདི་ཏེ་ད་གཞུང་གཡོགཔ་ནང་ལུ་གཞུང་གཡོགཔ་གཏན་འཇགས་སྦེ་བཙུགས་ནི་གི་ལམ་ལུགས་འདི་ལོ་གཅིག་ནང་ཚར་གཅིག་ལས་བརྒལ་མེདཔ་འབད་ཞིནམ་ད་ལས་ཏེ་དེ་གིས་ཕར་མི་མི་སེར་ལུ་ཕན་མི་ཐོགས་པས་ཟེར་ཞིནམ་ལས་ཏེ་ཁག་འབག་གི་ཐོག་ལས་ཀོན་ཊེཀཊ་ཟེར་སླབ་མས། ཏེ་ཨ་ནི་ནང་ལུ་ཏེ་མི་སྟོབས་འདི་ཚུ་ག་དེ་མང་མང་བཙུགས་ཆོག་པའི་གི་གནང་བ་འདི་ཚུ་གཞུང་གི་ཁ་ཐུག་ལས་གནང་། ཏེ་ཞི་གཡོག་ལྷན་ཚོགས་ཀྱི་ཁ་ཐུག་ལས་རྒྱབ་སྐྱོར་འབད་སྦེ་ཏེ་ཨ་ནི་སྦེ་འབད་དོ་ཟེར་ཞུ་ནི་སྦེ་ཨིན་ལགས། ཏེ་དེ་ལས་གསུམ་པ་འདི་གཙོ་བོ་གཙོ་བོ་ར་ཏེ་མི་སྟོབས་ད་གཞུང་གཡོག་ནང་ལས་མི་འདི་དགོངསམ་ཞུ་འགྱོ་བའི་སྒང་ལས་ཏེ་སྟབས་མ་བདེཝ་ཅིག་ཨིན་པས། ཏེ་གོ་སྐབས་ཅིག་ཨིན་པས་ཟེར་ཞུ་ནི་སྦེ་ལགས། གོ་སྐབས་འདི་ག་ཅི་འདུག་གོ་ཟེར་བ་ཅིན་ད་ལྟོ་ཚུན་ཚོད་ལཱ་མང་ཤོས་ཅིག་ར་གཞུང་གིས་སྦེ་འབད་དེ་མི་ཚུ་ད་ང་བཅས་ར་གི་ཏེ་ད་འདས་པའི་གི་ཏེ་དུས་ཚོད་ནང་ལས་ཕར་གྱི་ཚུ་ཨ་ཙི་རེ་ཏེ་ཐུགས་ཁ་ལུ་དྲན་པ་ཅིན་ཧེ་མ་ཧེ་མ་འདི་ང་བཅས་ར་གཞན་འདི་ལུ་ཏེ་ཆང་བཙོང་ནི་ཅིག་ལས་འགོ་བཙུགས་ཏེ་གཞུང་གཡོགཔ་གིས་འབད་དེ་ནུག་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འདི་ཚུ་གོ་ལེ་གོ་ལེ་གོ་ལེ་སྦེ་ཏེ་སྒེར་སྡེ་ལུ་རྩིས་སྤྲོད་དོ་བཟུམ་སྦེ་ར་ད་ལྟོ་ཡང་གཞུང་གིས་འབད་མི་གི་ལཱ་འདི་ཚུ་ལེ་ཤ་ཅིག་ར་ཏེ་སྒེར་གྱིས་འབད་ནི་གི་གོ་སྐབས་འདི་ཏེ་ད་ལྟོ་ཨ་ནེམ་ཅིག་ཁར་ཏེ་ལེན་ནི་གི་གོ་སྐབས་འདུག། ཨ་ནི་འབད་ཞིནམ་ལས་མི་རྗེ་བློན་ཆེན་གྱི་ཁ་ཐུག་ལས་ད་འཆར་གཞི་13པ་ནང་ཡོད་མི་གི་ལས་འགུལ་དང་ལས་སྣ་འདི་ཚུ་ག་ར་ཚར་གཅིག་སྒེར་སྡེ་ལུ་ཏེ་ཁོང་ར་ག་ཅི་འབད་ནི་གི་ཐུགས་ཀྱི་དང་འདོད་ཡོད་ག་སྤྲོ་བ་ཡོད་ག་དེ་ནང་གོ་སྐབས་འདུག་ག་བལྟ་བཅུག་ཟེར་ཞིནམ་ད་ལས་ཏེ་ཨ་ནི་ལཱ་འདི་ཚུ་ཡང་འགོ་བཙུགས་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་དེ་ལས་ཏེ་འཕྲལ་གྱི་འདི་ཚུ་ཨ་ནི་ཚུ་མས་ལགས། ད་ཕུགས་ལུ་འབད་བ་ཅིན་ཏེ་མི་སྟོབས་འདི་ཏན་ཏན་བཟོ་དགོ་པ་ཅིན་ཏེ་ཞི་གཡོགཔ་ར་འབད་ས་ཅིག་རུང་ནཱ་ལུ་ཏེ་དངུལ་ཕོགས་ཀྱི་རིམ་པ་འདི་ཚུ་ཡང་ལེགས་ཤོམ་ཅིག་བཟོ་དགོ་པས། ལཱ་འབད་སའི་གི་གནས་སྟངས་འདི་ཚུ་ཡང་ཏེ་ད་རེས་ནངས་པ་རུང་ན་གཞོན་འདི་ཚུ་འབད་འབད་ཞིནམ་ལས་ཏེ་ཧེ་མ་བཟུམ་སྦེ་ཡིག་ཚང་ཏེ་ཨ་ནི་སྦེ་ཆགས་མ་འཛབ་ཅིག་ཏེ་རླུང་མ་ཐལཝ་ཅིག་ཡོད་པ་ཅིན་ཏེ་བཏུབ་སྦེ་མས། ད་ད་རེས་ནངས་པ་རུང་ན་གཞོན་འདི་ཚུ་ཡོད་འབད་ཞིནམ་ལས་ལཱ་འབད་སའི་གི་ས་གོ་འདི་ཚུ་ཡང་ཨ་ཙི་ཏེ་སྟབས་བདེ་ཏོག་ཏོ་བཟོ་དགོ་པས། དེ་ལས་ཏེ་ད་རེས་འཕྲལ་ཏེ་དངུལ་ཕོགས་འདི་ཚུ་ཏེ་འོས་འབབ་དང་ལྡན་ཏོག་ཏོ། མཇུག་ལུ་ཏེ་དགོངསམ་ཞུཝ་ད་ལུ་དགོངས་ཞུ་གི་ཟུར་ཕོགས་འདི་ཚུ་ཡང་ཏེ་ལེགས་བཅོས་འབད་དགོཔ་འདུག་ཟེར་ཞིནམ་ད་ལས་ཏེ་ཨ་ནི་འདི་ཚུ་ལུ་ཡང་གཙོ་བོ་བཏོན་དགོ་པས། ཏེ་ཕུགས་ཀྱི་དོན་དག་ལས་ཏེ་ཨ་ནི་ཚུ་ལུ་ཡང་གཙོ་བོ་བཏོན་དགོ་པས། ཏེ་ཕྱག་ལཱ་འདི་ཚུ་ཏེ་གནང་མི་ག་ར་འདུག་ཟེར་ཞུ་ནི་སྦེ་ཨིན་ལགས། ལགས། ད་མི་སྟོབས་ཀྱི་འདི་ཡང་ཨ་ནེམ་ཅིག་སྦེ་བཞག་འབད་ཞིནམ་ད་ལོག་སྟེ་ར་ཨ་ནི་འཆར་གཞི་13པའི་གི་གྲུབ་འབྲས་སྙན་ཞུ་ཚུ་གུ་འཛུལ་དགོ་ནི་ཨིན་པས་ཟེར། ད་ཅི་འདི་ཚེ་གསལ་ཞུ་གི་རིམ་པ་ཚུ་མཇལཝ་ད་ལུ་ལྷན་ཁག་ཚུ་གིས་གྲུབ་འབྲས་སྟོན་ཚུགས་འབད་ཚུགས་པའི་གི་རིམ་པ་ཡང་ལེ་ཤ་ཐོན་ཡི་ཟེར། གྲུབ་འབྲས་ལ་ལུ་ཅིག་ད་ལྟོ་ལས་ར་དམིགས་གཏད་གྲུབ་ཚུགས་པའི་གི་གནས་སྟངས་ཡང་ལེ་ཤ་ཤར་ཡི་ཟེར། དེ་འབདཝ་ད་ལུ་དམིགས་གཏད་གྲུབ་མི་ཚུ་ནང་ལུ་ད་དམིགས་གཏད་འདི་ང་བཅས་ཧེ་མ་འཆར་གཞི་13འགོ་བཙུགསཔ་ད་ལུ་དམིགས་གཏད་ཨ་ནེམ་ཅིག་བཞག་མི་འདི་ད་རེས་གྲུབ་ཚར་ཡི། ད་དམིགས་གཏད་འདི་ལོག་ལྟབ་རྐྱབ་སྟེ་གི་སྦེ་ད་རེས་ང་བཅས་གྲུབ་གེ་ཟེར་ཞུ་མི་འདི་དཀོན་སུ་ཅིག་འདུག་པ་ལགས། དེ་ལས་དམིགས་གཏད་ལ་ལུ་ཅིག་འདི་ད་རེས་བར་མཚམས་བསྐྱར་ཞིབ་ཀྱི་སྐབས་ལུ་ར་ལོག་སྟེ་བསྐྱར་ཞིབ་འབད་དེ་གི་སྦེ་མར་ཕབ་དགོཔ་འདུག་ཟེར་ཨུ་ཚུགས་རྐྱབ་མི་འདི་མང་སུ་ཅིག་སྦེ་མ་གཞི་སྐྱོན་བརྗོད་འབད་དོ་བཟུམ་འགྱོཝ་མས། ཧེ་ད་འཚོལ་དོ་བཟུམ་འགྱོཝ་མས། ཨིན་རུང་རང་གིས་མཐོང་མི་འདི་དེ་སྦེ་ར་ཞུ་དགོ་པས་ཟེར། མར་ད་ཕབ་གེ་ཟེར་དམིགས་གཏད་ 100་ཡོད་པ་ཅིན་50་དེ་ཅིག་གུ་བཀལ་གེ་ཟེར། 200་ཡོད་པ་ཅིན་100་དེ་ཅིག་གུ་བཀལ་གེ་ཟེར་མི་དེ་སྦེ་ར་མཐོང་འབདཝ་ད་ལུ་ད་ཨ་ནི་ག་དེ་སྦེ་ཅིག་འབད་འོང་ག་ཟེར་མི་ཅིག་མནོ་བསམ་བཏང་ཡི་ལགས། ལྷན་རྒྱས་གཞུང་ཚོགས་ཡིག་ཚང་གིས་འབད་རུང་འདྲ། དངུལ་རྩིས་ལྷན་ཁག་གིས་འབད་རུང་འདྲ། མི་རྗེ་བློན་ཆེན་གྱི་ཡིག་ཚང་གིས་འབད་རུང་འདྲ། དེ་ཚུ་ནང་དུ་བསྟུན་གྲོས་ཅིག་རྐྱབ་པའི་ཤུལ་དེ་ཚུ་བསྐྱར་ཞིབ་ཅིག་འབད་དེ་གིས་སྦེ་ཡང་ཅིན་ཁོང་གིས་ཞུ་བ་ཕུལ་མི་དེ་གུ་ར་བཞག་འོང་ག། ཡང་ནཱ་ལས་ཕར་བཅའ་ཁ་བཅོ་ཁ་རེ་རྐྱབ་སྦེ་སྦེ་དམིགས་གཏད་ལ་ལུ་ཅིག་ཡར་སེང་རྐྱབ་ནི་ལ་ལུ་ཅིག་མར་ཕབ་འབད་ནི་ཚུ་དེ་ཚེ་ཕུལ་ན་གསུང་གྲོས་བྱུང་དོ་བཟུམ་སྦེ་ར་ལུས་འོང་ག་ཅིག་ག་དེ་སྦེ་ཅིག་མཛད་འོང་ག་ཟེར་མི་ཅིག། ཏེ་མ་པ་ད་ཅི་ཞུ་དོ་བཟུམ་སྦེ་ཏེ་ཁོང་ར་ལྷན་ཁག་དང་ལས་ཁུངས་ཀྱི་དམིགས་གཏད་འདི་ཚུ་ཏེ་ལ་ལུ་ཅིག་བརྒྱ་ཆ་ལས་བརྒྱ་ཆ་སྦེ་གྲུབ་འབྲས་བཏོན་ད་ཡི་ཟེར་རུང་འདྲ། ལ་ལུ་ཅིག་ད་གྲུབ་འབྲས་བཏོན་མི་ཚུགས་མི་མར་ཕབ་དགོ་པས་ཟེར་ལགས་ཏེ་ཞུ་བ་ཕུལ་ཏེ་ཨིན་ཏེ་འབད་ས་ཅི་རུང་འདྲ། མཇུག་མཐའ་མཇུག་ཁ་ལུ་ཏེ་གྲུབ་འབྲས་ག་ར་གི་ཏེ་སྙིང་པོ་ངོ་མ་ངོ་མ་འདི་ད་ཅི་ཞུ་དོ་བཟུམ་སྦེ་ཏེ་དཔལ་འབྱོར་གྱི་ཐོན་སྐྱེད་ཡོངས་བསྡོམས་འདི་ཏེ་ཌོ་ལར་ས་ཡ་5་གུ་བཀལ་ནི་འདི་ར་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་གུ་བཀལ་ཚུགས་ལྷོད་ཚུགས་པའི་གི་ཕོ་ཚོད་མཐོངམ་འདྲཝ་ཅིག་འབད་བ་ཅིན་ཏེ་ཁོང་ར་ལྷན་ཁག་དང་ལས་ཁུངས་རྫོང་ཁག་དང་ས་གནས་གཞུང་གི་དམིགས་གཏད་འདི་ཚུ་ཨ་ཙི་རེ་ཡར་དང་མར་ཏེ་བསྒྱུར་བཅོས་འདི་འདི་འབད་ད་པ་ཏེ་ཁྱད་མེདཔ་སྦེ་ཏེ་མི་རྗེ་བློན་ཆེན་གྱི་ཁ་ཐུག་ལས་དེ་སྦེ་ཏེ་གསུངས་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ཨིན་རུང་ར་ད་ཨ་ནི་འདི་ཚུ་དམིགས་གཏད་འདི་ཚུ་ཁོང་ར་གིས་ག་ཏེ་ཐུགས་བཞེད་གནང་དོ་བཟུམ་སྦེ་ཡར་སེང་མར་ཕབ་རྐྱབ་ནི་མེན་པར་ཞིན་ན་ཏེ་ད་ང་བཅས་ལྷན་རྒྱས་གཞུང་ཚོགས་ཡིག་ཚང་དང་དངུལ་རྩིས་ལྷན་ཁག་རྒྱལ་གཞུང་ཞི་གཡོག་ལྷན་ཚོགས་འདི་ཚུ་ག་ར་གཅིག་ཁར་བསྡོམས་ཞིནམ་ད་སྦེ་འདི་ཚུ་དབྱེ་བ་ལེགས་ཤོམ་སྦེ་དཔྱད་དེ་ཏེ་ད་བསྒྱུར་བཅོས་མཛད་ནི་མ་གཏོགས་ཅིག་དེ་སྦེ་ཞུ་བ་ག་ཕུལ་དོ་བཟུམ་སྦེ་འདི་ཏེ་བསྒྱུར་བཅོས་མེད་པས་ཟེར་ཞུ་ནི་སྦེ་ཨིན་ལགས། དམིགས་གཏད་ནི་གྲུབ་ཚར་མི་ཚུ་གུ་ད་རུང་ཡང་དམིགས་གཏད་ཡར་སེང་རྐྱབ་སྟེ་གིས་སྦེ་གནང་ནི་གི་ཐབས་ཤེས་རེ་ཡོད་ག་ཟེར། ད་ཨ་ནི་ཚུ་ལེ་ཤ་ཅིག་ར་ཏེ་བློན་ཆེན་གྱི་ཁ་ཐུག་ལས་གསུངས་ཡི་ཟེར་ཞུ་ནི་སྦེ་ཨིན་ལགས། ད་ལ་ལུ་ཅིག་རུང་ཏེ་ཧེ་མ་འཆར་གཞི་བརྩམ་མི་སྐབས་སུ་ལུ་ཡང་ཅིན་མ་ཏེ་དམིགས་གཏད་ར་མར་དམའ་སུ་སྦེ་བཀོད་བཀོདཔ་ཨིན་ན། ཏེ་ལ་ལུ་ཅིག་ཁོང་ར་གིས་ར་ལཱ་རྩ་འགེངས་འབད་དེ་ཏེ་ཕྱི་ལས་གྲོགས་རམ་ཚུ་ཡང་ཏེ་མ་བཏུབ་བཏུབ་སྦེ་ཐོབ་སྦེ་འབདཝ་ད་ལུ་ཏེ་ལོ་བཞི་བཞི་ལྔ་ལྔ་འགོར་ནི་གི་ལཱ་འདི་ལོ་གཉིས་གསུམ་ནང་ལུ་གྲུབ་འབྲས་བཏོན་ཚར་མི་ཚུ་ཏེ་གཞུང་གི་ཁ་ཐུག་ལས་མི་རྗེ་བློན་ཆེན་གྱི་ཁ་ཐུག་ལས་ཏེ་དེ་ཚུ་ད་ནཱ་ལས་ཕར་དུས་ཡུན་ལེ་ཤ་ཡོདཔ་ལས་བརྟེན་ཏེ་དམིགས་གཏད་འདི་ཚུ་ཡར་སེང་འབད་དགོ་པས་ཏེ་གསུངས་ཏེ་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། ད་ཅི་ད་རེས་བར་མཚམས་བསྐྱར་ཞིབ་འདི་ནང་ལྷན་ཁག་གི་གནས་ཚད་ཁག་ལས་ཁུངས་ཀྱི་གནས་ཚད་ཁག་གཙུག་སྡེ་ཁག་གིས་མ་ཚད་ས་གནས་གཞུང་ནང་གནང་སྟེ་གིས་སྦེ་ཡོདཔ་ལགས། ད་ས་གནས་གཞུང་གི་འཐུས་མི་ཚུ་གིས་བསྐྱར་ཞིབ་འདི་ནང་སྙན་ཞུ་ང་བཅས་ཕུལ་ཡར་ཐོན་ནི་མིན་འདུག་ཟེར་བའི་གི་ཐུགས་ཀྱི་དོགས་པ་རེ་བཞེས་ནི་ཨིན་པས་ཟེར། ཨ་ནི་འབདཝ་ད་ས་གནས་གཞུང་གི་གནས་ཚད་ཁག་བར་མཚམས་བསྐྱར་ཞིབ་ཚུ་དེ་སྦེ་གནང་འབདཝ་ད་ས་གནས་གཞུང་གི་གྲུབ་འབྲས་ཚུ་ག་དེ་སྦེ་ཐོན་ཏེ་ཡོད་ག་ཡང་ཞུ་དགོཔ་ཁག་ཆེ་ཟེར། ཨ་ནི་འབདཝ་ད་རྒྱལ་ཁབ་ཀྱི་དཔལ་འབྱོར་ལུ་ལྷན་ཐབས་འབད་ཚུགས་པའི་གི་གྲུབ་འབྲས། གྲོང་གསེབ་ཀྱི་འོང་འབབ་ཡར་སེང་འབད་ཚུགས་པའི་གི་གྲུབ་འབྲས། ན་གཞོན་ཚུ་ལུ་ལཱ་གཡོག་བཟོ་ཚུགས་པའི་གི་གྲུབ་འབྲས་རེ་ས་གནས་གཞུང་གི་གནས་ཚད་ནང་ང་བཅས་ཤེས་ལྟཝ་ད་ལུ་ང་བཅས་ཀྱིས་འདི་གནམ་མེད་ས་མེད་བྱུང་དོ་བཟུམ་སྦེ་འདི་མི་ཚོར་བས། ཆམ་ཆིམ་ཏེ་དམིགས་གཏད་དང་འཁྲིལ་འཁྲིལ་གྱི་འཆར་དངུལ་འཆར་དངུལ་དང་འཁྲིལ་འཁྲིལ་གྱི་འཆར་གཞི་རེ་སྦེ་འདི་ཚུ་གི་གྲུབ་འབྲས་ཆམ་ཆིམ་འདི་འདུག། ཨིན་རུང་ཏེ་ཨ་ནི་བཟུམ་མའི་གི་གྲུབ་འབྲས་སྦོམ་གཙོ་ཆེ་ཤོས་ཚུ་འདི་ཆེམ་ཅིག་མེད་ཅི་ཟེར། ཏེ་བར་མཚམས་བསྐྱར་ཞིབ་འབདཝ་ད་ལུ་ཐུགས་ཁར་བསམ་པ་ཐུགས་བསམ་པ་རྫོགས་ཏོག་ཏོ་ཅིག་འབྱུང་དགོ་ནི་མས་པ་ལགས། བ་སེམས་བཅོམ་ཏོག་ཏོ་ཅིག། ཏེ་བསྐྱར་ཞིབ་ཀྱི་རིམ་པ་ཚུ་ནང་ས་གནས་གཞུང་ཐེམ་ཐེ་ཁ་ལས་ཕར་འགྱོ་འབདཝ་ད་དེ་ཚུ་ཡང་གྲུབ་འབྲས་ཅིག་ག་དེ་སྦེ་བྱུང་སྟེ་ཡོད་ག་ཟེར་མི་ཅིག་ཞུ་དགོ་ནི་མས་ཟེར། ད་ས་གནས་གཞུང་གི་ཐད་ཁར་ལྷོདཔ་ད་འདི་ཏེ་འགན་ཁུར་འདི་ཏེ་བཅུད་ར་བསྡུ་བ་ཅིན་ཁག་གཉིས་སྦེ་འགྱོཝ་མས་ཟེར་ཞུ་ནི་སྦེ་ཨིན་ལགས། གཅིག་འདི་མར་མི་སེར་ལུ་མཁོ་ཆེ་བའི་གི་ཞབས་ཏོག་མཐུན་རྐྱེན་འདི་ཚུ་བཀྲམ་ནི་གི་མས་ལགས། ད་མི་སེར་ལུ་མཁོ་ཆེ་བའི་གི་ཏེ་མི་སྡེ་གི་ཞབས་ཏོག་ཟེར་བ་ཅིན་ད་སློབ་གྲྭ་འདི་ཚུ་ཏེ་ལེགས་ཤོམ་སྦེ་ད་ང་བཅས་སློབ་གྲྭ་ནང་འགྱོ་ནི་གི་ཏེ་ལོ་ཚད་ལང་མི་གི་ཨ་ལུ་འདི་ཚུ་སློབ་གྲྭ་ནང་ལུ་ཏེ་འགྱོ་ཚུགསཔ་ཅིག། དེ་ཚུ་ལུ་ཆོས་ཡོན་ཏན་ཚུ་ཐོགས་ཆགས་མེདཔ་སྦེ་སྟོན་ཚུགསཔ་ཅིག། ན་མི་ཚ་མི་རེ་ཡོད་པ་ཅིན་ཨ་ནི་འདི་ཚུ་སྨན་ཁང་གི་ཞབས་ཏོག་ཕུལ་ཚུགསཔ་ཅིག། ཏེ་མར་གྱི་འཁོར་ལམ་ལོ་ཨ་ནི་འདི་ཚུ་ག་ར་བཀག་ཆ་མེད་པར་ལེགས་ཤོམ་སྦེ་ཏེ་སྐྱེལ་འདྲེན་གྱི་ཞབས་ཏོག་འདི་ཚུ་འཐུས་ཤོར་མེད་པར་བྱིན་ཚུགསཔ། ཏེ་ཨ་ནི་བཟུམ་སྦེ་ཏེ་མི་སེར་གྱི་ཞབས་ཏོག་སྤྲོད་ནི་གི་གཅིག། ཏེ་གཉིས་པ་འདི་ད་མི་སེར་འདི་ཚུ་ལུ་འོང་འབབ་ཡར་སེང་རྐྱབ་ནི་གི་འགན་ཁུར་ཅིག་ས་གནས་གཞུང་གུ་ཕོགཔ་མས་ཟེར་ལགས། ད་ཨ་ནི་འབདཝ་ད་ང་བཅས་གཡུས་སྒོ་ནང་ལས་ཕར་བཞུགས་མི་ཚུ་ག་སྨོ་ཟེར་བ་ཅིན་ཏེ་གཅིག་འདི་ང་བཅས་ར་ཕམ་རྒན་ཤོས་འདི་ཚུ་མས་ལགས། ཏེ་གཅིག་འདི་ན་གཞོན་སློབ་གྲྭ་ནང་འགྱོ་མི་གི་ཨ་ལུ་འདི་ཚུ་ཨིན་མས་ལགས། ཏེ་གསུམ་པ་འདི་ཏེ་སོ་ནམ་གྱི་ལཱ་འབད་དེ་སྡོད་མི་ཏེ་འདི་ཚུ་ཕམ་ཡང་འདུག། ཏེ་ལ་ལུ་ཅིག་གཞོནམ་ཡང་འདུག། ཨ་ནི་འབདཝ་ད་ཁོང་ལུ་ག་དེ་སྦེ་ཕན་ཐོགས་ཅི་ག་གཟིགས་དགོ་ནི་མས་པ་ལགས། ད་ཁོང་ལུ་ང་བཅས་ད་རེས་བར་མཚམས་བསྐྱར་ཞིབ་འབད་སྦེ་བལྟཝ་ད་ལུ་ས་གནས་གཞུང་གི་ཁ་ཐུག་ལས་ཨ་ནི་ཏེ་ཁེ་ཕན་ཐོབ་མི་གི་མི་ཁག་གསུམ་འདི་ལུ་ག་ཅི་ར་འབད་ཚུགསཔ་མནོ་ཟེར་བ་ཅིན་ད་ན་གཞོན་སློབ་གྲྭ་ནང་འགྱོ་མི་ཨ་ལུ་བུ་ཚུ་འདི་ཚུ་ལུ་འབད་བ་ཅིན་ཏེ་རོགས་ཆོས་དང་ཡོན་ཏན་གྱི་ཐད་ཁར་ཡོདཔ་ད་ཐོགས་ཆགས་མེད་པར་ལེགས་ཤོམ་སྦེ་ར་ཏེ་ཕུལ་ཏེ་འདུག་ཟེར་ཞུ་ནི་སྦེ་ཨིན་ལགས། དེ་ལས་ཁོང་ར་སོ་ནམ་གྱི་ལཱ་འབད་མི་ཚུ་ལུ་འབད་བ་ཅིན་ ཏེ་སོ་ནམ་ཞིང་ལམ་འདི་ཚུ་ཡང་ཐེམ་ཐེ་ཁ་ལས་བཏོན་ཏེ་འདུག། ཏེ་དེ་བཟུམ་སྦེ་ནཱ་སོ་ནམ་པ་ལུ་དཀའ་ངལ་ཆེ་ཤོས་ཅིག་ར་ཏེ་ཐོག་འདི་ག་དེ་སྦེ་བཏབ་བཞག་སྟེ་འབད་ས་ཅི་རུང་ར་དེ་ལས་གཞན་པའི་དུག་འདི་ཏེ་ཕར་ཚོང་སྒྱུར་འཐབ་ནི་ཨིན་རུང་རང་བཟའ་ནི་ཨིན་རུང་ཏེ་ཨ་ནི་འདི་སེམས་ཅན་དང་ཏེ་རི་དྭགས་སེམས་ཅན་ལུ་མ་ཤོརཝ་ཅིག་གི་ཐབས་ཤེས་སྟོན་ནི་ནང་ལུ་ཏེ་ལྕགས་ཀྱི་ར་བ་གི་དྲ་མིག་འདི་ཚུ་ཏེ་ཀི་ལོ་མི་ཊར་ཀི་ལོ་མི་ཊར་ཧ་ལམ་100་སྦེ་རྐྱབ་སྟེ་གི་སྦེ་ཏེ་ས་ཆ་ཨེ་ཀར་100་100་སྦེ་ཏེ་ཧ་ལམ་ཏེ་ག་ར་དཀའ་ངལ་མེདཔ་བཟོ་ཚར་ནུག་ཟེར་ལགས། ཏེ་ཨ་ནི་གིས་ཁོང་ལུ་ཕན་སྦོམ་སྦེ་ར་ཐོགས་ནུག་ལགས། ཏེ་ཨ་ནི་བཟུམ་སྦེ་འཐུང་ཆུ་ལུ་ཞིང་ཆུ་ལུ་ཟེར་མི་ཚུ་ག་ར་ས་གནས་གཞུང་འདི་ཚུ་གིས་ཏེ་ཁོང་ར་ལུ་མ་དངུལ་ཐོབ་མི་འདི་དེ་རུང་བརྒྱ་ཆ་ལས་ཧ་ལམ་ཏེ་འདས་པའི་ལོ་གཉིས་ནང་ལུ་ཐོབ་མི་གི་མ་དངུལ་འདི་ད་བརྒྱ་ཆ་ལས་100་སྦེ་ར་ཏེ་གྲུབ་འབྲས་བཏོན་ཚར་ནུག་ཟེར་ཞུ་ནི་སྦེ་ཨིན། ད་ཨ་ཙི་ཙི་དེ་ནང་ལུ་ཏེ་ཐེབས་འབད་སའི་ས་གོ་ཅིག་ག་ཅི་མཇལཝ་མས་ཟེར་བ་ཅིན་ད་གཡུས་ཐེམ་ཐེ་ཁ་ལས་ཕར་ག་རི་ལམ་འདི་ལྷོད་སོ་ནུག། ད་སོ་ནམ་གྱི་ཐོན་སྐྱེད་གོང་འཕེལ་བཏང་ནི་གི་མཐུན་རྐྱེན་ཏེ་སོ་ནམ་ཞིང་ལམ་ལོ་ཆུ་ཡུར་ལོ་དེ་ལས་ཏེ་ལྕགས་ཀྱི་ར་བ་གི་དྲ་མིག་ལོ་དེ་ཚུ་ག་ར་ལྷོད་སོ་ནུག། ད་ཨ་ནི་ལྷོད་ཚར་བའི་གི་ཏེ་རྗེས་སུ་ལུ་ས་གནས་གཞུང་གི་ཁ་ཐུག་ལས་ཨ་ནི་གི་ལས་བརྟེན་ཏེ་འོང་འབབ་ཡར་སེང་རྐྱབ་ནི་གི་མི་སེར་ལུ་དེ་ལས་ལྟ་བཤལ་གྱི་ཏེ་ལས་རིམ་འདི་ཚུ་ཏེ་ཁོང་ར་གི་གཡུས་ཁ་ལུ་ཏེ་ལྟ་བཤལ་ཕྱི་གི་ལྟ་བཤལ་ར་འབད་མ་དགོ་པར་ང་བཅས་ར་འབྲུག་ནང་འཁོད་ནང་གི་མི་ར་ཨིན་ས་ཅི་རུང་རང་གི་གཡུས་སྒོ་ནང་ལས་ཕར་ཏེ་འོང་འབབ་ཀྱི་དོན་དག་ལས་ཏེ་ཞུ་ནི་གི་ཨ་ནི་བཟུམ་གྱི་ལས་རིམ་འདི་ཚུ་ཨ་ཙི་ཙི་ཏེ་ད་ལྟོ་འབད་ནི་གི་གོ་སྐབས་ཡོདཔ་སྦེ་མཇལཝ་མས་ཟེར་ཞུ་ནི་སྦེ་ཨིན་ལགས། ལགས། ད་ལྟོ་ཚུན་ཚོད་གྲུབ་འབྲས་ག་ཅི་བཏོན་ཡི་ག་ནཱ་ལས་ཕར་ས་གནས་གཞུང་གིས་གྲ་སྒྲིག་ག་ཅི་འབད་དགོཔ་འདུག་ག་མ་བཏུབ་བཏུབ་སྦེ་གསུངས་ཡི། བཀའ་དྲིན་ཆེ་ཟེར། ཅིག་ད་ལོ་ལྔ་འཆར་གཞི་13པ་འདི་ལོ་རྒྱུས་ཡང་དེ་སྦེ་ར་ཐོན་ཡི་པ་ལགས། དམིགས་གཏད་ར་འབད་རུང་དཔལ་འབྱོར་ལོག་ཐབས་རྐྱབ་ནི་ཨིན་ཟེར། འཆར་དངུལ་ལ་འབད་རུང་ཧེ་མ་དང་ཕྱདཔ་ད་མང་སུ་ཅིག་ཏེ་ས་གནས་གཞུང་གི་ཕྱག་ལུ་འབད་རུང་གནང་སྦྱིན་འདི་དེ་ར་གནང་། འཆར་གཞི་གི་རིམ་པ་དང་འཆར་དངུལ་བགོ་བཀྲམ་ཚུ་ཐེམ་ཐེ་ཁ་ལས་ཕར་བཀྲམ་སྟེ་གི་སྦེ་ཁོང་གི་ལག་པར་ཧེ་མ་དང་ཕྱད་པ་ཅིན་ཏི་རུ་འདི་དུམ་གྲ་ཅིག་ཐེབས་འོང་དོ་པ་སྨོ་ལགས། ཨིན་རུང་འཆར་གཞི་གི་དམིགས་ཡུལ་འདི་སྦོམ་སྦེ་ཡར་སོང་སྦེ་ས་གནས་གཞུང་གིས་ལྕོགས་གྲུབ་སྦེ་བལྟ་དགོ་པས་ཟེར། ད་ནི་བར་མཚམས་བསྐྱར་ཞིབ་གནངམ་ད་ལུ་ཅིག་གཟིགས་དགོཔ་འདི་ད་ང་བཅས་ར་གི་ས་གནས་གཞུང་གི་འཐུས་མི་ཚུ་དང་དྲི་ལན་འབད་ནི་གི་གོ་སྐབས་རེ་ཞུ་འབདཝ་ད་འཆར་གཞི་གི་དམིགས་ཡུལ་འདི་དང་ས་གནས་གཞུང་གི་ལྕོགས་གྲུབ་ནི་རྟགས་མཐུན་ཧིང་ཅིག་ག་དེ་སྦེ་ཡོད་ག་ཟེར་མི་ཅིག་དོགས་པ་ཆགསཔ་མས་ཟེར། དེ་འབདཝ་ད་བར་མཚམས་བསྐྱར་ཞིབ་གནངམ་ད་འདི་ཚུ་ཡང་ག་དེ་སྦེ་གཟིགས་ཅི་ག་ཟེར་མི་ཅིག། ཏེ་མ་པ་འདི་ད་ལྟོ་ནཱ་གིས་གསུང་དོ་བཟུམ་སྦེ་ཏེ་ད་ང་བཅས་རྒྱལ་ཁབ་ཀྱི་གནས་སྟངས་ར་འགྱུར་འགྱུར་ཏེ་ན་གཞོན་ཚུ་གི་རེ་བ་རེ་ཆེ་འབད་ས་ཅི་རུང་ར་ཏེ་ད་རྒྱལ་ཁབ་གཞན་ཁ་གི་བཟུམ་སྦེ་ཏེ་ང་བཅས་ནཱ་ལུ་ཡང་དེ་བཟུམ་དགོ་པའི་གི་རེ་བ་རེ་ཆེ་འདི་ཚུ་ཐོབ་ཐབས་ཀྱི་འབདཝ་སྒང་ལས་ཏེ་ད་གཞུང་གི་ལྷན་ཁག་དང་ལས་སྡེ་ཟེར་ནི་མིན་འདུག། ས་གནས་གཞུང་ཟེར་ནི་མིན་འདུག། ཏེ་ཧེ་མ་མནོ་བསམ་བཏང་ཐངས་ག་དེ་སྦེ་བཏང་ཡི་ག། ད་རེས་ག་དེ་སྦེ་བཏང་དོ་ག། ཨ་ནི་ཚུ་ག་ར་བསྒྱུར་བཅོས་འབད་དགོཔ་འདི་ཏེ་གལ་ཆེཝ་སྦེ་ཡར་སོ་ནུག། ཏེ་ཨ་ནི་འབདཝ་ལས་བརྟེན་ཏེ་ཏེ་ས་གནས་གཞུང་ནང་ལས་ཕར་ཡང་ཏེ་ད་ཅི་ཞུ་དོ་བཟུམ་སྦེ་ཏེ་ཉིན་ལྟར་གྱི་ཞབས་ཏོག་དང་ཨ་ནི་ཚུ་འདི་འཐུས་མ་ཤོར་བར་མཛད་དེ་ར་འདུག། ཏེ་ཨིན་རུང་ར་ད་འོང་འབབ་བཟོ་ནི་གི་དཔལ་འབྱོར་གོང་འཕེལ་བཏང་ནི་གི་ལཱ་གཡོག་གོ་སྐབས་བཟོ་ནི་གི་ཨ་ནི་འདི་ཚུ་ནང་ལུ་འབདན་ཏེ་ཨ་ཙི་ཙི་ཤུགས་བཏོན་ནི་གི་གོ་སྐབས་ཡོདཔ་སྦེ་མཇལཝ་མས་ཟེར་ཞུ་ནི་སྦེ་ལགས། ཏེ་ཨ་ནི་ནང་ལུ་བར་མཚམས་བསྐྱར་ཞིབ་ནང་ལུ་གཞུང་གི་ཁ་ཐུག་ལས་ད་རྫོང་ཁག་རེ་རེ་གི་ཁ་ཐུག་ལས་ཏེ་ཨ་ནི་བཟུམ་ལས་འགུལ་ཁག་ལྔ་ལྔ་དེ་རེ་ཏེ་གཞུང་ལུ་ཏེ་མར་ལས་ཕུལ་དགོཔ་སྦེ་ཏེ་ནཱ་ལས་བཀའ་འདི་ཚུ་གནང་འབད་ཞིནམ་ད་ལས་ཏེ་རྫོང་ཁག་ལ་ལུ་ཅིག་ནང་ལས་རུང་ཨ་ནི་བཟུམ་གྱི་ལས་འགུལ་སྦོམ་ཐབས་ཤེས་གནས་སྐབས་རིག་པ་གསརཔ་འདི་ཚུ་བཏོན་ནི་གི་སྦེ་གཞུང་ལུ་ཕུལ་ཏེ་འདུག། ཏེ་ཨ་ནི་འདི་ཚུ་ལག་ལེན་འཐབ་ནི་གི་གོ་སྐབས་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ད་ས་གནས་གཞུང་ལ་ལུ་ཅིག་ལེགས་ཤོམ་སྦེ་ཕྱག་ལཱ་ཨ་ནི་བཟུམ་ནང་གནང་ཚུགས་མི་ལྕོགས་གྲུབ་ཡོད་མི་ཏེ་ལ་ལུ་ཅིག་ཨ་ནི་བཟུམ་ནང་ལུ་ཏེ་ད་ལྟོ་གནམ་མེད་ས་མེད་འབད་མ་ཚུགས་པར་ཏེ་ལ་ལུ་ཅིག་ས་གནས་ས་གོ་དང་འཁྲིལ་ཏེ་འགྱོཝ་མས། ཏེ་ཨ་ནི་བཟུམ་སྦེ་བར་མཚམས་བསྐྱར་ཞིབ་ནང་ལུ་ཨ་ནི་བཟུམ་གྱི་ཏེ་སྙན་ཞུ་འདི་ཚུ་བྱུང་ཡི་ཟེར་ཞུ་ནི་སྦེ་ཨིན་ལགས། གཅིག་འདི་ས་གནས་གཞུང་གིས་ད་ཅི་ནཱ་ལས་གསུང་དོ་བཟུམ་སྦེ་ཤེས་རིག་གི་ཞབས་ཏོག་གསོ་བའི་གི་ཞབས་ཏོག་དེ་ལས་སོ་ནམ་གྱི་གཞི་རྟེན་མཐུན་རྐྱེན་ཚུ་མ་བཏུབ་བཏུབ་སྦེ་ར་གྲ་སྒྲིག་གནང་གཞུང་གི་གཙོ་རིམ་བཟུང་སྦེ་གནངམ་ལས་བརྟེན་ཏེ་གིས་སྦེ་ཕན་ཐོགས་དང་གྲུབ་འབྲས་ལེགས་ཤོམ་བྱུང་དོ་འོང་ནི་མས་ཟེར། ཨིན་རུང་ནཱ་ལས་ཕར་གྱི་མདུན་ལམ་འདི་ལྟ་བཤལ་ཨིན་པས་ལཱ་གཡོག་ཨིན་པས་ཟེར། ཏེ་ཨ་ནི་ཚུ་གི་ཐད་ཁར་ལུ་གོ་སྐབས་ཅིག་བཟོ་དགོ་ས་གནས་གཞུང་གིས་འདི་བཟོ་ཚུགས་ག་ཟེར་མི་ཅིག། ད་ཅི་མ་གཞི་ས་གོ་གི་གནས་སྟངས་དང་རང་རང་སོ་སོ་གི་ལྕོགས་གྲུབ་ལུ་རག་ལས་ནི་ཨིན་པས་ཟེར་གསུངས་ཏེ་ཨིན་རུང་ད་ནཱ་ལས་གཞུང་ལྟེ་བ་ལས་གཟིགསཔ་ད་འདི་ནཱ་འཆར་གཞི་གི་རིམ་པ་བཀྲམ་ད་འདི་ག་ར་གཅིག་ཁར་སྦེ་ཐུགས་བཞེད་གནང་དགོཔ་འདི་ཁག་ཆེ་ཟེར། ཨ་ནི་འབདཝ་ད་བཟོ་ཚུགསཔ་ཅིག་འདི་འོང་ག་མས་ཟེར། སེམས་ཁར་ལུ་བློ་བདེ་ཧིང་ཅིག་ག་དེ་སྦེ་བྱུངམ་མས་ཟེར། ད་ཨ་ནི་འདི་ཏེ་གཞུང་གི་ཁ་ཐུག་ལས་གོ་སྐབས་འདི་སོ་སོ་སྦེ་ར་གནང་ཡི་ཟེར་ཞུ་ནི་སྦེ་ཨིན་ལགས། ད་ས་གནས་གཞུང་ག་ར་ལུ་ཁྱེད་ཨ་ནི་བཟུམ་གྱི་གོ་སྐབས་བཟོ་ད་ཟེར་མ་དངུལ་གནང་ཡི་ག་ཟེར་བ་ཅིན་ཨ་ནི་བཟུམ་འདི་གནང་ཐབས་སྦེ་མིན་འདུག། ཏེ་ག་ར་ལུ་ཏེ་མ་དངུལ་གྱིས་ལང་ཡང་མི་ལང་། དེ་འབདཝ་ད་ས་གནས་གཞུང་ཁོ་ར་ནང་ལུ་ཨ་ནི་གི་ཐབས་ཤེས་གནས་སྐབས་དང་ལྕོགས་གྲུབ་འདི་ཡོདཔ་འདྲཝ་ཅིག་འབད་བ་ཅིན་ ཏེ་ཁོང་གི་ལས་འགུལ་གྱི་ཞུ་བ་འདི་ཚུ་ཏེ་ནཱ་མི་རྗེ་བློན་ཆེན་གྱི་ཡིག་ཚང་ནང་ལུ་ཕྲང་ཕྲང་ས་གནང་ནི་མར་ལས་ཡར་ཕུལ་གནང་ནི་གི་གོ་སྐབས་འདི་ཚུ་ཕུལ་འབདཝ་ད་ཏེ་རོགས་ས་གནས་གཞུང་རེ་རེ་གཉིས་གཉིས་ནང་ལས་འོང་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འདི་ཚུ་གིས་མར་ལུ་ཏེ་ད་ལཱ་གཡོག་གི་གོ་སྐབས་ཚུ་མི་སེར་གྱི་འོང་འབབ་ཡར་སེང་རྐྱབ་འབད་ཚུགས་པའི་གི་ལས་འགུལ་ཧེ་མ་ཡང་མཛད་ནུག། ཏེ་ད་ལས་ཕར་ཏེ་ད་10Xགི་ལམ་འཆར་གཞི་དང་དམིགས་གཏད་དང་འཁྲིལ་ཏེ་ར་ཁོང་གི་ཁ་ཐུག་ལས་འབད་ནི་ཟེར་ཏེ་ཨ་ནི་བཟུམ་གྱི་ལས་འགུལ་འདི་ཚུ་ནཱ་བྱུང་སྟེ་ཡོད། ཏེ་ཨ་ནི་འབདཝ་ད་ཏེ་ད་གཅིག་གིས་འབད་གཉིས་ཀྱིས་འབད་བའི་སྒང་ལས་ཏེ་གོ་ལེ་གོ་ལེ་འབད་དེ་ས་གནས་གཞུང་ལེ་ཤ་གིས་ར་ད་ཁོང་གི་ཕྱག་འགན་འདི་ཏེ་ཞབས་ཏོག་རྐྱངམ་ཅིག་ཕུལ་ནི་ནང་མེན་པར་ཞིན་ན་ནཱ་ལས་ཕར་མི་སེར་གྱི་དཔལ་འབྱོར་གོང་འཕེལ་གཏང་ནི་གི་འདི་ནང་ལུ་ཏེ་ཕྱག་འགན་གཙོ་བོ་ཅིག་ཨ་ནི་བསྣམ་ནི་གི་ཏེ་ད་ཐུགས་བཞེད་འདི་ཚུ་གནང་ནི་འགོ་བཙུགས་འོང་ཟེར་མནོཝ་མས་ལགས། ལགས་སོ། ས་གནས་གཞུང་ལས་རྩ་འགེངས་དོ་འོང་ནི་མས་ཟེར་གནས་ཚུལ་ལེགས་ཤོམ་ཨིན་པས་ཟེར། ད་ལྟོ་གི་ནཱ་ཨ་ནེམ་ཅིག་སྦེ་དུས་ཚོད་ཅིག་བར་མཚམས་ཅིག་ལེན་དགོ་ནི་ཨིན་པས་ཟེར། ད་མར་གནས་ཚུལ་གྱི་ཤུལ་ལས་འཕྲོ་མཐུད་དེ་གི་སྦེ་བཀའ་དྲིན་བསྐྱང་དགོ་ནི་མས་ལགས། ནཱ་ལས་ཕར་ཡང་ཞུ་དགོཔ་དག་པ་ཅིག་ཡོད་ཟེར། ད་ལྟོ་མ་བཏུབ་བཏུབ་སྦེ་གསུངས་གནང་ཡི། བཀའ་དྲིན་ཆེ་ལགས། ལགས། གནས་ཚུལ་གྱི་ཤུལ་ལས་ལས་རིམ་འདི་འཕྲོ་མཐུད་དེ་ར་ཕུལ་འོང་ལགས། ད་ལྟོ་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ། ངན་ལྷད་བཀག་སྡོམ་ལྷན་ཚོགས་ཀྱིས་འབྲེལ་ཡོད་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ལོ་2025ལོའི་ནང་མི་ངོམ་45492ཐོ་བཀོད་གྲུབ་ཡོད་པའི་རྒྱུ་དངོས་གསལ་སྟོན་འབད་དགོ་མི་ལས་ད་ལྟོ་ཚུན་23386རྐྱངམ་ཅིག་གིས་ནོར་སྲིད་རྒྱུ་དངོས་གསལ་སྟོན་འབད་ཡོདཔ་དང་གཞན་2106དེ་ཅིག་གིས་གསལ་སྟོན་མ་འབད་བར་ཡོདཔ་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་འབྲུག་མི་ངོ་རྐྱང་ཚུ་གིས་ཀེ་བ་དང་སི་ཊྲཱས་ཐོན་སྐྱེད་ཀྱི་དོན་ལུ་སོ་ནམ་རྒྱ་སྐྱེད་ལམ་ལུགས་དབྱེ་ཞིབ་འབད་ནི་དང་ཁྱད་པར་ངོས་འཛིན་འབད་དེ་ཞབས་ཏོག་སྤྲོད་ཐངས་ཚུ་སྒྲིང་སྒྲིང་བཟོ་ནི་གི་དོན་ལུ་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། གྲོས་འཆར་ཡི་གུ་ཚུ་སྤྱི་ཟླ་ལྔ་པའི་སྤྱི་ཚེས་4ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.moal.gov.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་ཤེས་རབ་g@moal.gov.bt དང་སྐལ་བཟང་དབང་མོ@moal.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། སྤུངས་ཐང་ཁ་རྫོང་ཁག་བཀྲ་ལོ་རྒེད་འོག་དཔལ་རི་རྡོ་རྗེ་གདན་ནོར་བུ་སྒང་སློབ་གྲྭ་ནང་ལུ་རྒྱལ་ཁབ་ཀྱི་ཞི་བདེ་དང་མི་དབང་སྐུ་འཁོར་ལྷན་རྒྱས་རྣམས་སྐུ་ཚེ་བརྟན་ཐབས་ལུ་དམིགས་ཏེ་ལོ་ལྟར་མ་ཎི་དུང་སྒྲུབ་བསགས་གནང་ནི་དང་བཀའ་འགྱུར་དག་ས་ལྷག་གནང་སྲོལ་ཡོད་མི་འདི་རང་ཟླ་གསུམ་པའི་ཚེས་16ལས་20ཚུན་བསགས་གནང་ནི་ཨིནམ་ལས་མ་ཎི་བགྱང་ནི་གི་ཐུགས་འདོད་ཡོད་མི་ཚུ་ཞལ་ཆས་དང་ཞལ་རས་དེ་ལས་གཟིམ་ཆས་ཚུ་བསྣམས་ཏེ་གོང་གི་ཚེས་གྲངས་ཁར་བྱོན་གནང་ཟེར་ནོར་བུ་སྒང་སློབ་གྲྭའི་བླམ་གིས་ཞུ་བ་འབདཝ་ཨིན་མས། དད་ཅན་གྱི་མི་སེར་ཡོངས་གསོལ་ཚོགས་དང་གསོལ་ཇ་དྲང་ནི་གི་ཐུགས་འདོད་ཡོད་མི་ཚུ་གིས་171411་4ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་འབྲུག་མི་ངོ་རྐྱང་ཚུ་གིས་རྒྱལ་ཡོངས་སྔོ་ཚལ་གོང་འཕེལ་ལྟེ་བའི་དོན་ལུ་འཕྲུལ་རིག་ཞབས་ཏོག་སྤྲོད་ནི་གི་དོན་ལུ་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། གྲོས་འཆར་ཡི་གུ་ཚུ་སྤྱི་ཟླ་ལྔ་པའི་སྤྱི་ཚེས་4ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.moal.gov.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་ཤེས་རབ་g@moal.gov.bt དང་སྐལ་བཟང་དབང་མོ@moal.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། བཀྲ་ཤིས་གཡང་རྩེ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ལོ་ལྟར་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཐེངས་22པ་འདི་རང་ཟླ་གསུམ་པའི་ཚེས་15ལས་19་སྤྱི་ཟླ་ལྔ་པའི་སྤྱི་ཚེས་1ལས་5ཚུན་ཉིན་གྲངས་ལྔའི་རིང་ལུ་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་མཆོག་གི་དབུ་བཞུགས་ཀྱི་ཐོག་དགེ་སློང་ཞལ་གྲངས་200ལྷག་ཙམ་གྱིས་རྟེན་བཟང་མཆོད་རྟེན་སྐོར་ར་ལུ་སྦེ་ཚོགས་གནང་སྟེ་སྤྱི་ཟླ་ལྔ་པའི་སྤྱི་ཚེས་6ལུ་བཀའ་དབང་གནང་སྟེ་གྲོལ་གནང་ནི་ཨིནམ་ལས་དད་ཅན་གྱི་མི་སེར་ཡོངས་ཐུགས་སྨོན་གནང་བར་བྱོན་གནང་ཟེར་མས། དེ་དང་གཅིག་ཁར་སྨོན་ལམ་ཆེན་མོ་ཚོགས་པའི་སྐབས་ལུ་དད་ཅན་གྱི་སྦྱིན་བདག་ཡོངས་ཀྱིས་ཚོགས་རྫས་རེ་ཕུལ་ནི་གི་དང་འདོད་ཡོད་པ་ཅིན་ཚོང་ཁང་ནང་ལས་ཐོབ་པའི་ཁ་ཟས་ཀྱི་རིགས་མེན་པར་ཤིང་འབྲས་དང་རང་གི་ཁྱིམ་ནང་གཙང་སྦྲ་དང་ལྡན་པའི་སྒོ་ལས་བཟོ་བཟོ་བའི་ཁ་ཟས་ཀྱི་རིགས་རྣམས་ཕུལ་གནང་ཟེར་མས། ཁ་གསལ་གྱི་དོན་ལུ་རབ་བརྟན་སློབ་དྲུང་ཆེན་དང་གཅིག་ཁར་1799241ཀླད་ཀོར་དང་ཡང་ཅིན་སྲོལ་འཛིན་འགོ་དཔོན་དང་གཅིག་ཁར་17495597ནང་ལུ་འབྲེལ་བ་མཛད་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་འབྲུག་མི་ངོ་རྐྱང་ཚུ་གིས་སི་ཊྲཱས་ཨོར་ཌི་ནེནསི་གི་ཕན་ནུས་བརྟག་དཔྱད་དང་ཐབས་བྱུས་གོང་འཕེལ་གྱི་ཐབས་ལམ་ཚུ་འགོ་འདྲེན་འཐབ་ནི་གི་དོན་ལུ་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། གྲོས་འཆར་ཡི་གུ་ཚུ་སྤྱི་ཟླ་ལྔ་པའི་སྤྱི་ཚེས་4ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.moal.gov.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་ཤེས་རབ་g@moal.gov.bt དང་སྐལ་བཟང་དབང་མོ@moal.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་སྲུང་ལྟེ་བ་གི་ཁ་ཐུག་ལས་རྒྱལ་སྲུང་སྦྱོང་བརྡར་སྤྱི་ལོ་2027གྱི་དོན་ལུ་སྤྱི་ཟླ་ལྔ་པའི་སྤྱི་ཚེས་1ལས་སྤྱི་ཟླ་བདུན་པའི་སྤྱི་ཚེས་30ཚུན་གྱི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། དེ་ཡང་སྤྱི་ལོ་2005ལུ་སྐྱེས་མི་དང་དེ་ལས་སྤྱི་ལོ་2006དང་བདུན་ནང་སྐྱེས་ཏེ་སྤྱི་ལོ་2026གི་ཤོག་ཐེངས་ཀྱི་སྐབས་ལས་ཕྱིར་འགྱངས་ལུས་མི་སྤྱི་ལོ་2008ལུ་སྐྱེས་མི་སྤྱི་ལོ་2008ཀྱི་ཤུལ་ལས་སྐྱེས་མི་སློབ་ཕྲུག་ད་ལྟོ་སློབ་རིམ་12པ་ནང་ཤེས་ཡོན་སྦྱང་མི་ཡང་ན་དེ་དང་མཉམ་པའི་སྤྱི་ལོ་2026གི་སློབ་དུས་ནང་ཤེས་ཡོན་སྦྱང་མི་ཚུ་གིས་ཐོ་བཀོད་འབད་གནང་ཟེར་ཨིན་མས། གྲོགས་རམ་དང་དྲི་དཔྱད་ཀྱི་དོན་ལུ་གཤམ་གསལ་གྱི་མི་ངོམ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ཐོ་བཀོད་འགོ་དཔོན་དང་གཅིག་ཁར་17172828དང་དམག་ཞུ་འགོ་དཔོན་དང་གཅིག་ཁར་1740261། ཡང་ན་སྤྱོད་ཁྲལ་དགོངས་ཡངས་ཨང་204དང་གློག་འཕྲིན་ཁ་བྱང་info@ns.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། ཐིམ་ཕུག་ཀ་ཇ་ཁྲོམ་གྱིས་གསལ་བསྒྲགས་འབད་མི་ནང་སོ་ནམ་པའི་ཤ་ཁང་འདི་ཀརྨ་གླིང་ཤ་ཁང་གི་ཉེ་འདབས་འོག་ཐོག་ལུ་སྒོ་ཕྱེ་སྟེ་ཡོད་ཟེར་ཨིན་མས། ཤ་ཁང་འདི་དར་དཀར་ན་Livestock Aggregator Cooperative གིས་འཛིན་སྐྱོང་འཐབ་སྟེ་ཕག་ཤ་ཀེ་ཇི་རེ་ལུ་དངུལ་ཀྲམ་450སྦེ་ཐོབ་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་17830281གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བཞི་པའི་སྤྱི་ཚེས་2ལས་གོ་ཧ་ཊི་བརྒྱུད་དེ་སྤ་རོ་ལས་བེང་ཀོག་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་ལོག་སྟེ་ར་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་KB140འདི་གིས་བདུན་ཕྲག་ཨ་རྟག་ར་གཟའ་པ་སངས་དང་ཟླཝ་ལུ་སྤ་རོ་ལས་དྲོ་པ་ཆུ་ཚོད་11དང་སྐར་མ་50ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་ཉིན་མ་ཆུ་ཚོད་12དང་སྐར་མ་15ལུ་ལྷོད་ནི་དང་གོ་ཧ་ཊི་ལས་ཉིན་མ་ཆུ་ཚོད་12དང་སྐར་མ་55ལུ་འཕུར་འགྲུལ་འབད་དེ་བེང་ཀོག་ལུ་ཕྱི་རུ་ཆུ་ཚོད་5དང་སྐར་མ་25ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་KB141འབད་མི་དེ་གིས་བདུན་ཕྲག་ཨ་རྟག་ར་གཟའ་སྤེནམ་དང་མིག་དམར་ལུ་བེང་ཀོག་ལས་དྲོ་པ་ཆུ་ཚོད་7ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་30ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9དང་སྐར་མ་10ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10དང་སྐར་མ་35ལུ་ལྷོད་ནི་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་བསམ་གྲུབ་ལྗོངས་མཁར་རྫོང་ཁག་བསམ་རང་རྒེད་འོག་གཡུས་འདམ་ས་སྒང་སྨད་ལུ་སྤྱི་ཟླ་བཞི་པའི་སྤྱི་ཚེས་25ལུ་ཨེཕ་རི་ཀཱན་སུ་ཝའིན་ཕི་བར་ཐོན་ནི་སྦེ་ཨིན་མས། དེ་ཡང་ཕགཔ་གསོ་སྐྱོང་འཐབ་མི་ཚུ་གིས་གསོ་སྐྱོང་ཁང་ཚུ་གཙང་སྦྲ་དང་ལྡནམ་སྦེ་མི་བཞག་དོ་ཡོདཔ་ད་ཕགཔ་གི་ལྟོ་ཚུ་ལེགས་ཤོམ་སྦེ་མ་བཙོ་བར་བྱིན་མི་ལུ་བརྟེན་དེ་མ་ཚད་ཁྲིམས་འགལ་གྱི་ཐོག་ལས་དེའི་ཐོན་སྐྱེད་ཚུ་ནང་འདྲེན་འཐབ་དོ་ཡོད་མི་ལུ་བརྟེན་ཏེ་ཐོན་དོ་ཡོདཔ་སྦེ་ཨིན་མས། ལྷན་ཁག་གིས་ནད་གཞི་དེའི་ཉེན་ཁ་ཡོད་ལུགས་ཀྱི་གོ་བ་བརྡ་སྤྲོད་ལས་རིམ་དང་ཁྱབ་བསྒྲགས་ཚུ་འབད་དེ་ར་ཡོད་རུང་དེ་ལུ་ངོས་ལེན་མེད་པར་བྱ་ངན་འབད་མི་ལེ་ཤ་ར་ཐོན་དོ་ཡོདཔ་སྦེ་ཨིནམ་ད་ཁྱབ་བསྒྲགས་དེ་འབད་བའི་ཉིནམ་ལས་འབྲེལ་ཡོད་ཡོངས་ཀྱིས་དེ་བཟུམ་གྱི་བྱ་ངན་འབད་མི་རེ་ཐོན་པ་ཅིན་ད་ལྟོ་ཡོད་པའི་ཁྲིམས་ལུགས་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། ནད་གཞི་དེ་ལས་བརྟེན་ཕགཔ་གསོ་སྐྱོང་འཐབ་མི་ཚུ་གི་འཚོ་བའི་གནས་སྟངས་ལུ་གནོད་ངན་འབྱུང་སྲིད་ནི་ཨིནམ་ལས་རང་སོའི་ཕགཔ་གསོ་སྐྱོང་ཁང་ཚུ་ནང་ལུ་ཉེན་སྲུང་གི་འགན་ཁུར་ཚུ་ཡང་ཕགཔ་གསོ་སྐྱོང་འཐབ་མི་རང་གིས་ར་འབག་དགོ་ཟེར་ཨིནམ་ད་ནད་གཞི་ཐོན་མི་གནད་དོན་གཙོ་བོ་ར་ཕགཔ་གསོ་སྐྱོང་ཁང་ནང་ལུ་གཙང་སྦྲ་མེདཔ་མ་ཚད་ཕགཔ་གི་ལྟོ་ཚུ་ལེགས་ཤོམ་སྦེ་མ་བཙོ་བར་བྱིན་མི་དང་ཡང་ན་ཟ་ཁང་གི་བཞེས་སྒོ་ལྷག་ལུས་བྱིན་མི་ལུ་བརྟེན་ཏེ་ཐོན་དོ་ཡོདཔ་སྦེ་ཨིན་མས། དེ་འབདཝ་ལས་མི་སེར་ཚུ་གིས་ཕགཔ་ཚུ་ན་ནི་དང་ཤི་རྐྱེན་བྱུང་ནི་དེ་ལས་ཁྲིམས་འགལ་གྱི་ཐོག་ལས་དེའི་ཐོན་སྐྱེད་ནང་འདྲེན་འབད་མི་རེ་མཐོང་པ་ཅིན་རང་སོའི་ཉེ་འདབས་ཀྱི་འབྲེལ་ཡོད་ཡིག་ཚང་ཚུ་ནང་ལུ་སྙན་ཞུ་འབད་གནང་ཟེར་ཨིནམ་ད་ཡང་ན་1555དང་1244ནང་ལུ་འབྲེལ་བ་མཛད་གནང་ཟེར་ཨིན་མས། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་སྦེ་ཞུ་གེ། དང་པ་ར་གནས་ཚུལ་གཙོ་དོན། ཐའི་ལེནཌ་ལས་འབྱོར་པ་དང་ལྡན་པའི་མི་ངོམ་20ལྷགཔ་ཅིག་གིས་དགེ་ལེགས་ཕུག་དྲན་ཤེས་ཁྲོམ་ཁ་ལུ་མ་རྩ་གཞི་བཙུགས་ཀྱི་གོ་སྐབས་ཚུ་བལྟ་བར་འོང་ནུག། ན་གཞོན་ཚུ་དང་འཁྲིལཝ་ད་ཁོང་ཆ་ཁྱབ་ལུ་སྲིད་བྱུས་ཀྱི་ཁེ་ཕན་ཚུ་ཐད་ཀར་དུ་འོང་ནི་གི་དོན་ལས་སྲིད་བྱུས་ཚུ་བརྩམ་མི་སྐབས་ཁོང་ཆ་ཁྱབ་ཡང་ཐེ་གཏོགས་འབད་དགོཔ་འདུག་ཟེར་ཨིན་མས། དཔལ་སྒྲོན་གྱིས་གནས་ཚུལ་ཁ་གསལ་སྦེ་ཞུ་གེ། དགེ་ལེགས་ཕུག་དྲན་ཤེས་ཁྲོམ་ཁ་ལུ་མ་རྩ་གཞི་བཙུགས་འབད་མི་ཐོན་དོ་ཡོདཔ་ཨིན་མས། དེ་ཡང་འཕྲལ་ཁམས་ཅིག་ཁར་ལུ་འབྱོར་པ་དང་ལྡན་པའི་མི་ངོམ་20ལྷགཔ་ཅིག་གིས་དྲན་ཤེས་ཁྲོམ་ཁར་འོང་སྟེ་ཁྲོམ་ཚོགས་དེ་གི་འགོ་ཁྲིདཔ་ཚུ་དང་ཕྱད་ཞིནམ་ལས་མ་རྩ་གཞི་བཙུགས་ཀྱི་གོ་སྐབས་ཚུ་བལྟ་ནུག། མ་རྩ་གཞི་བཙུགས་འབད་མི་ཚུ་གིས་ལས་འགུལ་གྱི་ཞག་དུས་དང་ལས་སྡེ་ཁག་གི་གཙོ་རིམ་དེ་ལས་མ་རྩ་གཞི་བཙུགས་ཀྱི་གོ་སྐབས་ཚུ་བལྟ་ནི་གི་དོན་ལས་འགོ་ཁྲིདཔ་ཚུ་དང་ཕྱད་ནུག། དེ་སྒང་ཁོང་ཆ་ཁྱབ་ཀྱིས་ཕན་བདེ་དང་གསོ་བའི་ཞབས་ཏོག་དང་མགྲོན་ལྗོངས་དེ་ལས་འཇིག་རྟེན་མཐུན་རྐྱེན་དང་འཕྲུལ་རིག་ལས་སྡེ་ཚུ་ལུ་གཙོ་རིམ་བཟུང་སྟེ་གྲོས་བསྡུར་ཚུ་འབད་ནུག། ཏེ་ས་གོ་དེ་ཚུ་ཡང་ལུང་ཕྱོགས་ཀྱི་མ་རྩ་གཞི་བཙུགས་དང་གོ་སྐབས་ཀྱི་འོས་འབབ་ཚུ་དང་འཁྲིལ་དོ་ཡོདཔ་ཨིན་མས། This is a great opportunity to come and visit firsthand to see not only the vision. ང་བཅས་ཀྱིས་ནཱ་ལུ་དངོས་སུ་སྦེ་འོང་སྟེ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་དང་ལཱ་གི་གྲུབ་འབྲས་ཚུ་བལྟ་ནི་གི་གོ་སྐབས་ཐོབ་མི་ལུ་ཁ་རྗེ་སྐལ་བ་བཟང་ཡི། ཏེ་མི་དབང་མཆོག་གི་ཐུགས་ཀྱི་དགོངས་བཞེད་དང་རྒྱལ་ཁབ་དང་མི་སེར་གྱི་མཐའ་དོན་ལུ་མཛད་བྱ་བཟང་པོ་ཚུ་མཛད་གནང་མི་ལུ་གནམ་མེད་ས་མེད་སེམས་དགའ་ཡི། Very excited to be visiting and to be a part of the journey. As a Thai people, we love ཐའི་ལེནཌ་གྱི་མི་སེར་ཚུ་གིས་མི་དབང་མངའ་བདག་རིན་པོ་ཆེ་ལུ་གནམ་མེད་ས་མེད་བརྩི་བ་ཡོད། ཏེ་མི་དབང་མཆོག་གི་མཛད་བྱ་ལས་བརྟེན་ང་བཅས་ལུ་སེམས་ཤུགས་སྦོམ་ཐོབ་པས། དེ་གིས་སྦེ་དགེ་ལེགས་ཕུག་དྲན་ཤེས་ཁྲོམ་ཁར་ང་བཅས་ཀྱི་ཧོངས་ལས་ཁས་བླངས་ཞབས་ཏོག་ཚུ་ཞུ་ནི་ཨིན། And we would like to volunteer ourselves to help him what we can do here. ཨིན་རུང་ཁོང་ཆ་ཁྱབ་དང་འཁྲིལ་བ་ཅིན་མ་རྩ་བཙུགས་ནི་གི་བློ་གཏད་དང་ཡིད་ཆེས་དེ་ལཱ་གི་གྲུབ་འབྲས་ལུ་རག་ལས་འོང་ཟེར་ཨིན་མས། ཏེ་ཤུལ་མའི་གོ་རིམ་ནང་སྲིད་བྱུས་ཧིང་སངས་ས་དང་ལས་འགུལ་གྱི་ལཱ་དེ་ལས་གཞི་རྟེན་མཐུན་རྐྱེན་དང་མཐུད་འབྲེལ་གྱི་ཐད་ཁར་ལཱ་གི་གྲུབ་འབྲས་ཚུ་ལུ་གཙོ་རིམ་བཟུང་ནི་ཨིན་མས། We also see that the clarity, the details, the execution. ང་བཅས་ཀྱིས་འབད་བ་ཅིན་མ་རྩ་གཞི་བཙུགས་འབད་མི་ཚུ་གི་དོན་ལས་ལཱ་གི་གྲུབ་འབྲས་དང་མཐུན་ལམ་ཚུ་ཁག་ཆེ་ཤོས་ཅིག་ཨིན་ཟེར་མནོཝ་མས། དེ་ཡང་དམིགས་ཡུལ་དང་ལཱ་གི་གྲུབ་འབྲས་ཚུ་གཅིག་ཁར་འོང་དགོཔ་ཁག་ཆེ། ཏེ་ང་གིས་འབད་བ་ཅིན་དྲན་ཤེས་ཁྲོམ་གྱི་སྡེ་ཚན་ཚུ་གིས་ལཱ་ཚུ་བརྩོན་ཤུགས་བསྐྱེད་དེ་འབད་ས་མཐོངམ་ལས་བློ་གཏད་དང་ཡིད་ཆེས་སྦོམ་ཡོད། I have confidence that the GMC team is actually actively working on it. ཏེ་དགེ་ལེགས་ཕུག་དྲན་ཤེས་ཁྲོམ་འདི་གོང་འཕེལ་འགྱོ་བའི་བསྒང་ཡོད་མི་དང་བསྟུན་མ་རྩ་གཞི་བཙུགས་འབད་མི་ཚུ་འོང་མི་དེ་གིས་མཉམ་འབྲེལ་དང་འབྲེལ་གཏོགས་ཚུ་ཡར་དྲག་བཏང་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་སྤ་རོ་ལས་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་དེ་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། སྤྱི་ལོ་2026ལོའི་རྒྱལ་ཡོངས་ལཱ་གཡོག་འཕྲོད་བསྟེན་དང་ཉེན་སྲུང་གི་རྩིས་ཞིབ་སྙན་ཞུ་དང་འཁྲིལཝ་ད་ལཱ་འབད་ས་གི་ས་གོ་ནང་ལུ་ཉེན་སྲུང་གི་ཁྱད་པར་དེ་སྦོམ་སྦེ་ར་ཆགས་ཏེ་འདུག་ཟེར་ཨིན་མས། དེ་ཡང་ལས་སྡེ་མང་ཤོས་ཅིག་གིས་ར་ལཱ་གཡོག་ཉེན་སྲུང་གི་གནས་སྟངས་ཚུ་ངོས་ལེན་འབད་ཚུགས་པའི་གི་གནས་ཚད་དང་ལྡནམ་སྦེ་མ་ཐོནམ་ཡོདཔ་ཨིན་མས། དེ་ལས་མི་ལས་ཁུངས་ཀྱི་སྙན་ཞུ་དེ་ཡང་ད་རེས་འཛམ་གླིང་ཉེན་སྲུང་གི་ཉིནམ་དང་འབྲེལ་གསར་བཏོན་འབད་ནུག། ད་རེས་ཀྱི་ལཱ་གཡོག་འཕྲོད་བསྟེན་དང་ཉེན་སྲུང་གི་དོན་ལས་ལཱ་འབད་སའི་ས་གོ་90དེ་ཅིག་ནང་བརྟག་ཞིབ་འབད་ནུག། དེ་ནང་ལས་84དེ་ཅིག་གིས་སྐུགས་ཚད་བརྒྱ་ཆ་50གི་འོག་འཇུག་ཐོབ་ཡོདཔ་ཨིན་མས། ཏེ་སྐུགས་ཚད་མཐོ་ཤོས་ར་བརྒྱ་ཆ་82ལྷགཔ་ཅིག་དང་དམའ་ཤོས་ར་བརྒྱ་ཆ་23མ་ལངམ་ཅིག་ཐོབ་ནུག། ལས་མི་ལས་ཁུངས་དང་འཁྲིལཝ་ད་སྐུགས་དམའ་ཤོས་ཐོབ་མི་ལས་སྡེ་ཚུ་ལུ་ཉེས་བྱ་ཚུ་བཀལ་ཡོདཔ་མ་ཚད་ཉེན་སྲུང་གི་གནས་ཚད་དེ་ཡར་དྲག་གཏང་དགོཔ་སྦེ་སླབ་སྟེ་ཡོད་ཟེར་བཤད་ཅི། ད་རུང་འགོ་དཔོན་ཚུ་གིས་བཤད་མི་ནང་ཧེ་མའི་ལོ་ཚུ་ནང་ལས་སྒྲིག་གཞི་ཚུ་དམ་དམ་སྦེ་ར་ལག་ལེན་འཐབ་མི་དང་བསྟུན་རྩིས་ཞིབ་དང་ལྟ་རྟོག་ཚུ་ཡང་དམ་དམ་སྦེ་ར་འབད་དགོཔ་ཡོད་ཟེར་ཨིན་མས། སྤྱི་ལོ་2018ལུ་སྐུགས་ཚད་བརྒྱ་ཆ་70ཡན་ཆད་ཐོབ་མི་ལས་སྡེ་77ངོས་འཛིན་འབད་ཡོད་རུང་དུས་ཅི་15ལུ་མར་ཕབ་སོང་སྟེ་ཡོདཔ་ལས་ལཱ་འབད་སའི་ས་ཁོངས་ནང་ཉེན་སྲུང་གི་གནས་ཚད་ཡར་དྲག་གཏང་དགོཔ་འདི་ཁག་ཆེཝ་སྦེ་ར་ཡོདཔ་ཨིན་མས། ཏེ་བཀྲ་ཤིས་བེ་ཝ་རེ་ཇེསི་ལི་མི་ཊེཌ་དང་ཧིལ་ཊི་རིག་གསར་ཀོན་སོར་ཊི་ཡམ་དེ་ལས་RSA པི་རའི་ཝེཊ་ལི་མི་ཊེཌ་གི་གཙུག་གནས་རྡོ་དང་ས་གཏེར་ལས་ཚན་ཚུ་ལཱ་གཡོག་གི་ཉེན་སྲུང་གཙོ་རིམ་བཟུང་མི་ལས་སྡེ་དྲག་ཤོས་གསུམ་སྦེ་ཐོན་ཏེ་འདུག། དེ་ཡང་ལས་སྡེ་དེ་ཚུ་གིས་སྐུགས་ཚད་བརྒྱ་ཆ་80ལྷགཔ་ཅིག་ཐོབ་ནུག། འཛིན་སྐྱོང་གི་ཁ་ཐུག་ལས་དེ་ལས་ང་བཅས་ར་མར་ལཱ་འབད་མི་འདི་ཚུ་ག་ར་ང་བཅས་ར་གི་བཟོ་གྲྭ་ཁང་ནང་ལུ་ཡོད་མི་གི་སྲིད་བྱུས་དང་ལམ་ལུགས་འདི་ཚུ་ག་ར་རང་རང་སོ་གི་འགོ་འདྲེན་འཐབ། མེ་ནེཇ་མེནཊ་འཛིན་སྐྱོང་གི་ཀོ་མིཊ་མེནཊ་འདི་ཚུ་ག་ར་རོགས་མར་ལཱ་གཡོག་འབད་མི་ལུ་སྤྲོད། ཏེ་མར་ལཱ་གཡོག་ཨིམ་པོ་ལོ་ཡིས་ཀྱི་ཁ་ཐུག་ལས་འབད་དོ་འབད་རུང་ཏེ་ཨ་ནི་ཀོ་མིཊ་མེནཊ་འདི་ཚུ་ལུ་ཁོང་གིས་པར་ཊི་སི་པེ་ཤཱན་འབད་དེ་གིས་སྦེ་ཏེ་ག་ར་ ཏེ་ང་བཅས་ག་ར་སྤྱི་རུབ་ཀྱི་ཏེ་ཀོན་ཊི་བིའུ་ཤཱན་ཨིན་ཟེར་ཞུ་དོ་ལགས། དེ་བཟུམ་མའི་རྟགས་མ་དང་ལག་ཁྱེར་ཐོབ་མི་འདི་གིས་ང་བཅས་ཧིང་གིས་ད་ནཱ་ལས་ཕར་བརྩོན་ཤུགས་སྦོམ་བསྐྱེད་སྦེ་ད་དེ་བ་དྲག་སྦེ་འབག་འོང་ནི་གི་མནོ་བསམ་སྦོམ་སྦེ་ར་ཡོད་ཟེར་ཞུ་ནི་ཨིན་ལགས། ཏེ་ད་རིས་ང་བཅས་གྲུབ་འབྲས་དེ་བཟུམ་ཐོབ་དགོ་མི་འདི་ང་བཅས་ར་ལས་རོགསཔ་དང་ལཱ་འབད་མི་ང་བཅས་ཆ་རོགས་འདི་ཚུ་ག་ར་སྤྱི་རུབ་ཀྱི་ཐོག་ཁ་ལས་ལཱ་འབདཝ་ལས་བརྟེན་ཏེ་སྦེ་ད་རིས་གསོལ་རས་ཐོབ་མི་འདི་ཡང་དེ་གི་བཀའ་དྲིན་ལས་ཨིན་ཟེར་ཞུ་ནི། ཏེ་ངོས་འཛིན་འབད་ནི་གི་ལམ་ལུགས་འདི་འགོ་དང་པ་ར་སྤྱི་ལོ་2018ལུ་འགོ་བཙུགས་མི་ལས་ཚུར་ལས་སྡེ་གིས་མ་དོ་བར་མི་ངོ་རྐྱང་ཚུ་ཡང་ངོས་འཛིན་འབད་ནི་འགོ་བཙུགས་ནུག། དེ་ཡང་བཀྲ་ཤིས་མེ་ཊལསི་པ་རའི་ཝེཊ་ལི་མི་ཊེཌ་ནང་ཉེན་སྲུང་འགོ་དཔོན་སྦེ་ཕྱག་ཞུ་མི་པྲ་བྷ་ཅན་གི་རི་གིས་ལཱ་གཡོག་ཉེན་སྲུང་ལུ་གཙོ་རིམ་བཟུང་མི་ལུ་ལོ་གསུམ་བརྗེཝ་བརྗེ་ས་ར་ངོས་འཛིན་འབད་ནུག། དེ་བཟུམ་མའི་ལག་ཁྱེར་ཐོབ་དགོ་མི་དང་གནད་དོན་གཙོ་བོ་ར་ད་ང་བཅས་རའི་ད་བདག་སྐྱོང་དང་ད་ལཱ་འབད་མི་ཚུ་གི་བཀའ་དྲིན་ཨིན་ཟེར་ཞུ་ནི་ཨིན་ལགས། ཏེ་ང་བཅས་རའི་ད་བདག་སྐྱོང་དང་ལཱ་འབད་མི་ཚུ་ལུ་ག་ནི་བ་བཀའ་དྲིན་ཆེ་ཟེར་ཞུ་ནི་ཨིན། ད་ང་བཅས་རའི་ད་ཉེན་སྲུང་གི་འགོ་དཔོན་འབད་ཞིནམ་ལས་ལཱ་འབད་ས་གི་ས་གོ་འདི་ད་ཉེན་སྲུང་སྦེ་བཞག་ནི་འདི་ག་ནི་བ་གལ་ཆེ་ཟེར་ཞུ་ནི་ཨིན་ལགས། ད་རུང་འབྲུག་ལུ་ལཱ་གཡོག་འཕྲོད་བསྟེན་དང་ཉེན་སྲུང་ཡར་དྲག་གཏང་ནི་དང་བརྩོན་ཤུགས་བསྐྱེད་ཡོད་པའི་ངོས་འཛིན་ལུ་འབྲུག་ལུ་ཡོད་པའི་ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེ་ལུ་ངལ་རངས་ཀྱི་ལག་ཁྱེར་བྱིན་ནུག། ཏེ་ངོས་འཛིན་འབད་མི་དེ་ཡང་ལཱ་གཡོག་ཉེན་སྲུང་ཚུ་ཡར་དྲག་གཏང་ནི་ནང་སེམས་ཤུགས་བྱིན་ནི་གི་དོན་ལུ་ཨིན་མས། ང་བཅས་ཕར་ཚུར་ཨིན་ན་མ་འགྱོ་དེ་འབད་རུང་ཁོང་ཁོང་ར་གིས་སྦེ་ཀམ་པ་ལའིནསི་དེ་གེན་འབད་ནི་ཡོདཔ། གཅིག་འདི་མི་འདི་ཚུ་གིས་ད་པོ་ཟི་ཊིབ་ཀམ་པི་ཊི་ཤཱན་ཟེར་མས་པ། སོ་ཨ་ནཱ་ལུ་མི་སོ་སོ་གིས་ཝའི་ཁོ་གིས་འདི་ཨ་ཙི་ཡར་ཏེ་ཡར་སོ་ནུག་ཟེར་ང་བཅས་ཡང་ཁོང་བཟུམ་བཟོ་དགོ་པས་ཟེར་སོ་ཨ་ནི་འབདཝ་ད་རང་བཞིན་གྱིས་ཀམ་པ་ལའིནསི་དེ་གེན་འབད་ནི་མས་ཟེར་མས། མེན་ར་ཨེམ་འདི་ཨ་ནི་ལགས། ཏེ་ད་ལྟོ་ཚུན་ཚོད་ལས་སྡེ་250ལྷགཔ་ཅིག་གིས་སྐུགས་ཚད་70%ཡན་ཆད་ཐོབ་མི་ལུ་ངོས་འཛིན་ཚུ་འབད་ནུག། ལཱ་གཡོག་འཕྲོད་བསྟེན་དང་ཉེན་སྲུང་གི་བརྟག་ཞིབ་དེ་ཡང་བཟོ་གྲྭ་འཕྲུལ་ཁང་དང་བཟོ་སྐྲུན་དེ་ལས་གློག་མེ་ལས་འགུལ་དང་ས་གཏེར་དེ་བཟུམ་སྦེ་ཞབས་ཏོག་ལས་སྡེ་ཚུ་ནང་འབད་དོ་ཡོདཔ་ཨིན་མས། ཏེ་རྩིས་ཞིབ་ཀྱི་སྙན་ཞུ་ཆ་ཚང་ཅིག་ཤུལ་མའི་བདུན་ཕྲག་ནང་གསལ་སྟོན་འབད་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་ལུ་ན་གཞོན་ཚུ་གིས་སྲིད་བྱུས་དང་བཅའ་ཡིག་དེ་ལས་སྒྲིག་གཞི་དང་གཞི་བཀོད་ཚུ་གི་སྐོར་ལས་ལྷབ་དགོཔ་ཐོན་དོ་ཡོད་རུང་ཁྲིམས་ལུགས་ཚུ་བསྟར་སྤྱོད་འབད་བའི་སྐབས་ལུ་ཁོང་ལུ་སྟབས་མ་བདེཝ་རྐྱངམ་ཅིག་ཐོན་དོ་ཡོདཔ་ཨིན་མས། དེ་གིས་སྦེ་ཁོང་ན་གཞོན་ཚུ་གིས་འབད་བ་ཅིན་གནས་སྟངས་དེ་བསྒྱུར་བཅོས་འབད་དགོཔ་འདུག་ཟེར་བཤད་ཅི། དེ་ཡང་ཁོང་ཆ་ཁྱབ་ལུ་སྲིད་བྱུས་ཀྱི་ཁེ་ཕན་ཚུ་ཐད་ཀར་དུ་འོང་ནི་གི་དོན་ལས་སྲིད་བྱུས་ཚུ་བརྩམ་མི་སྐབས་ལུ་ཁོང་ཆ་ཁྱབ་ཡང་གྲལ་གཏོགས་འབད་དེ་ན་གཞོན་དང་འབྲེལ་བའི་སྲིད་བྱུས་ཚུ་བརྩམ་དགོཔ་འདུག་ཟེར་ཨིན་མས། སྲིད་བྱུས་ཀྱི་གོ་བརྡའི་ལས་རིམ་ནང་ན་གཞོན་གྲལ་གཏོགས་འདི་ཡར་དྲག་གཏང་ནི་གི་དོན་ལས་ན་གཞོན་སྲིད་བྱུས་ཀྱི་གྲལ་འཛོམས་ནང་མཐོ་རིམ་སློབ་གྲྭའི་སློབ་ཕྲུག་ཚུ་དང་འབྲེལ་ཡོད་ལས་སྡེ་ཚུ་འཛོམས་ནུག། ཏེ་གྲལ་འཛོམས་ནང་སྲིད་བྱུས་ཚུ་བརྩམ་པའི་སྐབས་ན་གཞོན་གྲལ་གཏོགས་འདི་ཚད་གཅིག་ལས་བརྒལ་མེད་མི་དང་གྲལ་བསྟུན་མ་འབད་མི་ལུ་བརྟེན་སྲིད་བྱུས་བསྟར་སྤྱོད་འབད་ནི་དང་དེ་གི་གྲུབ་འབྲས་ཚུ་ལུ་ཐོ་ཕོག་དོ་ཡོད་པའི་སྐོར་ལས་གཙོ་རིམ་བཟུང་ནུག། ད་རུང་གྲལ་འཛོམས་ནང་གྲལ་ཁར་གཏོགས་མི་སློབ་ཕྲུག་ཚུ་གིས་འབད་བ་ཅིན་སྲིད་བྱུས་ཚུ་བརྩམ་པའི་ནམ་དུས་ལུ་ན་གཞོན་ཚུ་ཐད་ཀར་དུ་གྲལ་གཏོགས་འབད་བཅུག་དགོཔ་འདུག་ཟེར་བཤད་ཅི། ང་གིས་འབད་བ་ཅིན་ཏེ་ང་བཅས་ཀྱི་སྲིད་བྱུས་དང་ཏེ་ཨ་ནི་དང་འབྲེལ་བའི་གི་ཏེ་ལས་རིམ་འདི་ཚུ་ནང་ཕར་ཏེ་ང་བཅས་ན་གཞོན་འདི་ཚུ་གིས་ཏེ་གནམ་མེད་ས་མེད་ཅིག་གོ་སྐབས་མི་ཐོབ་པས་ཟེར་ཞུ་ནི་ཨིན་ལགས། ཏེ་ག་ཅི་སྦེ་ཟེར་བ་ཅིན་ཏེ་ད་ང་བཅས་ཀྱི་སྲིད་བྱུས་འདི་བརྩམ་པའི་སྐབས་སུ་ལུ་ཏེ་ད་རང་རྐྱང་གི་བསམ་འཆར་ཨིན་ལགས། ཏེ་དེ་བཟུམ་སྲིད་བྱུས་འདི་ཚུ་བརྩམ་པའི་སྐབས་སུ་ལུ་ཏེ་ད་སྲིད་བྱུས་དཔེ་འབད་བ་ཅིན་ད་ན་གཞོན་དང་འབྲེལ་བའི་གི་སྲིད་བྱུས་འདི་བརྩམ་པའི་སྐབས་སུ་ལུ་ཏེ་ང་བཅས་ན་གཞོན་ཚུ་གི་བསམ་འཆར་དང་དེ་ལས་ང་བཅས་ན་གཞོན་ཚུ་གིས་ཏེ་ག་ཅི་ཚོར་དོ་ག་ཏེ་ག་ཅི་མྱོང་དོ་ག་ལགས། ཏེ་ཨ་ནི་འདི་ཚུ་ཏེ་ང་བཅས་ལུ་དྲི་བ་དྲིས་ལན་གྱི་ལས་རིམ་དང་ཏེ་དེ་བཟུམ་གྱི་ད་རིས་ཀྱི་ལས་རིམ་བཟུམ་ཏེ་འགོ་འདྲེན་འཐབ་ཚུགས་པ་ཅིན། ད་ཨ་ནེམ་ཅིག་ལཱ་ལམ་ཐག་རིང་ས་ལས་འོང་སྦེ་ད་རང་གིས་མནོ་མི་འདི་སྒྲུབ་མ་ཚུགས་རེ་བ་འདི་སྐོང་མ་ཚུགས་པ་ཅིན་འདི་ད་སེམས་ཤི་ནི་མས། ཨ་ཙི་བློ་ཡང་ཕམ་ནི་མས། ཨ་ནི་འབད་ནི་འདི་གིས་ད་ད་རིས་ཀྱི་ཐད་ཁར་ལྷོདཔ་ད་འདི་ང་བཅས་ཕར་ལུ་འབད་བ་ཅིན་འདི་སི་ཊའི་ཕེནཌ་གི་ཅིག་དང་ཨིན་ཕ་སི་ཊ꯭ꯔག་ཅར་གྱི་ཅིག་གིས་ང་བཅས་ཀྱི་ནང་འོང་ལས་འདི་གཅིག་ཁར་སྦེ་ད་ང་བཅས་ཀྱི་ནང་ལུ་ཨ་ནི་བཟུམ་པོ་ལི་སི་ནང་ལུ་བཅའ་མར་གཏོགས་སྦེ་འབདཝ་ད་ལུ་ད་ང་བཅས་ཀྱི་རེ་བ་ཅིག་ཏེ་བསྐྱེད་ར་བསྐྱེད་དོ་ལགས། ཏེ་འགོ་དཔོན་ཚུ་གིས་སླབ་མི་ནང་དེ་བཟུམ་གྱི་གྲལ་འཛོམས་ལས་བརྟེན་ན་གཞོན་ཚུ་ལུ་སྲིད་བྱུས་ཚུ་བརྩམ་ནི་ནང་གོ་སྐབས་ཚུ་བྱིན་ཚུགས་ཟེར་ཨིན་མས། ད་རིས་ནཱ་ན་གཞོན་ཚུ་གིས་ཞུ་མི་ཚུ་ག་ར་ཏེ་ཁོང་ར་གི་གནས་སྟངས་དང་འཁྲིལ་བའི་གི་དཀའ་ངལ་ཚུ་ཞུ་ཡི་པ་ལགས། ཏེ་ཁོང་ར་གི་ཀོ་ལེཇ་དང་ཚུ་ནང་ལུ་ག་དེ་སྦེ་ཡོད་དཀའ་ངལ་ཚུ་དེ་ཚུ་ད་ད་རིས་ཁོང་ནཱ་ཞུ་སྦེ་དེ་སྦེ་རྫོགསཔ་ཨིན་ན་ཟེར་མེན་ལགས། གཙོ་བོ་དམིགས་ཡུལ་འདི་ཁོང་གིས་ཞུ་མི་འདི་ང་བཅས་ཀྱི་ཌེ་ཊ་ཏེ་ཨིན་ཕོར་མེ་ཤཱན་ཚུ་ག་ར་ཧིང་སངས་ས་སྦེ་བཙུགས་སྦེ་ཏེ་ལོག་སྟེ་ ཏེ་ང་བཅས་ཀྱི་རྒྱལ་ཡོངས་ཚོགས་སྡེ་རྒྱལ་ཡོངས་ཚོགས་འདུ་དེ་ཏེ་ཁོང་ར་Royal University of Bhutan ཏེ་ང་བཅས་ཤེས་རིག་ལྷན་ཁག་ཏེ་འབྲེལ་བ་ཡོད་པའི་གི་ཏེ་ལས་སྡེ་ལས་ཁུངས་ཏེ་ང་བཅས་གཞུང་མིན་ལས་ཚོགས་འདི་ཚུ་ནང་ཕྱག་ལཱ་གནང་མི་ག་ར་ལུ་བཀྲམ་སྤེལ་ཅིག་འབད་ནི་ཨིན་ཟེར། ན་གཞོན་དབང་ཆ་ལས་སྡེ་གིས་འགོ་འདྲེན་འཐབ་མི་གྲོས་འཛོམས་འདི་གིས་ལཱ་གཡོག་གི་གོ་སྐབས་ཚུ་བཟོ་སྟེ་ན་གཞོན་ལཱ་གཡོག་མེད་པའི་དཀའ་ངལ་སེལ་ནི་དང་ལག་རྩལ་ཤེས་ཡོན་ཡར་དྲག་གཏང་ནི་དེ་ལས་ཚོང་ལཱ་གོང་འཕེལ་གཏང་ནི་ནང་གཙོ་བོ་བཏོན་དོ་ཡོདཔ་ཨིན་མས། ཏེ་གྲོས་འཛོམས་འདི་མཇུག་བསྡུ་མི་དང་བསྟུན་ན་གཞོན་ཚུ་གིས་བཤད་མི་ནང་དེ་བཟུམ་གྱི་གྲོས་འཛོམས་ཚུ་འཕྲོ་མཐུད་དེ་ར་འགོ་འདྲེན་འཐབ་སྟེ་ཁོང་ཆ་ཁྱབ་ཀྱིས་ཡང་སྲིད་བྱུས་ཚུ་བརྩམ་ནི་ནང་གྲལ་ཁར་གཏོགས་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། ལམ་འགྲུལ་ཉེན་སྲུང་ཡར་དྲག་གཏང་ནི་གི་དོན་ལས་AIགི་འཕྲུལ་རིག་དང་འཕྲུལ་སྐར་ལུ་བརྟེན་པའི་ཐབས་ལམ་ཚུ་ལེ་ཤ་ཅིག་ར་བཏོན་དོ་ཡོདཔ་ཨིན་མས། ཏེ་རྒྱལ་སྤྱིའི་ཚན་རིག་དང་འཕྲུལ་རིག་གྲོས་འཛོམས་ཐེངས་བཞི་པའི་ནང་ཡང་གསར་གཏོད་དང་འཕྲུལ་རིག་གི་ཐབས་ལམ་མ་འདྲཝ་ཚུ་གསལ་སྟོན་འབད་ཡོདཔ་ཨིན་མས། དེ་མ་ཚད་ལས་རིམ་འདི་གི་ཆ་ཤས་ཅིག་སྦེ་མཐོ་རིམ་སློབ་གྲྭ་བཞི་ནང་ལས་དཔེ་སྟོན་གྱི་ལས་འགུལ་15དེ་ཅིག་ཡང་འགྲེམས་སྟོན་འབད་དོ་ཡོདཔ་ཨིན་མས། ད་ལས་ཕར་མི་ཚུ་གིས་ལམ་བཀལ་ཏོ་འགྱོ་ནི་འདི་སྟབས་བདེ་ཏོག་ཏོ་འོང་ནི་ཨིན་མས། དེ་ཡང་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་གི་ལོ་ངོ་མཐའ་མའི་སློབ་ཕྲུག་སྡེ་ཚན་ཅིག་གིས་བཅོས་རིག་ལས་བརྟེན་པའི་ལམ་ལུགས་ཅིག་བཟོ་སྟེ་ཡོདཔ་ལས་བརྟེན་ཨིན་མས། ཏེ་ལམ་ལུགས་འདི་གིས་སྣུམ་འཁོར་དང་མི་ཚུ་དུས་ཡུན་ཐུང་ཀུ་ཅིག་གི་ནང་འཁོད་ལུ་ངོས་འཛིན་འབད་དེ་དང་ཉེན་སྲུང་གི་བརྡ་དོན་ཚུ་ཡང་དེང་སང་གི་གནས་སྟངས་དང་མཐུནམ་སྦེ་འབད་ཚུགས་ནི་ཨིན་མས། Bhutan ནང་ལུ་འབད་བ་ཅིན་one of the main concern is road accidents ཨིན་མས་སྨོ་ལགས། So ཨ་ནི་གི་main reason འདི་ཚུ་འདི་poor driver compliance and also low visibility of zebra crossing སྨོ་ལགས། And then real time monitoring system, smart system ཅིག་མེད་ནི་འདི་གིས་ཨ་ནི་system འདི་ང་བཅས་ཀྱིས་propose འབད་དོ་ལགས། So ང་བཅས་project གི་main components ཚུ་འདི་འབད་བ་ཅིན་AI གི་model and then the IoT part ང་བཅས་LED sign board འདི་ཚུ་དེ་ལས་web dashboard འདི་ཚུ་to have real time monitoring སྨོ་ལགས། Zebra crossing གི། ད་རུང་མཐོ་རིམ་སློབ་གྲྭ་འདི་ནང་ལས་ར་སྡེ་ཚན་སོ་སོ་ཅིག་གིས་EduSat ཟེར་འཕྲུལ་སྐར་ཤེས་ཡོན་ལམ་ལུགས་ཅིག་ཡང་བཟོ་བཀོད་འབད་དེ་འདུག། ཏེ་དཔེ་རིས་འདི་གིས་འཕྲུལ་སྐར་གྱི་ལམ་ལུགས་འདི་གི་སྐོར་ལས་ཉམས་མྱོང་ཚུ་སྤྲོད་དེ་ཚན་རིག་འཕྲུལ་རིག་དང་བཟོ་རིག་རྩིས་ཀྱི་ཤེས་ཡོན་ལུ་ལག་ལེན་དངོས་བསྟར་གྱི་རྒྱབ་སྐྱོར་ཚུ་འབད་ཚུགས་ནི་ཨིན་མས། པྲོ་ཇེཀཊ་འདི་ཚར་སྦེ་ང་བཅས་ཀྱིས་operational manual ཟེར་develop འབད་སྦེ་ང་བཅས་སློབ་གྲྭ་གཅིག་ལས་གཅིག་འགྱོ་སྦེ་ཨ་ལུ་ཚུ་ལུ་འཕྲུལ་སྐར་འདི་ག་དེ་སྦེ་ལཱ་འབད་འོང་ག་ཨ་ནི་system གི་ཐོག་ལས་སྦེ་explain འབད་ནི་སྦེ་ཨིན་ཟེར་ཞུ་ནི་སྦེ་ཨིན། ད་རུང་སློབ་ཕྲུག་ཚུ་གིས་E-truck ཟེར་གློག་ཤུགས་འགྲུལ་འཁོར་ཅིག་ཡང་བཟོ་སྐྲུན་འབད་བའི་བསྒང་ར་ཡོདཔ་ཨིན་མས། ཏེ་འདི་གིས་སློབ་གྲྭའི་ས་ཁོངས་ནང་ས་སྣུམ་མར་ཕབ་དང་རང་བཞིན་གནས་སྟངས་དང་མཐུན་པའི་སྐྱེལ་འདྲེན་གྱི་མཐུན་རྐྱེན་ཚུ་གཞི་བཙུགས་འབད་ནི་ནང་ཕན་སྦོམ་སྦེ་ར་ཐོགས་ནི་ཨིན་མས། ཏེ་ང་བཅས་ར་གི་སོ་ལར་འདི་ད་ཨ་ནི་ང་བཅས་ར་གི་ག་རི་གི་ཐོག་ཁ་ལུ་བཙུགས་སྦེ་ལགས། སོ་ལར་པེ་ནལ་འདི་ནང་ལུ་བཙུགས། དེ་ལས་ང་བཅས་ར་གི་ཅཱརཇ་ཀོན་ཊོ་ལར་ཟེར་སླབ་མས་ལགས། ཨ་ནི་འདི་བཙུགས་སྦེ་ཏེ་ང་བཅས་ར་གི་བེ་ཊི་རི་འདི་ད་ག་རི་ལམ་འགྱོ་བའི་བར་ན་ལུ་དང་ག་རི་ག་ཏེ་ར་ཁོ་ར་པརཀ་རྐྱབ་སྟེ་འབད་རུང་ར་ད་དེ་ནང་ལུ་ང་བཅས་ར་གི་ཏེ་ཁོ་ར་ཨོ་ཊོ་སྦེ་ཏེ་ཅཱརཇ་འགྱོ་སྟེ་གི་སྦེ་ཏེ་དེ་སྦེ་ག་རི་གི་མའི་ལེཇ་ཟེར་སླབ་མས་ལགས། ཨ་ནི་གི་ཏེ་བེ་ཊི་རི་གི་ལའིཕ་འདི་ཏེ་དེ་སྦེ་ང་བཅས་ར་གིས་ཡང་གོང་འཕེལ་བཏང་སྟེ་གི་སྦེ་ཨ་ནི་སྦེ་ཏེ་ང་བཅས་ཀོ་ལེཇ་ནང་ལུ་ཏེ་ལོ་ཇིས་ཊིཀ་འདི་ཚུ་ཕར་ཚུར་སྐྱེལ་བའི་གི་ནམ་དུས་ལུ་ཏེ་དེ་སྦེ་ཕན་ཐོགས་ནི་གི་དོན་ལུ་སོ་སོ་ཨིན་ཟེར་ཞུ་ནི་ལགས། དེ་མ་ཚད་རྒྱལ་པོ་ཤིང་བརྡ་དོན་འཕྲུལ་རིག་མཐོ་རིམ་སློབ་གྲྭའི་སློབ་ཕྲུག་ཚུ་གིས་ཡང་ཁྲོམ་ཚོགས་ཀྱི་ས་གནས་ཚུ་ནང་སྣུམ་འཁོར་བཙག་མ་ཚུགས་པའི་གནད་དོན་དང་བཙོག་རླུང་མར་ཕབ་འབད་ནི་གི་དོན་ལས་འབྲུག་པུལ་ཟེར་མི་ཡོངས་འབྲེལ་རིམ་ལུགས་ཅིག་ཡང་བཟོ་སྟེ་འདུག། ཏེ་རིམ་ལུགས་འདི་གིས་GPS གི་ལམ་ལུགས་ཚུ་ལག་ལེན་འཐབ་སྟེ་སྣུམ་འཁོར་ཚུ་ཚུལ་མཐུན་སྦེ་ལག་ལེན་འཐབ་ཚུགསཔ་སྦེ་བཟོ་ནི་ལུ་དམིགས་གཏད་བསྐྱེདཔ་ཨིནམ་ད་རིམ་ལུགས་འདི་ཡང་ཧ་ལམ་བཟོ་ཚར་ཏེ་འདུག། སྣུམ་འཁོར་གཅིག་ནང་སྦེ་མི་བཞི་ལྔ་དེ་ཅིག་འགྱོ་བ་ཅིན་སྣུམ་འཁོར་ཉུངམ་སྦེ་ལག་ལེན་འཐབ་དགོ་པས། དེ་གིས་སྦེ་སྣུམ་འཁོར་ཉུང་སུ་འགྱོ་ནི་ཅིག་དང་དེ་ལས་སྣུམ་འཁོར་ནང་འགྱོ་མི་འདི་ཚུ་གིས་སྦེ་ཏི་རུ་འདི་ཁོང་ར་གི་ནང་དུ་ཌི་བའིཌ་འབདཝ་ད་ཏེ་ཁོང་ར་གོང་ཆུང་ཀུ་སྦེ་ཐོབ་མ་གཏོགས། ཏེ་བཟོ་སྐྲུན་འབད་མི་ཚུ་གིས་སླབ་མི་ནང་ལས་འགུལ་གྱི་དཔེ་རིས་འདི་ཚུ་ཡང་བརྒྱ་ཆ་90དེ་ཅིག་གྲུབ་སྟེ་ཡོདཔ་ཨིནམ་ད་དུས་ཅི་སྤྱི་ཟླ་དྲུག་པའི་ནང་ལས་ཡོངས་རྫོགས་བཟོ་ཚར་བའི་རེ་བ་ཨིན་མས། ཉིནམ་གསུམ་གྱི་གྲོས་འཛོམས་འདི་ནང་ཁྱད་རིག་གི་གྲོས་བསྡུར་དང་ལས་རིམ་ཚུ་འགོ་འདྲེན་འཐབ་དོ་ཡོདཔ་ད་དེ་གིས་ལས་འགུལ་ཚུ་སྒྲུབ་ནིའི་དོན་ལས་མཉམ་འབྲེལ་ཡར་དྲག་བཏང་ཚུགས་ནི་ཨིན་མས། དེ་མ་ཚད་འགོ་འདྲེན་འཐབ་མི་ཚུ་གིས་འབད་བ་ཅིན་འགྲེམས་སྟོན་ལས་རིམ་འདི་ལས་བརྟེན་ན་གཞོན་ཚུ་ལུ་རྒྱལ་ཡོངས་ཀྱི་གནས་ཚད་དང་མཐུན་པའི་ཐབས་ལམ་སྟོན་ནི་ནང་རྒྱབ་སྐྱོར་དང་གོ་སྐབས་བྱིན་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། སྤ་རོ་ལུ་ཡོད་པའི་རྒྱལ་ཡོངས་འགྲེམས་སྟོན་ཁང་དང་ཤ་རི་འབྲིང་རིམ་སློབ་གྲྭ་གོང་མ་གཉིས་ཀྱིས་ཁ་ཙ་སློབ་གྲྭའི་འགྲེམས་སྟོན་ལས་རིམ་ཅིག་འགོ་འབྱེད་འབད་ནུག། འགྲེམས་སྟོན་འདི་ནང་ལུ་སློབ་ཕྲུག་ཚུ་གིས་ཁོང་ར་གི་བཟའ་ཚང་ནང་འཁོད་ལས་ཅ་རྙིང་གངས་ཅན་ཚུ་ཁས་བླངས་ཀྱི་ཐོག་ལས་འབག་འོང་ཞིནམ་ལས་གསལ་སྟོན་འབད་དོ་ཡོདཔ་ཨིན་མས། ཏེ་འགྲེམས་སྟོན་འདི་ཡང་ལམ་སྲོལ་དང་སྲོལ་རྒྱུན་བཟངམ་ཚུ་མི་ཉམས་རྒྱུན་སྐྱོང་འཐབ་ནི་དང་བདག་དབང་ཡར་དྲག་བཏང་ནི་ནང་ལུ་ལྷན་ཐབས་འབད་ནི་གི་དོན་ལུ་ཨིན་མས། འགྲེམས་སྟོན་འདི་ནང་དང་ཕུ་ལས་ཀྱི་ཅ་ཆས་ཚུ་དང་ནང་རྟེན་བྱིན་ཅན་ཚུ་བདག་འཛིན་འཐབ་བཞག་མི་འདི་གིས་འབྲུག་རྒྱལ་ཁབ་ཀྱི་ཡར་རྒྱས་གོང་འཕེལ་གྱི་རིམ་པ་དང་ཧེ་མའི་གནས་སྟངས་ཚུ་ཤེས་ཚུགསཔ་ཨིན་མས། ཏེ་འགྲེམས་སྟོན་འདི་ནང་ཤ་རི་འབྲིང་རིམ་སློབ་གྲྭ་གོང་མའི་སློབ་ཕྲུག་ཚུ་གིས་ཁས་བླངས་ཀྱི་ཐོག་ལས་འབག་འོང་མི་ཅ་རྙིང་19་དེ་ཅིག་གསལ་སྟོན་འབད་ཡོདཔ་ད་འདི་ཚུ་ཡང་མང་ཤོས་ར་མི་རབས་བརྒྱུད་དེ་བདག་འཛིན་འཐབ་བཞག་བཞགཔ་ད་ལ་ལུ་མི་དབང་སྐུ་འཁོར་ཚུ་གིས་གནང་མི་གསོལ་རས་ཚུ་ཡང་ཡོདཔ་ཨིན་མས། སློབ་ཕྲུག་ཚུ་གི་གྲས་ལས་སྐྱེས་ལོ་15་ལང་མི་ཨ་མིར་རའི་གིས་རྣམ་ཅོ་ཅིག་ཡང་གསལ་སྟོན་འབད་བའི་བསྒང་ར་འདུག། 2000་དེམ་ཅིག་ཁར་ཨ་ནི་ཐཱན་ཌར་སི་ཊ་རའིཀ་ཅིག་འབད་ཡི་པ་ལགས། ཏེ་ས་གོ་འདི་འབདཝ་ཅིག་མར་ཇང་སན་ཨིན་ལགས། ཏེ་ངེའི་ཨ་རྒས་འདི་མ་པ་ལས་ར་དཔའ་བོ་འབད་ནི་དེ་གིས་ཁོ་གིས་འདི་ཤེས་ཤེས་ནུག་པ་ལགས། ཡང་ཅ་ལ་ཁག་ཆེ་ཅིག་ར་འབད་འབདཝ་ཨིན་མས་ཟེར་ལགས། ཏེ་ཁོ་ར་ཨ་ནི་ལྟ་བ་འགྱོཝ་ད་ལུ་ཐོབ་ཐོབཔ་མས་ལགས། ཅིག་ཁར་ཨ་ཙི་ཚ་ཏོག་ཏོ་སྦེ་དམར་སྦེ་སྡོད་སྡོདཔ་མས་ལགས། ཏེ་ཁོ་རའི་ཁྱིམ་ནང་འབག་འོང་སྟེ་ང་བཅས་ག་ར་ཨ་ནི་སྦེ་བལྟ་སྦེ་སྡོདཔ་ད་ལུ་ཏེ་ཨ་རྒས་སླབ་ས་འདི་འདི་རྣམ་ཅོ་རྡོ་ཨིན་མས། ཨ་ནི་བཟུམ་ཅིག་ཡང་སླབ་དེས་ལགས། ཏེ་འདི་2000་ལས་འགོ་བཙུགས་ད་ལྟོ་ཚུན་ཚོད་ཀྱི་བར་ན་ང་བཅས་ཆེ་ཤམ་ནང་ར་བཙུགས་བཞག་ཡི་ལགས། ད་རུང་སྐྱེས་ལོ་16་ལང་མི་བསོད་ནམས་གཡུ་སྒྲོན་གྱི་ཨ་རྒས་ཧེ་མ་ལོ་18་སྦེ་སྡོདཔ་ད་སྤྱི་ལོ་1978་ལུ་བོད་ལས་ཉོ་མི་རྟའི་སྲབ་ཐག་ཅིག་ཡང་གསལ་སྟོན་འབད་བའི་བསྒང་ར་འདུག། ད་རུང་སློབ་དཔོན་ཅིག་དང་ཁོང་རའི་བཟའ་ཚང་གིས་ཡང་འགྲེམས་སྟོན་འདི་ནང་རྗེ་མཁན་ཁྲི་རབས་39པ་རྗེ་བློ་གྲོས་རྒྱལ་མཚན་གྱི་སྐུ་འདྲ་ཅིག་ཕུལ་ནུག། ཏེ་སློབ་དཔོན་འདི་གིས་འབད་བ་ཅིན་ལས་རིམ་འདི་ལས་བརྟེན་སློབ་ཕྲུག་ཚུ་གིས་རྒྱལ་རབས་དང་འབྲེལ་བའི་ལོ་རྒྱུས་དང་ཤེས་ཡོན་སྤེལ་ནི་ནང་འབྲེལ་གཏོགས་ལེགས་ཤོམ་སྦེ་འབད་ཚུགས་དོ་ཡོདཔ་སྦེ་བཤད་ཅི། ད་ཨ་ནི་བཟུམ་སྦེ་ཧིསི་ཊོ་རི་གི་སབ་ཇེཀཊ་འདི་ཨ་ནི་བཟུམ་སྦེ་ལྷབ་པ་ཅིན་ཨ་ལུ་ཚུ་ལུ་གནམ་མེད་ས་མེད་སྤྲོ་བ་ཐོན་ནི་མས་པ་ལགས། ཏེ་ཁོང་ལུ་ཨེགསི་པི་རི་ཡེནསི་ཡང་མངམ་ཐོབ་ནི་མས། ཏེ་ཨ་ནི་གིས་ཁོང་གིས་ཨིན་ཇོའི་ཡང་འབདཝ་མས་ལགས། ཏེ་ཧིསི་ཊོ་རི་ཟེར་སླབ་ད་ཁོང་གིས་ཨ་ནི་སྦེ་དང་ཕུ་འབད་བ་ཅིན་འདི་ང་བཅས་ཀྱིས་ཨ་ནི་གཉིད་དུ་བཅས་པ་ཨ་ནི་སྦེ་སྡོད་པའི་ས་ཨ་ནི་བཟུམ་མནོཝ་མས་པ་ལགས། ལེག་ཅར་མེ་ཐོཌ་སྦེ། ཏེ་ད་ཨ་ནི་བཟུམ་སྦེ་པི་ལེསི་བེསཌ་ཨེ་ཇུ་ཀེ་ཤཱན་སྦེ་བཏོན་སྦེ་འབད་བ་ཅིན་ཏེ་ཨ་ནི་ཀོ་ལེབ་རེ་ཤཱན་དགོ་པས་པ་ལགས་རྩ་བ་ར། དེ་མ་ཚད་བདུན་ཕྲག་ངལ་གསོ་གི་སྐབས་སློབ་ཕྲུག་ཚུ་གིས་འབག་འོང་མི་ཅ་རྙིང་ཚུ་གི་སྐོར་ལས་འགྲེལ་པ་རྐྱབ་ནིའི་གོ་སྐབས་ཚུ་ཡང་སློབ་ཕྲུག་ཁོང་ར་ཚུ་ལུ་ར་བྱིན་ཏེ་ཡོདཔ་ཨིན་མས། ད་ལྟོ་འདི་ང་བཅས་ཀྱི་ད་འགོ་དང་པ་ཨིན་ལགས་འདི། ད་འགོ་དང་པ་འབད་ནི་འདི་གིས་ང་བཅས་ཆུང་ཀུ་ཅིག་སྦེ་འགོ་བཙུགས་ཡི། ད་ཤུལ་ལས་འདི་ང་བཅས་ར་གི་ཨ་ནི་སློབ་གྲྭ་ནང་ལས་ཕར་ང་བཅས་ར་གི་ན་གཞོན་ཚོགས་སྡེ་ཟེར་མི་འདི་ཡུཐ་ཀའུན་སིལ་འདི་ང་བཅས་ར་གི་ད་ལྟོ་ནཱ་ཤ་རི་འབྲིང་རིམ་སློབ་གྲྭ་ལས་འགོ་བཙུགསཔ་ཅིག་ཨིན། ད་ཨ་ནི་ཁོང་ལག་ལེན་འཐབ་སྟེ་གིས་སྦེ་ང་བཅས་རྒྱལ་ཁབ་ད་ང་བཅས་ར་གི་རྒྱལ་ཁབ་ནང་འཁོད་ཀྱི་སློབ་གྲྭ་འདི་ཚུ་ནང་ཡང་ང་བཅས་ཀྱིས་ཨ་ནི་བཟུམ་ད་ཁོང་འཁྱིད་འགྱོ་སྟེ་གིས་སྦེ་ཨ་ནི་བཟུམ་ཤེས་ཚུགསཔ་འབད་ནི་གི་ད་ལས་རིམ་ཡོད་ཟེར་ཞུ་ནི་ཨིན་ལགས། འགོ་དཔོན་ཚུ་གིས་སླབ་མིའི་ནང་ལས་རིམ་འདི་ལས་བརྟེན་ན་གཞོན་སློབ་ཕྲུག་ཚུ་གིས་བྱུང་རབས་ལུ་སྤྲོ་བ་བསྐྱེད་ཚུགས་པ་གིས་མ་ཚད་མི་སྡེ་དང་མཉམ་འབྲེལ་འབད་དེ་འབྲུག་གི་སྲོལ་རྒྱུན་བཟངམ་ཚུ་བདག་འཛིན་འཐབ་ནི་ནང་ལྷན་ཐབས་འབད་བའི་རེ་བ་འདུག། ཏེ་འགྲེམས་སྟོན་ལས་རིམ་འདི་ཟླཝ་གཅིག་གི་རིང་ལུ་འགོ་འདྲེན་འཐབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ད་ཚན་རིག་གི་གནས་ཚུལ་ནང་ལུ། དགེ་ལེགས་ཕུག་ལུ་འགོ་འདྲེན་འཐབ་མི་སྤྱི་ལོ་2026་ལོའི་རྒྱ་འབྲུག་མཐུན་ལམ་ཚོགས་པའི་གི་ཀྲི་ཀེཊ་གི་འགྲན་བསྡུར་ནང་ལུ་ཕོ་སྐྱེས་དང་ཨམ་སྲུའི་སྡེ་ཚན་གཉིས་ཆ་ར་གི་དབྱེ་ཁག་ནང་ལས་འབྲུག་པའི་སྡེ་ཚན་གྱིས་རྒྱལ་ཁ་ཐོབ་ནུག། ཏེ་ཨམ་སྲུའི་སྡེ་ཚན་གྱི་དབྱེ་ཁག་ནང་ལས་ཁ་ཙ་མཐའ་དཔྱད་འགྲན་བསྡུར་འབད་བའི་སྐབས་ལུ་ཐཱན་ཌར་ལེ་ཝེན་ཟེར་མི་འབྲུག་པའི་སྡེ་ཚན་གྱིས་ཀོག་ར་ཇར་སི་སི་སི་ཟེར་མི་ཨ་སམ་གྱི་སྡེ་ཚན་འདི་རཱན་39་གྱིས་ཕམ་བཏང་ནུག། དེ་བཟུམ་སྦེ་ད་རེས་ཕོ་སྐྱེས་ཀྱི་ཏེ་མཐའ་དཔྱད་འགྲན་བསྡུར་ནང་ཡང་ཌེ་གཱོན་ལེ་ཝེན་སྡེ་ཚན་གྱིས་ཀོག་ར་ཇར་སི་སི་སི་གི་སྡེ་ཚན་ལས་རྒྱལ་ཁ་ཐོབ་ཡོདཔ་ཨིན་མས། ཏེ་འགྲན་བསྡུར་འདི་ནང་ལུ་འབྲུག་པའི་ཕོ་སྐྱེས་དང་ཨམ་སྲུ་གི་སྡེ་ཚན་གཉིས་ཆ་ར་ཚར་གཅིག་ར་མ་ཕམ་པར་འདུག། ད་རེས་ཀྱི་འགྲན་བསྡུར་ཐེངས་གཉིས་པའི་ནང་ལུ་འབྲུག་དང་ཨ་སམ་ལས་ཕོ་སྐྱེས་ཀྱི་སྡེ་ཚན་བཞི་དང་ཨམ་སྲུའི་སྡེ་ཚན་གཉིས་ཀྱིས་གྲལ་ཁར་གཏོགས་ནུག། ཏེ་འགྲན་བསྡུར་འདི་ལས་བརྟེན་ཏེ་ཀྲི་ཀེཊ་གི་རིག་རྩལ་ཚུ་ཡར་དྲག་བཏང་མི་དང་གཅིག་ཁར་ཁྱིམ་ཚང་ལུང་ཕྱོགས་གཉིས་ཀྱི་བར་ན་ལུ་མཐུན་ལམ་དམ་ཟབ་བཟོ་ནི་ནང་ཡང་ཕན་ཐོགས་དོ་ཡོདཔ་ཨིན་མས། གནས་ཚུལ་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་གཅིག་ཕུལ་གེ། ཐའི་ལེནཌ་ལས་འབྱོར་པ་དང་ལྡན་མི་མི་ངོམ་20་ལྷགཔ་ཅིག་གིས་དགེ་ལེགས་ཕུག་དྲན་ཤེས་ཁྲོམ་ཁ་ལུ་མ་རྩ་གཞི་བཙུགས་ཀྱི་གོ་སྐབས་ཚུ་བལྟ་བར་འོང་ནུག། ན་གཞོན་ཚུ་དང་འཁྲིལཝ་ད་ཁོང་ཆ་ཁྱབ་ལུ་སྲིད་བྱུས་ཀྱི་ཁེ་ཕན་ཚུ་ཐད་ཀར་དུ་འོང་ནི་གི་དོན་ལས་སྲིད་བྱུས་བརྩམ་མི་སྐབས་ཁོང་ཆ་ཁྱབ་ཡང་གྲལ་གཏོགས་འབད་དགོཔ་འདུག་ཟེར་ཨིན་མས། ད་གནམ་བཟང་ངན་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་རན་ཏོག་ཏོ་ཅིག་དང་ཡང་ཅིན་ཤུགས་སྦེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ས་གནས་ལ་ལུ་ཅིག་ནང་ལུ་གློག་བཀྱེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་གསུམ་པའི་ཚེས་13་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསརཔ་བསྐོ་ནི་ཏེ་ཁྱིམ་གསརཔ་ནང་ལུ་འཛུལ་ནི་ལེགས་པའི་རྟེན་འབྲེལ་འབད་ནི་སྡོད་གནས་སྤོ་ནི་ གོང་མའི་ཞབས་སར་བཅར་ནིའི་ས་ཚིགས་སྤྲོད་ནི་དང་ལེན་ནི་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་ལྷ་སྲུང་གསོལ་ནི་དང་ཨ་ལུའི་རྩེད་འགྲན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་དེ་ལས་ཕྱི་རུ་ཆུ་ཚོད་5དང་སྐར་37ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་3པའི་ཚེས་14གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ཉམས་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་ལྷ་སྲུང་གསོལ་ནི་དང་གོ་གནས་གསརཔ་གྱོན་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་ཞིང་ཁར་སོན་བཏབ་ནི་ཚོང་ལཱ་གསརཔ་འགོ་བཙུགས་ནི་ས་ཐག་རིང་ས་ལམ་འགྲུལ་འབད་ནི་དང་དམག་དཔོན་གསརཔ་གྱོན་ནི་དམག་སྦྱོང་འགོ་བཙུགས་ནི་དང་དེ་ལས་སྦེ་བསྟུན་གྲོས་འབད་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དེ་ཅིག་སྦེ་ཞུ་ཚརཝ་ཨིན། དེ་གི་ཤུལ་ལས་མི་མང་གསལ་བསྒྲགས་དང་ཏེ་དངོས་མཐོང་གི་ལས་རིམ་འདི་འཕྲོ་མཐུད་དེ་ར་ཕུལ་འོང་། གཟིགས་གནང་། ངན་ལྷད་བཀག་སྡོམ་ལྷན་ཚོགས་ཀྱིས་འབྲེལ་ཡོད་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ལོ་2025ལོའི་ནང་མི་ངོམ་25492ཐོ་བཀོད་གྲུབ་ཡོད་པའི་རྒྱུ་དངོས་གསལ་སྟོན་འབད་དགོ་མི་ལས་ད་ལྟོ་ཚུན་23386ཙམ་ཅིག་གིས་རང་སོའི་རྒྱུ་དངོས་གསལ་སྟོན་འབད་ཡོདཔ་ད་གཞན་2106དེ་ཅིག་གིས་གསལ་སྟོན་མ་འབད་བར་ཡོདཔ་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་འབྲུག་མི་ངོ་རྐྱང་ཚུ་གིས་ཀེ་བ་དང་སི་ཊྲཱས་ཐོན་སྐྱེད་ཀྱི་དོན་ལུ་སོ་ནམ་རྒྱ་སྐྱེད་ལམ་ལུགས་དབྱེ་ཞིབ་འབད་ནི་དང་ཁྱད་པར་ངོས་འཛིན་འབད་དེ་ཞབས་ཏོག་སྤྲོད་ཐངས་ཚུ་སྒྲིང་སྒྲིང་བཟོ་ནི་གི་དོན་ལུ་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། གྲོས་འཆར་ཡི་གུ་ཚུ་སྤྱི་ཟླ་5པའི་སྤྱི་ཚེས་4ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.moal.gov.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་ཤེས་རབ་g@moal.gov.bt དང་སྐལ་བཟང་དབང་མོ་@moal.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། སྤུངས་ཐང་ཁ་རྫོང་ཁག་བཀྲ་ལོ་རྒེད་འོག་དཔལ་རི་རྡོ་རྗེ་གདན་ནོར་བུ་སྒང་སློབ་གྲྭ་ནང་ལུ་རྒྱལ་ཁབ་ཀྱི་ཞི་བདེ་དང་མི་དབང་སྐུ་འཁོར་ལྷན་རྒྱས་རྣམས་སྐུ་ཚེ་བརྟན་ཐབས་ལུ་དམིགས་ཏེ་ལོ་ལྟར་མ་ཎི་དུང་སྒྲུབ་བསགས་གནང་ནི་དང་བཀའ་འགྱུར་དག་ས་ལྷག་གནང་སྲོལ་ཡོད་མི་འདི་རང་ཟླ་3པའི་ཚེས་16ལས་20ཚུན་བསགས་གནང་ནི་ཨིནམ་ལས་མ་ཎི་བགྱང་ནི་གི་ཐུགས་འདོད་ཡོད་མི་ཚུ་ཞལ་ཆས་དང་ཞལ་རས་དེ་ལས་གཟིམ་ཆས་ཚུ་བསྣམས་ཏེ་གོང་གི་ཚེས་གྲངས་ཁར་བྱོན་གནང་ཟེར་ནོར་བུ་སྒང་སློབ་གྲྭའི་བླམ་གིས་ཞུ་བ་འབདཝ་ཨིན་མས། དད་ཅན་གྱི་མི་སེར་ཡོངས་གསོལ་ཚོགས་དང་གསོལ་ཇ་དྲང་ནི་གི་ཐུགས་འདོད་ཡོད་མི་ཚུ་གིས་17141104ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་འབྲུག་མི་ངོ་རྐྱང་ཚུ་གིས་རྒྱལ་ཡོངས་སྔོ་ཚལ་གོང་འཕེལ་ལྟེ་བའི་དོན་ལུ་འཕྲུལ་རིག་ཞབས་ཏོག་སྤྲོད་ནི་གི་དོན་ལུ་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། གྲོས་འཆར་ཡི་གུ་ཚུ་སྤྱི་ཟླ་5པའི་སྤྱི་ཚེས་4ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.moal.gov.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་ཤེས་རབ་g@moal.gov.bt དང་སྐལ་བཟང་དབང་མོ་@moal.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། བཀྲ་ཤིས་གཡང་རྩེ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ལོ་ལྟར་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཐེངས་22པ་འདི་རང་ཟླ་3པའི་ཚེས་15ལས་19སྤྱི་ཟླ་5པའི་སྤྱི་ཚེས་1ལས་5ཚུན་ཉིན་གྲངས་ལྔའི་རིང་ལུ་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་མཆོག་གི་དབུ་བཞུགས་ཀྱི་ཐོག་དགེ་སློང་ཞལ་གྲངས་200ལྷག་ཙམ་གྱིས་རྟེན་བཟང་མཆོད་རྟེན་སྐོར་ར་ལུ་སྦེ་ཚོགས་གནང་སྟེ་སྤྱི་ཟླ་5པའི་སྤྱི་ཚེས་6ལུ་བཀའ་དབང་གནང་སྟེ་གྲོལ་གནང་ནི་ཨིནམ་ལས་དད་ཅན་གྱི་མི་སེར་ཡོངས་ཐུགས་སྨོན་གནང་བར་བྱོན་གནང་ཟེར་མས། དེ་དང་གཅིག་ཁར་སྨོན་ལམ་ཆེན་མོ་ཚོགས་པའི་སྐབས་ལུ་དད་ཅན་གྱི་སྦྱིན་བདག་ཡོངས་ཀྱིས་ཚོགས་རྫས་རེ་ཕུལ་ནི་གི་དང་འདོད་ཡོད་པ་ཅིན་ཚོང་ཁང་ནང་ལས་ཐོབ་པའི་ཁ་ཟས་ཀྱི་རིགས་མེན་པར་ཤིང་འབྲས་དང་རང་གི་ཁྱིམ་ནང་གཙང་སྦྲ་དང་ལྡན་པའི་སྒོ་ལས་བཟོ་བཟོ་བའི་ཁ་ཟས་ཀྱི་རིགས་རྣམས་ཕུལ་གནང་ཟེར་མས། ཁ་གསལ་གྱི་དོན་ལུ་རབ་བརྟན་སློབ་དྲུང་ཆེན་དང་གཅིག་ཁར་1799241ཀླད་ཀོར་དང་ཡང་ཅིན་སྲོལ་འཛིན་འགོ་དཔོན་དང་གཅིག་ཁར་17495597ནང་ལུ་འབྲེལ་བ་མཛད་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་འབྲུག་མི་ངོ་རྐྱང་ཚུ་གིས་སི་ཊྲཱས་ཨོར་ཌི་ནནསི་གི་ཕན་ནུས་བརྟག་དཔྱད་དང་འཐབ་ཇུས་གོང་འཕེལ་གྱི་ཐབས་ལམ་ཚུ་འགོ་འདྲེན་འཐབ་ནི་གི་དོན་ལུ་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། གྲོས་འཆར་ཡི་གུ་ཚུ་སྤྱི་ཟླ་5པའི་སྤྱི་ཚེས་4ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.moal.gov.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་ཤེས་རབ་g@moal.gov.bt དང་སྐལ་བཟང་དབང་མོ་@moal.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་སྲུང་ལྟེ་བ་གི་ཁ་ཐུག་ལས་རྒྱལ་སྲུང་སྦྱོང་བརྡར་སྤྱི་ལོ་2027གྱི་དོན་ལུ་སྤྱི་ཟླ་5པའི་སྤྱི་ཚེས་1ལས་སྤྱི་ཟླ་7པའི་སྤྱི་ཚེས་30ཚུན་གྱི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། དེ་ཡང་སྤྱི་ལོ་2005ལུ་སྐྱེས་མི་དང་དེ་ལས་སྤྱི་ལོ་2006དང་བདུན་ནང་སྐྱེས་ཏེ་སྤྱི་ལོ་2026གི་ཤོག་ཐེངས་ཀྱི་སྐབས་ལས་ཕྱིར་འགྱངས་ལུས་མི་སྤྱི་ལོ་2008ལུ་སྐྱེས་མི་སྤྱི་ལོ་2008ཀྱི་ཤུལ་ལས་སྐྱེས་མི་སློབ་ཕྲུག་ད་ལྟོ་སློབ་རིམ་12པ་ནང་ཤེས་ཡོན་སྦྱང་མི་ཡང་ན་དེ་དང་མཉམ་པའི་སྤྱི་ལོ་2026གི་སློབ་དུས་ནང་ཤེས་ཡོན་སྦྱང་མི་ཚུ་གིས་ཐོ་བཀོད་འབད་གནང་ཟེར་ཨིན་མས། གྲོགས་རམ་དང་དྲི་དཔྱད་ཀྱི་དོན་ལུ་གཤམ་གསལ་གྱི་མི་ངོམ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ཐོ་བཀོད་འགོ་དཔོན་དང་གཅིག་ཁར་17172828དང་དམག་ཞུ་འགོ་དཔོན་དང་གཅིག་ཁར་1740261། ཡང་ན་སྤྱོད་ཁྲལ་དགོངས་ཡངས་ཨང་224དང་གློག་འཕྲིན་ཁ་བྱང་info@ns.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། ཐིམ་ཕུག་ཀ་ཇ་ཁྲོམ་གྱིས་གསལ་བསྒྲགས་འབད་མི་ནང་སོ་ནམ་པའི་ཤ་ཁང་འདི་ཀརྨ་གླིང་ཤ་ཁང་གི་ཉེ་འདབས་འོག་ཐོག་ལུ་སྒོ་ཕྱེ་སྟེ་ཡོད་ཟེར་ཨིན་མས། ཤ་ཁང་འདི་དར་དཀར་ན་ལའིཕ་སི་ཊོག་ཨེག་རི་གེ་ཊར་ཀོ་པོ་རེ་ཊིབ་ཀྱིས་འཛིན་སྐྱོང་འཐབ་སྟེ་ཕག་ཤ་ཀེ་ཇི་རེ་ལུ་དངུལ་ཀྲམ་450སྦེ་ཐོབ་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་1783-0281གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་2ལས་གོ་ཧ་ཊི་བརྒྱུད་དེ་སྤ་རོ་ལས་བེང་ཀོག་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་ལོག་སྟེ་ར་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་KB140འདི་གིས་བདུན་ཕྲག་ཨ་རྟག་ར་གཟའ་པ་སངས་དང་ཟླཝ་ལུ་སྤ་རོ་ལས་དྲོ་པ་ཆུ་ཚོད་11དང་སྐར་མ་50ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་ཉིནམ་ཆུ་ཚོད་12དང་སྐར་མ་15ལུ་ལྷོད་ནི་དང་གོ་ཧ་ཊི་ལས་ཉིནམ་ཆུ་ཚོད་12དང་སྐར་མ་55ལུ་འཕུར་འགྲུལ་འབད་དེ་བེང་ཀོག་ལུ་ཕྱི་རུ་ཆུ་ཚོད་5དང་སྐར་མ་25ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་KB141འབད་མི་དེ་གིས་བདུན་ཕྲག་ཨ་རྟག་ར་གཟའ་སྤེནམ་དང་མིག་དམར་ལུ་བེང་ཀོག་ལས་དྲོ་པ་ཆུ་ཚོད་7ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་30ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9དང་སྐར་མ་10ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10དང་སྐར་མ་35ལུ་ལྷོད་ནི་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་བསམ་གྲུབ་ལྗོངས་མཁར་རྫོང་ཁག་བསམ་རང་རྒེད་འོག་གཡུས་འདམ་ས་སྒང་སྨད་ལུ་སྤྱི་ཟླ་4པའི་སྤྱི་ཚེས་25ལུ་ཨེ་ཕི་རི་ཀཱན་སུ་ཝའིན་ཕི་ཝར་ཐོན་ནི་སྦེ་ཨིན་མས། དེ་ཡང་ཕགཔ་གསོ་སྐྱོང་འཐབ་མི་ཚུ་གིས་གསོ་སྐྱོང་ཁང་ཚུ་གཙང་སྦྲ་དང་ལྡནམ་སྦེ་མི་བཞག་དོ་ཡོདཔ་ད་ཕགཔ་གི་ལྟོ་ཚུ་ལེགས་ཤོམ་སྦེ་མ་བཙོ་བར་བྱིན་མི་ལུ་བརྟེན་དེ་མ་ཚད་ཁྲིམས་འགལ་གྱི་ཐོག་ལས་དེའི་ཐོན་སྐྱེད་ཚུ་ནང་འདྲེན་འཐབ་དོ་ཡོད་མི་ལུ་བརྟེན་ཏེ་ཐོན་དོ་ཡོདཔ་ཨིན་མས། ལྷན་ཁག་གིས་ནད་གཞི་དེའི་ཉེན་ཁ་ཡོད་ལུགས་ཀྱི་གོ་བ་བརྡ་སྤྲོད་ལས་རིམ་དང་ཁྱབ་བསྒྲགས་ཚུ་འབད་དེ་ར་ཡོད་རུང་དེ་ལུ་ངོས་ལེན་མེད་པར་བྱ་ངན་འབད་མི་ལེ་ཤ་ར་ཐོན་དོ་ཡོདཔ་ཨིནམ་ད་ཁྱབ་བསྒྲགས་དེ་འབད་བའི་ཉིནམ་ལས་འབྲེལ་ཡོད་ཡོངས་ཀྱིས་དེ་བཟུམ་གྱི་བྱ་ངན་འབད་མི་རེ་ཐོན་པ་ཅིན་ད་ལྟོ་ཡོད་པའི་ཁྲིམས་ལུགས་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། ནད་གཞི་དེ་ལས་བརྟེན་ཕགཔ་གསོ་སྐྱོང་འཐབ་མི་ཚུ་གི་འཚོ་བའི་གནས་སྟངས་ལུ་གནོད་ངན་འབྱུང་སྲིད་ནི་ཨིནམ་ལས་རང་སོའི་ཕགཔ་གསོ་སྐྱོང་ཁང་ཚུ་ནང་ལུ་ཉེན་སྲུང་གི་འགན་ཁུར་ཚུ་ཡང་ཕགཔ་གསོ་སྐྱོང་འཐབ་མི་རང་གིས་ར་འབག་དགོ་ཟེར་ཨིནམ་ད་ནད་གཞི་ཐོན་མི་གནད་དོན་གཙོ་བོ་ར་ཕགཔ་གསོ་སྐྱོང་ཁང་ནང་ལུ་གཙང་སྦྲ་མེདཔ་མ་ཚད་ཕགཔ་གི་ལྟོ་ཚུ་ལེགས་ཤོམ་སྦེ་མ་བཙོ་བར་བྱིན་མི་དང་ཡང་ན་ཟ་ཁང་གི་བཞེས་སྒོ་ལྷག་ལུས་བྱིན་མི་ལུ་བརྟེན་ཏེ་ཐོན་དོ་ཡོདཔ་ཨིན་མས། དེ་འབདཝ་ལས་མི་སེར་ཚུ་གིས་ཕགཔ་ཚུ་ན་ནི་དང་ཤི་རྐྱེན་བྱུང་ནི་དེ་ལས་ཁྲིམས་འགལ་གྱི་ཐོག་ལས་དེའི་ཐོན་སྐྱེད་ནང་འདྲེན་འབད་མི་རེ་མཐོང་པ་ཅིན་རང་སོའི་ཉེ་འདབས་ཀྱི་འབྲེལ་ཡོད་ཡིག་ཚང་ཚུ་ནང་ལུ་སྙན་ཞུ་འབད་གནང་ཟེར་ཨིནམ་ད་ཡང་ན་1555དང་1244ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ལགས་སོ། ལས་རིམ་འཕྲོ་མཐུད་དེ་གཟིགས་མི་འབྲུག་མི་བསོད་ནམས་ཅན་ཡོངས་ལུ་ཡང་བསྐྱར་དུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རེས་ལོ་ལྔའི་འཆར་གཞི་13པའི་གི་བར་མཚམས་བསྐྱར་ཞིབ་ཀྱི་སྙན་ཞུ་གུ་གཞི་བཟུང་སྦེ་ཞུ་ནི་དྲི་ལན་གྱི་ལས་རིམ་ཅིག་ཕུལ་བའི་བསྒང་ར་ཡོད་ཟེར་ཞུ་ནི། དེ་གི་དོན་ལུ་ང་ར་གི་སྐུ་མགྲོན་འདི་ལྷན་རྒྱས་གཞུང་ཚོགས་ཀྱི་ཡོངས་ཁྱབ་མདོ་ཆེན་འཕྲོ་མཐུད་དེ་གི་སྦེ་ཞུ་ནི་ཨིན་ཟེར། བཀའ་དྲིན་ཆེ་ལགས། ད་ཅི་ང་བཅས་ར་གནས་སྐབས་ཅིག་ས་གནས་གཞུང་གི་ས་གོ་ནང་ལས་ཕར་རྒེད་འོག་ལས་ཕར་འགྱོ་དེ་ལས་རྒཔོ་འདི་ཚུ་དང་དྲི་ལན་ཞུ་ནི་གི་གོ་སྐབས་རེ་ཞུ་དོ་ཟེར། ལས་རིམ་ཚུ་དེ་སྦེ་བཟོ་འབདཝ་ད་ལོ་ལྔའི་འཆར་གཞི་13པའི་གི་འཆར་གཞི་གི་ལས་སྣ་ཚུ་འགོ་འདྲེན་འཐབ་འབདཝ་ད་ལུ་ས་གནས་གཞུང་ལུ་སྟབས་མ་བདེཝ་ཅིག་ག་ཅི་འདུག་ཟེར་ང་བཅས་ཀྱིས་ཨ་ནི་སྦེ་ཞུཝ་ད་མང་ཤོས་ཅིག་གིས་ར་ནཱ་ང་བཅས་ལུ་གནང་སྦྱིན་སྦེ་གནང་བའི་འཆར་དངུལ་འདི་ཚུ་ང་བཅས་ལུ་བགོ་བཀྲམ་གནང་མི་གི་ཤུལ་ད་འདི་དངུལ་རྩིས་ལྷན་ཁག་གིས་ཏེ་སྒྲིག་གཞི་ཅིག་བཟོ་བཏང་ནི་འདུག་ཟེར། ཨ་ནི་སྒྲིག་གཞི་འདི་གིས་ང་བཅས་དམ་ར་དམ་སུ་ཅིག་སྦེ་ལག་ལེན་འཐབ་ནི་མེད་དེ་ཟེར་ནང་སུ་ཉག་ཉོག་འདུག་མས་ལགས། ཏེ་མ་གཞི་ཨ་ནི་སྟབས་མ་བདེཝ་འདི་དུམ་གྲ་ཅིག་ང་བཅས་ར་གིས་ཤེས་མི་འདི་ཏེ་ཕར་ས་གནས་ཀྱི་གནས་ཚད་ཁར་ལུ་ཏེ་ས་གནས་གཞུང་གི་འཐུས་མི་ཚུ་གིས་གཙོ་རིམ་འདི་ཆོས་ཕྱོགས་ཁ་ཐུག་ཚར་གཅིག་འགྱོ། དེ་ལས་ཆོས་ཕྱོགས་ལས་བརྟེན་ཏེ་གིས་སྦེ་དཔལ་འབྱོར་ལུ་མི་ཕན་ཟེར་འདི་མིན་འདུག། ཨིན་རུང་གཞུང་ལྟེ་བའི་གི་དམིགས་ཡུལ་དང་གཙོ་རིམ་ཚུ་དུམ་གྲ་ཅིག་དཔལ་འབྱོར་གུ་ཤུགས་ཆེཝ་ལས་བརྟེན་ཏེ་གིས་སྦེ་ཨ་ནི་སྦེ་འགྱོ་འགྱོ་བའི་གི་སྒྲིམ་ཅིག་འདི་ང་བཅས་ཀྱིས་ཚོརཝ་མས་ཟེར། ཨིན་རུང་ནཱ་བུ་ཡང་ས་གནས་གཞུང་གི་གནས་ཚད་ཁར་བསྐྱར་ཞིབ་ཀྱི་རིམ་པ་རེ་གནང་བར་བྱོན་འབདཝ་ད་ཏེ་སྟབས་མ་བདེཝ་ཨ་ནི་ཚུ་དངུལ་རྩིས་ལྷན་ཁག་གིས་གནང་མི་སྒྲིག་གཞི་ཚུ་ལས་བརྟེན་ཏེ་གིས་སྦེ་འཆར་གཞི་གོང་འཕེལ་གྱི་ལས་སྣ་ལག་ལེན་འཐབ་ད་ལུ་སྟབས་མ་བདེཝ་ཐོནམ་འདི་བདེན་པ་ཅིག་ག་དེ་སྦེ་འདུག་ག་ཟེར་མི་ཅིག། ལགས། བཀའ་དྲིན་ཆེ་ལགས། ད་ནཱ་འདི་ད་གཉིས་ཆ་ར་བདེན་པ་འོང་ཟེར་མནོཝ་མས་ལགས། ད་དངུལ་རྩིས་ལྷན་ཁག་གི་ཁ་ཐུག་ལས་ཏེ་སྒྲིག་གཞི་འདི་ཚུ་བཟོ་གནང་མི་འདི་ཏེ་གཙོ་བོ་ར་ང་བཅས་ར་མ་དངུལ་འདི་ཏེ་མ་པ་ལས་ར་དཀའ་ངལ་ག་ཅི་མེད་པར་སྦེ་ཡོདཔ་འདྲཝ་ཅིག་འབད་བ་ཅིན་འདི་ཏེ་གནམ་མེད་ས་མེད་སྒྲིག་གཞི་བཟོ་དགོཔ་མིན་ནུག་སྨོ་ལགས། ཏེ་ད་མ་དངུལ་འདི་ཚིག་གཅིག་ལས་བརྒལ་མེད། ཏེ་མར་བཏང་སའི་ས་གོ་འདི་ཏེ་ལེ་ཤ་ཅིག་ར་ཡོད་འབདཝ་ད་ལུ་ཏེ་སྒྲིག་གཞི་ཅིག་མ་བཟོ་བ་ཅིན་ཏེ་དེ་གིས་དང་མ་ཏེ་མ་དངུལ་འདི་ཚུ་བྱེད་མི་ས་ལས་ཕར་བཏང་སྦེ་འགྱོ་ནི་གི་ ཏེ་འཆར་གཞི་གི་དམིགས་ཡུལ་དང་དམིགས་གཏད་འདི་ཚུ་འགྲུབ་མི་ཚུགས་ནི་གི་ཉེན་ཁ་ཅིག་ཡོདཔ་ལས་བརྟེན་ཏེ་ཏེ་སྒྲིག་གཞི་ཅིག་ཏེ་མ་པ་དངུལ་རྩིས་ལྷན་ཁག་ཟེར་སླབ་པའི་དངུལ་རྩིས་ལྷན་ཁག་གིས་བཟོ་གཞུང་གིས་ར་ཆ་འཇོག་གནང་དགོ། ཏེ་ཨ་ནི་སྦེ་བཟོ་གནང་མི་མས། ཏེ་ད་མར་ས་གནས་གཞུང་གི་ཁ་ཐུག་ལས་སྦེ་བལྟ་བ་ཅིན་འདི་ཏེ་ད་སྒྲིག་གཞི་འདི་རྒྱལ་ཡོངས་ཀྱི་ཏེ་རྫོང་ཁག་20་ཏེ་ཁྲོམ་སྡེ་གསུམ་བཞི་ག་ར་ལུ་ཁྱབ་པའི་སྒྲིག་གཞི་ཅིག་སྦེ་ས་གནས་གཞུང་གི་གནས་སྟངས་འདི་མར་ས་གོ་དང་འཁྲིལ་འཁྲིལ་བའི་གནས་སྟངས་སྟབས་བདེཝ་མ་བདེཝ་འདི་ཚུ་རང་རང་ས་གི་རང་རང་ས་སོ་སོ་སྦེ་ཡོད་འབད་ཞིནམ་ལས་ཏེ་ཨ་ནི་སྒྲིག་གཞི་གིས་ཨ་ནི་སེལ་ནི་འདི་ཚུ་ནང་ཕན་མ་ཐོགས་འབད་ཞིནམ་ད་ལས་ཏེ་ཁོང་གི་ཁ་ཐུག་ལས་དཀའ་ངལ་འདུག་ཟེར་མི་འདི་ཨ་ནི་མས་པ་ལགས། ད་དཔེ་ཅིག་སྦེ་ཞུ་བ་ཅིན་ད་ལྟོ་ནཱ་གིས་གསུང་དོ་བཟུམ་སྦེ་ཏེ་ལོ་ལྟར་གནང་སྦྱིན་ནང་ལས་བརྒྱ་ཆ་10་ལས་བརྒལ་ཏེ་ཆོས་ཕྱོགས་དང་འབྲེལ་བའི་གི་ཏེ་ལཱ་འདི་ཚུ་ནང་ལུ་ལས་སྣ་འདི་ཚུ་ལས་འགུལ་འདི་ཚུ་ནང་ལུ་བཏང་ཐབས་མི་ཆོག་ཟེར། ད་ས་གནས་གཞུང་གིས་ཨ་ནི་སྦེ་མཇལཝ་མས་པ་ལགས་ཨ་ནི་སྒྲིག་གཞི་འདི། ཏེ་ད་དངུལ་རྩིས་ལྷན་ཁག་གི་ཁ་ཐུག་ལས་འབད་བ་ཅིན་འདི་བརྒྱ་ཆ་10་ཚུན་ཚོད་འདི་བཏང་ཐག་ཆོད་ཟེར་མས་པ་ལགས། ཏེ་བརྒྱ་ཆ་10་ཚུན་ཚོད་བཏང་ཐག་ཆོད། ད་ཨ་ནི་ལོ་འདི་བརྒྱ་ཆ་འདི་10་ར་མེན། དེ་འབདཝ་ད་ཏེ་ཨ་ནི་ནང་ལུ་ལྟ་ཐངས་འདི་སོ་སོ་སྦེ་ག་དེ་སྦེ་འདུག་ཟེར་བ་ཅིན་མར་ས་གནས་གཞུང་ནང་ལུ་ཟད་འགྲོ་བཏང་དགོ་པའི་ས་གོ་འདི་གསོ་བའི་ཞབས་ཏོག་སྨན་དེ་ལས་སློབ་གྲྭ་ནང་ལས་ཕར་ལུ་ཤེས་རིག་ནང་ལུ་དེ་ལས་ལམ་ནང་ལུ་སྒོ་ནོར་ནང་ལུ་ནགས་ཚལ་ནང་ལུ་ཏེ་ཨ་ནི་བཟུམ་སྦེ་ཏེ་ལཱ་གཡོག་གི་གོ་སྐབས་བཟོ་ནི་ནང་ལུ་ཨ་ནི་བཟུམ་འབད་བ་ལས་ཏེ་གཙོ་རིམ་འདི་ཐེམ་ཐད་ཁར་ལས་ཕར་ཡོད། ཏེ་ད་ཆོས་ཕྱོགས་ཅིག་ནང་ལུ་ར་ཁོང་གིས་བརྒྱ་ཆ་10་དེ་ཅིག་ཚུན་ཚོད་བཏང་ཆོགཔ་སྦེ་བཞག་ད་ཡི་ཟེར་མི་འདི་སྦོམ་སྦེ་བཙུགས་མས་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ཀྱིས་ཏེ་ད་བར་མཚམས་བསྐྱར་ཞིབ་འདི་ཚུ་བལྟ་སྦེ་འབད་ས་ཅི་རུང་ར་ཏེ་ཨ་ནི་འདི་ཨ་ཙི་ཙི་ང་བཅས་ཏེ་ཡར་དང་མར་བློ་ཅིག་སླབ་སྦེ་ཏེ་སྟབས་བདེཝ་མ་བདེཝ་ད་ཨ་ནི་ཅིག་རྐྱངམ་ཅིག་མེན་མས། ཏེ་གཞན་མི་ཏེ་ལ་ལུ་ཅིག་ཡིག་ཚང་གི་ཅ་ཆས་ཉོ་ནི་ཡིག་ཚང་ཉམས་བཅོས་འབད་ནི་ནང་ལུ་ཏེ་ཏི་རུ་འབུམ་ཨ་ནེམ་ཅིག་ལས་བརྒལ་བཏང་མི་ཆོག་ལོ་ཟེར་ཏེ་སྒྲིག་གཞི་ནང་ལུ་ཨ་ནི་སྦེ་བཀོད་དེ་འདུག་པ་ལགས། ཏེ་ད་མར་ས་གནས་ཁ་ལུ་འགྱོ་སྟེ་བལྟ་བ་ཅིན་ཏེ་ཡིག་ཚང་ལ་ལུ་ད་ལྟོ་ར་རམ་ས་ས་ལོ་ཏེ་ལ་ལུ་ཅིག་ཏེ་ཡིག་ཚང་གི་ཅ་ཆས་འདི་ཚུ་ག་ར་མེདཔ་ཐལ་ཨ་ནི་སྦེ་ཡོད་ཟེར། ཏེ་ཨ་ནི་འབདཝ་ད་ཨ་ནི་ཏི་རུ་འབུམ་གཉིས་གསུམ་གྱི་ནང་འཁོད་ནང་བཞག་དགོ་ཟེར་མི་འདི་གིས་ཁོང་ལུ་ག་ནི་མི་ལང་མས་ལོ་ཟེར། ཨ་ནི་བཟུམ་སྦེ་ཏེ་དཀའ་ངལ་ཡོད་མི་ཚུ་ད་རུང་ད་རེས་བར་མཚམས་བསྐྱར་ཞིབ་གནང་འབད་ཞིནམ་ལས་ས་གནས་གཞུང་གི་ཁ་ཐུག་ལས་ཏེ་ཞུ་བ་བཟུམ་ཕུལཝ་ད་དངུལ་རྩིས་ལྷན་ཁག་གི་ཁ་ཐུག་ལས་ཏེ་ད་ལམ་ལུགས་དང་སྒྲིག་གཞི་འདི་སྤྱིར་བཏང་གི་ཨ་ནི་སྦེ་ར་བཞག། དེ་འབདཝ་ད་རྫོང་ཁག་ལ་ལུ་ཅིག་ནང་ལུ་སྟབས་མ་བདེཝ་ཏེ་ངེས་ཏིག་སྦེ་ཐོན་སོངམ་འདྲཝ་ཅིག་འབད་བ་ཅིན་ཏེ་ཨ་ནི་ཚུ་གསུང་གྲོས་སོ་སོ་སྦེ་གནང་སྦེ་ར་ཏེ་ཐག་བཅད་ནི་གི་གོ་སྐབས་ཡོད་ཟེར། ཏེ་ད་ལྟོ་ས་གནས་གཞུང་དངུལ་རྩིས་ལྷན་ཁག་གི་ཁ་ཐུག་ལས་འདི་ཏེ་ཐབས་ཤེས་གནས་སྐབས་འདི་ཚུ་ཨ་ནི་སྦེ་སྟོན་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་བཅུད་ར་བསྡུ་སྟེ་ཞུ་བ་ཅིན་ཏེ་ད་སྒྲིག་གཞི་དགོ་པས། དེ་འབདཝ་ད་སྒྲིག་གཞི་དང་ལམ་ལུགས་འདི་ཏེ་ག་དེམ་ཅིག་ར་ཡོད་དེ་འབད་ས་ཅིག་རུང་མཇུག་མཐའ་མཇུག་ཁར་མར་ས་གནས་གཞུང་གི་ཏེ་དམིགས་ཡུལ་གཙོ་བོ་འདི་དཔལ་འབྱོར་གོང་འཕེལ་བཏང་ནི་འདི་མས། ཏེ་ཨ་ནི་ལུ་ཐོ་མ་ཕོགཔ་ཏེ་ཕན་ཐོགས་མ་ཚུགས་པའི་འོག་ལས་ཐོ་མ་ཕོག་པའི་གི་ཏེ་སྒྲིག་གཞི་འདི་འདི་བཟོ་དགོཔ་ཁག་ཆེ་ཟེར། ཨ་ནི་འབདཝ་ད་ཏེ་བར་མཚམས་བསྐྱར་ཞིབ་ནང་ལུ་ཨ་ནི་གི་གསུང་གྲོས་འདི་ཚུ་བྱུང་ཡི། ཏེ་གཞུང་ལུ་ཏེ་མཇུག་བར་སྙན་ཞུ་འདི་ཚུ་ཕུལ་སྦེ་ཏེ་ད་འཆར་ལོ་གསརཔ་འགོ་བཙུགས་པའི་སྒང་ལས་ད་ཨ་ནཱ་འགྱུར་བཅོས་རེ་ཡོད་པ་ཅིན་ཨ་ནཱ་ལུ་ཏེ་ནཱ་ལས་མར་འགྱུར་བཅོས་མཛད་དེ་བཀའ་དྲིན་བསྐྱང་འོང་ཟེར་ཞུ་ནི་སྦེ་ཨིན་ལགས། ལགས། གཙོ་བོ་འདི་དཔལ་འབྱོར་གོང་འཕེལ་གྱི་དམིགས་ཡུལ་སྒྲུབ་ནི་ནང་ལུ་གཙོ་བོ་བཟུང་པ་མ་གཏོགས་ལྷ་ཁང་དགོན་སྡེ་ཉམས་གསོ་འབད་ནི་ཆོས་ཕྱོགས་ཀྱི་འདི་ཁར་བཀག་རྒྱབ་འདི་མེན་པས་ཟེར་སྨོ་ལགས། ལགས་བཀའ་དྲིན་ཆེ། ད་ཅི་འདི་ང་བཅས་ར་གི་རྒྱལ་ཁབ་ནང་ལུ་དཔལ་འབྱོར་སྒྲིང་སྒྲིང་ཐལ་དགོ། དཔལ་འབྱོར་འདི་གཞན་དང་མ་འདྲཝ་སྦེ་འོང་དགོ་ནི་སྒེར་སྡེ་ར་ཁག་ཆེ་ཟེར། ད་ཨ་ནི་གི་ཐད་ཁར་ལྷོདཔ་ད་ང་བཅས་ལོག་ཅི་ལོག་ཅི་དྲི་ལན་ཞུ་ནི་གི་གོ་སྐབས་གཞུང་དང་ཡང་ལེན་དོ་སྒེར་སྡེ་དང་ཡང་ལེན་དོ་ཟེར་མགུ་འཐོམས་སུ་ཅིག་འགྱོཝ་མས་ཟེར། ལོག་ཅི་ཁ་ལས་ང་བཅས་ཀྱིས་གཞུང་ལུ་ད་སྒེར་སྡེ་འདི་བརྗེ་སྐྱེལ་ཤོར་དོ་ཟེརཝ་ད་ད་རེས་འཆར་གཞི་གོང་འཕེལ་གྱི་རིམ་པ་ལས་སྣ་ལས་རིམ་འདྲ་མི་འདྲ་སྲིད་བྱུས་དང་འཆར་གཞི་གི་རིམ་པ་ཚུ་འདྲ་མི་འདྲ་འོང་སྟེ་གིས་སྦེ་ང་བཅས་སྒེར་སྡེ་ལུ་རྒྱབ་སྐྱོར་ཨ་ནི་སྦེ་འབད་དོ་ཟེར་གཞུང་གིས་བཀའ་ཨ་ནི་སྦེ་གནངམ་མས་ཟེར། ཏེ་ང་བཅས་ར་གིས་མཇལ་རུང་ཡང་ཨིན་པས། ད་རེས་འདི་སྒེར་སྡེ་ལུ་ཅིག་དང་མ་འདྲཝ་ཅིག་སྦེ་འོང་དོ་ཟེར་ང་བཅས་ཀྱིས་ཨ་ནི་སྦེ་ཚོར་དོ་ལགས། ཏེ་སྒེར་སྡེ་དང་གཅིག་ཁར་ལུ་དྲི་ལན་འབད་ནི་གི་གོ་སྐབས་རེ་ཞུ། སྒེར་སྡེ་གི་ས་གོ་ནང་ལྷོདཔ་ད་ཨའུ་ང་བཅས་འདི་ད་ལྟོ་ཡང་གདམ་སུ་ཅིག་སྦེ་ར་ཡོད་ཟེར་བརྗེ་སྐྱེལ་ཤོར་མི་འདི་འདི་ར་འདུག་ཟེར། ད་དུས་ཚོད་དང་འཁྲིལ་འབདཝ་ད་ཏེ་ད་རེས་ལོག་ཅི་ཁར་གཞུང་ཨིན་པས། ལོག་ཅི་ཁར་སྒེར་སྡེ་ཨིན་པས། སྒེར་བདེན་ག་གཞུང་བདེན་ག་བདེན་རྫུན་གྱི་དབྱེ་བ་ཅིག་ནཱ་ཏེ་ར་ཕྱེ་རན་ནོ་ཟེར། ནཱ་བར་མི་ཅིག་སྦེ་བདེན་རྫུན་གྱི་དབྱེ་བ་ཅིག་ཕྱེ་དགོ། ག་འདི་བདེན་པས་ག་འདི་རྫུན་པ་ག་ཟེར་མི་ཅིག། ད་ཨ་ནི་ད་ཅི་དངུལ་རྩིས་ལྷན་ཁག་དང་ས་གནས་གཞུང་གི་བར་ན་གི་ཏེ་ད་གཅིག་གིས་སླབ་པ་ཅིག་བདེན་དོ་བཟུམ་སྦེ་ད་སྒེར་དང་གཞུང་གི་བར་ན་ཨ་ནི་སྦེ་ར་འགྱོ་དོ་འོང་ཟེར་མནོཝ་མས་ལགས། ཏེ་ད་རུང་སྒེར་གྱི་ཁ་ཐུག་ལས་འདི་ཏེ་ལཱ་ག་ཅི་ར་འབད་ས་ཅི་རུང་ར་ཏེ་ལམ་ལུགས་འདི་ཚུ་ག་དེ་ཉུང་ཉུང་ཏེ་སྟབས་བདེ་ཏོག་ཏོ་སྦེ་ཏེ་ད་རབ་ར་བྱུང་པ་ཅིན་ཏེ་གནམ་མེད་ས་མེད་ལམ་ལུགས་ལུ་ཡང་གནས་མ་དགོཔ་ཅིག་སྦེ་ཏེ་འབད་ནི་གི་ཐུགས་བཞེད་ག་ཅི་སྨོ་ཟེར་བ་ཅིན་ཁོང་གིས་འདི་ཏེ་ད་ལཱ་འདི་མགྱོགས་པ་མགྱོགས་པ་སྦེ་ ཏེ་གྲུབ་འབྲས་འདི་མཇུག་ཕར་སྟོན་ཚུགས་པ་ཅིན་ཏེ་རུང་ཁོང་ར་གི་ཁེབ་ས་འདི་ཚུ་མཇུག་ཕར་བཟོ་ཚུགས་པས། ཏེ་ཨ་ནི་གི་ཏེ་ཐུགས་བཞེད་ཨིན་མས། ཐུགས་ཀྱི་རེ་བ་ཨིན་མས། གཞུང་གི་ཁ་ཐུག་ལས་ལམ་ལུགས་ཨ་ཙི་རེ་མེད་པ་ཅིན་ཏེ་རྒྱལ་ཁབ་ཀྱི་རང་དབང་སྲུང་སྐྱོབ་ལུ་ཏེ་གནོད་ག་མི་གནོད་ག། མཐའ་འཁོར་གནས་སྟངས་ལུ་གནོད་ག་མི་གནོད་ག། མི་མང་གི་ཏེ་གཟུགས་ཁམས་འཕྲོད་བསྟེན་ལུ་གནོད་ག་མི་གནོད་ག། དེ་བཟུམ་སྦེ་རྒྱལ་སྤྱི་གི་ལམ་ལུགས་འདི་ཚུ་དང་རྟགས་མཐུན་ག་མི་མཐུན་ག། ཏེ་མ་འོངས་པ་ནང་ལུ་དེ་ཚུ་གིས་ང་བཅས་ཏེ་ལཱ་ད་རེས་ལཱ་ཨ་ནི་བཟུམ་འབད་བ་ཅིན་མ་འོངས་པ་ནང་ལུ་དེ་གིས་རྒྱལ་ཁབ་ལུ་ག་དེ་སྦེ་ཐོ་ཕོག་འོང་ག། ཨ་ནི་ཚུ་གི་དབྱེ་བ་ཚུ་ཡང་དཔྱད་དགོ་པས། འབད་ཞིནམ་ལས་ཏེ་ལམ་ལུགས་ཅིག་མེད་པར་ཏེ་ག་དགའཝ་སྦེ་བཏང་ད་པ་མ་བཏུབ་སྦེ་འབདཝ་ད་ཏེ་ཨ་ཙི་རེ་སྟབས་བདེཝ་མ་བདེཝ་ཐོན་མི་འདི་ཨ་ནི་མས་ཟེར་ཞུ་ནི་སྦེ་ཨིན་ལགས། ཨིན་རུང་ར་ཁག་ཆེ་ཤོས་འདི་ད་རེས་ཏེ་ད་ང་བཅས་ཀྱིས་ཡར་ལས་མར་འཆར་གཞི་དང་པ་ལས་འགོ་བཙུགས་ཏེ་སྦེ་འཆར་གཞི་13ཚུན་ཚོད་ལུ་ང་བཅས་ཚར་ཅིག་ལེགས་ཤོམ་སྦེ་ར་ཏེ་མཇལཝ་འདྲཝ་ཅིག་འབད་བ་ཅིན་ཏེ་འཆར་གཞི་དང་པ་གཉིས་པ་ནང་ལས་མར་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་འཆར་གཞི་གི་རྒྱལ་ཁབ་ཀྱི་དཔལ་འབྱོར་གྱི་གཞི་འགྱམ་འདི་ཚུ་བཙུགས་པའི་སྒང་ཨིན་མས་ལགས། ཏེ་ཨ་ནི་སྦེ་འཆར་གཞི་ཧ་ལམ་10པ་11པ་ཚུན་ཚོད་ར་ཨ་ནི་བཟུམ་སྦེ་ར་མཛད་དེ་འོང་ནུག་ཟེར་ཞུ་ནི་སྦེ་ཨིན་ལགས། ད་ལྟོ་གི་འཆར་གཞི་13པ་བཟུམ་ཅིག་ལུ་གཞི་བཞག་པ་ཅིན་ཏེ་སྒེར་སྡེ་གོང་འཕེལ་དང་དཔལ་འབྱོར་གོང་འཕེལ་བཏང་ནི་འདི་ཏེ་འཆར་གཞི་གི་དམིགས་ཡུལ་ར་ཨ་ནི་ཨིནམ་ལས་བརྟེན་ཏེ་གཞུང་གི་ཁ་ཐུག་ལས་ཏེ་ད་ལྷན་ཁག་དང་ལས་ཁུངས་ག་ར་ལུ་ཏེ་མི་རྗེ་བློན་ཆེན་ཁོ་ར་གིས་ར་ཏེ་ཁྱེད་ཀྱི་ནང་ཡོད་མི་གི་ལམ་ལུགས་སྒྲིག་གཞི་ཁྲིམས་སྲིད་བྱུས་འདི་ཚུ་ནང་ལུ་ཚོང་ལཱ་ལུ་ཐོ་ཕོག་པའི་གི་ཏེ་གནད་དོན་ཡོད་པ་ཅིན་ག་ར་ཏེ་གཞུང་ལུ་ཕུལ་དགོ་པས། ཏེ་ངོས་འཛིན་འབད་དེ་གཞུང་ལུ་ཕུལ་དགོ་པས། ཏེ་བཀའ་ཅིག་གནང་འབདཝ་ད་ལུ་ཧ་ལམ་ཏེ་ཟེར་མི་རྗེ་བློན་ཆེན་གྱིས་གསུངས་ཏེ་ཏེ་ལམ་ལུགས་དང་ཨ་ནི་བཟུམ་ནང་ལས་ཕར་ཚུད་དེ་ཡོད་མི་གི་གནད་དོན་955དེ་ཅིག་ཐོན་ནུག་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འདི་ཚུ་མི་རྗེ་བློན་ཆེན་ཁོ་ར་གི་ཁ་ཐུག་ལས་ར་ད་རེ་རེ་བཞིན་དུ་དབྱེ་བ་ཕྱེ་སྟེ་མ་དགོ་པ་ཅིན་བཏོན་བཏང་ནི། ཏེ་ལ་ལུ་དགོཔ་ག་ར་ཕྱེ་བ་ཅིན་ཏེ་ཁུངས་བཀལ་ཏེ་སྦེ་ཏེ་དགོ་མི་འདི་ཨ་ནི་ལས་བརྟེན་ཏེ་ཨིན་ཟེར་བཞག་ནི་ཟེར། ཏེ་ཨ་ནི་ལཱ་འདི་ཚུ་འགོ་བཙུགས་ཏེ་སྦེ་ཧ་ལམ་ལམ་ལུགས་ཁག་ལེ་ཤ་ཅིག་ནང་ལས་གནད་དོན་200ལྷགཔ་ཅིག་འདི་བཏོན་བཏང་ད་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་གཅིག་ཨ་ནི་སྨོ་ལགས། ཏེ་གཞུང་གི་ཁ་ཐུག་ལས་ཨ་ནི་ག་དེ་དྲག་དྲག་ཏེ་སྒེར་སྡེ་ལུ་སྟབས་བདེཝ་བཟོ་དོ་ཟེར་ལགས། ཏེ་གཉིས་པ་འདི་འཆར་གཞི་13པ་གི་ནང་ལུ་ཏེ་ལས་སྣ་དང་ལས་འགུལ་འདི་ཚུ་ག་ར་ཡོངས་བསྡོམས་བཏོན་པ་ཅིན་ཧ་ལམ་936དེ་ཅིག་འོང་ལགས། ད་ཨ་ནི་འདི་ག་ར་ང་བཅས་ཀྱི་སྒེར་སྡེ་ལུ་ཏེ་དྭངས་གསལ་གྱི་ཐོག་ལས་ཨ་ནི་ནང་ལུ་གོ་སྐབས་ཡོདཔ་འདྲཝ་ཅིག་འབད་བ་ཅིན་ཁྱེད་ར་གིས་གོ་སྐབས་འདི་ཚུ་ལེན་གནང་ཟེར། ཏེ་ཨིན་ཅི་མིན་ཅི་ལཱ་ཨ་ནི་འདི་ཚུ་གཞུང་གིས་འབད་དགོཔ་མིན་ནུག། སྒེར་ལུ་གོ་སྐབས་ཡོད་པ་ཅིན་ཏེ་སྒེར་གྱིས་སྦེ་གོ་སྐབས་ལེན་གནང་ཟེར། ཏེ་ང་ཡང་ཕར་ཧ་ལམ་ཏེ་ཚོང་དང་བཟོ་གྲྭ་གི་ལས་ཁུངས་ནང་ལུ་ཚར་ཞལ་འཛོམས་ནང་ར་ཚར་དྲུག་དེ་ཅིག་འགྱོ་ཡི་ལགས། ཏེ་ཨ་ནི་འབདཝ་ད་ད་སྒེར་སྡེ་ལུ་ཏེ་ད་ཨ་ཙི་རེ་སྟབས་བདེཝ་མ་བདེཝ་ཐོནམ་ད་ལུ་ཏེ་རེ་རེ་གཉིས་གཉིས་ཀྱིས་ཏེ་ད་ཁོང་ར་ལུ་ཏེ་རུང་སྒེར་གྱི་ལཱ་ནང་ལུ་ཐོ་ཕོག་པའི་སྒང་ལས་ཏེ་ཐུགས་ལུ་བཟོད་མ་ཚུགས་པར་ཏེ་སྐྱོན་བརྗོད་ཞུ། ཨ་ནི་འབདཝ་ད་ཏེ་གཞན་མི་ཚུ་གིས་ཨ་ནི་སྦེ་ར་ཡོདཔ་འདྲས་ཟེར་ཐུགས་བཞེད་གནང་དོ། མ་པ་སྤྱིར་བཏང་གི་འདི་ཏེ་སྒེར་སྡེ་ལུ་ད་ཧེ་མ་དང་ཕྱད་པ་ཅིན་ཏེ་ད་རེས་ཏེ་རྒྱབ་སྐྱོར་དང་ཏེ་སྒེར་སྡེ་གི་ཕོག་མི་གི་དཀའ་ངལ་འདི་ཚུ་གཞུང་གི་ཁ་ཐུག་ལས་མ་མཁྱེནམ་མ་བྱཝ་དེ་ལུ་ཏེ་གདོང་ལེན་མ་འབདཝ་འདི་མི་མཇལ་ཟེར་ཞུ་ནི་སྦེ་ཨིན་ལགས། དེ་ལས་ང་བཅས་ར་མི་རྗེ་བློན་ཆེན་གྱི་ཡིག་ཚང་ནང་ར་འབད་ས་ཅི་རུང་ར་ཏེ་1199ཟེར་མི་ཏེ་ཁྲལ་སྤྲོད་མ་དགོ་པའི་གི་ཏེ་བརྒྱུད་འཕྲིན་གྱི་ཨང་གྲངས་ཅིག་ཏེ་དོན་དག་ཏེ་ཐད་ཀར་དུ་ཨ་ནི་ནང་ལུ་ཡོདཔ་འདྲཝ་ཅིག་འབད་བ་ཅིན་སྟབས་བདེཝ་མ་བདེཝ་ཡོདཔ་འདྲཝ་ཅིག་འབད་བ་ཅིན་ཨ་ནཱ་ལུ་ཏེ་བརྒྱུད་འཕྲིན་གནང་སྟེ་གི་སྦེ་ཚོང་དང་འབྲེལ་བའི་གི་ལཱ་གཡོག་དང་འབྲེལ་བའི་དཀའ་ངལ་འདི་ཚུ་ཡོདཔ་འདྲཝ་ཅིག་འབད་བ་ཅིན་ཨ་ནི་སེལ་ཚུགས་པའི་གི་ཐབས་ལམ་འདི་ཚུ་ཡང་སྟོན་གནང་ཡི་ཟེར་ལགས། དེ་ལས་གཞུང་གི་ཁ་ཐུག་ལས་དཔལ་འབྱོར་གོང་འཕེལ་གྱི་བཀོད་ཚོགས་ཟེར་Economic Development Board ཟེར་ཨ་ནི་ནང་ལུ་སྒེར་སྡེ་གི་འཐུས་མི་གཉིས་གསུམ་དེ་ཅིག་བཙུགས་ཏེ་གི་སྦེ་ར་ཏེ་ད་ཕྱག་ལཱ་འདི་ཚུ་ཏེ་མཛད་དང་མཛད་བཞིན་པ་འདུག། དེ་ལས་དེ་བཟུམ་སྦེ་ཕྱིའི་རྒྱལ་ཁབ་ལས་ང་བཅས་ར་ནཱ་མེད་མི་གི་གནས་སྐབས་ང་བཅས་ར་ནཱ་ལུ་མ་རྩ་མ་ལང་མི་འདི་ཚུ་ཕྱིའི་རྒྱལ་ཁབ་ལས་ད་ཨིན་བེསི་ཊར་ཟེར་མི་ཨ་ནི་བཟུམ་འདི་ཚུ་ནཱ་ཏེ་མ་རྩ་བཙུགས་མི་ཚོང་གི་རིག་པ་ཡོད་མི་མི་འདི་ཚུ་ནཱ་ལུ་མགྱོནམ་སྦེ་འབོ་སྟེ་གི་ཏེ་ད་མ་པ་འགོ་འདི་རུང་མངའ་བདག་རིན་པོ་ཆེ་གིས་ཏེ་Bhutan Innovation Forum ཟེར་ཧེ་མ་ཏེ་སྤ་རོ་ཏེ་སྤང་མི་ས་ལུ་སྦེ་འགོ་བཙུགས་གནང་ཡི། ད་ཨ་ནི་ལས་ཏེ་ལྟ་དྲངས་ཏེ་གི་སྦེ་དེ་གི་ཤུལ་ལས་ཕར་ལེ་ཤ་ཅིག་ར་འགོ་འདྲེན་འཐབ་སྟེ་ང་བཅས་སྒེར་སྡེ་འདི་ཚུ་ལུ་ཏེ་ཕྱིའི་རྒྱལ་ཁབ་ཀྱི་ཚོང་རྐྱབ་མི་འདི་ཚུ་དང་གཅིག་ཁར་མཐུན་ལམ་དང་ཏེ་ད་ལཱ་གཅིག་ཁར་འབད་ནི་གི་གོ་སྐབས་འདི་ཚུ་ཡང་བཟོ་གནང་ཡི། དེ་བཟུམ་སྦེ་གཞུང་གི་ཁ་ཐུག་ལས་ཟད་འགྲོ་བཏང་སྟེ་གི་སྦེ་ཏེ་འབྲུག་པའི་གི་ཚོང་པ་འདི་ཚུ་ཁོང་ར་གི་ཁ་ཐུག་ལས་དང་འདོད་ཡོད་མི་གནས་སྐབས་ལེགས་ཤོམ་ཡོད་མི་འདི་ཚུ་འཆར་གཞི་ཧིང་སངས་ས་ཡོད་མི་འདི་ཚུ་ཏེ་ཕྱིའི་རྒྱལ་ཁབ་ནང་ལུ་ཕར་འཁྱིད་དེ་གི་སྦེ་ཕར་གྱི་མ་རྩ་བཙུགས་མི་འདི་ཚུ་དང་གཅིག་ཁར་ཏེ་ད་ལགཔ་མཐུད་ཏེ་ད་ལཱ་འབད་ནི་གི་གོ་སྐབས་འདི་ཚུ་བཟོ་གནང་། ཏེ་ཨ་ནི་འདི་ཚུ་ག་ར་འབད་མི་འདི་གིས་ད་ ད་ལྟོ་ང་བཅས་གྲུབ་འབྲས་བལྟཝ་འདྲཝ་ཅིག་འབད་བ་ཅིན་ང་བཅས་ནང་འཁོད་ཐོན་སྐྱེད་ཡོངས་འབོར་འདི་ནང་ལུ་ཏེ་ད་ཧེ་མ་འབད་བ་ཅིན་མང་ཤོས་ར་གཞུང་གི་ལས་སྣ་ལས་བརྟེན་ཏེ་ཏེ་ནང་འཁོད་ཐོན་སྐྱེད་ཡོངས་འབོར་འདི་ཇི་ཌི་པི་ནང་ལུ་ཀོན་ཊི་བིའུ་ཤཱན་འདི་མང་ཤོས་ར་པབ་ལིཀ་གི་ཀོན་སམ་ཤཱན་དང་པབ་ལིཀ་གི་ཨེགསི་པེན་ཌི་ཅར་ང་བཅས་གཞུང་གི་ཟད་འགྲོ་གི་ཐོག་ལས་སྦེ་འོང་མི་ཟེར་ཞུ་ནི་སྦེ་ཨིན། ད་རེས་ཀྱི་ནང་མཇལཝ་འདྲཝ་ཅིག་འབད་བ་ཅིན་ཧ་ལམ་40%དེ་ཅིག་ད་སྒེར་གྱི་ཏེ་ད་འདི་ནང་ལུ་སྒེར་གྱི་ལཱ་འབད་འབདཝ་གི་གྲུབ་འབྲས་སྦེ་ཐོན་ཏེ་ཡོད། ཏེ་ཨ་ནི་གིས་ར་ཏེ་ང་བཅས་ར་ནཱ་ལུ་སྒེར་སྡེ་འདི་གོང་འཕེལ་འགྱོཝ་ཨིནམ་འདི་ཨ་ནི་གིས་ར་ཤེས་པས། ཏེ་འཆར་གཞི་13པ་འདི་མཇུག་བསྡུ་བའི་སྒང་ལས་འདི་ཏེ་ཧ་ལམ་སྒེར་སྡེ་འདི་ཧ་ལམ་ཅིག་ཏེ་ར་ཏོ་སྒྲིང་སྒྲི་སྦེ་ར་བལྟ་ཚུགས་པའི་གི་ཏེ་དམིགས་ཡུལ་བསྐྱེདཔ་ཨིན་པས་ཟེར་ཞུ་ནི་སྦེ་ཨིན་ལགས། ལགས། ད་ཅི་འདི་གཞུང་གི་ཁ་ཐུག་ལས་མ་གཟིགསཔ་འདི་མེན་པས། ལས་སྣ་ར་900 ལྷགཔ་ཅིག་གི་གདམ་ཁ་ཟེར་ཚུགས་པ་ཅིན་ཁྱོད་ར་ལུ་ཨ་ནེ་སྦེ་ཡོད་ཟེར་གདམ་ཁ་སྦེ་གཞུང་གིས་གནང་ནུག་ཟེར། ཅིག་ཁྲིམས་དང་ལམ་ལུགས་སྲིད་བྱུས་ཚུ་བདེ་སྒྲིག་འབད་མ་ཚུགསཔ་ལས་བརྟེན་ཏེ་གིས་སྦེ་སྒེར་སྡེ་གིས་ཚོང་ལཱ་འཐབ་ད་ལུ་སྟབས་མི་བདེ་ཟེར་ཉམས་མྱོང་ན་ཧིང་གཞེས་ཧིང་ལས་བརྡུངས་པས་ཟེར། ད་ད་རེས་ཨིན་པ་ཅིན་ཡོདཔ་ཅིག་200ལྷགཔ་ཅིག་བདེ་སྒྲིག་འབད་དེ་གིས་སྦེ་ལ་ལུ་ལྟོ་བཀོ་དགོཔ་ཚུ་བཀལ། ལ་ལུ་མཐུན་འགྲིག་འབད་དེ་གིས་སྦེ་གཞུང་གིས་རྒྱབ་སྐྱོར་གནང་ནུག་པ་ལགས། ཨ་ནེ་སྦེ་གནང་འབདཝ་ད་ལུ་ད་སྒེར་སྡེ་གིས་འབད་ཤ་བཅའ་ཤ་ཅིག་གཟིགས་དགོ་པས་ཟེར། སྒེར་སྡེ་གི་འབད་ཐངས་ནང་ལུ་འགྱུར་བ་ཅིག་ག་ཅི་འབག་དགོ་ཡི་ག་ཟེར། མ་གཞི་ནང་འཁོད་ཐོན་སྐྱེད་ཡོངས་འབོར་ནང་འདི་ལྷན་ཐབས་ཧེ་མ་ལས་40%གི་ནང་འཁོད་ནང་འདི་དེ་སྦེ་ར་སྡོད་ཡི་ཟེར། ད་ལས་ཡར་ལྟ་འགྱོ་དགོ་པ་ཅིན་དཔལ་འབྱོར་ར་རྩ་བརྟན་ཐལ་དགོ་པ་ཅིན་སྒེར་སྡེ་གི་ཁ་ཐུག་ལས་ཇི་ཌི་པི་ནང་ལུ་ལྷན་ཐབས་འདི་ཡོདཔ་ཅིག་60%་70ཅིག་འོང་དགོ་ཟེར་དཔལ་འབྱོར་གྱི་མཁས་མཆོག་ཚུ་གིས་གསུངས་བཞག་ནི་སྦེ་གནང་དེས་པ་ལགས། ད་ད་རེས་ལྟོ་བ་40ཨིནམ་འདྲཝ་ཅིག་འབད་བ་ཅིན་ནཱ་ལས་ཕར་འདི་སྒེར་སྡེ་ལུ་གོ་སྐབས་གདམ་ཁ་ཏེ་རྒྱབ་སྐྱོར་ཨ་ནེ་སྦེ་ཕུལ་མི་ལས་གནང་མི་ལས་བརྟེན་ཏེ་གིས་སྦེ་སྒེར་སྡེ་གིས་སྤྲོ་བ་ཅིག་གིས་གདོང་ཁར་ཐོན་ཏེ་གིས་སྦེ་ཧེ་མ་དང་ཕྱད་པ་ཅིན་ད་རེས་སྒེར་སྡེ་གིས་ཕྱག་ལཱ་ཐེབས་ཅིག་གནང་དེས་ག་ཟེར། ད་ཨ་ནི་ནང་འདི་ང་བཅས་ཀྱིས་ཨ་ནེ་སྦེ་མཇལ་ཏེ་འབད་ས་ཅིག་རུང་ར་ད་སྒེར་སྡེ་གི་ཁ་ཐུག་ལས་རོགས་སྤྲོ་བ་དང་དང་འདོད་འདི་ཚུ་ཐེབས་སྦེ་ར་བསྐྱེད་དེས་ཟེར་ཞུ་ནི་སྦེ་ཨིན་ལགས། ཏེ་གཞུང་གི་ཁ་ཐུག་ལས་སྲིད་བྱུས་དང་ལམ་ལུགས་འདི་ཚུ་གུ་ཡངས་དྲགས་སྦེ་བཟོ། ཏེ་ཧེ་མ་ཏེ་ལས་སྡེ་ལ་ལུ་ཅིག་སྒེར་སྡེ་བཅའ་མར་གཏོགས་ནི་མེད་མ་ཆོགཔ་སྦེ་འདུག། ཏེ་ཨ་ནི་ཚུ་ཡང་ད་སྒེར་སྡེ་གིས་བཅའ་མར་གཏོགས་ཆོགཔ་སྦེ་ཏེ་བཟོ། ཏེ་ཨ་ནི་དེ་ལས་སྒེར་སྡེ་ཁོང་རའི་ཁ་ཐུག་ལས་འབད་ས་ཅིག་རུང་ར་རོགས་ད་ད་རེས་ནངས་པ་དང་ཧེ་མ་མི་འདྲ། ཏེ་ད་རེས་ནངས་པ་ག་ར་ཤེས་ཡོན་ཅན་ལྕོགས་གྲུབ་ཅན་ཏེ་ལྟ་རྒྱ་མཐོང་རྒྱ་ཡོད་མི་གི་སྒེར་སྡེ་འདི་ཚུ་ཡོད། ན་གཞོན་འདི་ཚུ་རིག་པ་ཡོད་འབདཝ་སྒང་ལས་ཏེ་ཐབས་ཤེས་གནས་སྐབས་སྦེ་གསརཔ་གསརཔ་འདི་ཚུ་ཏེ་བཏོན་སྦེ་འོང་འབདཝ་སྒང་ལས་ཏེ་དེའི་ནང་དོན་ཉིད་ལས་ད་དགེ་ལེགས་ཕུག་དྲན་ཤེས་ཁྲོམ་གྱི་ཏེ་བཀའ་དྲིན་ལས་སྦེ་ཏེ་ད་དཔེ་ལྟ་ས་ཅིག་མིག་ཏོ་དཔེ་བཟངམ་ལྟ་ས་ཅིག་ཡོད་འབད་ཞིནམ་ད་ལས་ཏེ་ཨ་ནི་གི་ཏེ་ད་ཁེ་ཕན་བཟུམ་ཅིག་སྦེ་ཏེ་སྒེར་སྡེ་གི་མནོ་བསམ་བཏང་ཐངས་འདི་ཚུ་ཡང་ཨ་ཙི་ཅིག་འགྱུར་བ་འགྱོ། ཏེ་ད་ལཱ་འདི་ཚུ་ཡང་ག་ར་ཏེ་ཁྲིམས་དང་འཁྲིལ་ཏེ་ཏེ་ངེས་ཏིག་སྦེ་ཁེབ་ས་བཟོ་ནི། ཏེ་གཞུང་གི་ཁ་ཐུག་ལས་རྒྱབ་སྐྱོར་ར་ཞུ་སྡོད་ནི་མེན་པར་ཞིནམ་ལས་ཏེ་སྒེར་སྡེ་གི་ཚོང་གི་གནས་སྐབས་འདི་ཚུ་ར་ཏེ་ལེགས་ཤོམ་ཁུངས་ཐུབ་སྦེ་ཡོདཔ་ལས་བརྟེན་ཏེ་ཏེ་མི་སེར་ལུ་འབད་ས་ཅིག་རུང་ལཱ་གཡོག་གི་གོ་སྐབས་བཟོ་ཚུགས་པའི་གི་ཏེ་ཕན་པ་ཁོང་ར་ལུ་འབད་ས་ཅིག་རུང་ར་འོང་འབབ། གཞུང་ལུ་འབད་ས་ཅིག་རུང་ར་ཁྲལ་འདི་ཚུ་ཏེ་སྦ་གསང་མ་འབད་བར་ཏེ་དྭངས་གསལ་གྱི་ཐོག་ལས་བཏབ་ཚུགས་པའི་གི་ལྕོགས་གྲུབ་ཡོད་མི་གི་སྒེར་སྡེ་ཏེ་ད་རུང་ཐོན་ཏེ་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབདཝ་ད་ཏེ་ནཱ་ལས་ཕར་ང་བཅས་འཆར་གཞི་13པ་འདི་དེ་ལས་དུས་རབས་21པའི་དཔལ་འབྱོར་གྱི་མདུན་ལམ་འདི་ཚུ་ལག་ལེན་འཐབ་སྟེ་འགྱོ་འབདཝ་ད་ནཱ་གིས་གསུངས་དོ་བཟུམ་སྦེ་ནང་འཁོད་ཐོན་སྐྱེད་ཡོངས་འབོར་གྱི་ནང་ལུ་སྒེར་སྡེ་གི་གྲུབ་འབྲས་འདི་ཏེ་60%་70སྦེ་བསྐྱེད་དགོ་པའི་དམིགས་གཏད་ཨ་ནི་སྦེ་ར་བཀོད་དེ་ཡོད། ཏེ་འདི་དེ་སྦེ་འགྲུབ་སྦེ་འགྲུབ་ཚུགསཔ་འོང་ཟེར་ར་མནོཝ་མས་ལགས། ལགས་ལགས། འགྲུབ་བཅུག་ཟེར་བའི་གི་རེ་བ་དང་སྨོན་ལམ་ང་བཅས་ཀྱིས་ཕུལ་འོང་ཟེར། ད་ཅི་ང་བཅས་ར་གི་རྒྱལ་ཁབ་ནང་ལུ་ད་རེས་ཀྱི་དཀའ་ངལ་ཏེ་ཨ་ནི་མི་རྗེ་བློན་ཆེན་ཁོ་ར་གིས་ར་ལོག་ཅི་ར་གསུངས་ས་གོ་ཡི་ཟེར། ང་བཅས་ར་གི་རྒྱལ་ཁབ་ནང་ལས་འབྲུག་མི་ཚུ་དང་དེ་གི་ནང་དོན་ཉིད་ལས་ན་གཞོན་ཚུ་གིས་རང་གི་རྒྱལ་ཁབ་སྤངས་ཏེ་གི་སྦེ་རྒྱལ་ཁབ་སྤངམ་མེན་པར་རྒྱལ་ཁབ་ནང་ལས་ཐོན་ཏེ་གི་སྦེ་ཕྱི་ཁར་ལཱ་གཡོག་གི་གོ་སྐབས་འཚོལ་བར་འགྱོ་འབད་མི་འདི་རྒྱལ་ཁབ་ཀྱི་དཀའ་ངལ་ཚབས་ཆེན་ཅིག་སྦེ་ར་མཇལཝ་མས་ཟེར་ལོག་ཅི་ར་བཀའ་གནངམ་ཨིན་པས་ཟེར། ཨིན་བཞིན་དུ་ད་རེས་འཆར་གཞི་གི་རིམ་པ་ཚུ་ལས་བཅོས་རུང་དམིགས་གཏད་ཅིག་འདི་དཔལ་འབྱོར་རྒྱ་སྐྱེད་བཏང་ཞིནམ་ད་ལཱ་གཡོག་གི་གོ་སྐབས་སྦོམ་ན་གཞོན་ཚུ་གི་རེ་བ་དང་དམིགས་རེ་བ་བསྐྱེད་མི་དང་འཁྲིལ་ཏེ་གི་སྦེ་བཟོ་ནི་འདི་ཨིན་པས་པ་ལགས། ཨིན་རུང་ད་རེས་འཆར་གཞི་གི་དམིགས་གཏད་ཚུ་ལོག་ལྟབ་མ་ཚད་གསུམ་ལྟབ་བཞི་ལྟབ་ལྔ་ལྟབ་སྦེ་འགྱོ་སྟེ་གི་སྦེ་འབད་རུང་ད་རེས་གནང་མི་འཆར་གཞི་གོང་འཕེལ་གྱི་ལག་ལེན་བཏོན་ཏེ་གི་སྦེ་ན་གཞོན་ཚུ་ལུ་གོ་སྐབས་ཅིག་འདི་བཟོ་མི་ཚུགས་དོ་འདྲས་ཟེར། ད་རེས་ཀྱི་བར་ན་ཏེ་ཕྱི་ཁ་ལུ་ན་གཞོན་ལཱ་གཡོག་འཚོལ་བར་འགྱོ་མི་འབྲུག་མི་ལཱ་འབད་བར་འགྱོ་མི་ཚུ་དེ་སྦེ་ར་ཐོན་འབདཝ་ད་ལུ་འཆར་གཞི་གོང་འཕེལ་གྱི་རིམ་པ་ལས་བཏོན་ཏེ་གི་སྦེ་ཨ་ནི་ན་གཞོན་ཕྱི་ཁར་འགྱོ་མི་གི་དཀའ་ངལ་ཚུ་འདི་ད་ཐུང་ཏོག་ཏོ་ཅིག་འདི་མི་འགྱོ་དོ་འདྲས་ཟེར་དོགས་པ་ཨ་ནི་སྦེ་ཆགསཔ་མས་ཟེར། ལགས། ད་མ་པ་ཨ་ནི་འདི་དྲི་བ་ཡང་ཏེ་ལཱ་ཁག་ཅིག་མས། ཏེ་གནད་དོན་ནི་ཨ་ཙི་ཙི་ཁག་ཆེ་དྲགས། ཏེ་གནད་དོན་ནི་ལཱ་ཁག་ཅིག་ཏེ་སྟབས་བདེཝ་མ་བདེཝ་སྦེ་ཏེ་འཇམ་ཏོང་ཏོ་སྦེ་སེལ་ཚུགས་པའི་གི་སྟབས་བདེཝ་མ་བདེཝ་ཅིག་མེན་པས། ཏེ་ཨ་ནི་འབདཝ་ད་ལུ་ ཕྱོགས་གཅིག་གི་ཁ་ཐུག་ལས་བལྟ་བ་ཅིན་ད་ནཱ་ལུ་ལཱ་གཡོག་གི་གོ་སྐབས་མེད་པར་འགྱོཝ་ཨིན་ན་ཟེར་བ་ཅིན་ཏེ་ད་ནཱ་ལུ་ལཱ་གཡོག་ནང་ལུ་ཕྱི་གི་མི་ཡང་ལེ་ཤ་བཙུགས་ཏེ་ཡོད། ད་ཐ་ན་ཆུང་ཤོས་ང་བཅས་ར་རྒྱལ་ཡོངས་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་བཟུམ་ཅིག་ནང་འབད་རུང་ར་ཏེ་དྲུང་འཚོ་མ་ལང་སྨན་གཡོགམ་མ་ལངམ་ཕྱི་གི་མི་འདི་ཚུ་ཡང་བཙུགས་ཏེ་ཡོད། དེ་བཟུམ་སྦེ་ཤེས་རིག་ནང་ལས་ཕར་བལྟ་སྟེ་འབད་ས་ཅིག་རུང་ར་སློབ་དཔོན་འདི་ཚུ་ཚན་རིག་གི་སློབ་དཔོན་རྩིས་ཀྱི་སློབ་དཔོན་འདི་ཚུ་ཕྱི་རྒྱལ་ཁབ་ལས་ཏེ་འཚོལ་ཏེ་གི་སྦེ་བཙུགས་ཏེ་ཡོད། ཏེ་ཨ་ནི་ཅིག་ལས་བལྟ་བ་ཅིན་ནི་ཏེ་ནཱ་ལུ་ལཱ་གཡོག་གི་གོ་སྐབས་མེདཔ་སྦེ་མེན་ཟེར་ཞུ་ནི་སྦེ་ཨིན་ལགས། ལཱ་གཡོག་གི་གོ་སྐབས་སྦེ་ཡོད། ཕྱོགས་གཅིག་ལས་བལྟ་བ་ཅིན་ནི་ད་ནཱ་ང་བཅས་ར་རྒྱལ་ཁབ་ནང་ལུ་ཏེ་གོ་སྐབས་འདི་ཚུ་ཏེ་རྫོགས་སོཔ་བཟུམ་སྦེ་ཕྱི་རྒྱལ་ཁབ་ནང་ཏེ་ལཱ་གཡོག་གི་གོ་སྐབས་འཚོལ་ཏེ་འགྱོ་མི་ན་གཞོན་ཏེ་ཤེས་ཡོན་སྦྱང་ཚརཝ་ཅིག་འགྱོ་མི་ཡང་འདུག། ལ་ལུ་ཅིག་ནཱ་གི་ལཱ་གཡོག་ཡོད་མི་འདི་བཀོ་བཞག་སྟེ་འགྱོ་མི་ཡང་འདུག། ཏེ་ཨ་ནི་འབདཝ་ད་ཨ་ནི་གནས་སྟངས་འདི་ཚུ་ག་ར་ལེགས་ཤོམ་སྦེ་དབྱེ་བ་དཔྱད་དེ་གཟིགས་པ་ཅིན་ཏེ་ད་ང་བཅས་ར་གི་དཔལ་འབྱོར་གྱི་གནས་ཚད་འདི་ད་ལྟོ་ང་བཅས་ར་གི་ཏེ་རེ་བ་དང་བསྟུནམ་ཅིག་བཟོ་མ་ཚུགས་པའི་སྐྱོན་ཨིན་པས་ཟེར་ལགས། ཏེ་ཨ་ནི་འབདཝ་ད་ཕྱི་རྒྱལ་ཁབ་ནང་འགྱོ་མི་འདི་མི་སེར་རང་རང་སོ་སོ་གི་ཏེ་རུང་ཐུགས་ཀྱི་དགོངས་བཞེད་མས། དེ་ལུ་ཏེ་ལས་འོང་འབབ་ལུ་གཞི་བཞག་སྟེ་འོང་འབབ་ལུ་གཞི་བཞག་སྟེ་འགྱོཝ་ཨིན་མས། ཏེ་ཨ་ནི་འབདཝ་ད་དེ་ལུ་ལེགས་པའི་ཆ་དང་ཉེས་པའི་ཆ་ང་བཅས་ཀྱིས་ཞུ་དགོཔ་མིན་འདུག། ཏེ་ད་དོན་དག་གཙོ་བོ་ཁག་ཆེ་ཤོས་འདི་ར་ག་ཅི་འབད་དགོཔ་འདུག་ཟེར་བ་ཅིན་ཕྱི་རྒྱལ་ཁབ་ནང་འགྱོ་མི་འདི་དང་པ་ཅིག་གི་ན་གཞོན་འདི་ཚུ་མས་ལགས། ན་གཞོན་འདི་ཚུ་ལུ་དགོ་མི་འདི་ག་ཅི་ཨིན་ན་ང་བཅས་ཀྱིས་ལེགས་ཤོམ་སྦེ་ཤེས་ནི་འདི་ཁག་ཆེ་ཟེར་མནོཝ་མས་ལགས། ད་ལྟོ་ནཱ་འགན་ཁུར་འབག་སྟེ་ཕྱག་ཞུ་མི་ཚུ་གིས། ཏེ་ན་གཞོན་འདི་ཚུ་ཏེ་ཧེ་མ་ང་བཅས་འབད་བ་ཅིན་ཏེ་ཧ་ལམ་ཅིག་སྟབས་བདེ་ཏོག་ཏོ་ཅིག་ཡོད་པ་ཅིན་བཏུབ་སྦེ་ཨིན་པས། ད་རེས་ནངས་པ་ན་གཞོན་འདི་ཚུ་ལུ་ཏེ་ཨ་ནི་གིས་མི་བཏུབ་པས། ཏེ་ཨ་ནི་འབདཝ་ད་ཁོང་གི་ཏེ་དགོས་མཁོ་ག་ཅི་བཟུམ་འདུག་ཨ་ནི་ལེགས་ཤོམ་སྦེ་དབྱེ་བ་དཔྱད་ཞིནམ་ད་ལས་ཏེ་ད་ཁོང་གི་དགོས་མཁོ་དང་འཁྲིལ་འཁྲིལ་བའི་ཁོང་གི་བསམ་པ་དང་རེ་བ་དང་འཁྲིལ་འཁྲིལ་བའི་དཔལ་འབྱོར་གྱི་གོ་སྐབས་འདི་ཚུ་སྡོད་ས་བཅའ་ས་ཅིག་ར་འབད་རུང་སྟབས་བདེ་ཏོག་ཏོ་བཟོ་ནི་འདི་ཁག་ཆེ་ཟེར་མནོཝ་མས། དེ་ལས་གཉིས་པ་འདི་ལ་ལུ་ཅིག་ད་འོང་འབབ་ཀྱིས་སྦེ་སྟབས་མ་བདེཝ་ནང་ལུ་འོང་འབབ་ཀྱིས་སྦེ་ཁོང་ར་བཟའ་ཚང་སྐྱོང་མ་ཚུགས། ཏེ་ཨ་ནི་འབདཝ་ད་ཕྱི་རྒྱལ་ཁབ་ནང་ལུ་ཕར་གོ་སྐབས་འཚོལ་ཏེ་འགྱོ་མི་འདི་ཚུ་ད་ཨ་ནི་ཚུ་གི་དོན་ལས་འབད་བ་ཅིན་ང་བཅས་ར་ནཱ་དཔལ་འབྱོར་འདི་ར་སྒྲིང་སྒྲིང་བཟོ་སྟེ་ཏེ་ད་རིམ་གྱིས་དངུལ་ཕོགས་ཅིག་འབད་རུང་འོང་འབབ་ཅིག་འབད་རུང་ཏེ་སྦོམ་སྦེ་ཐོབ་ཚུགས་པའི་གོ་སྐབས་བཟོ་ནི་འདི་ཁག་ཆེ། གསུམ་པ་འདི་ལ་ལུ་ཅིག་གནམ་མེད་ས་མེད་རིག་རྩལ་དང་ལྕོགས་གྲུབ་ར་སྦོམ་ཡོད་དེ་ཏེ་ནཱ་ལུ་ང་བཅས་ནཱ་ལུ་ལམ་ལུགས་དང་ཏེ་སྒྲིག་གཞི་འདི་ཚུ་གིས་སྦེ་སྟོན་མ་ཚུགས་མི་འདི་ཚུ་ཡང་ཏེ་ཕྱི་རྒྱལ་ཁབ་ལུ་ཕར་འགྱོ་དོ་འོང་ཟེར་མནོཝ་མས་ལགས། ཏེ་ཨ་ནི་བཟུམ་ཡོད་རུང་ཏེ་ཨ་ནི་ཚུ་གི་དཀའ་ངལ་འདི་ཚུ་སེལ་ཞིནམ་ལས་ཏེ་ཁོང་གི་རིག་པ་དང་ལྕོགས་གྲུབ་འདི་ནཱ་འབྲུག་རྒྱལ་ཁབ་ནང་ར་སྟོན་ཚུགསཔ་སྦེ་བཞག་ནི་གི་ཐབས་ཤེས་གནས་སྐབས་སྟོན་དགོཔ་འདི་ཁག་ཆེ་ཟེར། ཏེ་ཨ་ནི་འབདཝ་ད་ཨིན་ནི་འདི་ནཱ་གིས་གསུངས་དོ་བཟུམ་སྦེ་ད་ལྟོ་འབད་མི་བཅའ་མི་འདི་ཚུ་གིས་ཏེ་ཨ་ནི་གསུམ་ཆ་ར་ལུ་ཨ་ཙི་རེ་ཏེ་ཕན་མ་ཐོགས་པར་འགྱོ་དོ་འོང་། ཨིན་རུང་ར་ད་ང་བཅས་ར་རྒྱལ་ཁབ་གོང་འཕེལ་བཏངམ་ད་ལུ་ལོ་གཅིག་དང་གཉིས་ཀྱི་ནང་འཁོད་ནང་ལུ་ཏེ་དུས་ཚོད་ལས་དེ་སྦེ་གོང་འཕེལ་བཏང་མི་ཚུགས། ད་རྒྱལ་ཁབ་ཏེ་འཛམ་བུ་གླིང་ནང་རྒྱལ་ཁབ་གོང་འཕེལ་ཐལ་ཚར་མི་ཚུ་ལོ་བརྒྱ་བརྒྱ་སྦེ་ཏེ་ལཱ་འབད་འབདཝ་གི་གྲུབ་འབྲས་མས། ཏེ་ཨ་ནི་འབདཝ་ད་ང་བཅས་ར་འབྲུག་རྒྱལ་ཁབ་ནང་ལུ་ད་འགོ་འདི་བཙུགས་ཚར་ཡི། ཏེ་ད་འཆར་གཞི་13པ་འབད་ས་ཅིག་རུང་ར་དུས་རབས་21གི་དཔལ་འབྱོར་གྱི་མདུན་ལམ་འབད་ས་ཅིག་རུང་དེའི་ནང་དོན་ཉིད་ལས་མངའ་བདག་རིན་པོ་ཆེ་གིས་ཏེ་ཕྱག་གི་ནང་ནེམ་ཅིག་བསྣམས་ཏེ་ཕྱག་ལཱ་མཛད་མི་ར་ཏེ་ཐུགས་རྗེ་ཨ་ནི་འདི་ཚུ་གནང་སྟེ་མཛདཔ་ཨིན་མས། ཏེ་ཨ་ནི་འབདཝ་ད་མ་འོངས་པ་ནང་ལུ་འདི་ཏེ་ད་རེས་ཐེངས་གཅིག་ཁོང་ཏེ་ཡར་སོང་སྟེ་འབད་ས་ཅིག་རུང་ར་ཁོང་གི་ཤེས་ཡོན་ལྕོགས་གྲུབ་ཏེ་ལྟ་རྒྱ་མཐོང་རྒྱ་འདི་ཚུ་ལོག་སྟེ་ནཱ་འབྲུག་རྒྱལ་ཁབ་ནང་ར་ཏེ་འོང་ཚུགསཔ་ཅིག་འོང་ཟེར་ཏེ་ང་རའི་ཁ་ཐུག་ལས་ཏེ་ཨ་ནི་སྦེ་མནོཝ་མས་ཟེར་ཞུ་ནི་སྦེ་ཨིན་ལགས། ཏེ་རེ་རེ་གཉིས་གཉིས་ཕྱི་རྒྱལ་ཁབ་ནང་ལུ་ཕར་འགྱོ་མི་འདི་ཏེ་རྒྱལ་ཁབ་འཇིག་རྟེན་ཀུན་གྱི་གཙོ་བོ་ཨིནམ་བཟུམ་སྦེ་ཚོར་ཡི་ཟེར་ཞུ་ནི་སྦེ། ད་ང་བཅས་འབྲུགཔ་མང་ཤོས་ཅིག་ད་འགྱོ་ས་ཨོསི་ཊྲེ་ལི་ཡ་མས་སྨོ་ལགས། ཏེ་ཨ་ནི་སྦེ་བལྟ་བ་ཅིན་ཨོསི་ཊྲེ་ལི་ཡ་ཚུ་ཁོང་རའི་རྒྱལ་ཁབ་གཞན་ཁར་ལུ་ཕར་འགྱོ་མི་དེ་སྦེ་ར་འདུག་ལགས། ཏེ་ཨ་ནི་འབདཝ་ད་ཨ་ནི་འདི་ཏེ་ང་བཅས་ཀྱིས་ཏེ་རེ་རེ་གཉིས་གཉིས་འགྱོ་མི་འདི་ཚུ་འདི་ཏེ་རྒྱལ་ཁབ་ག་དེ་ཅིག་གོང་འཕེལ་ཡར་སོང་སྟེ་འབད་ས་ཅིག་རུང་ར་ཏེ་ཕར་ཚུར་གཞིས་སྤོ་འགྱོ་མི་འདི་དེ་སྦེ་ར་འདི་འོང་ཟེར་མནོཝ་མས་ལགས། ཐེངས་པོ་ཅིག་ནང་ར་བཅའ་ཁ་བཅོ་ཁ་རྐྱབ་ཚུགསཔ་མེད་རུང་འགྲོས་ཀྱིས་འགྲོས་ཀྱིས་འབད་དེ་ལོག་སྟེ་ང་བཅས་ར་གི་རྒྱལ་ཁབ་ནང་གོ་སྐབས་ལེན་པར་ཐོན་འོང་། གོ་སྐབས་ལེ་ཤ་ཐོན་དོ་ཟེར་ཅིག་ཏེ་ཨ་ནི་སྦེ་བཀའ་དྲིན་ཆེ། ད་དུས་ཚོད་ཀྱི་རིམ་པ་དང་བསྟུན་འབདཝ་ད་ང་དྲི་བ་མཇུག་སྦེ་ཞུ་དགོ་ནི་མས་ཟེར། ད་རེས་ལོ་ལྔ་འཆར་གཞི་13པའི་གི་འཆར་དངུལ་ཡོངས་བསྡོམས་འདི་ཨིན་པ་ཅིན་ཐེར་འབུམ་52དེ་ཅིག་ཨིན་པས་པ་ལགས། ཏེ་རང་གི་ཐོན་ཁུངས་ནང་ལས་ཐོནམ་འདི་330དེ་ཅིག་གི་རྩིས་ཨིན་པས་ཟེར། དེ་ལས་གོང་འཕེལ་གྱི་མཉམ་འབྲེལ་འབད་མི་རྒྱབ་སྐྱོར་གནང་མི་གཞན་ལས་ཐོབ་མི་འདི་ཐེར་འབུམ་125ལྷགཔ་ཅིག་ཨིན་པས་ཟེར། ད་དེ་འབདཝ་ད་འཆར་གཞི་13པ་མཇུག་བསྡུཝ་ད་ལུ་རྩིས་ཆད་འདི་ག་དེམ་ཅིག་ཐོན་ནི་ཨིན་པས་ཟེར་བ་ཅིན་ཐེར་འབུམ་56དེ་ཅིག་གི་རྩིས་ཐོན་ནི་ཨིན་པས་པ་ལགས། ཏེ་འདི་ཚུ་ཕར་ཞལ་འཛོམས་ནང་ལུ་བར་མཚམས་ཀྱི་བསྐྱར་ཞིབ་ཀྱི་སྙན་ཞུ་ཕུལཝ་ད་མི་རྗེ་བློན་ཆེན་གྱིས་དངུལ་རྩིས་ལྷན་ཁག་ཟེར་ལྷན་རྒྱས་གཞུང་ཚོགས་ཀྱི་ཡིག་ཚང་ང་ར་གི་འགན་ཁུར་ཨིན་ཟེར། ཏེ་ང་ག་དེ་འབད་རུང་འཚོལ་ཏེ་གིས་སྦེ་བདེ་སྒྲིག་འབད་འོང་ཟེར། ཏེ་དོགས་པ་འདི་ག་ཅི་ཆགས་ཅི་ཟེར་བ་ཅིན་ད་ཨ་ནི་ཐེར་འབུམ་56འདི་ཡང་ཅིན་མ་བུ་ལོན་སྦེ་ལེན་ཏེ་གིས་སྦེ་འབད་འོང་ག་ཟེར། ཡང་ཅིན་བུ་ལོན་སྦེ་མེན་པར་ཞིན་ན་ཏེ་གནང་སྦྱིན་སྦེ་སྐྱིན་མ་སྤྲོད་མ་དགོཔ་སྦེ་འབད་ཞིནམ་ད་སྦེ་བདེ་སྒྲིག་འབད་འོང་ག་ཟེར། དེ་གི་འཆར་གཞི་གི་རིམ་པ་ཅིག་ཐུགས་བཞེད་གནང་སྟེ་ཡོད་ག་ཟེར། གྲ་སྒྲིག་ག་དེ་སྦེ་ཡོད་ག་ཅིག། ལགས་སོ་ལགས། ཏེ་ཨིན་ནི་འདི་འཆར་གཞི་13པ་འདི་འགོ་བཙུགསཔ་ད་ལུ་འཆར་གཞི་གི་མ་དངུལ་ཡོངས་བསྡོམས་འདི་ཐེར་འབུམ་512ཨིན། ཏེ་ད་ནཱ་ལས་ཕར་བར་མཚམས་བསྐྱར་ཞིབ་འདི་མཛད་འབདཝ་ད་ལུ་ཏེ་ད་ཟད་འགྲོ་ཐེབས་བཏང་དགོ་པའི་ཐོན་ཡི། ཏེ་ཨ་ནི་འབདཝ་ད་ཨ་ནི་ཏེ་ད་མ་དངུལ་གྱི་ཚད་གཞི་འདི་ཨ་ཙི་ཙི་འགྱུར་བཅོས་འགྱོ་འོང་ཟེར་ཞུ་ནི་སྦེ་ཨིན་ལགས། ཏེ་དེ་བརྒྱུད་པ་ར་གཞུང་གིས་ཐུགས་ཐག་བཅད་གནང་། ཏེ་ད་ནཱ་གིས་གསུང་དོ་བཟུམ་སྦེ་ར་ད་ད་ལྟོ་ཚུན་ཚོད་ཧ་ལམ་ཏེ་ད་མ་དངུལ་མཁོ་སྒྲུབ་འབད་ནི་འདི་ཚུ་ཧ་ལམ་ཅིག་འབད་ཡི། ཏེ་ཨིན་རུང་ར་ཐེར་འབུམ་56དེ་ཅིག་མས་ལགས། 56དེ་ཅིག་ད་ལྟོ་མ་ལངམ་སྦེ་ར་ཏེ་ཆད་དེ་ར་འདུག། ཏེ་ཨ་ནི་འདི་རབ་ར་བྱུང་པ་ཅིན་ཏེ་ད་འདི་ཕར་ང་བཅས་ལོག་སྐྱིན་མ་སྤྲོད་མ་དགོ་པའི་གནང་སྦྱིན་འདི་ཚུ་ཚུད། ཏེ་དེ་མེན་པ་ཅིན་ཏེ་གཞན་མི་དངུལ་ཁང་འདི་ཚུ་ནང་ལས་ཕྱི་གི་དངུལ་ཁང་འདི་ཚུ་ནང་ལས་ཏེ་སྐྱེད་ཆུང་ཀུ་འབད་མི་གི་སྐྱིན་འགྲུལ་འདི་ཚུ་ཞུ་ནི། དེ་ལས་ཕྱི་ལས་མ་ཐོབ་འགྱོ་ཅི་འབད་བ་ཅིན་ཏེ་ང་བཅས་ར་ནང་འཁོད་ཀྱི་དངུལ་ཁང་འདི་ཚུ་ནང་ལས་ཏེ་ཨ་ནི་འདི་མཇུག་མཐའ་མཇུག་གི་འདི་ཨིན་ཟེར་ཞུ་ནི་སྦེ་ལགས། ག་ཅི་ཟེར་བ་ཅིན་ནང་འཁོད་ཀྱི་དངུལ་ཁང་ནང་ཡོད་མི་གི་ཏི་རུ་འདི་ཏེ་གཞུང་གི་སྐྱེད་ཆེཝ་འདྲཝ་ཅིག་འབད་བ་ཅིན་ང་བཅས་ར་གི་ཏེ་སྒེར་སྡེ་ལུ་ཏི་རུ་བསྐྱི་ནི་ནང་ལུ་ཐོ་ཕོག། ཏེ་དེ་ལས་ཐབས་ཤེས་གནས་སྐབས་ཅིག་འདི་ད་ལས་འགུལ་འདི་ཚུ་གཞུང་གིས་བརྩམས། ཏེ་སྒེར་གྱི་མ་དངུལ་ཨ་ནཱ་བཙུགས་ཏེ་ལཱ་འདི་ཚུ་སྒེར་གྱིས་སྦེ་འབད་ཚུགསཔ་འདྲཝ་ཅིག་འབད་བ་ཅིན་སྲིད་བྱུས་དང་ཏེ་སྒྲིག་གཞི་གི་རྒྱབ་སྐྱོར་འདི་ཚུ་གཞུང་གི་ཁ་ཐུག་ལས་ཕུལ་སྦེ་ཏེ་ཨ་ནི་གི་གོ་སྐབས་སྦེ་སྟོན་དོ་ཟེར་ཞུ་ནི་སྦེ་ཨིན་ལགས། ཏེ་ག་དེ་སྦེ་ར་ཨིན་ས་ཅི་རུང་ར་ད་འཆར་གཞི་13པ་གི་མ་དངུལ་འདི་ཏེ་སྟབས་མ་བདེཝ་མེདཔ་སྦེ་ཏེ་ག་ར་གཞུང་གི་ཁ་ཐུག་ལས་ཏེ་སྒྲིག་སྟེ་ལེགས་ཤོམ་སྦེ་ཕྱག་ལཱ་མཛད་ཚུགསཔ་སྦེ་ཏེ་དུས་ཚོད་ཁར་ལུ་ཚུད་ནི་སྦེ་ཏེ་མི་རྗེ་བློན་ཆེན་གྱིས་ར་དེ་སྦེ་གསུངས་གནང་ཡི་ཟེར་ཞུ་ནི་སྦེ་ཨིན། རབ་ཏུ་བྱུང་པ་ཅིན་གནང་སྦྱིན་ཅིག་ར་ཐོབ་ཚུགསཔ་སྦེ། ཐུགས་རྗེ་ལགས། གནམ་མེད་ས་མེད་བཀའ་དྲིན་ཆེ་ཟེར། ནཱ་ལས་ཕར་ཡང་འཆར་གཞི་13པའི་གི་འཆར་གཞི་གོང་འཕེལ་གྱི་ལཱ་ཚུ་གོང་ལས་གོང་དུ་འཕེལ་བའི་གི་རེ་བ་དང་སྨོན་ལམ་ཡོད་ཟེར། ད་རིས་ནཱ་བྱོན་གནང་དོགས་སེལ་དང་ཏེ་ལན་གསལ་ཚུ་མི་སེར་ལུ་གོ་བརྡ་གི་རིམ་པ་ཚུ་མ་བཏུབ་བཏུབ་སྦེ་སྤེལ་གནང་ཡི། གནམ་མེད་ས་མེད་བཀའ་དྲིན་ཆེ་ལགས། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། རྒྱལ་སྲུང་ལྟེ་བ་གི་ཁ་ཐུག་ལས་རྒྱལ་སྲུང་སྦྱོང་བརྡར་སྤྱི་ལོ་2027གྱི་དོན་ལུ་སྤྱི་ཟླ་ལྔ་པའི་སྤྱི་ཚེས་1ལས་སྤྱི་ཟླ་བདུན་པའི་སྤྱི་ཚེས་30ཚུན་གྱི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། དེ་ཡང་སྤྱི་ལོ་2005ལུ་སྐྱེས་མི་དང་དེ་ལས་སྤྱི་ལོ་2006དང་བདུན་ནང་སྐྱེས་ཏེ་སྤྱི་ལོ་2026གི་ཤོག་ཐེངས་ཀྱི་སྐབས་ལས་ཕྱིར་འགྱངས་ལུས་མི་སྤྱི་ལོ་2008ལུ་སྐྱེས་མི་སྤྱི་ལོ་2008ཀྱི་ཤུལ་ལས་སྐྱེས་མི་སློབ་ཕྲུག་ད་ལྟོ་སློབ་རིམ་12པ་ནང་ཤེས་ཡོན་སྦྱང་མི་ཡང་ན་དེ་དང་མཉམ་པའི་སྤྱི་ལོ་2026གི་སློབ་དུས་ནང་ཤེས་ཡོན་སྦྱང་མི་ཚུ་གིས་ཐོ་བཀོད་འབད་གནང་ཟེར་ཨིན་མས། གྲོགས་རམ་དང་དྲི་དཔྱད་ཀྱི་དོན་ལུ་གཤམ་གསལ་གྱི་མི་ངོམ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ཐོ་བཀོད་འགོ་དཔོན་དང་གཅིག་ཁར་17712828དང་དམག་ཞུ་འགོ་དཔོན་དང་གཅིག་ཁར་1740261། ཡང་ན་སྤྱོད་ཁྲལ་དགོངས་ཡངས་ཨང་204དང་གློག་འཕྲིན་ཁ་བྱང་info@ns.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བཞི་པའི་སྤྱི་ཚེས་7ལས་གོ་ཧ་ཊི་བརྒྱུད་དེ་སྤ་རོ་ལས་སིང་ག་པོར་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་KB540འདི་གིས་བདུན་ཕྲག་ཨ་རྟག་ར་གཟའ་ལྷགཔ་ལུ་སྤ་རོ་ལས་དྲོ་པ་ཆུ་ཚོད་8དང་སྐར་མ་30ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་55ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9དང་སྐར་མ་35ལུ་འཕུར་འགྲུལ་འབད་དེ་སིང་ག་པོར་ལུ་ཕྱི་རུ་ཆུ་ཚོད་4དང་སྐར་མ་25ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་KB541འབད་མི་དེ་གིས་བདུན་ཕྲག་ཨ་རྟག་ར་གཟའ་ཕུརཔ་ལུ་སིང་ག་པོར་ལས་དྲོ་པ་ཆུ་ཚོད་6ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་10ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་8དང་སྐར་མ་50ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10དང་སྐར་མ་15ལུ་ལྷོད་ནི་ཨིན་མས། སྤ་རོ་རྫོང་ཁག་བདག་སྐྱོང་དང་གཞིས་ཆགས་ལས་ཁུངས་གཉིས་མཉམ་འབྲེལ་གྱི་ཐོག་ལས་ས་ཡི་ཇོ་བདག་དང་འབྲུག་རྒྱལ་སྡིངས་ཁ་ས་གནས་ས་ཁོངས་འཆར་གཞི་འོག་ལུ་རྩིས་མི་ཡོངས་ཀྱིས་མི་མང་གྲོས་བསྟུན་ཞལ་འཛོམས་ཐེངས་གཉིས་པའི་ནང་ལུ་གྲལ་གཏོགས་འབད་གནང་ཟེར་ཨིན་མས། གྲོས་བསྟུན་ཞལ་འཛོམས་འདི་ཡང་སྤྱི་ཟླ་བཞི་པའི་སྤྱི་ཚེས་30དྲོ་པ་ཆུ་ཚོད་9ལས་ལུགས་གཉིས་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིནམ་ད་ཁ་གསལ་གྱི་དོན་ལུ་སྤ་རོ་རྫོང་ཁག་བདག་སྐྱོང་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བཟོ་སྐྲུན་དང་འཛིན་སྐྱོང་གི་རིན་བསྡུར་ཁག་དག་པ་ཅིག་ཡོད་མི་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་5་པའི་སྤྱི་ཚེས་8་ཉིནམ་ཆུ་ཚོད་12་ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2་དང་སྐར་མ་30་ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་343434་དང་ཐད་ཀར་ཨང་1818་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཁབ་འདི་རིག་པ་ཅན་དང་ཉེན་སྲུང་ཅན་དེ་ལས་མི་སྡེ་གནས་སྟངས་ཡང་སྒྲིང་སྒྲིང་སྦེ་ཡར་རྒྱས་འགྱོ་བའི་སྒང་ར་ཡོདཔ་ཨིན། འདི་བཟུམ་མའི་འཆར་སྣང་ལུ་རྒྱབ་སྐྱོར་འབད་ནིའི་དོན་ལུ་གཞིས་ཆེ་ལས་ཁུངས་ཀྱིས་བཟོ་སྐྲུན་གནང་བའི་ལམ་ལུགས་ཡང་ཅིན་CAS ཟེར་མི་ལོག་ཐོ་གཞི་སྟེགས་ཅིག་བཟོ་སྟེ་འདུག། འདི་ཡང་སྒྲིང་ཁྱིམ་གྱི་གནང་བ་ལེན་ནི་བཟོ་སྐྲུན་འབད་བའི་སྒང་ཡོད་པའི་བཟོ་སྐྲུན་གྱི་ལྟ་རྟོག་དང་ནན་ལག་ཁྱེར་སྤྲོད་ནིའི་བྱ་རིམ་ཚུ་ཡར་དྲག་གཏང་ནིའི་དོན་ལུ་དམིགས་ཏེ་བཟོ་བཀོད་འབདཝ་ཨིན་མས། ཞུ་ཡིག་ཕུལ་མི་ཡང་ན་ལག་ལེན་འཐབ་མི་ཚུ་གིས་དང་པ་ར་རྒྱལ་ཡོངས་ཨང་ཅན་ངོ་རྟགས་ལག་ལེན་འཐབ་སྟེ་ནང་འཛུལ་འབད་དགོ། དེ་ལས་མི་ངོམ་འདི་རིམ་ལུགས་ནང་ལུ་རང་བཞིན་གྱིས་ཐོ་བཀོད་འབད་འགྱོ་འོང་། ཤུལ་ལས་ནང་འཛུལ་འབད་ནིའི་དོན་ལུ་ལག་ལེན་པའི་མིང་དང་གསང་ཡིག་འདི་ལག་ལེན་འཐབ་སྟེ་འབད་བཏུབ། རང་གིས་ཞུ་ཡིག་བཙུགས་ཡོད་མི་འདི་འབྲེལ་ཡོད་ལས་འཛིན་ལུ་བཏང་ཞིནམ་ལས་གནང་བའི་བྱ་རིམ་ཚུ་དེ་འཕྲོ་ལས་འགོ་བཙུགསཔ་ཨིན། CAS་འདི་དེང་སང་འཕྲུལ་རིག་དང་འབྲེལ་བའི་བྱ་རིམ་ཅིག་ཨིནམ་ལས་མགྱོགས་དྲགས་དང་དྭངས་གསལ་ཅན་སྦེ་ལག་ལེན་འཐབ་ནི་ལུ་ཁེ་ཕན་ཡོད། CAS་ཀྱིས་ཞབས་ཏོག་ག་ཅི་ར་སྤྲོད་སྨོ་ཟེར་བ་ཅིན། དང་པ་འཆར་གཞི་བརྡ་དོན། འཆར་གཞི་བརྡ་དོན་ལས་རིམ་འདི་འཆར་གཞི་ཆོག་ཐམ་གྱི་དོན་ལུ་ཞུ་ཡིག་མ་ཕུལ་བའི་ཧེ་མ་ཞུ་བ་ཕུལ་མི་གིས་སའི་ཐོག་ལུ་ག་ཅི་འབད་ཆོགཔ་ཨིན་ན་ཧ་གོ་ཐབས་ལུ་CAS་བརྒྱུད་དེ་བྱིན་མི་གདམ་ཁ་ཅན་གྱི་ངན་འགྲོ་གི་འབྲེལ་མཐུན་ཞབས་ཏོག་ཅིག་ཨིན། ཞུ་ཡིག་ཕུལ་མི་གིས་འཆར་གཞི་ཆོག་ཐམ་གྱི་དོན་ལུ་ཐད་ཀར་དུ་ཞུ་ཚིག་ཕུལ་ནི་ཨིན་པ་ཅིན་གོང་གི་ལས་རིམ་འདི་མ་གཏོགས་རུང་བཏུབ། གཉིས་པ་འཆར་གཞི་ཆོག་ཐམ། གྲོས་འཆར་བཀོད་ཡོད་པའི་གོང་འཕེལ་གྱི་དོན་ལུ་ས་ཆ་ལག་ལེན་འཐབ་ནི། ས་ཁོངས་བཟོ་ནི། གདོང་ལེན་འབད་ནི། ས་ཁོངས་གཞི་འགྱམ་གྱི་ཚད་གཞི། རིང་ཚད་ཀྱི་མཚམས་ཚད། ནད་ཉེན་ས་ཁོངས་དང་ངལ་སེལ་བཀག་དམ་ཚུ་ངེས་གཏན་བཟོ་ནི་གི་དོན་ལུ་ངེས་པར་དུ་ཆ་འཇོག་འབད་དགོ། ག་དེམ་ཅིག་སྦེ་ཞུ་བ་ཕུལ་མི་འདི་ཇོ་བདག་མེན་པ་ཅིན་ས་ཆ་གི་ཇོ་བདག་གིས་རྒྱལ་ཡོངས་ཨང་ཅན་ངོ་རྟགས་བརྒྱུད་དེ་གནང་བ་བྱིན་དགོ། གསུམ་པ་བཟོ་བཀོད་ཆོག་ཐམ། སྒྲིང་ཁྱིམ་ཆ་ཚང་གི་ཆོག་ཐམ་མ་ཞུ་བའི་ཧེ་མ་བཟོ་བཀོད་དང་བཟོ་རིག་གི་དཔེ་རིས་ཚུ་ངོས་ལེན་འབད་ནིའི་དོན་ལུ་ལས་རིམ་གསརཔ་ཅིག་CAS་ནང་བཙུགས་ཏེ་ཡོད། བཟོ་བཀོད་ཆོག་ཐམ་དང་སྒྲིང་ཁྱིམ་ཆོག་ཐམ་གྱི་དོན་ལུ་BCTA་གི་རིམ་ལུགས་ནང་ཐོ་བཀོད་འབད་ཡོད་པའི་ཁྱད་རིག་གི་ལཱ་འབད་མི་ཚུ་རྐྱངམ་ཅིག་གདམ་ཁ་རྐྱབ་བཏུབ། དེ་འབདཝ་ལས་འབྲེལ་མཐུན་པ་ག་ར་གིས་ཐོ་བཀོད་འབད་དགོ། བཞི་པ་སྒྲིང་ཁྱིམ་ཆོག་ཐམ། སྒྲིང་ཁྱིམ་བཟོ་སྐྲུན་གྱི་ལཱ་འདི་འཕྲུལ་རིག་གི་དཔེ་རིས་དང་བཟོ་ལས་ཀྱི་རྩིས་ཁྲ་དེ་ལས་ཉེན་སྲུང་གཡོག་མི་དང་སྒྲིག་གཞི་དང་འབྲེལ་བའི་དགོས་མཁོ་ཚུ་སྒྲིག་གཞི་ལུ་གནས་ཡོདཔ་དོན་གཅོད་འབད་བའི་ཤུལ་ལུ་ངེས་པར་དུ་གནང་བ་བྱིན་དགོ། ལྔ་པ་ཟ་ཁང་གི་འཕྲུལ་རིག་ཉོག་མེད། ལྟ་བཤལ་ཆོག་ཐམ་དང་དྲག་ཤུགས་ཀྱི་ཚད་གཞི་བཟོ་སྐྲུན་ཆོག་ཐམ་ཡང་ཅིན་འབྲེལ་ཡོད་ཀྱི་ཆོག་ཐམ་ཚུ་མ་སྤྲོད་པའི་ཧེ་མ་སྐར་རྟགས་1་དང་2་འབད་མི་ཟ་ཁང་སྐར་རྟགས་3་ལས་5་འབད་མི་ཟ་ཁང་ལྟ་བཤལ་གྱི་གནས་ཚད་ཡོད་མི་ཟ་ཁང་དང་གུར་སྡོད་གནས་ཚུ་བརྩིས་པའི་ཟ་ཁང་གཞི་བཙུགས་ཀྱི་ལཱ་གཡོག་ག་ར་གི་དོན་ལུ་ངེས་པར་དུ་འཕྲུལ་རིག་ཉོག་མེད་དགོ། དྲུག་པ་འབད་བའི་སྒང་ཡོད་པའི་བཟོ་སྐྲུན། སྒྲིང་ཁྱིམ་བཟོ་སྐྲུན་གྱི་ཞིབ་དཔྱད་དང་ལྟ་རྟོག་གི་ལཱ་ཚུ་ངོས་ལེན་འབད་ཡོད་པའི་ཆོག་ཐམ་དང་འཁྲིལ་ཏེ་འབདཝ་ཨིནམ་ངེས་གཏན་བཟོཝ་ཨིན། བདུན་པ་ནན་ལག་ཁྱེར། སྒྲིང་ཁྱིམ་འདི་ཉེན་སྲུང་ཅན་དང་བཟོ་སྐྲུན་གྱི་ཤུལ་ལས་ལག་ལེན་འཐབ་ནིའི་དོན་ལུ་གྲ་སྒྲིག་ཡོད་པའི་གནང་བ་ཨིན། བརྒྱད་པ་སྒྲིང་ཁྱིམ་ལེགས་བཅོས། ད་ལྟོ་འབད་བའི་སྒང་ཡོད་པའི་བཟོ་སྐྲུན་གྱི་ལཱ་ཚུ་ཧེ་མ་ལས་སྒྲིང་ཁྱིམ་བཟོ་ནིའི་ཆོག་ཐམ་ཡོད་པའི་སྐབས་ལུ་བསྒྱུར་བཅོས་འབད་ནི་གི་གནང་བ་ཨིན། ཁྱིམ་རྐྱབ་ཡོད་པའི་ས་ཁོངས་ས་ཁོངས་གཞི་འགྱམ་གྱི་ཚད་གཞི་ས་ཐང་གི་ཁྱབ་ཚད་ཡང་ན་བཟོ་བཀོད་ལུ་གནོད་པ་མེད་པ་ཅིན་ཁྱིམ་གྱི་ནང་ལོགས་དང་ཡང་ཅིན་བསྒྱུར་བཅོས་ཆུང་ཀུ་ཅིག་རྐྱངམ་ཅིག་འབད་ཆོག། CAS་གིས་ཤོག་གུའི་ལཱ་ཚུ་མར་ཕབ་འབདཝ་མ་ཚད་དུས་ཚོད་འཕྲོ་བརླག་མི་འགྱོ་ནི་དང་གཞུང་སྐྱོང་ལེགས་ཤོམ་སྦེ་ཡར་དྲག་བཏང་ཚུགས་ནི་གི་དོན་ལུ་གསར་གཏོད་དང་འགན་འཁྲི་གཅིག་ཁར་འབག་འོང་མི་ཁ་གསལ་སྦེ་མཁྱེན་ནི་གི་དོན་ལུ་ཡོངས་འབྲེལ་འཆར་སྒོ་www.moit.gov.bt་གི་ཐོག་ལས་ནང་འཛུལ་འབད་ནི་དང་ཡང་ན་ང་བཅས་ཀྱི་སྤྱི་ཁྲལ་དགོངས་ཡངས་ཀྱི་ཨང་གྲངས་དང་གཅིག་ཁར་འབྲེལ་བ་འཐབ་གནང་། བུམ་ཐང་བྱ་དཀར་གཡུལ་རྫོང་འདི་དུས་རབས་16་པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683་ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714་དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་ བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། Kuzuzangpo, this is the English news segment of the BBS. I am Pupgam. Our main stories tonight. GMC attracts investor interest as project moves toward implementation. And youth call for greater role in policy making. Gelephu Mindfulness City is entering a more decisive phase with attention shifting from vision to implementation. A group of over 20 high net worth individuals recently visited the site, meeting GMC leadership to explore investment opportunities and observe progress on the ground. The visit reflects growing interest in the Gelephu Mindfulness City project as plans began to take more clear shape. Investors met with GMC leadership to better understand project timelines, sector priorities, and potential areas for investment. Discussions focused on sectors such as wellness and medical services, hospitality, infrastructure, and emerging digital industries. These areas are seen as aligning with regional investor strengths and expanding cross-border opportunities. The group said that seeing development firsthand helped move perceptions beyond concept, offering a clear picture of how the project is taking shape. This is a great opportunity to come and visit firsthand, to see not only the vision, but to see the execution, to see how His Majesty is planning to realize this in practice. So we are deeply inspired by his vision and his commitment and his love for the country. And for that, we are very excited to be visiting and to be a part of the journey. As a Thai people, we love Your Majesty and we admire his work and inspire us to come, and we would like to volunteer ourselves to help in what we can do here. Investors, however, say confidence will depend on execution, clear policies, defined project pipelines, and visible progress in infrastructure and connectivity will be key in the next phase. We also see that the clarity, the details, the execution, implementation, the roadmap will be required and necessary to be made available to the potential investors and people who might want to be operating within GMC, because that's where vision and execution need to come together. And I have confidence that the GMC team is actually actively working on it. The visit is expected to strengthen engagement with investors' network as GMC moves forward. For Karma Samten Wangda, this is Sangay Chezom for BBS News. If the National Occupational Health and Safety Audit Report 2026 is any indication, workplace safety standards in Bhutan continue to vary widely. While some companies are setting strong examples, there are others still falling short of acceptable standards. The Department of Labour released the report today, coinciding with World Day for Safety and Health at Work. Around 87 workplaces were assessed for occupational health and safety, or OHS, standards this time. Of these, around a quarter scored below 50%. The highest compliance score was 82%, while the lowest was 23%. According to the Labour Department, companies with poor performance are penalized and advised to improve their safety standards. Officials said that compliance auditing and monitoring have become more stringent over the years with stronger regulations in place. In 2018, 77 companies were recognized for scoring 70% and above. This year, the number dropped to 15, reflecting stricter assessment standards and Bhutan's growing emphasis on workplace safety. Tashi Beverages Limited, the Hild Rigsar Consortium, and the Limestone Unit and Mining Division of RSA Private Limited were recognized as the top three companies for upholding workplace safety. All three scored above 80%. འཛིན་སྐྱོང་གི་ཁ་ཐུག་ལས་དེ་ལས་It's the result of the collaborative efforts of our management and employees. We are striving to follow our company's policies and regulations, along with our organizational commitments. མེ་ནེཇ་མེནཊ་འཛིན་སྐྱོང་གི་ཀོ་མིཊ་མེནཊ་འདི་ཚུ། དེ་བཟུམ་མའི་ Receiving this award and recognition is encouraging. We will work harder. We achieved this feat because of the combined effort of our colleagues. སྦོམ་སྦེ་ར་ཡོད་ཟེར་ཞུ་ནི་ཨིན་ལགས། For the first time since the awards began in 2018, recognition was extended to an individual. Prabhachan Giri, a safety officer with Tashi Metals Private Limited, was honored for three consecutive years of consistent safety leadership. His recognition sets a new precedent for individual accountability in workplace safety. Receiving this award means a lot la. It's a proud moment for both me and my company. That shows the collaborative working environment, and that also shows the safety culture we build collaboratively la. The JICA Bhutan office was also awarded a certificate of appreciation for its efforts in advancing occupational health and safety in Bhutan. As compliance remains a work in progress, the awards are designed to drive improvement from within industry. ང་བཅས་ཕར་སའིཌ་ནང་མ་འགྱོ་སྟེ་འབད་རུང་ཁོང་ཁོང་ར་གིས་སྦེ་ཀམ་པ་ལའིནསི། We want to ensure that companies comply with OHS standards on their own without constant monitoring. We also want to encourage positive competition among the companies for better compliance. ང་བཅས་ཡང་ཁོང་གིས་བཟུམ་བཟོ་དགོ་པས་ཟེར། So far, more than 250 companies have been recognized for achieving 70% and above. The assessment covers companies across manufacturing, construction, hydropower, mining, and services sectors. A comprehensive copy of the audit report is expected next week. Kezang Chopel for BBS News. From AI-powered systems aimed at improving safety along zebra crossings to satellite development and beyond, innovators showcased emerging ideas and technological solutions at the fourth International Conference on Science, Engineering and Technology, which began today. Around 15 prototypes from four different colleges are on display as part of the program, highlighting innovations aimed at addressing real-world challenges. Pedestrians and commuters can expect improved safety on zebra crossings. A smart zebra crossing monitoring system powered by artificial intelligence will ensure this. The system can detect pedestrians and vehicle in real time and alert drivers through LED signage. A group of final year students from the College of Science and Technology developed the system. The main concern in Bhutan is that road accidents are very frequent, and especially near zebra crossing areas. So our system has been brought forward to, like, reduce this problem. In addition to being able to detect pedestrians and vehicles using the AI model that we trained, we also have an feature of detecting traffic violations, which is also purely based on the AI model and the camera itself. Another group from the same college designed and developed an educational satellite, or EduSat. The prototype aims to support hands-on STEM education by providing students with practical exposure to satellite systems. After completion of this project, we will be developing an operational manual, and we will be going from school to school explaining how the system works in real life environment, thereby explaining and giving hands-on experience on how the satellite technology works in real environment. We have planned to collaborate with GovTech agency and other space agencies to further modify the design and structures. Students also showcased a design of an e-truck, which is currently under development as part of their final year project. It aims to address the transport sector's heavy reliance on fossil fuels and promote environmentally friendly transportation within the CST campus. It is mainly use of the power electronics, that the power electronics, and it will drive the electric motor, and it will, how that this, the electric vehicle is function la. We want to install a solar panel on the roof so that it can be, while traveling or while during the driving also, it can be auto charged, and then it will increase the range of the electric vehicles. Meanwhile, students from the Gyalpozhing College of Information Technology designed a smart carpooling platform called Drukpool to tackle urban challenges such as traffic congestion and carbon emission. The web-based application, which is nearing completion, uses advanced route matching and real-time GPS tracking to optimize shared rides and reduce single occupancy vehicle use. The drivers can share their ride and riders can book the shared ride, and likewise the traffic congestion problem is solved, and also the cost, we have also implemented a automatic cost estimation. So this solves the cost barriers that are in the society right now regarding the fuel cost, and also for the future scope, we are going to collaborate with NDI and also make our authentication secure. Developers say all these projects are up to 90% complete and are expected to be finished by the end of June this year. The three-day conference includes technical sessions, discussions, and networking, bringing together participants from various institutions to promote collaboration and innovation. Organizers say the exhibition offers a platform for young innovators to showcase solutions that support national development. With additional information from Karma Wangdi, this is Namgay Wangdi, BBS News. Young people often end up learning about policies, rules and regulations affecting them only when the legislations are being implemented. They want this to change and are now calling for more inclusive and youth-centered policymaking by involving them from the start to ensure policies reflect ground realities. A youth policy dialogue forum brought together college students and key stakeholders to strengthen youth participation in policy advocacy. The discussion focused on how limited representation and a lack of consultation with young people affect policy implementation and its intended outcomes. Students who attended the forum said young people should be involved more directly in the policy-making process. ཏེ་ང་གིས་འབད་བ་ཅིན་ཏེ་ང་བཅས་ཀྱིས། I feel that when it comes to policies and related programs, opportunities for youth are limited. Policies are often developed through research without directly engaging young people. I would recommend that policymakers involve us more in the policies they formulate. འདི་གི་ལས་རིམ་བཟུམ་ཏེ་འགོ་འདྲེན་འཐབ་ཚུགས་པ་ཅིན། ད་ཨམ་ཅིག་ལ་ལམ་ཐག་རིང་ས་ལས་འོང་སྦེ་ད། I came all the way from Trashiyangtse, and if this does not lead to any change, it will be disappointing. I came here to raise my concerns about the lack of infrastructure and issues related to SAPENS. I hope there will be some change. I feel that there's a gap, significant gap la, because as youths are often seen as subjects of policy la, not as partners. And from my experience and from what my friends are experiencing, are seeing and are seeing, I feel that we should be, like, included and collaborated in making the policies, because it will be more effective to us rather than making us like an experiment or, like, just telling us what to do. Officials said such forums can help create meaningful opportunities for young people to contribute to policy making. ད་རིས་ནཱ་ན་གཞོན་ཚུ་གིས་ཞུ་མི་ཚུ་ག་ར་ཏེ་ཁོང་ར། Whatever the youth shared here reflects the challenges they have personally experienced. These recommendations and concerns will not end here. They will be shared with colleges and relevant stakeholders with the hope that they will benefit students. ཚུ་ནང་ཕྱག་ལཱ་གནང་མི་ག་ར་ལུ་བཀྲམ་སྤེལ་ཅིག་འབད་ནི། The forum, coordinated by the Organization for Youth Empowerment, is a civil society organization that focuses on addressing rising youth unemployment by creating job opportunities, building vocational skills, and promoting entrepreneurship. As the forum concluded, young participants returned to their colleges, hoping such dialogues will continue, allowing their voices to help shape policies that reflect their real needs and challenges. This is Sonam Yuden for BBS News. School students in Paro are bringing rare family heirlooms into the public eye. The National Museum in Paro with Shari Higher Secondary School launched the school museum exhibition yesterday, showcasing historical artifacts contributed by students from their own family belongings. The exhibition aims to engage young people and communities in preserving and sharing Bhutan's cultural heritage to build a stronger sense of ownership and interest in the country's past. From ancient tools and documents to relics preserved in household altars, the collection offers a deeply personal glimpse into Bhutan's past. The exhibition features more than 19 artifacts, and each object is tied to a family story, making the exhibition more intimate than conventional museum displays. Many of the artifacts have been passed down through generations. Some royal gifts passed down within the family over generations, adding historical and cultural significance to the display. The artifacts, all voluntarily loaned by students of Shari Higher Secondary School, will be on display for a month. One of the students, 15-year-old Amir Rai from Shari Higher Secondary School, is displaying a unique artifact believed to be a namcha or sky iron. ཧེ་མ་2000དེམ་ཅིག་ཁར་ནི་thunder strike ཅིག་འབད་ཡི་པ་ལགས། There was a thunder strike at Jangsa in Paro. Since my grandfather was a shaman, he suspected that something must have fallen in the area. He went to check. He saw a glowing hot rock. Then he brought it home and said it is namcha. Since then, my family kept it at the altar. ཨ་རྒས་སླབ་ས་འདི་འདི་namcha རྡོ་ཨིན་མས་ཨ་ནི་བཟུམ་ཅིག་ཡང་སླབ་དེས་ལགས། Another student, 16-year-old Sonam Yuden, is exhibiting a horse rein that her grandfather bought from Tibet in 1978 when he was 18 years old. Today, in the 21st century, we serve it as a relic at our house, and today I'm really proud to display it at National Museum. Some artifacts have also been brought in to encourage wider participation. A rare statue of the 39th Je Khenpo, Lodre Gyaltsen, was contributed by a teacher and her family to motivate students and their families to take part in the exhibition. The teacher says the initiative is already changing how students engage with history. History གི་ subject འདི་ཨ་ནི་བཟུམ་སྦེ་ལྷབ་པ་ཅིན། I think this is a fun way to teach students history. They also get an amazing experience and they are enjoying it so far. History is usually seen as a boring subject by children, but this gives them place-based education, which is all about collaboration. Method སྦེ་ཏེ་ད་ཨ་ནི་བཟུམ་སྦེ་ place-based education སྦེ་སྟོན་སྦེ་འབད་བ་ཅིན། The museum says students will also be given the opportunity to explain their own artifacts to visitors over the weekends when they are free from classes, allowing them to directly share the stories behind the items on display. ད་ལྟོ་འདི་ང་བཅས་ཀྱིས་ད་འགོ་དང་། This is just the beginning. That is why we organized it on a small scale. But in the coming times, we will collaborate with youth councils and give other schools across the country such opportunities. Officials believe this approach will not only spark interest among young people but also encourage communities to take a more active role in preserving Bhutan's cultural heritage. For Karma Samten Wangda in Paro, this is Kinzang Lhaden, BBS News. In sports, Bhutan emerged dominant at the Bhutan India Friendship Association BIFA Cup 2026, with both the men's and women's teams securing championship titles in Gelephu. In the women's final played yesterday, Thunder 11 defeated visiting Kokrajhar CCC women's team from Assam by 39 runs, sealing a convincing victory. The momentum continued into the men's final today, where Dragon 11 outplayed Kokrajhar CCC. Both Dragon 11 and Thunder 11 remained undefeated throughout the competition. Now in its second edition, the BIFA Cup featured four men's teams and two women's teams, bringing together players from Bhutan and Assam. Beyond competition, the tournament continues to serve a broader purpose, strengthening bilateral ties between the two neighboring regions while nurturing emerging cricket talent. Our main stories once again. GMC attracts investor interest as project moves toward implementation. And youth call for greater role in policy making. In the weather forecast, cloudy weather with light to moderate rainfall is expected across the country, and heavy rainfall is likely over southern, eastern, and isolated places in the western and central parts of the country during the next three days. Thunderstorms accompanied by lightning and strong gusty winds are also likely over the country during the same period. That ends the news from BBS. All our stories are on our website, bbs.bt, and our social media pages. Thank you for being with us. See you next time with more news and updates. The R&R Jobs Office under the Ministry of Agriculture and Livestock reinvites EOI from eligible National Individual Consultant to provide technical services to National Dairy Development Center, MOAL. Applicants are required to submit their EOI comprising of a CV, portfolio of past experiences, and a cover letter describing briefly the reasons that the applicant consider him or her best suited to perform the assignment. EOI must be submitted either through email or in person or by mail within 4th of May 2026 before 5 p.m. For detailed terms of reference, please log on to www.moal.gov.bt, and any other clarifications, please email at sherabg@moal.gov.bt or kelzangwangmo@moal.gov.bt. The Gyalsung headquarters notifies that the registration for Gyalsung Training 2027 batch shall be open from 1st May to 30th July 2026. In accordance with Section 13 of the Gyalsung Act of the Kingdom of Bhutan 2022, it is mandatory for every eligible Bhutanese citizen to register for Gyalsung training. The following individuals are required to register. Individuals born in 2005, 2006, or 2007 who previously received a deferment from the 2026 batch. Individuals born in the year 2008, students born after 2008 and who are currently in class 12 or its equivalent in the 2026 academic year. The training shall be conducted at the five Gyalsung academies located at Khotokha in Wangdue Phodrang, Jamtsoling in Samtse, Gyalpozhing in Mongar, Pemathang in Samdrup Jongkhar, and Tarethang in Sarpang. For further assistance or queries, you may contact Registrar 17172828, Enlistment Officer 17402601, toll-free helpline 2024, or email at info@ns.bt. For more information, please visit www.gyalsung.bt or www.portal.gyalsung.bt. The R&R Jobs Office under the Ministry of Agriculture and Livestock invites EOI from eligible consulting firm to conduct a baseline survey. Interested consultants should provide information demonstrating that they have the required qualifications and relevant experience to perform the services in terms of experience in relevant assignments, contextual knowledge of the assignment, and technical and managerial capability of the firm. EOI must be submitted either through email or in person or by mail within 7th of May 2026. For detailed terms of reference, please log on to www.moal.gov.bt, and for any other clarifications, please email at sherabg@moal.gov.bt or kelzangwangmo@moal.gov.bt. The Paro Dzongkhag Administration, in collaboration with the Department of Human Settlement, invites all the landowners and residents falling under Dugel Dengkha LAP to attend the second public consultation meeting. The meeting will be held on 30th of April 2026 at Lunyi Gewog Hall from 9 a.m. onwards. Your active participation is crucial to ensure plan reflects the needs and priorities and aspirations of the community. For more details, please contact the Dzongkhag Administration. The R&R Jobs Office under the Ministry of Agriculture and Livestock invites EOI from eligible national individual consultant to conduct assessment of effectiveness of citrus ordinance and development of strategic way forward. Applicants are required to submit their EOI, comprising of a CV, portfolio of past experiences, and a cover letter describing briefly the reasons that the applicant consider him or her best suited to perform the assignment. EOI must be submitted either through email or in person or by mail within 4th of May 2026 before 5 p.m. For detailed terms of reference, please log on to www.moal.gov.bt, and for any other clarifications, please email at sherabg@moal.gov.bt or kelzangwangmo@moal.gov.bt. The Kaja Drom in Thimphu announces that the farmers' meat shop is now open at the ground floor next to Karmaling Meat Shop. Operated by the Dagana Livestock Aggregator Cooperative, the shop now offers fresh pork at a reasonable price of Ngultrum 450 per kg, directly supporting our local farmers. Visit today for fresh, affordable and locally sourced meat. For more information, please call 17830281. The R&R Jobs Office under the Ministry of Agriculture and Livestock invites EOI from eligible national consultant to conduct assessment of agriculture extension system to identify gaps and strengthen service delivery specifically for potato and citrus production. Applicants are required to submit their EOI, comprising of a CV, portfolio of past experiences, and a cover letter describing briefly the reasons that the applicant consider him or her best suited to perform the assignment. EOI must be submitted either through email or in person or by mail within 4th of May 2026 before 5 p.m. For detailed terms of reference, please log on to www.moal.gov.bt, and for any other clarifications, please email at sherabg@moal.gov.bt or kelzangwangmo@moal.gov.bt. The Bhutan Telecom Limited invites e-tenders from small class contractors for various works. Interested bidders are requested to submit their tenders online on 8th of May 2026 before 12 noon, and it will be opened on the same day at 2:30 p.m. For more details, please log on to www.tender.bt or call 343434 or extension number 1818 during office hours. Bhutan is set to chair the WHO, the World Health Organization's Executive Board, next month. Therefore, it remains imperative that Bhutan is prepared for such responsibility. Today, we are talking with Dr. Suved about what it takes to navigate the world of global health and also the status of the global health. Dr. Suved is a leading global health expert, and he's also a recipient of the WHO Southeast Asia's region's Heroes of Public Health Award in 2023. With decades of experience in disease control, health policy, and international cooperation, he has played a key role in strengthening global health and also making sure that there is an advancement in global health. The first question that we want to start off is, would you tell us in simple terms what being an executive board, part of the executive board means for Bhutan? Executive board of WHO is like the cabinet of a country. WHO World Health Assembly is like the parliament. Okay? So the chair of the executive board is like a prime minister of a country. This is just a simple comparison. So as a chair of the executive board, particularly in the DG election year, the chair of the executive board is also the chair of the election committee. So this year is most important. Why the world is changing? Multilateralism like UN are declining, are declining. They have less influence, they have less money. Okay? Why the development assistance for health also decline? At the same time, Bhutan economic social development is going up. Yeah, gradually. So Bhutan is no more a recipient country. It's graduate from many things, like graduate from Global Vaccine Alliance. Right. So this is the thing that I'm sure that with this situation of Bhutan as a near upper middle income country, and also the chair of the executive board, with the leadership of His Excellency Minister of Health, I'm sure Bhutan can lead many change in the world. I'm sure he can help the world to have a best new DG of WHO, if the WHO is still survive. Doctor, you mentioned about how the financial aid of the international organizations such as WHO and the UN are declining, right? So when you talk about it, we also have to understand that Bhutan is a country which receives, you know, such aid as well. So to ensure that even though the international aid is declining, we sustain without it, what do you suggest for Bhutan to do? Well, the only thing you can do, actually two things. First, invest more in health. Second, get more health for money you invest, which means that you have to manage your healthcare system very efficiently and get the best value for money, and also make it very equitable, accessible by all. Efficiency and equity must go along. I visited, in the past, I visited two primary healthcare center in Bhutan and three district hospital and also the national hospital. Yes. I have to say that you have very good healthcare system as compared to other country in the same region and also the same economic level. This is the evidence of the commitment of His Majesty the King and also your government to allow universal access to health, essential health services without cost. That is very unique. It's like Thailand. Right. In your case, it's clear. We are twice richer in terms of GDP per capita. What will happen if we don't invest on it? Let's think about that from that angle. Say Bhutan invests less on health and we are solely dependent on the international aid. If so, how detrimental it will be for a country like Bhutan? Well, as I said, there are two things. Invest more in health. Get more health from the money you invest. Thailand used to be in a situation where we are very poor. We don't have money. We have little money on health. 3-4% of national budget on health, very small. Now our national health budget is 17% of the government budget. What we did then, when we have very little money, but we want to do like you, build district hospital, the health center all over the country, cover every district and sub-district. Our government then decided to freeze all new capital investment in big hospital in the city, in the province and in Bangkok. No more investment, no more new building, no more new equipment for 5 years. And shift the money to build district hospital, primary health care, which is more cost effective. improve access. That is more health for money. So even though you don't have money, you can have more health with efficient management of resource and equity in mind. And I don't have to talk about equity here in this country. It is very equitable. Apart from health financing, what do you think that Bhutan needs to work on more as well when it comes to health? Your health personnel, health professional. So attrition, right? Attrition is one thing that you need to solve. Thailand used to lose 25% of our medical doctor to the US. In 1965 to 1975, the first two batch of medical graduate from the Northern Medical School, new medical school, charter flight to work in the US. The whole two batch. Situation was maybe much more serious than you now. But we gradually, gradually, gradually solve it through education measures, through motivation, through incentive, whatever. The specialized training. So now we have near zero out-migration, both nurse and doctor. And one lucky thing is that our English language education is not that good. So our doctor, our nurses, their English is not good. So it's difficult for them to migrate out. Even though there are active recruitment company coming in, our nurse who want to go cannot pass the English examination. That cannot be applied here because you people are very fluent in English. Unfortunately. Yeah. And we teach everything in local language. We don't teach in English. So one thing we can do to improve attrition would be motivation and incentive, right? Motivation is very important. Motivation is internal engine. If you are motivated, you want to do it. Even without money, even without salary, you want to volunteer. You look at Gelephu yesterday or day before, 8,000 people volunteer, right? I learned that it's a six volunteer because they are motivated to support the wish, the policy, the vision of His Majesty the King. This is the social capital that is beyond money. Incentive is external force. Motivation is internal engine. You need motivation. In Thailand, we have our oldest medical school, prestigious medical school. The medical school, which is high in the ivory tower, but they send their professor to the ground to search for committed rural hospital doctor and give the award, Outstanding Committed Rural Doctor Award, annually for the last 50 years. And this doctor will be invited to the medical school to provide keynote address, to tell their story to the students, to the professors, which motivate the student a lot. Oh, that's the place where I can contribute to the country. He's my role model, that I want to be like him. So give them, like, purpose and motivation that, right, hey, you can also become like that. Right. You can also do like that. You can, right, work for that. Right. At the end of the day, what's the money mean? You need the money to the certain level. Above that, it's just a burden to have more money. You see, we talk about from national to global. The challenge is how. You want to do, but how, right? Today, we will talk about the process in the workshop, how to move from national to the global. I'm sure the Bhutan Ministry of Health and other ministry staff will learn from that. Learn how to put the agenda on the executive board meeting in January, and learn how to work with the like-minded country and the secretariat to draft the technical report and to get the draft resolution, and learn how to lobby and discuss with the member state to get a consensus to approve that resolution, which will be in May next year. It will be, by that time, your minister as the executive board will step down as the chair. But he's still the executive board because it's 3 years term, 3 years. But the chair is 1 year. So for the whole year, he can start, his team can start agenda setting around September this year. Make sure that your interest is on the agenda, and then work with the secretariat for the report and resolution to be considered by the executive board in January, which His Excellency will chair, right? And if it get endorsed by the executive board, it will go to the World Health Assembly in May. So in May, World Health Assembly approve, then it's considered the big success of Bhutan. Because we are bringing and then formulating our own health policies and plans, right? Yeah. And then having it approved from the global, yeah, on the global stage would mean that we are not the only one who's being benefited, but also the world is, yeah. Yes. But don't put too many agenda. I think just one is enough. Right. Just one big and something new that the world has never discussed. If you propose something that they have already discussed many times, it's not new. Oh, you're talking about how there are topics that are discussed often, right? Would you give us, like, what are the topics that the world usually talk about? Oh, primary health care, universal health coverage, healthcare financing, NCD, mental health, climate change and health. All these are, your staff, yesterday we discussed about it. They know. Right. So you identify something new, which is fit with Bhutan. Yesterday, when we asked your staff to prioritize the issue, one new issue is the mindfulness, wellness. So you have to structure the term well. And this is something new. The world used to discuss about health and well-being, but never mindfulness, never wellness. So how the state of mind contributes to the health of the body as well. Right. This is beyond mental health. Mindfulness is beyond mental health. Right. Well, you have to make decision among yourself. Because I said this because I take it from the yesterday, day before yesterday, the collective. The talk in the workshop for global health diplomacy. Not my talk, but the Bhutanese. Health officials. They have group, and then they propose this. We use the Menti for them to vote. Right. And, no, and ask them to talk what are the priority issue. They come up with more than 10. So right now, as you have mentioned, we are having this workshop, right, on global health diplomacy. Right. So for the general public to understand what diplomacy is, would you, like, tell us in simple terms what global health diplomacy is? Well, to be very simple term, diplomacy is negotiation for the interest of yourself and of your partner that you want to discuss with. And I have no doubt in the diplomatic skill of Bhutan, like Thailand. We are the two countries that has never been colonized. Why Bhutan is squeezed between China and India, two big power. Thailand, during the colonization era, we were squeezed between France and UK, British. But because of our former king, your former king as well, negotiation skill, diplomatic skill, make friend with other power outside of these two, to take balance and to find compromise way that we can maintain our sovereignty without being colonized. So, Doctor, do you think we as a country have that skill to have a very good presence on global stage? You have the skill on diplomacy. What you need to add is the skill on global health. This is something the Thai team can contribute. Not only to this workshop. Once we come to the workshop, we make friends, we know each other, right, we communicate. So whenever you have any issue on global health, we are ready to provide advice. Pro bono, no charge. So, we have to have an understanding of global health as well, right, Doctor? Yeah, yeah, that's what we discussed the first day. So on global health, right, what do you think, what kind of specific understanding do you think we need, like, specifically? Well, you need to understand that global health is not Bhutan health. It's the health of the whole world. It's a problem that the whole world should face together. There are certain health problem that is specific to Bhutan, but not the whole world. Then that's Bhutan health. So Bhutan must understand that what are the issues that are of global interest. Like NCD is rich or poor, you get it, right? Yeah. Climate change and health, rich or poor, you get it. So these are the kind of issue that we have to understand, yeah, right? Now, Doctor, when we talk about being a part of the global stage, we have to also strengthen our national health system, right, in order to have a very good standing on the national stage. What are the key health issue do you think that Bhutan have to focus on as an outsider, as someone who's looking on to it from a third eye? Well, I have been to Bhutan for four times, and I've been working with the Bhutanese health official all the time. I see their capacity, I see their commitment, health equity, universal health coverage, health system and primary health care, including traditional medicine. These are the strength of Bhutan. Now the new, actually not new, global, the gross national happiness, mindfulness, it's inherent in the Bhutan people, right? This is something that you can share. So we have that capacity to talk about the gross national happiness as well on stage, and also Gelephu Mindfulness City, right? That's what the first time I know about Bhutan is from gross national happiness. I was surprised because the whole world talk about gross national product, gross national income, but you people talk about gross national happiness. This is why Bhutan catch the attention. So, Doctor, when we are talking about being and then putting our agenda on the global stage, we also have to think about the challenges. What do you think that the world as a whole, apart from financing, that in global health, what do you think that the world is facing right now? The world is facing lots of crises, conflicts, and the power, geopolitic change. Previously, you have multilateral system where people can talk together. Now the multilateral system has nothing. Right? You look at the conflict in Middle East, conflict in Ukraine. Can the UN system done anything? Very little. It's become bilateral, right? So this is the critical geopolitical crisis. It affects the economy. When the Hormuz Strait was closed, so many country has energy crisis. Energy crisis reflect into the availability of even consumer product because you don't have plastic, right? And affect the economy, affect the livelihood of the country. This is the big change that I'm sure Bhutan is part of it. So what Bhutan should try to do is increase your self-sufficiency in terms of foods, in terms of energy. You have energy. Yes. That is lucky. You have energy. So that would be an important thing, right, to increase the self-sufficiency. And play neutral role, make friends with everyone in terms of geopolitical crisis. That's I don't mind. That's I don't have any concern about Bhutan. You're very skillful. As a small country, you're very skillful. So, Doctor, when we talk about friendship, Thailand and Bhutan have a good friendship as well, right? What do you think that we can look at Thailand as a good example to improve our health system? Well, actually, sometimes Thailand has to learn from Bhutan in terms of motivation. Universal health coverage is one that we can share. And private sector healthcare system is something that can gradually occur in Bhutan. Now you have diagnostic private service. Soon you may have private clinic and private hospital. How you can manage it well that will not affect the poor, the public system. This is something that we can share. To us. This is big issue. That's something we can look at Thailand as well, and also have talk about. Yeah, even the Gelephu Mindfulness City, Thailand work a lot on wellness, but we haven't gone from wellness to mindfulness. We can learn from you, and you can also learn how to manage the wellness business. The Gelephu Mindfulness City is not only for mindfulness. You want it to improve the economy of the country as well, in a sustainable way, right? Protect the environment. Zero carbon mindfulness city is the key. Zero carbon mindfulness city. The zero carbon should be the key term. The last question I would like to ask, Doctor, do you think there is, like, anything particular that you want to mention again that Bhutan should be mindful of or should keep in mind while we are going to the global stage and then being a contributor to the global health? I want to mention one thing. Capacity on global health. You need a team of people who are capable in global health diplomacy. Not just diplomacy, but global health diplomacy. The challenge in Bhutan is that you have good people, but these good people, they change all the time. New people come in, those go out, come in, go out, come in, go out. The turnover rate is very high. We are not convening global health diplomacy workshop for Bhutan for the first time. I think it may be the third time. Why do we have to do it the three times? If you can maintain your capacity on this, and your human resource, your capacity on this, it will be able to go forever. And later on, Bhutan may help to convene global health diplomacy workshop for other country. And yesterday we talked about capacity building. It's not just individual. It's based on the formula of INNE. I is individual capacity. But individual is so small, cannot do much. They have to work in team, which is N, node, in node. Node means team or institute. And they have to network with other people in Bhutan and also with friends all over the world. And this INN should be in a good ecosystem that maintain them, maintain and sustain their capacity. This is something that I think Bhutan should think about it. And this is not only on global health diplomacy, on every issue for development of Bhutan. You need sustainable capacity. You need people who cling to this issue, never leave. So sustainable is key. Yeah. Yes. Thank you, Doctor, for your time. Thank you. That will be all. And also, thank you for being with us, to all the viewers. Until next time. Great news for travelers from Bhutan. The Druk Air Royal Bhutan Airlines has added a third weekly flight on Paro Guwahati Singapore route starting April 7, 2026. This expanded service gives you more flexibility, convenient schedules, and smoother connections to Singapore and Guwahati, making travel for business, medical education, or leisure easier than ever. The flight KB540 will depart from Paro at 8:30 a.m. and arrive in Guwahati at 8:55 a.m., and it will depart from Guwahati at 9:35 a.m. and arrive in Singapore at 4:25 p.m. on every Tuesday. Similarly, the flight KB541 will depart from Singapore at 6 a.m. and arrive at Guwahati at 8:10 a.m., and it will depart from Guwahati at 8:50 a.m. and arrive in Paro at 10:15 a.m. on every Wednesday. The Ministry of Agriculture and Livestock thereby informs the general public of a confirmed outbreak of African swine fever in Damtsakang Med village under Samrang Gewog, Samjongkhar Dzongkhag. The ASF outbreak affecting a semi-commercial farm with 11 pigs currently in stock was confirmed through RT-PCR test on 25th of April 2026. ASF is a highly lethal disease affecting pigs and poses a serious threat to the livelihoods of pig farmers. Recurrent outbreaks are frequently observed in farms with poor biosecurity, inadequate husbandry practices, and those that feed pigs with uncooked kitchen waste or food waste sourced from hotels and restaurants. Given the recurrent outbreak of ASF in the country, it is crucial for pig farmers to safeguard their farms and improve biosecurity by implementing the following measures. Do not feed food waste from hotels and restaurants to the pigs. Do not feed kitchen waste that contains pork or meat leftovers. Ensure that any kitchen waste feed to the pigs are boiled and cooked for at least 30 minutes. Prevent domestic pigs from coming into contact with wild pigs. Restrict visitors' access to the farm. Report any suspicious pig deaths, both domestic and wild pigs, immediately to the nearest livestock extension center or through toll-free number 1244. Additionally, the ongoing illegal importation of pork and pork products from across the border remains a significant concern. The ministry once again requests the general public and hoteliers to refrain from the illegal importation of pork and pork products and to report any suspected illegal imports immediately through the toll-free number 1555. Any person found not adhering to this notification shall be firmly dealt in accordance with the relevant laws of the country. Looking for more flexibility and better connections for your next trip? The Druk Air Royal Bhutan Airlines announces the reintroduction of Paro to Bangkok flights via Guwahati starting April 2nd, 2026. With twice weekly services, passengers can now enjoy improved schedule flexibility and seamless connectivity to Bangkok, one of the region's major travel hubs. Whether you're traveling for business, medical needs, education, or leisure, experience smoother journeys with convenient timings and reliable connections. The flight KB140 will depart from Paro at 11:50 a.m. and arrive in Guwahati at 12:15 p.m., and it will depart from Guwahati at 12:55 p.m. and arrive in Bangkok at 5:25 p.m. on every Thursday and Sundays. Similarly, the flight KB141 will depart from Bangkok at 7 a.m. and arrive at Guwahati at 8:30 a.m., and it will depart from Guwahati at 9:10 a.m. and arrive in Paro at 10:35 a.m. on every Friday and Monday. Fly with ease, fly with confidence. Book your next journey with Druk Air today. སྐུ་གཟུགས་བཟང་པོ་ལགས། Here's what's coming up in April on Channel 3. On 2nd April at 7:30 p.m., in observance of World Autism Awareness Day, we present a special program on autism in Bhutan. It's a heartfelt look at understanding, acceptance, and the power of inclusion, reminding us that every individual deserves the space to learn, grow, and belong. Then on 8th April at 7 p.m., join us for Learn with WWF Bhutan, a brand new program launched as a part of the Earth Hour 2026 campaign. Follow students as they explore Bhutan's incredible biodiversity through stories, science, and curiosity. Starting 16 April, every Thursday at 4:30 p.m., watch Brain Station for fun, visual, and surprisingly easy to follow videos that break down math concepts step by step. Whether you're a student or just math curious, this one's for you. And on 24th April at 7:30 p.m., Kuzu Kids is back. In this new episode, our young host explores the heart of Driglam Namsha, our age-old Bhutanese etiquette. From greeting elders to other admirable manners and what it truly means to show kindness and respect. For more, visit our social media pages and YouTube channel. Watch Channel 3 and learn something new every day. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Kuzuzangpo, this is the English news segment of the BBS. I am Pukyem. Our main stories tonight. GMCA attracts investor interest as project moves toward implementation. And youth call for greater role in policy making. Gelephu Mindfulness City is entering a more decisive phase, with attention shifting from vision to implementation. A group of over 20 high net worth individuals recently visited the site, meeting GMC leadership to explore investment opportunities and observe progress on the ground. The visit reflects growing interest in the Gelephu Mindfulness City project as plans began to take more clear shape. Investors met with GMC leadership to better understand project timelines, sector priorities, and potential areas for investment. Discussions focused on sectors such as wellness and medical services, hospitality, infrastructure, and emerging digital industries. These areas are seen as aligning with regional investor strengths and expanding cross-border opportunities. The group said that seeing development firsthand helped move perceptions beyond concept, offering a clear picture of how the project is taking shape. This is a great opportunity to come and visit firsthand, to see not only the vision, but to see the execution, to see how His Majesty is planning to realize this in practice. So we are deeply inspired by his vision and his commitment and his love for the country. And for that, we are very excited to be visiting and to be a part of the journey. As a Thai people, we love Your Majesty and we admire his work and inspire us to come, and we would like to volunteer ourselves to help him what we can do here. Investors, however, say confidence will depend on execution, clear policies, defined project pipelines, and visible progress in infrastructure and connectivity will be key in the next phase. We also see that the clarity, the details, the execution, implementation, the roadmap will be required and necessary to be made available to the potential investors and people who might want to be operating within GMC, because that's where vision and execution need to come together. And I have confidence that the GMC team is actually actively working on it. The visit is expected to strengthen engagement with investors' network as GMC moves forward. For Karma Samten Wangda, this is Sangay Chezom for BBS News. If the National Occupational Health and Safety Audit Report 2026 is any indication, workplace safety standards in Bhutan continue to vary widely. While some companies are setting strong examples, there are others still falling short of acceptable standards. The Department of Labour released the report today, coinciding with World Day for Safety and Health at Work. Around 87 workplaces were assessed for occupational health and safety, or OHS, standards this time. Of these, around a quarter scored below 50%. The highest compliance score was 82%, while the lowest was 23%. According to the Labour Department, companies with poor performance are penalized and advised to improve their safety standards. Officials said that compliance auditing and monitoring have become more stringent over the years with stronger regulations in place. In 2018, 77 companies were recognized for scoring 70% and above. This year, the number dropped to 15, reflecting stricter assessment standards and Bhutan's growing emphasis on workplace safety. Tashi Beverages Limited, the Hild Rigsar Consortium, and the Limestone Unit and Mining Division of RSA Private Limited were recognized as the top three companies for upholding workplace safety. All three scored above 80%. འཛིན་སྐྱོང་གི་ཁ་ཐུག་ལས་དེ་ལས་It's the result of the collaborative efforts of our management and employees. We are striving to follow our company's policies and regulations, along with our organizational commitments. མེ་ནེཇ་མེནཊ་འཛིན་སྐྱོང་གི་ཀོ་མིཊ་མེནཊ་འདི་ཚུ། དེ་བཟུམ་མའི། Receiving this award and recognition is encouraging. We will work harder. We achieved this feat because of the combined effort of our colleagues. For the first time since the awards began in 2018, recognition was extended to an individual. Prabhachan Giri, a safety officer with Tashi Metals Private Limited, was honored for three consecutive years of consistent safety leadership. His recognition sets a new precedent for individual accountability in workplace safety. Receiving this award means a lot la. It's a proud moment for both me and my company. That shows the collaborative working environment, and that also shows the safety culture we build collaboratively la. The JICA Bhutan office was also awarded a certificate of appreciation for its efforts in advancing occupational health and safety in Bhutan. As compliance remains a work in progress, the awards are designed to drive improvement from within industry. ང་བཅས་ཕར་སའིཌ་ནང་མ་འགྱོ་དེ་འབད་རུང་ཁོང་ཁོང་ར་གིས་སྦེ་ཀམ་པ་ལའིནསི། We want to ensure that companies comply with OHS standards on their own without constant monitoring. We also want to encourage positive competition among the companies for better compliance. ང་བཅས་ཡང་ཁོང་གིས་བཟུམ་བཟོ་དགོ་པས་ཟེར། So far, more than 250 companies have been recognized for achieving 70% and above. The assessment covers companies across manufacturing, construction, hydropower, mining, and services sectors. A comprehensive copy of the audit report is expected next week. Kezang Chopel for BBS News. From AI-powered systems aimed at improving safety along zebra crossings to satellite development and beyond, innovators showcased emerging ideas and technological solutions at the fourth International Conference on Science, Engineering and Technology, which began today. Around 15 prototypes from four different colleges are on display as part of the program, highlighting innovations aimed at addressing real-world challenges. Pedestrians and commuters can expect improved safety on zebra crossings. A smart zebra crossing monitoring system powered by artificial intelligence will ensure this. The system can detect pedestrians and vehicle in real time and alert drivers through LED signage. A group of final year students from the College of Science and Technology developed the system. The main concern in Bhutan is that road accidents are very frequent, and especially near zebra crossing areas. So our system has been brought forward to, like, reduce this problem. In addition to being able to detect pedestrians and vehicles using the AI model that we trained, we also have an feature of detecting traffic violations, which is also purely based on the AI model and the camera itself. Another group from the same college designed and developed an educational satellite, or EduSat. The prototype aims to support hands-on STEM education by providing students with practical exposure to satellite systems. After completion of this project, we will be developing an operational manual and we will be going from school to school explaining how the system works in real life environment, thereby explaining and giving hands-on experience on how the satellite technology works in real environment. We have planned to collaborate with GovTech agency and other space agencies to further modify the design and structures. Students also showcased a design of an e-truck, which is currently under development as part of their final year project. It aims to address the transport sector's heavy reliance on fossil fuels and promote environmentally friendly transportation within the CST campus. It is mainly use of the power electronics, that the power electronics, and it will drive the electric motor, and it will, how that this, the electric vehicle is function la. We want to install a solar panel on the roof so that it can be, while traveling or while during the driving also, it can be auto charged, and then it will increase the range of the electric vehicles. Meanwhile, students from the Gyalpozhing College of Information Technology designed a smart carpooling platform called Dukpool to tackle urban challenges such as traffic congestion and carbon emission. The web-based application, which is nearing completion, uses advanced route matching and real-time GPS tracking to optimize shared rides and reduce single occupancy vehicle use. The drivers can share their ride and riders can book the shared ride, and likewise the traffic congestion problem is solved. And also the cost, we have also implemented a automatic cost estimation. So this solves the cost barriers that are in the society right now regarding the fuel cost. And also, for the future scope, we are going to collaborate with NDI and also make our authentication secure. Developers say all these projects are up to 90% complete and are expected to be finished by the end of June this year. The three-day conference includes technical sessions, discussions, and networking, bringing together participants from various institutions to promote collaboration and innovation. Organizers say the exhibition offers a platform for young innovators to showcase solutions that support national development. With additional information from Karma Wangdi, this is Namgay Wangdi, BBS News. Young people often end up learning about policies, rules and regulations affecting them only when the legislations are being implemented. They want this to change and are now calling for more inclusive and youth-centered policy making by involving them from the start to ensure policies reflect ground realities. A youth policy dialogue forum brought together college students and key stakeholders to strengthen youth participation in policy advocacy. The discussion focused on how limited representation and a lack of consultation with young people affect policy implementation and its intended outcomes. Students who attended the forum said young people should be involved more directly in the policy-making process. ཏེ་ང་གིས་འབད་བ་ཅིན་ཏེ་ང་བཅས་ཀྱིས། I feel that when it comes to policies and related programs, opportunities for youth are limited. Policies are often developed through research without directly engaging young people. I would recommend that policymakers involve us more in the policies they formulate. འདི་གི་ལས་རིམ་བཟུམ་ཏེ་འགོ་འདྲེན་འཐབ་ཚུགས་པ་ཅིན། ཐམས་ཅད་ལ་ལམ་ཐག་རིང་ས་ལས་འོང་བས་ད། I came all the way from Trashiyangtse, and if this does not lead to any change, it will be disappointing. I came here to raise my concerns about the lack of infrastructure and issues related to SAPENS. I hope there will be some change. I feel that there's a gap, significant gap la, because as youths are often seen as subjects of policy la, not as partners. And from my experience and from what my friends are experiencing, are seeing and are seeing, I feel that we should be, like, included and collaborated in making the policies, because it will be more effective to us rather than making us like an experiment or, like, just telling us what to do. Officials said such forums can help create meaningful opportunities for young people to contribute to policy making. ད་རིས་ནཱ་ན་གཞོན་ཚུ་གིས་ཞུ་མི་ཚུ་ག་ར་ Whatever the youth shared here reflects the challenges they have personally experienced. These recommendations and concerns will not end here. They will be shared with colleges and relevant stakeholders with the hope that they will benefit students. ཚུ་ནང་ཕྱག་ལཱ་གནང་མི་ག་ར་ལུ་བཀྲམ་སྤེལ་ཅིག་འབད་ནི། The forum, coordinated by the Organization for Youth Empowerment, is a civil society organization that focuses on addressing rising youth unemployment by creating job opportunities, building vocational skills, and promoting entrepreneurship. As the forum concluded, young participants returned to their colleges, hoping such dialogues will continue, allowing their voices to help shape policies that reflect their real needs and challenges. This is Sonam Yuden for BBS News. School students in Paro are bringing rare family heirlooms into the public eye. The National Museum in Paro with Shari Higher Secondary School launched the school museum exhibition yesterday, showcasing historical artifacts contributed by students from their own family belongings. The exhibition aims to engage young people and communities in preserving and sharing Bhutan's cultural heritage to build a stronger sense of ownership and interest in the country's past. From ancient tools and documents to relics preserved in household altars, the collection offers a deeply personal glimpse into Bhutan's past. The exhibition features more than 19 artifacts, and each object is tied to a family story, making the exhibition more intimate than conventional museum displays. Many of the artifacts have been passed down through generations. Some royal gifts passed down within the family over generations, adding historical and cultural significance to the display. The artifacts, all voluntarily loaned by students of Shari Higher Secondary School, will be on display for a month. One of the students, 15-year-old Amir Rai from Shari Higher Secondary School, is displaying a unique artifact believed to be a namcha or sky iron. ཧེ་མ་2000 དེམ་ཅིག་ཁར་ནི་ཐན་ཌར་སི་ཊའིཀ་ཅིག་འབད་ཡི་པ་ལགས། There was a thunder strike at Jangsa in Paro. Since my grandfather was a shaman, he suspected that something must have fallen in the area. He went to check. He saw a glowing hot rock. Then he brought it home and said it is namcha. Since then, my family kept it at the altar. ཨ་རྒས་སླབ་ས་འདི་འདི་namcha རྡོ་ཨིན་མས་ཨ་ནི་བཟུམ་ཅིག་ཡང་སླབ་དེས་ལགས། Another student, 16-year-old Sonam Yuden, is exhibiting a horse rein that her grandfather bought from Tibet in 1978 when he was 18 years old. Today, in the 21st century, we serve it as a relic at our house, and today I'm really proud to display it at National Museum. Some artifacts have also been brought in to encourage wider participation. A rare statue of the 39th Je Khenpo, Lodre Gyaltshen, was contributed by a teacher and her family to motivate students and their families to take part in the exhibition. The teacher says the initiative is already changing how students engage with history. ཧིསི་ཊོ་རི་གི་སབ་ཇེཀཊ་འདི་ཨ་ནི་བཟུམ་སྦེ་ལྷབ་པ་ཅིན། I think this is a fun way to teach students history. They also get an amazing experience and they are enjoying it so far. History is usually seen as a boring subject by children, but this gives them place-based education, which is all about collaboration. མེ་ཐོཌ་སྦེ་ཏེ་ད་ཨ་ནི་བཟུམ་སྦེ་place based education སྦེ་སྟོན་སྦེ་འབད་བ་ཅིན། The museum says students will also be given the opportunity to explain their own artifacts to visitors over the weekends when they are free from classes, allowing them to directly share the stories behind the items on display. ད་ལྟོ་འདི་ང་བཅས་ཀྱིས་ད་འགོ་དང་ This is just the beginning. That is why we organized it on a small scale. But in the coming times, we will collaborate with youth councils and give other schools across the country such opportunities. Officials believe this approach will not only spark interest among young people but also encourage communities to take a more active role in preserving Bhutan's cultural heritage. For Karma Samten Wangda in Paro, this is Kinzang Lhaden, BBS News. In sports, Bhutan emerged dominant at the Bhutan India Friendship Association BIFA Cup 2026, with both the men's and women's teams securing championship titles in Gelephu. In the women's final played yesterday, Thunder 11 defeated visiting Kokrajhar CCC women's team from Assam by 39 runs, sealing a convincing victory. The momentum continued into the men's final today, where Dragon 11 outplayed Kokrajhar CCC. Both Dragon 11 and Thunder 11 remained undefeated throughout the competition. Now in its second edition, the BIFA Cup featured four men's teams and two women's teams, bringing together players from Bhutan and Assam. Beyond competition, the tournament continues to serve a broader purpose, strengthening bilateral ties between the two neighboring regions while nurturing emerging cricket talent. Our main stories once again. GMC attracts investor interest as project moves toward implementation. And youth call for greater role in policy making. In the weather forecast, cloudy weather with light to moderate rainfall is expected across the country, and heavy rainfall is likely over southern, eastern, and isolated places in the western and central parts of the country during the next three days. Thunderstorms accompanied by lightning and strong gusty winds are also likely over the country during the same period. That ends the news from BBS. All our stories are on our website, bbs.bt, and our social media pages. Thank you for being with us. See you next time with more news and updates. Great news for travelers from Bhutan. The Druk Air Royal Bhutan Airlines has added a third weekly flight on Paro Guwahati Singapore route starting April 7, 2026. This expanded service gives you more flexibility, convenient schedules, and smoother connections to Singapore and Guwahati, making travel for business, medical education, or leisure easier than ever. The flight KB540 will depart from Paro at 8:30 a.m. and arrive in Guwahati at 8:55 a.m., and it will depart from Guwahati at 9:35 a.m. and arrive in Singapore at 4:25 p.m. on every Tuesday. Similarly, the flight KB541 will depart from Singapore at 6 a.m. and arrive at Guwahati at 8:10 a.m., and it will depart from Guwahati at 8:50 a.m. and arrive in Paro at 10:15 a.m. on every Wednesday. The Ministry of Agriculture and Livestock thereby informs the general public of a confirmed outbreak of African swine fever in Tamtsakang Met village under Samrang Gewog, Samjongkhar Dzongkhag. The ASF outbreak affecting a semi-commercial farm with 11 pigs currently in stock was confirmed through RT-PCR test on 25th of April 2026. ASF is a highly lethal disease affecting pigs and poses a serious threat to the livelihoods of pig farmers. Recurrent outbreaks are frequently observed in farms with poor biosecurity, inadequate husbandry practices, and those that feed pigs with uncooked kitchen waste or food waste sourced from hotels and restaurants. Given the recurrent outbreak of ASF in the country, it is crucial for pig farmers to safeguard their farms and improve biosecurity by implementing the following measures. Do not feed food waste from hotels and restaurants to the pigs. Do not feed kitchen waste that contains pork or meat leftovers. Ensure that any kitchen waste feed to the pigs are boiled and cooked for at least 30 minutes. Prevent domestic pigs from coming into contact with wild pigs. Restrict visitors' access to the farm. Report any suspicious pig deaths, both domestic and wild pigs, immediately to the nearest livestock extension center or through toll-free number 1244. Additionally, the ongoing illegal importation of pork and pork products from across the border remains a significant concern. The ministry once again requests the general public and hoteliers to refrain from the illegal importation of pork and pork products and to report any suspected illegal imports immediately through the toll-free number 1555. Any person found not adhering to this notification shall be firmly dealt in accordance with the relevant laws of the country. Looking for more flexibility and better connections for your next trip? The Druk Air Royal Bhutan Airlines announces the reintroduction of Paro to Bangkok flights via Guwahati starting April 2nd, 2026. With twice weekly services, passengers can now enjoy improved schedule flexibility and seamless connectivity to Bangkok, one of the region's major travel hubs. Whether you're traveling for business, medical needs, education, or leisure, experience smoother journeys with convenient timings and reliable connections. The flight KB140 will depart from Paro at 11:50 a.m. and arrive in Guwahati at 12:15 p.m., and it will depart from Guwahati at 12:55 p.m. and arrive in Bangkok at 5:25 p.m. on every Thursday and Sundays. Similarly, the flight KB141 will depart from Bangkok at 7 a.m. and arrive at Guwahati at 8:30 a.m., and it will depart from Guwahati at 9:10 a.m. and arrive in Paro at 10:35 a.m. on every Friday and Monday. Fly with ease, fly with confidence. Book your next journey with Druk Air today. Kuzuzangpo la, here's what's coming up in April on Channel 3. On 2nd April at 7:30 p.m., in observance of World Autism Awareness Day, we present a special program on autism in Bhutan. It's a heartfelt look at understanding, acceptance, and the power of inclusion, reminding us that every individual deserves the space to learn, grow, and belong. Then on 8th April at 7 p.m., join us for Learn with WWF Bhutan, a brand new program launched as a part of the Earth Hour 2026 campaign. Follow students as they explore Bhutan's incredible biodiversity through stories, science, and curiosity. Starting 16 April, every Thursday at 4:30 p.m., watch Brain Station for fun, visual, and surprisingly easy to follow videos that break down math concepts step by step. Whether you're a student or just math curious, this one's for you. And on 24th April at 7:30 p.m., Kuzu Kids is back. In this new episode, our young host explores the heart of Driglam Namsha, our age-old Bhutanese etiquette. From greeting elders to other admirable manners and what it truly means to show kindness and respect. For more, visit our social media pages and YouTube channel. Watch Channel 3 and learn something new every day. Bhutan is set to chair the WHO, the World Health Organization's Executive Board, next month. Therefore, it remains imperative that Bhutan is prepared for such responsibility. Today, we are talking with Dr. Suved about what it takes to navigate the world of global health and also the status of the global health. Dr. Suved is a leading global health expert, and he's also a recipient of the WHO Southeast Asia's region's Heroes of Public Health Award in 2023. With decades of experience in disease control, health policy, and international cooperation, he has played a key role in strengthening global health and also making sure that there is an advancement in global health. The first question that we want to start off is, would you tell us in simple terms what being a executive board, part of the executive board means for Bhutan? Executive board of WHO is like the cabinet of a country. WHO World Health Assembly is like the parliament. Okay? So the chair of the executive board is like a prime minister of a country. This is just a simple comparison. So as a chair of the executive board, Particularly in the DG election year, the chair of the executive board is also the chair of the election committee. So this year is most important. While the world is changing, multilateralism like UN are declining. They have less influence, they have less money. Okay? While the development assistance for health also decline. At the same time, Bhutan economic social development is going up. Yeah, gradually. So Bhutan is no more a recipient country. It's graduate from many things, like graduate from Global Vaccine Alliance. Right. So this is the thing that I'm sure that with this situation of Bhutan as a near upper middle income country and also the chair of the executive board, with the leadership of His Excellency Minister of Health, I'm sure Bhutan can lead many change in the world. I'm sure he can help the world to have a best new DG of WHO, if WHO is still survive. Doctor, you mentioned about how the financial aid of the international organizations such as WHO and the UN are declining, right? So when you talk about it, we also have to understand that Bhutan is a country which receives, you know, such aid as well. So to ensure that even though the international aid is declining, we sustain without it, what do you suggest for Bhutan to do? Well, the only thing you can do, actually two things. First, invest more in health. Second, get more health for money you invest, which means that you have to manage your healthcare system very efficiently and get the best value for money, and also make it very equitable, accessible by all. Efficiency and equity must go along. I visited, in the past, I visited two primary healthcare center in Bhutan and three district hospital and also the national hospital. Yes. I have to say that you have very good healthcare system as compared to other country in the same region and also the same economic level. This is the evidence of the commitment of His Majesty the King and also your government to allow universal access to health, essential health services without cost. That is very unique. It's like Thailand. Right. In your case, it's clear. We are twice richer in terms of GDP per capita. What will happen if we don't invest on it? Let's think about that from that angle. Say Bhutan invests less on health and we are solely dependent on the international aid. If so, how detrimental it will be for a country like Bhutan? Well, as I said, there are two things. Invest more in health. Get more health from the money you invest. Thailand used to be in a situation where we are very poor. We don't have money. We have little money on health. 3-4% of national budget on health, very small. Now our national health budget is 17% of the government budget. What we did then, when we have very little money, but we want to do like you, build district hospital, the health center all over the country, cover every district and sub-district. Our government then decided to freeze all new capital investment in big hospital in the city, in the province and in Bangkok. No more investment, no more new building, no more new equipment for 5 years, and shift the money to build district hospital, primary health care, which is more cost effective, improve access. That is more health for money. So even though you don't have money, you can have more health with efficient management of resource and equity in mind. And I don't have to talk about equity here in this country. It is very equitable. Apart from health financing, what do you think that Bhutan needs to work on more as well when it comes to health? Your health personnel, health professional. So attrition, right? Attrition is one thing that you need to solve. Thailand used to lose 25% of our medical doctor to the US. In 1965 to 1975, the first two batch of medical graduate from the Northern Medical School, new medical school, charter flight to work in the US. The whole two batch. Situation was maybe much more serious than you now. But we gradually, gradually, gradually solve it through education measures, through motivation, through incentive, whatever. The specialized training. So now we have near zero out-migration, both nurse and doctor. And one lucky thing is that our English language education is not that good. So our doctor, our nurses, their English is not good. So it's difficult for them to migrate out. Even though there are active recruitment company coming in, our nurse who want to go cannot pass the English examination. That cannot be applied here because you people are very fluent in English. Unfortunately. Yeah. And we teach everything in local language. We don't teach in English. So one thing we can do to improve attrition would be motivation and incentive, right? Motivation is very important. Motivation is internal engine. If you are motivated, you want to do it. Even without money, even without salary, you want to volunteer. You look at Gelephu yesterday or day before, 8,000 people volunteer, right? I learned that it's a six volunteer because they are motivated to support the wish, the policy, the vision of His Majesty the King. This is the social capital that is beyond money. Incentive is external force. Motivation is internal engine. You need motivation. In Thailand, we have our oldest medical school, prestigious medical school. The medical school, which is high in the ivory tower, but they send their professor to the ground to search for committed rural hospital doctor and give the award, Outstanding Committed Rural Doctor Award, annually for the last 50 years. And this doctor will be invited to the medical school to provide keynote address, to tell their story to the students, to the professors, which motivate the student a lot. Oh, that's the place where I can contribute to the country. He's my role model, that I want to be like him. So give them, like, purpose and motivation that, right, hey, you can also become like that. Right. You can also do like that. You can, right, work for that. Right. At the end of the day, what's the money mean? You need the money to the certain level. Above that, it's just a burden to have more money. You see, we talk about from national to global. The challenge is how. You want to do, but how, right? Today, we will talk about the process in the workshop, how to move from national to the global. I'm sure the Bhutan Ministry of Health and other ministry staff will learn from that. Learn how to put the agenda on the executive board meeting in January, and learn how to work with the like-minded country and the secretariat to draft the technical report and to get the draft resolution, and learn how to lobby and discuss with the member state to get a consensus to approve that resolution, which will be in May next year. It will be by that time, your minister as the executive board will step down as the chair. But he's still the executive board because it's 3 years term, 3 years. But the chair is 1 year. So for the whole year, he can start His team can start agenda setting around September this year. Make sure that your interest is on the agenda, and then work with the Secretariat for the report and resolution to be considered by the Executive Board in January, which His Excellency will chair, right? And if it gets endorsed by the Executive Board, it will go to the World Health Assembly in May. So in May, World Health Assembly approve, then it's considered the big success of Bhutan. Because we are bringing and then formulating our own health policies and plans, right? Yeah. And then having it approved from the global, on the global stage would mean that we are not the only one who's being benefited, but also the world is, yeah. Yes. But don't put too many agenda. I think just one is enough. Just one big and something new that the world has never discussed. If you propose something that they have already discussed many times, it's not new. Oh, you're talking about how there are topics that are discussed often, right? Would you give us, like, what are the topics that the world usually talk about? Oh, primary health care, universal health coverage, healthcare financing, NCD, mental health, climate change and health. All these are, your staff, yesterday we discussed about it. They know. Right. So you identify something new, which is fit with Bhutan. Yesterday, when we asked your staff to prioritize the issue, one new issue is the mindfulness, wellness. So you have to structure the term well. And this is something new. The world used to discuss about health and well-being, but never mindfulness, never wellness. So how the state of mind contributes to the health of the body as well. Right. This is beyond mental health. Mindfulness is beyond mental health. Right. Well, you have to make decision among yourself. Because I said this because I take it from the yesterday, day before yesterday, the collective. The talk in the workshop for global health diplomacy. Not my talk, but the Bhutanese health officials. They have group, and then they propose this. We use the Menti for them to vote. Right. And, no, and ask them to talk what are the priority issue. They come up with more than 10. So right now, as you have mentioned, we are having this workshop, right, on global health diplomacy. Right. So for the general public to understand what diplomacy is, would you, like, tell us in simple terms what global health diplomacy is? Well, very simple term. Diplomacy is negotiation for the interest of yourself and of your partner that you want to discuss with. And I have no doubt in the diplomatic skill of Bhutan, like Thailand. We are the two countries that has never been colonized. Why Bhutan is squeezed between China and India, two big power. Thailand, during the colonization era, we were squeezed between France and UK, British. But because of our former king, your former king as well, negotiation skill, diplomatic skill, make friend with other power outside of these two, to take balance and to find compromise way that we can maintain our sovereignty without being colonized. So, Doctor, do you think we as a country have that skill to have a very good presence on global stage? You have the skill on diplomacy. What you need to add is the skill on global health. This is something the Thai team can contribute. Not only to this workshop. Once we come to the workshop, we make friends, we know each other, right, we communicate. So whenever you have any issue on global health, we are ready to provide advice. Pro bono, no charge. So we have to have an understanding of global health as well, right, Doctor? Yeah, yeah, that's what we discussed the first day. So on global health, right, what do you think, what kind of specific understanding do you think we need, like, specifically? Well, you need to understand that global health is not Bhutan health. It's the health of the whole world. It's a problem that the whole world should face together. There are certain health problem that is specific to Bhutan, but not the whole world. Then that's Bhutan health. So Bhutan must understand that what are the issues that are of global interest. Like NCD is rich or poor, you get it, right? Yeah. Climate change and health, rich or poor, you get it. So these are the kind of issue that we have to understand, yeah, right? Now, Doctor, when we talk about being a part of the global stage, we have to also strengthen our national health system, right, in order to have a very good standing on the national stage. What are the key health issue do you think that Bhutan have to focus on? As an outsider, as someone who's looking on to it from a third eye. Well, I have been to Bhutan for four times, and I've been working with the Bhutanese health official all the time. I see their capacity, I see their commitment, health equity, universal health coverage, health system and primary health care, including traditional medicine. These are the strength of Bhutan. Now the new, actually not new, global, the gross national happiness, mindfulness, it's inherent in the Bhutan people, right? This is something that you can share. So we have that capacity to talk about the gross national happiness as well on stage, and also Gyalful Mindfulness City, right? That's what the first time I know about Bhutan is from gross national happiness. I was surprised because the whole world talk about gross national product, gross national income. But do people talk about gross national happiness? This is why Bhutan catch the attention. So, Doctor, when we are talking about being and then putting our agenda on the global stage, we also have to think about the challenges. What do you think that the world as a whole, apart from financing, that in global health, what do you think that the world is facing right now? The world is facing lots of crises, conflicts, and the power, geopolitics change. Previously, you have multilateral system where people can talk together. Now the multilateral system has nothing. Right? You look at the conflict in Middle East, conflict in Ukraine. Can the UN system done anything? Very little. It's become bilateral, right? So this is the critical geopolitical crisis. It affects the economy. When the Hormuz Strait was closed, so many countries has energy crisis. Energy crisis reflect into the availability of even consumer product because you don't have plastic, right? And affect the economy, affect the livelihood of the country. This is the big change that I'm sure Bhutan is part of it. So what Bhutan should try to do is increase your self-sufficiency in terms of foods, in terms of energy. You have energy. Yes. That is lucky. You have energy. So that would be an important thing, right, to increase the self-sufficiency. And play neutral role, make friends with everyone in terms of geopolitical crisis. That's I don't mind. That's I don't have any concern about Bhutan. You're very skillful. As a small country, you're very skillful. So, Doctor, when we talk about friendship, Thailand and Bhutan have a good friendship as well, right? What do you think that we can look at Thailand as a good example to improve our health system? Well, actually, sometimes Thailand has to learn from Bhutan in terms of motivation. Universal health coverage is one that we can share. And private sector healthcare system is something that can gradually occur in Bhutan. Now you have diagnostic private service. Soon you may have private clinic and private hospital. How you can manage it well, that will not affect the poor, the public system. This is something that we can share. To us. This is big issue. That's something we can look at Thailand as well, and also have talk about. Yeah, even the Gelephu Mindfulness City, Thailand work a lot on wellness, but we haven't gone from wellness to mindfulness. We can learn from you, and you can also learn how to manage the wellness business. Right? The Gelephu Mindfulness City is not only for mindfulness. You want it to improve the economy of the country as well, in a sustainable way, right? Protect the environment. Zero carbon mindfulness city is the key. Zero carbon mindfulness city. The zero carbon should be the key term. The last question I would like to ask, Doctor, do you think there is, like, anything particular that you want to mention again that Bhutan should be mindful of or should keep in mind while we are going to the global stage and then being a contributor to the global health? I want to mention one thing. Capacity on global health. You need a team of people who are capable in global health diplomacy. Not just diplomacy, but global health diplomacy. The challenge in Bhutan is that you have good people, but these good people, they change all the time. New people come in, those go out, come in, go out, come in, go out. The turnover rate is very high. We are not convening global health diplomacy workshop for Bhutan for the first time. I think it may be the third time. Why do we have to do it the three times? If you can maintain your capacity on this, and your human resource, your capacity on this, it will be able to go forever. And later on, Bhutan may help to convene global health diplomacy workshop for other country. And yesterday we talked about capacity building. It's not just individual. It's based on the formula of INNE. I is individual capacity. But individual is so small, cannot do much. They have to work in team, which is N, node, in node. Node means team or institute. And they have to network with other people in Bhutan and also with friends all over the world. And this INN should be in a good ecosystem that maintain them, maintain and sustain their capacity. This is something that I think Bhutan should think about it. And this is not only on global health diplomacy, on every issue for development of Bhutan. You need sustainable capacity. You need people who cling to this issue, never leave. So sustainable is key. Yeah. Yes. Thank you, Doctor, for your time. Thank you. That will be all. And also, thank you for being with us, to all the viewers. Until next time. The R&R Jobs Office under the Ministry of Agriculture and Livestock re-invites EOI from eligible National Individual Consultant to provide technical services to National Dairy Development Center, MOAL. Applicants are required to submit their EOI comprising of a CV, portfolio of past experiences, and a cover letter describing briefly the reasons that the applicant consider him or her best suited to perform the assignment. EOI must be submitted either through email or in person or by mail within 4th of May 2026 before 5 p.m. For detailed terms or reference, please log on to www.moal.gov.bt, and any other clarifications, please email at sherabg@moal.gov.bt or kelzangwangmo@moal.gov.bt. The Gyalsung headquarters notifies that the registration for Gyalsung Training 2027 batch shall be open from 1st May to 30th July 2026. In accordance with Section 13 of the Gyalsung Act of the Kingdom of Bhutan 2022, it is mandatory for every eligible Bhutanese citizen to register for Gyalsung training. The following individuals are required to register. Individuals born in 2005, 2006 or 2007 who previously received a deferment from the 2026 batch. Individuals born in the year 2008, students born after 2008 and who are currently in class 12 or its equivalent in the 2026 academic year. The training shall be conducted at the five Gyalsung Academies located at Khotokha in Wangdue Phodrang, Jamtsoling in Samtse, Gyalpozhing in Mongar, Pemathang in Samdrup Jongkhar and Tarethang in Sarpang. For further assistance or queries, you may contact Registrar 17172828, Enlistment Officer 17402601, toll-free helpline 2024, or email at info@ns.bt. For more information, please visit www.gyalsung.bt or www.portal.gyalsung.bt. The R&R Jobs Office under the Ministry of Agriculture and Livestock invites EOI from eligible consulting firm to conduct a baseline survey. Interested consultants should provide information demonstrating that they have the required qualifications and relevant experience to perform the services in terms of experience in relevant assignments, contextual knowledge of the assignment, and technical and managerial capability of the firm. EOI must be submitted either through email or in person or by mail within 7th of May 2026. For detailed terms of reference, please log on to www.moal.gov.bt, and for any other clarifications, please email at sherabg@moal.gov.bt or kelsangwangmo@moal.gov.bt. The Paro Dzongkhag Administration, in collaboration with the Department of Human Settlement, invites all the landowners and residents falling under Drugyel Dhingkha LAP to attend the second public consultation meeting. The meeting will be held on 30th of April 2026 at Lunyi Gewog Hall from 9 a.m. onwards. Your active participation is crucial to ensure plan reflects the needs and priorities and aspirations of the community. For more details, please contact the Dzongkhag Administration. The R&R Jobs Office under the Ministry of Agriculture and Livestock invites EOI from eligible national individual consultant to conduct assessment of effectiveness of citrus ordinance and development of strategic way forward. Applicants are required to submit their EOI, comprising of a CV, portfolio of past experiences, and a cover letter describing briefly the reasons that the applicant consider him or her best suited to perform the assignment. EOI must be submitted either through email or in person or by mail within 4th of May 2026 before 5 p.m. For detailed terms of reference, please log on to www.moal.gov.bt, and for any other clarifications, please email at sherabg@moal.gov.bt or kelsangwangmo@moal.gov.bt. The Kaja Drome in Thimphu announces that the farmers' meat shop is now open at the ground floor next to Karmaling Meat Shop. Operated by the Dagana Livestock Aggregator Cooperative, the shop now offers fresh pork at a reasonable price of Ngultrum 450 per kg, directly supporting our local farmers. Visit today for fresh, affordable and locally sourced meat. For more information, please call 17830281. The R&R Jobs Office under the Ministry of Agriculture and Livestock invites EOI from eligible national consultant to conduct assessment of agriculture extension system to identify gaps and strengthen service delivery specifically for potato and citrus production. Applicants are required to submit their EOI, comprising of a CV, portfolio of past experiences, and a cover letter describing briefly the reasons that the applicant consider him or her best suited to perform the assignment. EOI must be submitted either through email or in person or by mail within 4th of May 2026 before 5 p.m. For detailed terms of reference, please log on to www.moal.gov.bt, and for any other clarifications, please email at sherabg@moal.gov.bt or kelsangwangmo@moal.gov.bt. The Bhutan Telecom Limited invites e-tenders from small class contractors for various works. Interested bidders are requested to submit their tenders online on 8th of May 2026 before 12 noon, and it will be opened on the same day at 2:30 p.m. For more details, please log on to www.tender.bt or call 343434 or extension number 1818 during office hours. A silent threat is harming our children. Over 75% have dangerous levels of lead in their blood. It's in toys, food, even remedies we trust. There is no safe level of lead. Lead poisoning is permanent. Prevention is our only defense. བློ་གྲོས་ཆེན་པོ་ང་དང་འདི་ནི་གང་གིས་ནུབ་མོ་ངན་ཡི་གེ་གཅིག་ཀྱང་མ་ཤེས་མི་ཤེས་ཤེས་པར་མི་བྱེད་ཤེས་པར་གང་གིས་ནུབ་མོ་ངན་སོང་ཅི་གང་ནུབ་མྱ་ངན་འདས་དང་ངེས་པར་ང་ཡིས་ཅུང་ཟད་ཤེས་པར་ངས་ངན་དུ་བརྗོད་ནུས་པ་དེ་ཕྱིར་ངས་ནི་འདི་སྐད་དེ་གང་དག་བཅོམ་ལྡན་འདས་ལ་སོགས་པ་རང་དང་བྱང་ཆུབ་སེམས་དཔའ་དང་སྦྱིན་དང་སྦྱིན་པ་དང་མ་བྱིན་པ་ནི་མཚམས་སྦྱར་བར་གྱུར། ངས་ཁྱོད་ལ་ཤེས་རྟོགས་སྤྲོ་བྱེད་པ་བཅོམ་ལྡན་འདས་ལ་ལེགས་སོ་ཞེས་གསོལ་ནས་བཀའ་ཉན་པར་ཞུ། བཀའ་དང་པོ་ཅན་འཇིག་རྟེན་དང་ནི་ཉེ་ལ་ནི་སོ་འདི་རྣམ་པར་རྟོག་ཅིང་ངེས་པར་བློ་གྲོས་ཆེན་པོ་དངོས་པོ་ཡོད་པར་ཁས་མི་ལེན་པ་ངེས་པའི་ཕྱིར་དེ་བཞིན་གཤེགས་པ་དང་ཉན་ཐོས་དང་རང་སངས་རྒྱས། འདོད་ཆགས་ཞེ་སྡང་གཏི་མུག་ངེས་པར་འདོད་པའི་ཕྱིར་མི་བྱེད་ཅེས་པར་ཁས་ལེན་པར་བློ་གྲོས་ཆེན་པོ་དེ་ལ་འདོད་ཆགས་ཞེ་སྡང་གཏི་མུག་ངེས་པར་ཁས་ལེན་པར་འདོད་པའི་ཕྱིར་མི་བྱེད་པར་གསུངས་ཏེ། ཆེན་པོ་ལེགས་སོ་ལེགས་སོ་གང་ཞིག་འདིར་གོ་ནས་ལེགས་སོ་ལེགས་སོ་ཞེས་པ་དེ་འདོད་ཆགས་ཞེ་སྡང་གཏི་མུག་ངེས་པར་མེད་པ་འབའ་ཞིག་རྣམ་པར་སྨིན་གྱི་མ་ཡིན་ངེས་ནི་རང་སངས་རྣམས་ཀྱི་འབའ་ཞིག་པ།